ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ཁ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་འབྲུག་གི་གནས་ཚུལ་ཞུ་གེ། འབྲུག་གློག་བརྙན་ཚོགས་པ་ལུ་གཞུང་གིས་རྒྱབ་སྐྱོར་འབད་དེ་ད་རེས་རྒྱལ་ཁབ་ནང་ལུ་འགོ་དང་པ་གློག་བརྙན་ཚུ་གློག་བརྙན་ཁང་ནང་ལུ་སྦེ་མེན་པར་ཕྱི་ཁར་སྦེ་སྟོན་ནིའི་སྲོལ་ཡོད་མི་འདི་འགོ་བཙུགས་ནི་ཨིན་མས། དེ་ཡང་ཐའི་ལེནཌ་གི་ཡོངས་གྲགས་ཡོད་པའི་མཱསི་ཊར་པིག་ཅར་ཟེར་མི་གློག་བརྙན་ཚོང་འབྲེལ་འཐབ་མིའི་ཚོང་ལས་འདི་གིས་ནངས་པ་ལས་ཉིནམ་གསུམ་གྱི་རིང་ཐའི་ལེནཌ་གི་གློག་བརྙན་ཡོངས་གྲགས་ཡོད་མི་དག་པ་ཅིག་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་གོ་ནང་སྦེ་སྟོན་ནི་ཨིན་མས། ཏེ་ལས་རིམ་འདི་ཡང་ཐའི་ལེནཌ་གི་མི་དབང་རྒྱལཔོ་མཆོག་དང་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་དགའ་ཚོར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ཨིན་མས། ཉིནམ་གསུམ་གྱི་རིང་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་གོ་ནང་སྦེ་ཐའི་གི་གློག་བརྙན་གསུམ་གསུམ་རེ་སྟོན་ནིའི་ལས་རིམ་འདུག། ཏེ་ནངས་པ་ཉིནམ་དང་པའི་ནང་ཡོངས་གྲགས་ཅན་གྱི་གློག་བརྙན་ཨོང་བེཀ་ཟེར་མི་འདི་སྟོན་ནི་ཨིན་མས། གློག་བརྙན་འདི་ཚུ་ཕྱི་རུ་ཆུ་ཚོད་7ལས་འགོ་བཙུགས་ནི་ཨིནམ་ལས་ལྟདམོ་ལྟ་བར་འོང་མི་ཚུ་ཆུ་ཚོད་7:30དེ་ཅིག་ལས་སྡོད་ས་ཐོབ་ནི་གི་དོན་ལས་འོང་དགོ་ནི་ཨིན་མས། ཏེ་མཱསི་ཊར་པིག་ཅར་ཟེར་མི་ཚོང་ལས་འདི་ཐའི་ལེནཌ་ལུ་གློག་བརྙན་ཕྱི་ཁར་སྦེ་སྟོན་མི་ཚོང་ལས་སྦོམ་ཅིག་ཨིནམ་ད་ཁོང་གིས་འཕྲུལ་རིག་གསརཔ་ཚུ་ལག་ལེན་འཐབ་དོ་ཡོདཔ་ལས་གློག་བརྙན་ལྟ་བར་འོང་མི་ཚུ་ལུ་ཉམས་མྱོང་མ་འདྲཝ་སྦེ་བྱིན་ཚུགས་ནི་ཨིན་མས། ครั้งเนี้ยก็มีความคาดหวังนะครับ เราได้ ང་བཅས་ཀྱིས་འབྲུག་པའི་མི་ཚུ་སྤྲོ་བ་འབྱུང་བཅུག་ནི་གི་དོན་ལས་ཐའི་ལེནཌ་ལས་ཅ་ཆས་ལེགས་ཤོམ་ཚུ་འབག་འོང་ཡི། ཏེ་ཐའི་གི་གློག་བརྙན་སྟོན་ནིའི་ལས་རིམ་འདི་ལེགས་ཤོམ་ཅིག་ཨིན་མས། ནཱ་ལུ་སྟོན་ནི་ཨིན་མི་གློག་བརྙན་ག་ར་འབྲུག་ལུ་ཐོབ་ཚུགས། นะครับ ทุกเรื่องที่เราจะฉายในทุกคืนที่จะได้รับชมต่อจากนี้ ད་རུང་ཁོ་གིས་ཤུལ་ལས་འབྲུག་རྒྱལ་ཁབ་དང་གློག་བརྙན་བཟོ་ནི་དང་ལམ་སྲོལ་བརྗེ་སོར་འབད་ནིའི་ལས་རིམ་ཚུ་ནང་མཉམ་འབྲེལ་འབད་ནིའི་རེ་བ་ཡོད་ཟེར་བཤད་ཅི། ཨ་ནི་བཟུམ་གྱི་ང་བཅས་ཀྱིས་ཏེ་ད་རེས་གོ་སྐབས་འདི་ཏེ་ད་ང་བཅས་ར་ཏེ་ད་གནང་མི་འདི་ཏེ་ད་གཞུང་ཨིན་ཟེར་ཞུ་གེ་ལགས། ཏེ་ཕི་ལིམ་ཨིན་ཌསི་ཊི་འདི་ལུ་ག་ཅི་གི་ཁེ་ཕན་ཡོདཔ་སྨོ་ཟེར་བ་ཅིན་ཏེ་ད་ནཱ་ལས་ཕར་བལྟ་སྟེ་གིས་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ཨའུཊ་ཌོར་སི་ནི་མ་འདི་ཏེ་ནཱ་ལུ་ཨེ་ཌོཔཊ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ད་ཐའི་ཕི་ལིམ་མེན་པར་ཞིནམ་ད་ཏེ་ང་བཅས་ར་གི་ཏེ་ད་གློག་བརྙན་འདི་ཚུ་ཏེ་ཨའུཊ་ཌོར་སི་ནི་མ་སྦེ་སྟོནམ་འདྲཝ་ཅིག་འབད་བ་ཅིན་ཏེ་དེ་ཏེ་ད་ཨལ་ཊར་ནེ་ཊིབ་ཨིན་མས་ཟེར་ལགས། འབྲུག་གློག་བརྙན་ཚོགས་པ་གི་ལས་རིམ་འདི་ལས་བརྟེན་འབྲུག་པའི་གློག་བརྙན་བཟོ་མི་ཚུ་གིས་གློག་བརྙན་ཚུ་ཕྱི་ཁ་ལས་ཕར་ཡང་མང་སུ་སྦེ་སྟོན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བསམ་རྩེ་སུ་ཀྲི་ཏི་ལུ་སྡོད་མི་ཚུ་ས་གནས་གཞན་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལུ་མཐུད་འབྲེལ་གྱི་དཀའ་ངལ་ཐོན་ཏེ་ལོ་ལེ་ཤ་སོང་ཡོད་མི་དེ་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་ད་རེས་སུ་ཀྲི་ཏི་ཆུ་གུ་ལས་རྒྱ་ཚད་མི་ཊར་6.འབད་མི་རྩི་ས་གི་ཟམ་ཅིག་རྐྱབ་པའི་བསྒང་ཡོདཔ་ལས་ཨིན་མས། དེ་གིས་མི་སེར་ཚུ་ཡང་དགའ་ཚོར་སྐྱེས་ཏེ་འདུག། མཁར་བདེ་བ་ཐང་ལུ་ཡོད་པའི་སྒར་པ་འོང་འབྲིང་རིམ་སློབ་གྲྭ་བར་མ་ཁ་ཐུག་འགྱོ་ས་གི་སྣུམ་འཁོར་ལམ་འདི་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ལས་འགྲོ་འགྲུལ་འབད་མི་ཚུ་ལུ་དཀའ་ངལ་དང་ཉེན་སྲུང་གི་ཚ་གྱང་ཡོདཔ་སྦེ་བཤདཔ་ཨིན་མས། ཏེ་ས་གནས་དེ་ཁར་སྡོད་མི་དང་དེ་ལས་སློབ་དཔོན་དང་སློབ་ཕྲུག་ཚུ་གིས་ལམ་བཅོ་ཁ་རྐྱབ་དགོ་པའི་ཞུ་བ་ཚར་ལེ་ཤ་ཅིག་ར་འབད་རུང་ཉམས་བཅོས་མ་འབད་བར་ཡོདཔ་ཨིན་མས། ཀི་ལོ་མི་ཊར་3ལྷགཔ་ཅིག་འབད་མི་སྣུམ་འཁོར་ལམ་འདི་བསམ་གྲུབ་ལྗོངས་མཁར་ཁྲོམ་སྡེ་དང་བདེ་བ་ཐང་རྒེད་འོག་བདག་སྐྱོང་གཉིས་ཀྱིས་བལྟ་དོ་ཡོདཔ་ཨིན་མས། ཏེ་ཁྲོམ་སྡེ་གིས་ཀི་ལོ་མི་ཊར་ཕྱེད་དང་གཉིས་དེ་ཅིག་རྩི་ནག་བཏང་ཡོད་རུང་བདེ་བ་ཐང་རྒེད་འོག་གི་ས་གོ་ནང་ཡོད་པའི་ལམ་འདི་གནས་སྟངས་སྐྱོ་དྲགས་སྦེ་ར་ལུས་ཏེ་འདུག། ཏེ་ལམ་འདི་དང་ཧ་ཀ་ཧོ་ཀ་ཚུ་ཐོན་ཏེ་དེ་ཚུ་ནང་ཆུ་འཁྱིལ་ཏེ་ཡོདཔ་ལས་རྒྱུན་འགྲུལ་འཐབ་ནི་འདི་ལཱ་ཁག་དང་ཉེན་ཁ་ཡོད་པའི་ནང་ལས་ཆར་ཆུ་འབེལ་བའི་དུས་ལུ་ཧེང་སྐལ་ར་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། ལམ་འདི་སྒར་པ་འོང་འབྲིང་རིམ་སློབ་གྲྭ་བར་མའི་དོན་ལུ་རྐྱངམ་ཅིག་མེན་པར་བང་སོ་སྤྱི་འོག་གི་ཁྱིམ་གུང་པ་དགུ་དེ་ཅིག་ལུ་ཕན་ཐོགསཔ་ཨིན་མས། ལམ་ཕྱེད་ཀ་འདི་མ་པ་ལས་ལེགས་ཤོམ་མིན་འདུག། ལམ་བཅོ་ཁ་རྐྱབ་ནི་འདི་ག་གི་འགན་ཁུར་ཨིན་ན་ཡང་མི་ཤེས་པས། རྒེད་འོག་བདག་སྐྱོང་དང་སློབ་གྲྭ་གཉིས་ཆ་ར་གིས་ག་ནི་ཡང་འབད་ནི་མིན་འདུག། སྟབས་མ་བདེཝ་འདི་ག་ར་ང་བཅས་ལུ་ཐོནམ་མས། ནཱ་གི་ལམ་འདི་ཕམ་ཚུ་གིས་ཨ་ལུ་ཅིག་ལེགས་ཤོམ་སྦེ་བལྟ་སྦེ་གཞན་མི་འདི་སྣང་མེད་བཅུག་བཞག་དོ་བཟུམ་སྦེ་ཡར་སོ་ཡི། ཏེ་ཁྲོམ་སྡེ་གི་ལམ་འདི་བཅོ་ཁ་རྐྱབ་ཡོད་རུང་རྒེད་འོག་གི་ལམ་འདི་ཧོ་ཀ་གིས་གང་སྟེ་གཡུར་བ་ཚུ་ཡང་མ་བཟང་པས། ང་བཅས་ཀྱི་སོ་ནམ་གྱི་ཐོན་སྐྱེད་ཚུ་ཡང་ལེགས་ཤོམ་སྦེ་སྐྱེལ་འདྲེན་འབད་མི་ཚུགས་པས། གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་གི་སྐབས་ལུ་ཡང་གསུང་གྲོས་གནང་ནུག། ཏེ་ཁོང་གིས་ཁ་བཟེད་མ་བཏུབ་ལགས། ཧེ་མ་ཡང་ང་བཅས་བྱིནམ་ད་ལུ་ཏེ་ཨོ་ཌིཊ་ཀྱི་མེ་མོ་ཐོནམ་སྦེ་ཏེ་ང་བཅས་བྱིན་མི་ཚུགས་པས་ཟེར། ཏེ་ང་བཅས་རྒེད་འོག་གིས་བྱིན་གེ་ཟེར་ཏེ་ང་བཅས་རྒེད་འོག་ལུ་ཏེ་མ་དངུལ་ཚད་ལས་བརྒལ་མིན་འདུག་ལགས། ས་ཡ་7ར་ཨིན་མས་ལགས། ཨ་ནཱ་ལས་བྱིན་གེ་ཟེར་ཏེ་ང་བཅས་ཀྱིས་མེན་ཌེ་ཊོ་རི་བལྟ་སྦེ་འབད་རུང་ཏེ་པ་རའི་མ་རི་སི་ཀུལ་འདི་ང་བཅས་རྒེད་འོག་གིས་བལྟ་དགོ་པས། དེ་ལས་ཧའི་སི་ཀུལ་ཨེནཌ་མི་ཌལ་སི་ཀུལ་གྱི་འདི་རྫོང་ཁག་གིས་བལྟ་དགོ་པས། རྫོང་ཁག་ཟེར་ཏེ་ཨེ་ཇུ་ཀེ་ཤཱན་ཌའི་རེཀཊ་སྦེ་བལྟ་དགོ་པས། ཨ་ནི་འབདཝ་ད་ང་བཅས་ཀྱིས་ཕམ་འདི་ཚུ་ལུ་ང་བཅས་ཞུ་ནི་གི་སྟབས་བདེ་བས་ལགས། ང་བཅས་ཀྱི་མེན་ཌེ་ཊོ་རི་མེན་ཟེར་སླབ་སྟེ་ང་བཅས་ཀྱི་འགན་ཁུར་མི་ཕོག་ཟེར། དེ་འབདཝ་ད་དཀའ་ངལ་ཕོགཔ་ད་འདི་ང་བཅས་མི་སེར་དང་ང་བཅས་ཨ་ལུ་འདི་ཚུ་ལུ་ཕོག་མས་ཟེར་ཞུ་ནི་ཨིན་ལགས། རྫོང་ཁག་ཤེས་རིག་གཙོ་འཛིན་འགོ་དཔོན་དང་འཁྲིལཝ་ད་མ་དངུལ་མ་ལང་པའི་དཀའ་ངལ་ལས་བརྟེན་ལམ་ཉམས་བཅོས་ཀྱི་ལཱ་འབད་མ་ཚུགས་ཟེར་བཤད་ཅི། ཨིན་རུང་ཁོང་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་རྫོང་ཁག་བདག་སྐྱོང་གཉིས་ཆ་ར་ལུ་མ་དངུལ་དགོ་པའི་ཞུ་བ་ཕུལ་ཡི་ཟེར་ཨིན་མས། ཤེས་རིག་གི་ཏེ་ལྷན་ཁག་གི་ཁ་ཐུག་ལས་ཐོབ་མ་ཚུགས་ཏེ་ར་འབད་དེ་འབད་རུང་ང་བཅས་ནཱ་རྫོང་ཁག་གི་གནས་ཚད་གུ་ལུ་ཏེ་ང་བཅས་ཀྱི་དུས་ཅི་གི་ནང་ལུ་ཏེ་ལོ་ངོ་དུས་ཅི་གི་འཆར་གཞི་13པ་གི་ཏེ་ད་རེས་ཀྱི་ནང་ལུ་ར་ང་བཅས་ཀྱིས་གཙོ་རིམ་སྒྲིག་སྟེ་སྦེ་ཏེ་མ་དངུལ་ཏེ་ད་འདི་དང་འཁྲིལ་འཁྲིལ་གྱི་མ་དངུལ་བགོ་བཀྲམ་འབད་དེ་གི་སྦེ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་ཁ་ཐུག་ལས་ད་ཐོབ་ཚུགས་འོང་ཟེར་མནོ་བའི་གི་རེ་བ་ཡོད། ཏེ་ཐོབ་ཆོག་འགྱོ་ཅི་འབད་བ་ཅིན་ཏེ་ཐོབ་པའི་གི་ལམ་ཐོན་འགྱོ་ར་ཡོད་ཅི། ད་ངོ་གཉིས་གསུམ་དེ་ཅིག་ནང་ལུ་ར་ཏེ་ང་བཅས་ཀྱིས་ཏེ་ལཱ་འདི་འགོ་བཙུགས་ཏེ་གི་སྦེ་ཏེ་ང་བཅས་ག་ར་ཏེ་ད་བསམ་རྫོགས་ཚུགས་པའི་གི་རེ་བ་ཅིག་ཡོད་ཟེར་ཞུ་དོ་ལགས། རྫོང་ཁག་ཚོགས་འདུ་གིས་རྫོང་ཁག་ཤེས་རིག་ལས་ཚན་ལུ་གནད་དོན་འདི་སོ་ནམ་དང་སྒོ་ནོར་བློན་པོ་ལུ་ཞུ་དགོ་པའི་བཀའ་རྒྱ་གནང་ནུག། ཏེ་ལམ་ཉམས་བཅོས་ཀྱི་དོན་ལུ་མ་དངུལ་ལངམ་སྦེ་མ་ཐོབ་ཚུན་གནས་སྟངས་འདི་སྐྱོ་དྲགས་སྦེ་ར་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་སོ་ནམ་ཞིང་ལཱ་འབད་མི་མང་ཤོས་ཅིག་གི་དོན་ལུ་སོ་ནམ་ཞིང་ལཱ་འདི་ཁེབ་ས་ཅན་ཅིག་ལུ་འགྱུར་དོ་ཡོདཔ་ཨིན་མས། སྙན་ཞུ་འདི་ནང་ལུ་བཀྲ་ཤིས་སྒང་ཀླུ་མང་རྒེད་འོག་ལས་ཕོ་སྐྱེས་ཅིག་གིས་ལོ་6དེ་ཅིག་གི་ཧེ་མ་ལས་སོ་ནམ་ཞིང་ལཱ་འབད་བའི་ཁར་སྒོ་ནོར་ཡང་གསོ་ནི་འགོ་བཙུགས་ཏེ་ད་རེས་འོང་འབབ་ཨོ་ཏོག་ཏོ་བཟོ་དོ་ཡོད་པའི་སྐོར་ལས་ཨིན། ཀླུ་མང་རྒེད་འོག་རི་སེར་བུ་ལས་སྐྱེས་ལོ་54ལང་མི་ཆོས་གྲུབ་ཀྱིས་སྔོ་ཚལ་ཤེལ་ཁྱིམ་ཅིག་ཡང་ལག་ལེན་འཐབ་དོ་ཡོདཔ་ད་ཐབས་ལམ་འདི་ལས་བརྟེན་ཐོག་ཚུ་ཡང་མགྱོགས་སུ་ཅིག་སྦེ་འཚོ་བཏུབ་ཨིན་མས། ཏེ་ཁོ་གིས་ཐོག་དང་ཚོད་བསྲེ་གི་ལྕངམ་ཚུ་སྔོ་ཚལ་ཤེལ་ཁྱིམ་ནང་གསོ་ཞིནམ་ལས་ཕོར་རྒྱབ་ཅིག་ཕྱི་ཁ་ལུ་བཙུགསཔ་ཨིན་མས། ཆོས་གྲུབ་ཀྱིས་ས་ཆ་ཨེ་ཀར་1ལྷགཔ་ཅིག་ནང་ཀོ་པི་དང་མེ་ཏོག་ཀོ་པི་དེ་ལས་མེ་ཏོག་ཧོན་ཚལ་དང་ལ་ཕུག་དེ་བཟུམ་སྦེ་ལ་ཕུག་དམརཔོ་དང་སེམས་ཅུམ་ཚུ་བཙུགས་དོ་ཡོདཔ་ཨིན་མས། སོ་ནམ་གྱི་ཐོན་ཤུགས་ཚུ་ཡར་དྲག་གཏང་ཐབས་ལུ་ཁོ་གིས་རིགས་ལེགས་པའི་ནོར་ཚུ་ཡང་གསོཝ་ཨིན་མས། ཁོ་རའི་ཁྱིམ་འདི་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་གྱི་གཞུང་ལམ་བདའ་སྟེ་འབདཝ་ལས་ཐོན་སྐྱེད་འདི་ཚུ་བཙོང་མ་ཚུགས་པའི་དཀའ་ངལ་ཡང་མེདཔ་ཨིན་མས། དེ་གུ་ཁོ་གིས་ཚོད་བསྲེ་ཚུ་ཝམ་རོང་དྲུང་ཁག་གི་སློབ་གྲྭ་གསུམ་ལུ་ཡང་བཀྲམ་དོ་ཡོདཔ་ཨིན་མས། ནོར་ཚུ་མེད་པ་ཅིན་ཚོད་བསྲེ་གི་ཐོན་ཤུགས་དེ་ཅིག་ར་མི་འོང་། ཏེ་ནོར་ཚུ་གསོ་བ་ཅིན་ནོར་གྱི་ཨ་ཝ་ཚུ་ལུད་སྦེ་ལག་ལེན་འཐབ་བཏུབ་ལས་ཐོན་ཤུགས་ཡང་ཡར་སེང་འབད་ཚུགས་པས། ཐོན་ཤུགས་ལེགས་ཤོམ་དགོ་པ་ཅིན་ཆུ་དང་ལུད་དེ་ལས་ལཱ་རྩ་འགེངས་འབད་ནི་འདི་ཁག་ཆེ་བས། ང་གིས་ལོ་གཅིག་ནང་ཚོད་བསྲེ་རྐྱངམ་གཅིག་ལས་འོང་འབབ་དངུལ་ཀྲམ་འབུམ་ཕྱེད་དང་གཉིས་དེ་ཅིག་བཟོ་ཚུགས་པས། དེ་ལས་སྒོ་ནོར་ལས་བརྟེན་པའི་འོང་འབབ་ཡང་རྩིས་རྐྱབ་པ་ཅིན་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་བཟོ་ཚུགས་པས། 30-40ཕར་ང་བཅས་ད་འོང་ནི་གི་མྱོང་ཆ་ཨ་ནི་ཞུ་ཆ་གོ་ལགས། ཚོད་བསྲེ་ཚུ་བྱ་རྒྱུན་མེད་པར་བཏོན་ཚུགས་ནིའི་དོན་ལུ་ཆོས་གྲུབ་དང་བཟའ་ཚང་དེ་གིས་ཚོད་བསྲེ་ཚུ་ས་ཆ་ཁག་བཞི་ནང་ལཱ་འབད་དོ་ཡོདཔ་ཨིན་མས། མ་པ་ཨོམ་རང་ཏིག་ག་རི་ཐུར་ཆོ་དེ་ཀེ་ལ་ཏིག་ཏན་མང་པོ་ཤོ་ཉེ་ལ་བཙོང་ནི་ཨོམ། ཚོད་བསྲེ་ཐེབས་ཐོན་མི་ཚུ་ང་རའི་སྣུམ་འཁོར་ནང་འབག་སྟེ་བཙོངམ་ཨིན། ཧེ་མ་བསམ་གྲུབ་ལྗོངས་མཁར་ལུ་ཡང་འབག་བསྐྱལཝ་ཨིན། ད་རེས་ཚོད་བསྲེ་ཚུ་བསྡུ་ཞིནམ་ལས་ཁྱིམ་ནང་ར་བཞགཔ་ཨིན། ཏེ་ངེ་གི་ཁྱིམ་འདི་གཞུང་ལམ་གྱི་རྩ་བར་ར་འབདཝ་ལས་ཡར་མར་འགྱོ་མི་ཚུ་གིས་ཉོ་འབགཔ་མས། ཕོ་ཉི་ཨོམ་རང་ང་ཕེ་རི་ཀ་ཐ་དེ་ཀེ་ལ་མ་པ་རང་རོགས་ཏེ་ག་རི་དང་ཧན་ག་བ་ཀི་བུ་བུ་ནལ། ཆོས་གྲུབ་ཀྱིས་ཤུལ་ལས་འོང་འབབ་ཡར་སེང་འབད་ནི་གི་དོན་ལུ་ཨ་ལན་ཅིག་གི་ལཱ་ཡང་འབད་ནིའི་མནོ་བསམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ས་གནས་ཁག་ལས་ཕར་ཆརཔ་ཟམ་ཟིམ་རེ་དང་ཏེ་དེ་ལས་རླུང་འཚུབ་ཡང་འཕུ་ནི་བཟུམ་ཅིག་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་2པའི་24་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་ཏེ་གོ་གནས་གསརཔ་བསྐྱོན་ནི་དང་གོ་ལ་གསརཔ་གྱོན་ནི་དེ་ལས་རྒྱན་ཆ་བཏགས་ནི་དང་ཚན་རིག་གི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐྱོན་ནི་དང་དམག་སྦྱོང་འགོ་བཙུགས་ནི་ཏེ་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་བཟུམ་སྦེ་ར་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་25་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་གོ་གནས་གསརཔ་བསྐྱོན་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་དང་ས་བརྐོ་རྡོ་སློག་འབད་ནི་ཏེ་ཀླུ་མཆོད་ནི་དང་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13་དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13་དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་བཱལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ང་གིས་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་བྱིན་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས་པ། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དེ་གི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲགཔ་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2232600 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་ཚོགས་པ་གཞི་བཙུགས་འབད་དེ་མི་ལོ་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་དུས་ཅི་སྤྱི་ཟླ་བཞི་པའི་སྤྱི་ཚེས་25ལས་28ཚུན་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བཟོ་སྐྲུན་འགྲེམས་སྟོན་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་མས། འགྲེམས་སྟོན་ལས་རིམ་ནང་འབྲུག་ནང་འཁོད་ཀྱི་ཁག་འབག་ལཱ་འབད་མི་ཚུ་གིས་རྒྱབ་སྐྱོར་འབད་དེ་ཁ་རྗེ་གདམ་འཐུ་ཤོག་འཛིན་ཚུ་རིན་མེད་སྟོངམ་སྦེ་བཞེས་ཏེ་གསོལ་རས་ཚུ་ཡང་ཐོབ་ནིའི་གོ་སྐབས་ཡོདཔ་མ་ཚད་འབྲུག་བཟོ་སྐྲུན་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཡང་གཅིག་ཁར་སྦེ་ཚོགས་ནི་ཟེར་མས། དེ་བཟུམ་སྦེ་ཉིནམ་མཇུག་ལུ་སྤྱི་ཚེས་28འདི་འཛམ་གླིང་གསོ་བ་དང་ཉེན་སྲུང་གི་ཉིནམ་ཨིནམ་ལས་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་གསོ་བའི་ལྷན་ཁག་དེ་ལས་Vajra Builders Private Limited ཚུ་མཉམ་འབྲེལ་འབད་དེ་ཉིནམ་འདི་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འཛམ་གླིང་རྒྱལ་ཁབ་ནང་གློག་འཐེན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འཐེན་སྣུམ་འཁོར་BYD་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལངས་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་ཆ་འོག་གིས་སྤྱི་ཟླ་བཞི་པའི་གི་སྤྱི་ཚེས་25ལས་28ཚུན་ཐའི་རྒྱལ་ཁབ་ཀྱི་རྒྱལཔོ་དང་བཙུནམོ་མཆོག་འབྲུག་རྒྱལ་ཁབ་ནང་ལུ་གཞུང་འབྲེལ་གཟིགས་སྐོར་གྱི་དོན་ལུ་བྱོན་ནི་དང་འབྲེལ་སྣུམ་འཁོར་བརྒྱུད་འབྲེལ་གྱི་སྐོར་ལས་གསལ་བསྒྲགས་འབདཝ་ཨིན། ཏེ་འདི་ཡང་སྤྱི་ཟླ་བཞི་པའི་གི་སྤྱི་ཚེས་25དྲོ་པ་ཆུ་ཚོད་8ལས་11ཚུན་ ཐིམ་ཕུག་དང་སྤ་རོ་གི་གཞུང་ལམ་དང་སྣུམ་འཁོར་གྱི་རིགས་ག་ཅི་ཡང་རྒྱུན་འགྲུལ་འཐབ་མི་ཆོག་ཟེར་ཨིནམ་ད་དྲོ་པ་ཆུ་ཚོད་11ལས་ཉིན་མ་ཆུ་ཚོད་1གི་ཚུན་ཨེགསི་པི་རེསི་ཝེ་ནང་ལས་ཡང་ཏེ་རྒྱུན་འགྲུལ་བཀག་ཆ་སྦེ་བཞག་འོང་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་4པའི་སྤྱི་ཚེས་24གི་ཕྱི་རུ་ལས་སྤྱི་ཚེས་25གི་ཉིན་མ་ཆུ་ཚོད་1གི་ཚུན་ནོར་འཛིན་ལམ་ཡང་སྒོ་བསྡམས་བཞག་ནི་ཟེར་ཨིནམ་ད་ཆུ་བ་ཆུ་རའུནཌ་ཨེ་བའུཊ་ལས་ཧོ་ཊེལ་པདྨ་བཀོད་ཀྱི་ལམ་དེ་སྤྱི་ཟླ་4པའི་སྤྱི་ཚེས་25ལས་28ཚུན་རྒྱུན་འགྲུལ་འཐབ་མ་བཅུག་པར་བཞག་ནི་ཟེར་ཨིན་མས། ཏེ་སྤྱི་ཟླ་4པའི་གི་སྤྱི་ཚེས་28ལུ་ད་རུང་ཐིམ་ཕུག་དང་སྤ་རོ་གི་གཞུང་ལམ་དང་དྲོ་པ་ཆུ་ཚོད་10ལས་ཉིན་མ་ཆུ་ཚོད་1གི་ཚུན་རྒྱུན་འགྲུལ་འཐབ་མི་བཅུག་ནི་དང་དེའི་ཚེ་ཨེགསི་པི་རེསི་ཝེ་ལས་ཡང་དྲོ་པ་ཆུ་ཚོད་10ལས་ཆུ་ཚོད་11ལས་ཚུན་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། དེ་མ་ཚད་སྤྱི་ཟླ་4པའི་གི་སྤྱི་ཚེས་25ལས་28ཚུན་ཁྲོམ་ནང་འཁོད་དང་གཞན་མི་འཁོར་ལམ་ཚུ་ནང་ལུ་སྣུམ་འཁོར་རྒྱུན་འགྲུལ་ལུ་དུམ་གྲ་རེ་སྟབས་མ་བདེཝ་ཐོན་སྲིད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་གི་ལས་འཆར་དང་བསྟུན་ཏེ་གིས་སྔོན་མ་ལས་བཅའ་སྒྲིག་འབད་དེ་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534དང་1010གྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཞི་གནས་གསལ་སྟོན་འབད་དགོ་པའི་དམིགས་དོན་འདི་ག་ཅི་ཨིན་ན། ཞི་གནས་གསལ་སྟོན་འབད་དགོ་པའི་དམིགས་དོན་གཙོ་བོ་ར་ཁྲིམས་མཐུན་མེན་པའི་ཞི་གནས་ཚུ་རྟོག་ཞིབ་དང་ཉེན་འགོག་འབད་ནི། དེ་ལས་སྤྱི་འོག་ཚུ་ཡི་ཞི་གནས་ལས་བརྟེན་ཏེ་འབྱུང་མི་ཁེ་ཕན་བརྟག་དཔྱད་གནས་སྟངས་ཚུ་རྟོག་ཞིབ་དང་འཛིན་སྐྱོང་འཐབ་ཐོག་ལས་འགན་འཁྲི་དང་མི་མང་བློ་གཏད་དང་ཡིད་ཆེས་ཡར་འཕེལ་གཏང་ནི་ལུ་དམིགས་གཏད་བསྐྱེདཔ་ཨིན། ཞི་གནས་གསལ་སྟོན་འདི་ག་དང་ག་གིས་འབད་དགོཔ་ཨིན་ན། ཞི་གནས་གསལ་སྟོན་བཅའ་ཡིག་2022ཅན་མའི་ཟུར་དེབ་དང་པ་དང་གཉིས་པའི་ཐོག་ནང་ཚུད་ཡོད་པའི་སྤྱི་འོག་ཚུ་གིས་ཞི་གནས་གསལ་སྟོན་འདི་འབད་དགོ། ཞི་གནས་གསལ་སྟོན་འདི་ནམ་དང་ནམ་ར་འབད་དགོཔ་ཨིན་ན། དབང་ཁྱབ་ལུ་ཚུད་པའི་ཉིནམ་ལས་འགོ་བཟུང་ཟླ་ངོ་གསུམ་གྱི་ནང་འཁོད་ཡིག་ཚང་འགན་ལེན་གྱིས་ཞི་གནས་གསལ་སྟོན་འདི་འབད་དགོ། དེའི་ཤུལ་ལོ་ལྟར་བཞིན་དུ་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་ལོ་ལྟར་གྱི་ཞི་གནས་གསལ་སྟོན་འདི་འབད་དགོ། གལ་སྲིད་ལོ་ལྟར་གྱི་ཞི་གནས་གསལ་སྟོན་འདི་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་ཞི་གནས་གསལ་སྟོན་ཕྱི་འཐུ་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་ལས་སྤྱི་ཟླ་6པའི་སྤྱི་ཚེས་1ལས་བརྒལ་ཏེ་གསལ་སྟོན་འབད་བ་ཅིན་ཞི་གནས་གསལ་སྟོན་མ་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་མ་ཚད་དབང་ཁྱབ་ལུ་ཚུད་པའི་མི་ངོའི་གྲས་ལས་ཕྱིར་འཐེན་འགྱོ་བའི་སྐབས་ལུ་ཞི་གནས་གསལ་སྟོན་འདི་འབད་དགོ། དེ་ཡང་འཆར་གཞིའི་ཐོག་ལས་ཨིན་པ་ཅིན་ཕྱིར་འཐེན་མ་འགྱོ་བའི་ཧེ་མ་ཟླ་ངོ་གཅིག་གི་ནང་འཁོད་འབད་དགོཔ་དང་ཡང་ན་ཉེན་ཚབས་མ་མཐོང་པའི་གནས་སྟངས་ཅིག་ཨིན་པ་ཅིན་ཕྱིར་འཐེན་འགྱོ་བའི་ཤུལ་ཟླ་ངོ་གཅིག་གི་ནང་འཁོད་གསལ་སྟོན་འབད་དགོ། ཞི་གནས་གསལ་སྟོན་འབད་བའི་སྐབས་ལུ་གནད་དོན་ཚུ་ག་ཅི་ར་གསལ་སྟོན་འབད་དགོཔ་ཨིན་ན། ཞི་གནས་གསལ་སྟོན་འབད་བའི་སྐབས་གནད་དོན་ཚང་དགོཔ་ཚུ་ཡང་རང་གི་ཞི་གནས་འོང་འབབ་བུ་ལོན་དང་འཁྲི་བ་དེ་ལས་ཟད་འགྲོ་ཚུ་ཁ་གསལ་སྦེ་གསལ་སྟོན་འབད་དགོཔ་དང་གལ་སྲིད་རང་གི་བཟའ་གྲོགས་ཡང་ན་རང་ལུ་བརྟེན་ཏེ་སྡོད་པའི་མི་ངོམ་ཚུ་དབང་ཁྱབ་ལུ་ཚུད་པའི་མི་ངོམ་མེན་པ་ཅིན་ཁོང་གི་ཞི་གནས་འོང་འབབ་བུ་ལོན་དང་ཟད་འགྲོ་ཚུ་རང་དང་གཅིག་ཁར་སྦེ་གསལ་སྟོན་འབད་དགོ། ཞི་གནས་གསལ་སྟོན་འདི་ག་དེ་སྦེ་འབད་ནི་ཨིན་ན། ads.acc.org.bt ནང་འཛུལ་ཞིནམ་ལས་རང་གི་དཔྱད་ཡིག་ཨང་དང་གསང་ཡིག་ཚུ་བཙུགས་ཞིནམ་ད་ཁ་ཡིག་ལོག་ཨིན་གུ་ཨེབ་ནི། དེ་ལས་ཕའིལ་ཌེ་ཀ་རེ་ཤཱན་གུ་ཨེབ་ནི། དེ་ལས་ཞི་གནས་གསལ་སྟོན་འབྲི་ཤོག་ཚུ་རེ་རེ་བཞིན་དུ་བཀང་ཞིནམ་ད་ཁ་ཡིག་པི་རི་བིའུ་ཨེནཌ་སབ་མིཊ་གུ་ཨེབ་ནི། གལ་སྲིད་རང་སོའི་ཞི་གནས་གསལ་སྟོན་འདི་ལེགས་བཅོས་འབད་ནིའི་དོན་ལུ་ཕྱིར་ལོག་བཏང་པ་ཅིན་ལེགས་བཅོས་འབད་ཞིནམ་ད་ཉིན་གྲངས་15གི་ནང་འཁོད་ལུ་ལོག་བཏང་དགོ། ཞི་གནས་གསལ་སྟོན་གྱི་བཅའ་ཡིག་ལས་འགལ་བ་ཅིན་ཉེས་བྱ་ཚུ་ག་དེ་སྦེ་ར་ཨེབ་ཨིན་ན། ཞི་གནས་གསལ་སྟོན་ཕྱི་འཐུ་འབད་བ་ཅིན་མི་ངོམ་དེ་གིས་ཞི་གནས་གསལ་སྟོན་མ་འབད་ཚུན་ཉིན་ལྟར་བཞིན་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། དེ་ལས་ཞི་གནས་གསལ་སྟོན་མ་འབད་མི་ཅིག་ཨིན་པ་ཅིན་མི་ངོམ་དེ་ལུ་ལོ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རྒྱུ་མཚན་ལྡན་པའི་ར་ཁུངས་བཀལ་ནི་མེད་པར་དོན་ཚན་མ་ཚང་པར་ཞི་གནས་གསལ་སྟོན་དེ་འབད་བ་ཅིན་མི་ངོམ་དེ་ལུ་ཟླ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རང་གི་ཞི་གནས་དང་འོང་འབབ་དེ་ལས་འཁྲི་བ་ཚུ་སྦ་གསང་འབད་ནི་ལུ་དམིགས་ཏེ་ཤེས་བཞིན་དུ་རྫུན་ཞུགས་ཐོག་ལས་གསལ་སྟོན་འབད་བ་ཅིན་རྫུན་ཞུགས་ཅན་གྱི་གསལ་སྟོན་གྱི་གནད་འགལ་ཅིག་སྦེ་བརྩི་འཇོག་འབད་ནི་ཨིན། ཞི་གནས་གསལ་སྟོན་འདི་དྲང་བདེན་དང་ཡོངས་རྫོགས་སྦེ་དུས་ཚོད་ཁར་གསལ་སྟོན་འབད་ནི་འདི་རང་གི་འགན་ཁུར་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སའི་ཁུངས་བཙན་གྱི་ལས་རིམ་ནང་ལུ་དོན་ཚན་འདི་ཨིན་པ་ཅིན་ང་བཅས་ར་སོ་ནམ་དང་སྒོ་ནོར་ལྷན་ཁག་གི་འཆར་གཞི་དང་གཙོ་རིམ་ལས་འགུལ་དང་ཐབས་ཇུས་འདི་ཚུ་ ཏེ་གནས་ཚད་ཅིག་ག་ཏེ་ལས་ཕར་འགྱོ་དོ་ག་ཟེར་མི་མང་ལུ་དེ་གི་དྲིས་ལན་འབད་དེ་གིས་སྦེ་ཕུལ་ནི་གི་དོན་ལུ་ད་རིས་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ནཱ་སོ་ནམ་དང་སྒོ་ནོར་བློན་པོ་ནཱ་བྱོན་ཏེ་གིས་སྦེ་ཡོད་ཟེར། མི་རྗེ་ཁྱོད་ར་ད་རེས་སྐུ་གཟུགས་བདེ་ཏོག་ཏོ་མིན་འདུག་ལགས། ཨིན་རུང་ང་ར་གིས་ཞུ་བ་ཕུལཝ་བཞིན་དུ་ཏེ་ཁག་ཆེ་སེལ་དགོ་པས་མནོ་སྟེ་གིས་སྦེ་ཐུགས་བཞེད་ཨ་ནེམ་ཅིག་རྒྱ་ཆེ་ས་ལས་གནང་སྟེ་གིས་སྦེ་སྐུ་མགྲོན་སྦེ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་མ་གཞི་ལྷན་ཁག་གི་གནས་ཚད་ཁར་ལུ་ཕྱག་ལཱ་གི་རིམ་པ་ཚུ་བལྟ་བ་ཅིན་ལེ་ཤ་ར་གནངམ་ཨིན་པས་ཟེར། ཨིན་རུང་ད་རེས་ལས་རིམ་གྱི་ངོ་སྤྲོད་ཀྱི་གདངས་བཟུམ་ཅིག་སྦེ་མི་རྗེ་གིས་ལོ་གཅིག་ནང་ལུ་དམིགས་བསལ་གྱི་གྲུབ་འབྲས་ཅིག་ག་ཅི་ར་བཏོན་ཡི་ག་ཟེར་མི་ཅིག་ཨ་ནི་ཅིག་ཞུ་ནི་མས། ལགས། ལགས་ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་དང་སློབ་དཔོན་ཕུན་ཚོགས་ཁྱོད་ར་ལུ་ཏེ་ང་བཅས་ར་ལྷན་ཁག་ལུ་ལྷག་པར་དུ་ང་ར་ལུ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ང་བཅས་ར་ད་འབྲུག་མི་ཡོངས་ད་རེས་རྒྱང་མཐོང་གི་ལས་རིམ་འདི་གཟིགས་གནང་མི་དང་སྙན་གསན་གནང་མི་འབྲུག་མི་ཕྱི་ཁར་ཡོད་མི་དང་འབྲུག་རྒྱལ་ཁབ་ནང་ལུ་ཏེ་རྫོང་ཁག་20་རྒེད་འོག་205་ནང་ལུ་བཞུགས་ཏེ་ཡོད་མི་ག་ར་ལུ་ངེའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་ད་རེས་ཀྱི་ལས་རིམ་འདི་གཟིགས་པ་ལེགས་སོ་ཟེར་ཞུ་གེ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ཏེ་ད་ལྟོ་མ་གཞི་གི་ད་ནཱ་གིས་གསུངས་གནང་དོ་བཟུམ་སྦེ་ར་ཨིན་ལགས། ཏེ་ལྷན་ཁག་ནང་ལུ་ཏེ་ལཱ་འདི་ང་བཅས་ར་འབད་ཚུགས་ཚུགསཔ་ང་བཅས་ར་གིས་རྩ་འགེངས་ཏེ་སྦེ་ཏེ་ལཱ་འབད་དེ་སྡོད་པའི་གི་ལོ་གཅིག་གི་ནང་ལུ་གྲུབ་འབྲས་མ་པ་མ་ཐོབ་ཐོབ་སྦེ་ང་བཅས་རའི་ཁ་ཐུག་ལས་འབད་བ་ཅིན་ང་བཅས་ར་གི་རེ་བ་ལས་ལྷག་སྟེ་ཏེ་བཏོན་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ར་ད་ལྟོ་མ་པ་ལྟ་མ་ང་བཅས་ར་གསུང་གྲོས་གནང་ཡི་གནང་ཡི་འབདཝ་ད་ལུ་གཞན་མི་འདི་ཚུ་ཞུ་ནི་གི་གོ་སྐབས་ཐོབ་དོ་འོང་། ཨིན་རུང་ར་གཙོ་རིམ་སྒྲིག་སྟེ་གིས་སྦེ་ཁག་དག་པ་ཅིག་ང་རའི་ཁ་ཐུག་ལས་ཞུ་དགོཔ་ཅིག་འབད་བ་ཅིན་གཅིག་དང་པ་དང་པ་ང་རའི་ཁ་ཐུག་ལས་ད་གྲུབ་འབྲས་སྦོམ་ཤོས་འདི་ཏེ་ང་བཅས་ར་འདས་པའི་གི་ལོ་ནང་ལུ་ཏེ་འཆར་གཞི་13་འདི་ང་བཅས་རའི་ཁ་ཐུག་ལས་མ་བཏུབ་བཏུབ་སྦེ་བརྩམས། ཏེ་འདི་ཚུ་ཆ་འཇོག་གྲུབ་སྟེ་གིས་སྦེ་ལག་ལེན་འཐབ་ནི་གི་འགོ་བཙུགས་ཚུགས་མི་འདི་ཨིནམ་སྦེ་ཏེ་ཆ་བཞག་དོ་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་ཡང་ཏེ་ང་བཅས་ར་ལས་སྣ་ག་ཅི་ར་བརྩམས་ཏེ་འབད་རུང་འཆར་གཞི་ག་ཅི་བརྩམས་ཏེ་འབད་རུང་ར་གཞི་བཞག་ས་གི་ཏེ་ང་བཅས་ར་ཏེ་གཞི་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལྷན་ཁག་གི་དོན་ལས་ཏེ་འཆར་གཞི་13་འདི་གནམ་མེད་ས་མེད་ཁག་ཆེ་བའི་གི་ཏེ་ཡིག་ཆ་ཅིག་རྐྱངམ་ཅིག་མེན་པར་ཏེ་གཙོ་བོ་ར་ང་བཅས་ར་གི་ཏེ་ལཱ་འབད་ས་གི་ལཱ་འབད་ནི་གི་དོན་ལས་ཏེ་མ་འོངས་པ་ལུ་ང་བཅས་ར་གི་གྲུབ་འབྲས་འདི་བཏོན་ཚུགས་ཅི་ག་མ་ཚུགས་ཅི་ག་འདི་ལྟ་རྟོག་འབད་ནི་གི་གོ་སྐབས་ཅིག་ཡང་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་འཆར་གཞི་13་རྐྱངམ་ཅིག་མེན་པར་དོ་རུང་ར་འཕྲལ་ཁམས་ཅིག་ཁར་ང་བཅས་རའི་ཁ་ཐུག་ལས་ད་གཙོ་བོ་ར་ང་ར་གི་ཏེ་ལྷན་ཁག་ནང་ལུ་ཕྱག་ལཱ་གནང་མི་ཆ་རོགས་འདི་ཚུ་གིས་ཏེ་ཁོང་ར་རྩ་འགེངས་ཏེ་འབད་བའི་གི་གྲུབ་འབྲས་ཅིག་ཨིན་ཟེར་ཞུ་ནི་ལགས། ཏེ་ཨིང་སྐད་ནང་འབད་བ་ཅིན་ Agri-Food Sector Strategy ཟེར་ཨ་ནི་དབྱིན་ལོ་2034་གི་དོན་ལས་ང་བཅས་ར་གི་ཏེ་ཐབས་ཇུས་ཅིག་ཡིག་ཆ་ཅིག་འདི་ཡང་ཏེ་བཟོ་ཚུགས་ཅི་ཟེར་ཞུ་ནི་ལགས། ཨ་ནི་ཡང་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་གྲུབ་འབྲས་སྦོམ་ཤོས་ཅིག་སྦེ་ཏེ་བརྩི་དོ་ཟེར་ཞུ་ནི་ལགས། ད་དེ་བཟུམ་སྦེ་ཅོག་ང་བཅས་ར་གི་ད་གཞན་མི་ཅིག་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ད་ལས་འགུལ་ལས་སྣ་ཅིག་ཨིན་པས་ལགས། ད་ཤིང་ལྕམ་ད་ཤིང་འབྲས་ཀྱི་ལྕམ་ས་ཡ་གཅིག་བཙུགས་ནི་གི་ལས་འགུལ་འདི་ཏེ་ན་ཧིང་ང་བཅས་ར་2024་ནང་ལུ་བཟུམ་ཅིག་འབད་བ་ཅིན་ཤོ་ཐེངས་གསུམ་པམ་འདི་ཨིན་པས་ཟེར་ཞུ་ནི་ལགས། Third phase། ད་ཨ་ནི་འབདཝ་ད་ལུ་ང་བཅས་འདི་ཡང་ཏེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་ཏེ་གྲུབ་འབྲས་ཅན་ཅིག་སྦེ་ཏེ་ང་བཅས་ར་གིས་ད་ལཱ་འདི་ཚུ་འབད་ཚུགས་ཅི་ཟེར་ཞུ་ནི་ལགས། ད་དེ་བཟུམ་སྦེ་གཅིག་འདི་ང་བཅས་ར་གི་ཁ་ཐུག་ལས་ད་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་འདི་ང་བཅས་ར་གི་ད་ལས་མི་མ་ལང་པའི་གི་དཀའ་ངལ་དང་དེ་ཚུ་ཨིན་པས་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་ལས་འགུལ་ཅིག་གི་ནང་ལས་སྦེ་ཏེ་དཔེ་འབད་བ་ཅིན་རྫོང་ཁག་ཆུ་ཁ་དང་དར་དཀར་ན་ཏེ་གསར་སྤང་དང་བསམ་རྩེ་ཚུ་ལས་ཕར་གྱི་ཏེ་ང་བཅས་ར་ལས་འགུལ་ཅིག་ཡོད་པས་ལགས། ད་ལས་འགུལ་འདི་ལས་བརྒྱུད་དེ་གིས་སྦེ་ཏེ་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་ཏེ་ཁོང་གིས་ད་སོ་ནམ་གྱི་ལཱ་འབདཝ་ད་ལུ་འཇམ་ཏོང་ཏོ་སྦེ་འོང་ནི་གི་དོན་ལས་ཏེ་ང་བཅས་མི་ནི་ཊི་ལར་ཟེར་འཕྲུལ་གླང་ཆུང་ཀུ་ཅིག་ང་བཅས་ར་ཧ་ལམ་བསྡོམས་ཀྱིས་420་ལྷགཔ་ཅིག་ང་བཅས་ཏེ་བགོ་བཀྲམ་འབད་ཚུགས་ཅི་ཟེར་ཏེ་ཨ་ནི་ཅིག་ཞུ་ནི་ལགས། དེ་བ་ཁག་ཆེཝ་ང་བཅས་ར་ལས་རིམ་ནང་ལུ་ཏེ་འཆར་གཞི་ནང་ལུ་མ་ཚུད་མི་ང་བཅས་རའི་ཁ་ཐུག་ལས་ཏེ་ཁག་ཆེ་བའི་གི་གྲུབ་འབྲས་ཅིག་ག་ཅི་ཐོན་ཚུགས་ཅི་ཟེར་བ་ཅིན་འཕྲལ་ཁམས་ཅིག་ཁར་མ་པ་བརྡ་བརྒྱུད་ནང་ལས་ཕར་ཡང་ཏེ་ང་བཅས་ཐོན་ཡི་ཟེར་ཞུ་ནི། ཏེ་གཙོ་བོ་ར་ང་བཅས་ར་གི་མ་འོངས་པའི་གི་ཏེ་འགོ་ཁྲིདཔ་ང་བཅས་ར་ད་རེས་ཀྱི་ན་གཞོན་ཨ་ལུ་འདི་ཚུ་ཨིན་པས་ཟེར་ཞུ་ནི། སློབ་གྲྭ་ནང་ལས་ཕར་ཡོད་མི་གི་ད་ང་བཅས་ར་གི་ད་ཨ་ལུ་འདི་ཚུ་གི་གཟུགས་ཁར་ལུ་ཏེ་ཟས་བཅུད་ཡོད་པའི་གི་ཏེ་ཟས་ང་བཅས་ར་སྤྲོད་ནི་གི་དམིགས་གཏད་བསྐྱེད་དེ་གིས་སྦེ་ཏེ་ང་བཅས་ར་གི་ད་འཛམ་གླིང་བཟའ་བཅའི་ཚོགས་སྡེ་ཟེར་FAO་ཟེར་ཁོང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་གཙོ་བོ་ར་ང་བཅས་ར་མི་རྗེ་བློན་ཆེན་གྱི་དབུ་ཁྲིད་བཟང་པོའི་གི་འོག་ལུ་གྲུབ་འབྲས་སྦོམ་ཤོས་ཅིག་འདི་ང་བཅས་ར་གི་ཨ་ལུ་རེ་རེ་ལུ་ཉིནམ་རེ་རེ་ནང་ལུ་སྒོང་རྡོག་རེ་ཟེར་བའི་གི་ལས་རིམ་ཅིག་ཡང་ཏེ་ང་བཅས་འགོ་བཙུགས་སྦེ་སྦེ་ཏེ་ཨ་ནི་ད་ལྟོ་ལས་རིམ་འདི་ཚུ་མ་བཏུབ་བཏུབ་སྦེ་འགྱོ་དོ་ཟེར་ཞུ་ནི་ལགས། ད་མཇུག་ཅིག་ཞུ་གེ་ལགས། ད་གྲུབ་འབྲས་ཀྱི་ནང་ལས་མཇུག་ཅིག་འདི་ང་བཅས་ར་གི་ད་ལས་རིམ་དང་འཆར་གཞི་འདི་ཚུ་ག་དེ་སྦེ་ལེགས་ཤོམ་སྦེ་བརྩམས་ཏེ་འབད་རུང་ར་ མཇུག་མཐའ་མཇུག་ལུ་ཏེ་ང་བཅས་ར་དགོཔ་འདི་མ་དངུལ་འདི་ཨིན་པས་ཟེར། ད་ད་རེས་ང་བཅས་ར་གི་ད་འཆར་གཞི་13འདི་གཟིགསཔ་འདྲཝ་ཅིག་འབད་དེ་འབད་རུང་ར་ང་བཅས་ར་གིས་ཐད་རི་བ་རི་སྦེ་ད་ག་ར་ཆ་འཇོག་གྲུབ་སྟེ་སྦེ་ཐོབ་སྟེ་ཡོད་པའི་གི་ད་ཨིང་སྐད་ནང་འབད་བ་ཅིན་རུང་སི་ཀིའོརཌ་བ་ཇེཊ་ཟེར་སླབ་མས་ལགས། ད་ཨ་ནི་འདི་ཏེ་ག་ར་ང་བཅས་ར་གིས་བགོ་བཀྲམ་འབད་དེ་ཡོད་མི་ག་ར་ཐོབ་སྟེ་ཡོད་ག་ཟེར་བ་ཅིན་མེད་ལགས། ད་ཨ་ནི་འབད་ནི་འདི་གིས་ལས་རིམ་ཅིག་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཨེག་རི་སཱས་ཊེན་ཕཱནཌ་ཟེར་ང་བཅས་ར་གིས་ད་མ་དངུལ་མཁོ་སྒྲུབ་འབད་ནི་གི་ལས་རིམ་ཅིག་ཡང་བརྩམས་ཏེ་གི་སྦེ་ཕྱག་ལཱ་གནང་སྟེ་གི་སྦེ་འདི་ནང་ལུ་ཡང་དུམ་གྲ་རེ་གྲུབ་འབྲས་ཅིག་ཐོན་ཏེ་ཡོད་ཟེར་ཏེ་ཨ་ནི་ཞུ་གེ་ཟེར་ཞུ་ནི་ལགས། ལགས་སོ། མི་རྗེ་མ་གཞི་ཕྱག་ལཱ་གི་རིམ་པ་ལེ་ཤ་ཡོདཔ་སྦེ་གསུངས་ཏེ་ཨིན་རུང་བཅུད་བསྡུ་སུ་ཅིག་སྦེ་ང་ར་གི་དྲི་བ་དང་འཁྲིལ་འཁྲིལ་གྱི་ལན་མ་བཏུབ་བཏུབ་སྦེ་གསུངས་ཏེ་བཀའ་དྲིན་ཆེ་ཟེར། ད་ཅི་ང་ར་གིས་མ་གཞི་ཨ་ནི་སྦེ་བལྟཝ་ད་ལུ་མི་རྗེ་ཏེ་གཟིགས་སྐོར་ནང་ལེ་ཤ་ཅིག་ར་བྱོན་ཡི་ཟེར། མ་གཞི་འདི་ཚུ་སྐྱོན་བཏང་ནི་གི་དོན་ལུ་དྲི་བ་འདྲི་ནི་གི་དོན་ལུ་མེན་པར་ཏེ་དགག་བཤེར་དང་ཚད་མཉམ་གྱི་སྒོ་ལས་བརྡ་བརྒྱུད་ཀྱི་ཕྱག་ཞུ་མི་ཅིག་འབདཝ་ད་ལུ་ཏེ་མི་རྗེ་ཚུ་ག་ཅི་མཛད་དོ་ག་ཡང་ཅིག་གིས་བལྟ་དགོཔ་ཁག་ཆེ་མནོ་སྟེ་གི་སྦེ། ཏེ་མི་རྗེ་རྫོང་ཁག་མ་ཧེང་བཟོཝ་ཅིག་ནང་ལུ་ར་ཏེ་སོ་ནམ་གྱི་ལྟ་སྐོར་ནང་ཟེར་རུང་འདྲ་གཟིགས་སྐོར་ལེ་ཤ་ཅིག་ར་གནང་ས་ཨ་ནི་སྦེ་མཇལ་ཡི་ལགས། ཨ་ནི་འབདཝ་ད་མི་སེར་སོ་ནམ་པ་ཚུ་ལུ་མི་རྗེ་གཟིགས་སྐོར་ནང་བྱོན་འབདཝ་ད་སྟབས་མ་བདེཝ་སྦོམ་ཤོས་ཅིག་སོ་ནམ་གྱི་ཐད་ལས་འབད་རུང་འདྲ་སྒོ་ནོར་གྱི་ཐད་ལས་འབད་རུང་འདྲ་སྟབས་མ་བདེཝ་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་ནཱ་གིས་ཞུ་གནང་དོ་བཟུམ་སྦེ་ར་ཨིན་ལགས། ད་ང་ར་གིས་ཏེ་ང་བཅས་ར་རྫོང་ཁག་20ཡོད་ས་ལས་ད་ལྟོ་ཚུན་ཚོད་ཀྱི་བར་ན་འདས་པའི་གི་ལོ་གཅིག་ནང་ལུ་ཏེ་རྫོང་ཁག་ལ་ལུ་ཅིག་ནང་ལུ་ཏེ་ང་རྫོང་ཁག་ལྟེ་བ་ནང་ར་ལྷོད་སྦེ་སྦེ་ཁོང་ར་ཏེ་ང་བཅས་ར་རྫོང་ཁག་བདག་སྐྱོང་གི་ཏེ་ལས་བྱེདཔ་འདི་ཚུ་ཡང་ཏེ་ཕྱད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ལ་ལུ་ཅིག་ནང་ལུ་ཕྱེད་ཀ་ཅིག་ས་གོ་ལ་ལུ་ཅིག་ནང་ལྷོད་སྦེ་སྦེ་ཏེ་ཨ་ནི་སྦེ་འབདཝ་ད་ལུ་ཡོངས་བསྡོམས་ཧ་ལམ་རྫོང་ཁག་20ཡོད་ས་ལས་17ནང་ལུ་ང་གིས་ཧ་ལམ་ཅིག་ལྷོད་ཚུགས་ནུག་ཟེར་ཞུ་ནི་ལགས། ཨིན་རུང་ར་རྫོང་ཁག་ལ་ལུ་ཅིག་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་གཙོ་བོ་ར་ཁོང་ར་གི་རྫོང་ཁག་ལྟེ་བ་ནང་འདི་ལྷོད་མ་ཚུགས་ཟེར་ཞུ་ནི་ལགས། ཨིན་རུང་ཁོང་ར་གི་ད་དྲུང་ཁག་ཡང་ལ་ལུ་ཅིག་ཁར་ལུ་ཏེ་རྒེད་འོག་ནང་ལས་ཕར་ལྷོད་སྦེ་སྦེ་ཏེ་ང་ར་གི་དོན་ལས་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་རང་ལུ་གོ་སྐབས་ཟེར་རུང་འདི་ཡང་ཏེ་གནམ་མེད་ས་མེད་མི་སེར་ལུ་ཕྱག་ཞུ་ནི་གི་གོ་སྐབས་དང་ཏེ་ང་བཅས་ར་འབྲུག་རྒྱལ་ཁབ་འདི་གཅིག་ལས་འབདན་ཏེ་ཏེ་རུང་ཏེ་འབྲུག་གུ་རུ་རིན་པོ་ཆེ་གིས་ཏེ་བྱིན་གྱིས་བརླབས་པའི་གི་འབད་ནི་ཁྱད་པར་ཅན་ཅིག་ཨིན་པས། ག་ཏེ་འབད་རུང་ཏེ་གནས་བཟུམ་ཅིག་ར་ཨིན་པས་ལགས། ད་ཨ་ནི་འབད་ནི་འདི་གིས་ང་ར་ལུ་ཡང་གནམ་མེད་ས་མེད་འདི་ཁེ་ཕན་བྱུང་ཡི་ཟེར་ཞུ་ནི་ལགས། ད་ནཱ་གི་ཐད་ཀར་དྲི་བ་གི་ལན་འདི་ཞུ་རོགས་ཅིག་འབད་བ་ཅིན་མི་སེར་གྱི་དཀའ་ངལ་འདི་ཅིག་མེན་པས་ཟེར་ཞུ་ནི་ལགས། ཨིན་ནི་འདི་ང་བཅས་ར་འབྲུག་རྒྱལ་ཁབ་འདི་ང་བཅས་ར་འབྲུག་པའི་མི་འདི་ག་ར་ཏེ་ཁ་རྗེ་བསོད་ནམས་ཡོད་མི་གི་ཏེ་མི་ཨིན་པས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོའི་འོག་ལུ་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ར་སོ་ནམ་གྱི་ལཱ་གི་ཐད་ཁར་ལྷོདཔ་ད་ལུ་དུམ་གྲ་རེ་སྟབས་བདེཝ་མ་བདེཝ་ཡོད་ཟེར་ཞུ་ནི། ད་ནཱ་གི་དྲི་བ་འདི་ཏེ་ང་བཅས་ར་དཀའ་ངལ་རེ་ཟེར་ཨ་ནི་སྦེ་གསུངས་ཏེ་ལགས། དཀའ་ངལ་རེ་རེ་སྦེ་མེན་པར་ཧ་ལམ་ཅིག་ར་འདུག་ཟེར་ཞུ་ནི་ལགས། གཅིག་དང་པ་དང་པ་འདི་ང་བཅས་ར་གི་ཏེ་ང་བཅས་ར་ལཱ་རྩ་འགེངས་ཏེ་འབད་དེ་འབད་རུང་ར་ཏེ་མཇུག་མཐའ་མཇུག་ལུ་ཐོ་བསྡུ་རནམ་ད་ལུ་ཏེ་རི་དྭགས་སེམས་ཅན་དང་བྲལ་འཛིན་གྱི་དཀའ་ངལ་ཨ་ནི་ཅིག་འདུག་ཟེར་ཞུ་ནི་ལགས། དང་པ། གཉིས་པ་ཟེརཝ་ད་ལུ་ང་བཅས་ར་གི་སོ་ནམ་གྱི་ཏེ་ཞིང་ཁ་ལས་ཕར་ལུ་ཏེ་ཞིང་ཆུ་མ་ལང་པའི་གི་དཀའ་ངལ་དུམ་གྲ་རེ་ཨིན་ནི་འདི་མ་ང་བཅས་ར་འདས་པའི་གི་གཞུང་ཟེར་ནི་མེད། ད་རེས་ཀྱི་གཞུང་ཟེར་ནི་མེད། རྩ་འདི་གྱེན་ཐོག་ལས་དེ་ནང་ལུ་ཏེ་རྒྱབ་སྐྱོར་ཕུལ་ནི་གི་ཏེ་དཀའ་ངལ་ཅིག་འདི་ང་བཅས་ཞིང་ཆུ་མ་ལང་པའི་གི་དཀའ་ངལ། ད་འདི་དང་ཅོག་ར་འཐདཔ་སྦེ་ང་བཅས་ར་གི་གྲུབ་འབྲས་འདི་ཚུ་རི་དྭགས་སེམས་ཅན་གྱི་ཁ་ལུ་མ་ཤོར། ཏེ་ཞིང་ཆུ་ཡང་མ་བཏུབ་བཏུབ་སྦེ་ཏེ་ཐོབ་སྦེ་ཏེ་གྲུབ་འབྲས་འདི་ཚུ་ལེགས་ཤོམ་སྦེ་ཐོན་སྐྱེད་འདི་ཚུ་ལེགས་ཤོམ་སྦེ་ཐོན་ཏེ་འབད་རུང་ར་ཅིག་དཀའ་ངལ་འདི་ཁོང་ར་གི་ཚོང་ལམ་ལེགས་ཤོམ་སྦེ་འགྱོ་མ་བཏུབ་པའི་དཀའ་ངལ་དུམ་གྲ་རེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་དང་ཅོག་ར་འཐདཔ་སྦེ་ཅིག་འདི་ད་རེས་ང་བཅས་ར་དེང་སང་ང་བཅས་ར་འབྲུག་རྒྱལ་ཁབ་ཟེར་ནི་མེད། ཏེ་རྒྱལ་ཁབ་ག་ཏེ་འབད་དེ་འབད་རུང་ར་རྒྱལ་སྤྱི་གི་ནང་ལུ་ར་ང་བཅས་ར་གི་ཏེ་གྲོང་གསེབ་ནང་ལས་ཏེ་གནས་སྤོ་སྟེ་གི་སྦེ་ཁྲོམ་ཁར་འོང་སྟེ་གི་ཡོད་མི་གི་ད་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་སོ་ནམ་གྱི་ཏེ་གྲོང་གསེབ་ཀྱི་ནང་ལས་ཕར་ཏེ་སོ་ནམ་ཞིང་ལཱ་འབད་མི་གི་མི་རློབས་འདི་མར་ཉམས་ཏེ་འགྱོ་བའི་གི་དཀའ་ངལ་ཨ་ནི་འདི་ཚུ་འདུག་ཟེར་ཞུ་ནི་ལགས། ལགས། མི་རྗེ་གིས་དཀའ་ངལ་ཚུ་བཅུད་བསྡུ་སྟེ་གི་སྦེ་གསུངམ་ཨིན་པས་ལགས། ང་ར་གི་ཁ་ཐུག་ལས་དཀའ་ངལ་རེ་རེ་བཞིན་དུ་གི་ཐབས་ལམ་ག་ཅི་སྟོན་དོ་ག་ཟེར་ལོགས་སུ་སྦེ་མི་ཞུ། མི་རྗེ་གིས་ང་ར་གི་དྲི་བ་དང་འཁྲིལ་འཁྲིལ་གྱི་ལན་སྦེ་ར་བཀའ་དྲིན་བསྐྱང་གནང་ཟེར། ལགས། གཅིག་འདི་ད་དཀའ་ངལ་འདི་ཚུ་སེལ་དགོ་ནི་ཅིག་འཆར་གཞི་13པའི་གི་དམིགས་ཡུལ་ལུ་ཡང་རག་ལས་དགོ་ནི་ཨིན་པས། གསུངས་ཏེ་ལགས། གཅིག་འདི་ག་ནི་བ་ཁག་ཆེཝ་ཅིག་འདི་གཞུང་གི་སྲིད་བྱུས་དང་འཆར་གཞི་ལས་རིམ་དང་ཐབས་བྱུས་ཚུ་སྒྲིག་སྟེ་གི་སྦེ་དཀའ་ངལ་འདི་ཚུ་སེལ་ནི་ནང་ལུ་ཕྱག་ལཱ་གནང་སྟེ་ལགས། ཏེ་དཀའ་ངལ་གཞུང་གིས་བཏོན་མི་གི་ཐབས་ཤེས་འདི་ཚུ་གིས་མི་སེར་གྱི་དཀའ་ངལ་སོ་ནམ་པ་ལྷག་པར་དུ་མི་སེར་སོ་ནམ་པ་ཚུ་ལུ་ཡོད་པའི་གི་དཀའ་ངལ་འདི་ཚུ་སེལ་ཚུགས་པའི་གི་གོ་སྐབས་དང་འོས་འབབ་ཚུ་ཡང་ག་དེ་སྦེ་ར་གཟིགས་ཅི་ག་ཟེར་ལགས། ལགས། འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ད་ཅི་གོང་ལུ་འདི་ནཱ་གི་དྲི་བ་གི་ལན་སྦེ་ཐད་ཀར་ང་དཀའ་ངལ་ཙམ་ཅིག་ཏེ་ཞུ་ཡི་ཟེར་ཞུ་ནི་ལགས། ད་ད་ལྟོ་གི་ནང་ལུ་འབད་བ་ཅིན་ཏེ་ང་ར་ལུ་གོ་སྐབས་འདི་གཙོ་བོ་ར་ཐབས་ལམ་འདི་ཚུ་གི་སྐོར་ལས་ཨིན་པས་ཟེར་ཞུ་ནི། ད་ ད་དང་པ་ང་རའི་ཁ་ཐུག་ལས་ཞུ་དགོཔ་འདི་ང་བཅས་ར་འབྲུག་མི་ག་ར་གི་དོན་ལས་ཏེ་མ་པ་ག་ར་གིས་མཁྱེན་ནི་འདི་མཁྱེན་ཟེར་ཞུ་ནི། ད་ང་བཅས་ར་འཆར་གཞི་13འདི་བརྩམ་པའི་གི་ནམ་དུས་ལུ་ལེགས་ཤོམ་སྦེ་ང་བཅས་ར་གིས་ད་གསུང་གྲོས་འདི་ཚུ་གནང་སྟེ་ཞིབ་འཚོལ་འདི་ཚུ་མ་བཏུབ་བཏུབ་སྦེ་འབད་འབདཝ་ལུ་བརྟེན་ཏེ་གིས་སྦེ་ད་ཅི་ང་རའི་ཁ་ཐུག་ལས་གོང་ལུ་ཞུ་མི་གི་དཀའ་ངལ་འདི་ཚུ་ག་ར་འདི་ཚུ་སེལ་ནི་གི་དམིགས་ཡུལ་ང་བཅས་དམིགས་ཡུལ་འདི་གཙོ་བོ་ར་ད་གོང་ལུ་བཀོད་དེ་ཡོད་མི་གི་ད་དཀའ་ངལ་འདི་ཚུ་སེལ་ཐབས་ཀྱི་དོན་ལས་སྦེ་ང་བཅས་ཀྱིས་འཆར་གཞི་འདི་བརྩམས་ཏེ་ཡོད་ཟེར་ཞུ་ནི་ལགས། དང་པ་ད་ཅི་ང་རའི་ཁ་ཐུག་ལས་དཀའ་ངལ་སྦོམ་ཤོས་སྦོམ་ཤོས་ག་ཅི་ཞུ་ཡི་ཟེར་བ་ཅིན་ང་བཅས་ར་གི་རི་དྭགས་སེམས་ཅན་དང་འབྲེལ་འཛིན་གྱི་དཀའ་ངལ། ད་རེས་ང་བཅས་ར་གཞུང་གི་ཁ་ཐུག་ལས་ཏེ་གཙོ་རིམ་ཟེར་རུང་ཏེ་ང་བཅས་ར་འཆར་གཞི་13གྱི་ནང་གི་གཙོ་རིམ་ཟེར་རུང་ཏེ་གཙོ་བོ་ར་ཏེ་རི་དྭགས་སེམས་ཅན་དང་འབྲེལ་འཛིན་གྱི་དཀའ་ངལ་སེལ་ཐབས་ཀྱི་དོན་ལས་ཏེ་ལྕགས་ཀྱུ་དྲ་མིག་གི་ཏེ་ལས་རིམ་འདི་ང་བཅས་གཙོ་རིམ་ཅིག་སྦེ་ཏེ་འགྲོ་ང་བཅས་ར་ཁ་ཐུག་ལས་ཏེ་འདི་ནང་ལུ་ལཱ་འབད་དོ་ཟེར་ཞུ་ནི་ལགས། ད་འཆར་གཞི་13ནང་ཡང་ཏེ་མ་དངུལ་ཡང་སྒོར་ཀྲམ་ཏེ་ཐེར་འབུམ་གཅིག་དང་ཕྱེད་དེ་ཅིག་ང་བཅས་བཞག་སྟེ་གིས་སྦེ་ད་རེས་ཀྱི་འཆར་ལོ་ནང་བཟུམ་ཅིག་འབད་བ་ཅིན་འདས་པའི་གི་ད་ང་བཅས་ར་ལོ་གཅིག་ནང་བཟུམ་ཅིག་འབད་བ་ཅིན་ང་བཅས་ད་རྒེད་འོག་ང་བཅས་ར་205ཡོད་ས་ལས་88གྱི་ནང་ལུ་ད་ཏེ་ང་བཅས་ར་ཀི་ལོ་མི་ཊར་གྱི་ཚད་ལུ་ཕབ་པ་ཅིན་ཧ་ལམ་ཏེ་ཀི་ལོ་མི་ཊར་407དེ་ཅིག་གི་ཏེ་ང་བཅས་ར་ལྕགས་ཀྱུ་དྲ་མིག་རྐྱབ་ནི་གི་ཏེ་ལཱ་འདི་ཚུ་འབད་དེ་གིས་སྦེ་ད་ལྟོ་ལཱ་འདི་ཚུ་འབད་སྒང་ཡོད་ཡོད་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་རིང་ཐུང་གི་ད་ཀི་ལོ་མི་ཊར་407ཟེརཝ་ད་ལུ་ག་ཏེ་ཚུན་ཚོད་ལྷོད་ག་ཟེར་བ་ཅིན་ནཱ་ལས་ཕར་འབད་བ་ཅིན་ཅོ་འབདན་ཏེ་ང་བཅས་ནཱ་ཐིམ་ཕུག་ལས་ཕར་མོང་སྒར་ཚུན་ཚོད་ཀྱི་ཏེ་རིང་ཐུང་ཨ་ནེམ་ཅིག་ཨིན་པས་ཟེར་ཞུ་ནི། མོང་སྒར་ཚུན་ཚོད་འབད་བ་ཅིན་402ཨིན་མས་སྨོ་ཤིག་ལགས་ཀི་ལོ་མི་ཊར། ད་ཨ་ནི་འབདཝ་ད་ད་རུང་ཀི་ལོ་མི་ཊར་དེ་བ་ཡང་ལྔ་ཐེབས་འདུག་ཟེར་ཞུ་ནི་ལགས། ད་མ་དངུལ་ད་འདི་གི་ཁེ་ཕན་འདི་ག་ཅི་བྱུང་ཟེར་བ་ཅིན་ཧ་ལམ་ས་ཨེ་ཀར་11 12དེ་ཅིག་ང་བཅས་ཀྱིས་དེ་གིས་ཁྱབ་ཚུགས་པས་ཟེར་ཞུ་ནི་ལགས། ད་དགུང་གྲངས་ཡང་ཧ་ལམ་4618དེ་ཅིག་ད་ང་བཅས་ར་རྫོང་ཁག་20ནང་ལུ་མི་སེར་ཨ་ནེམ་ཅིག་ལུ་ཏེ་ཕན་ཐོགས་ནི་གི་འོས་འབབ་འདུག་ཟེར་དང་པ་ཅིག་ལགས། ད་གཉིས་པ་ཟེརཝ་ད་ལུ་ད་ང་བཅས་ར་གི་དཀའ་ངལ་སྦོམ་ཤོས་ཅིག་འདི་ཏེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཞིང་ཆུ་ཡང་ལངམ་སྦེ་ཐོབ། ཏེ་རི་དྭགས་སེམས་ཅན་གྱི་གནོད་པ་ཡང་མ་བཀལ། ཏེ་ཨ་ནི་སྦེ་འབདཝ་ད་ལུ་གྲུབ་འབྲས་འདི་ཚུ་ལེགས་ཤོམ་སྦེ་ཐོན་ཚུགས་ཏེ་འབད་རུང་ཏེ་ཚོང་ལམ་གྱི་དུམ་གྲ་རེ་སྟབས་མ་བདེཝ་ཐོན་ནུག་ཟེར། ད་ཨ་ནི་འབད་ནི་འདི་གིས་ཚོང་ལམ་གྱི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་ཏེ་ས་གོ་སོ་སོ་དང་ཏེ་རུང་ཨ་ནི་ང་བཅས་ར་གི་འབྲེལ་བ་ད་བཙུགས་ཏེ་འདི་ཚུ་ད་གཅིག་ཁར་ཏེ་ཕྱག་ལཱ་འདི་ཚུ་གནང་བའི་གི་ཁར་ལུ་གཙོ་བོ་ར་དཔེ་འབད་བ་ཅིན་ང་བཅས་ར་གི་ཀེ་བ་བཟུམ་ཅིག་གི་མནོ་བསམ་དབང་དུ་བཏང་པ་ཅིན་དེ་བཟུམ་སྦེ་ང་བཅས་ར་གི་ཚོད་བསྲེ་ཏེ་རི་མགྱོགས་པ་ར་རུལ་འགྱོ་ནི་གི་ཡོད་མི་གི་ཉེན་ཁ་ཡོད་པའི་གི་ཏེ་ཐོན་སྐྱེད་འདི་ཚུ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་གཙོ་བོ་ར་ཡུན་བརྟན་སྦེ་ཨ་ཙི་དུས་ཡུན་རིང་སུ་ཅིག་སྦེ་བཞག་དགོཔ་བཟུམ་ཅིག་འབད་བ་ཅིན་ཏེ་བསིལ་མཛོད་ཁང་འདི་ཚུ་བཙུགས་དགོ་པས་ལགས། ད་ཨ་ནི་འབདཝ་ད་ལུ་འདས་པའི་གི་ལོ་ནང་ལུ་ང་བཅས་ར་བསིལ་མཛོད་ཁང་ཡང་ཏེ་རྫོང་ཁག་དག་པ་ཅིག་ནང་ལུ་བཙུགས་ཚུགས་ཅི་ཟེར་ཞུ་ནི་ལགས། དཔེ་འབད་བ་ཅིན་ཏེ་ཕར་ཕོབ་སྦྱིས་ཁ་ལུ་ཏེ་ང་བཅས་ར་Trade Facilitation Center ཟེར་ཅིག་བསམ་རྩེ་ལུ་ཅིག་དར་དཀར་ན་དེ་བཟུམ་སྦེ་གཞལམ་སྒང་ལུ་ཏེ་ཨ་ནི་ང་བཅས་ཀྱིས་ཏེ་འདི་ཚུ་ཏེ་རྐྱབ་སྟེ་གི་སྦེ་ཏེ་མི་སེར་ལུ་ཞབས་ཏོག་སྦེ་ཕུལ་ཚུགས་ཅི་ཟེར་ཞུ་ནི་ལགས། དེ་ལས་ཅིག་ཨ་ནི་ཞུ་གེ་ལགས། དུས་ཚོད་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་གོ་སྐབས་ཕུལ་གེ། ཏེ་ཅིག་འདི་ང་བཅས་ར་གི་ད་ཞིང་ཆུ་གི་ཐད་ཁར་ལྷོདཔ་ད་ལུ་ད་རེས་ང་བཅས་ར་གཞུང་ལྟེ་བ་འདི་ཡང་ཏེ་ཞིང་ཆུ་ཡང་ཏེ་ང་བཅས་ར་གཞུང་ལྟེ་བ་གི་ཁ་ཐུག་ལས་མར་གཙོ་རིམ་ཅིག་སྦེ་ཨིན་ཟེར་ཞུ་ནི། འཆར་གཞི་13ནང་ལུ་ཡང་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ལུ་ད་རྩིས་ལུ་ཕབ་འདྲཝ་ཅིག་འབད་བ་ཅིན་ད་ས་བཟའ་སྤྱོད་འབད་བཏུབ་པའི་ས་གོ་ཡོད་མི་གི་ནང་ལས་ཏེ་ཞིང་ཆུ་དགོཔ་ཡོད་མི་བརྒྱ་ཆ་ལས་བཅད་པ་ཅིན་ང་བཅས་ར་གི་ད་ལྟོ་བརྒྱ་ཆ་ལས་29ལྷགཔ་ཅིག་ལས་ཀྱི་ང་བཅས་ད་ལྟོ་ཞིང་ཆུ་ལངམ་སྦེ་ཕུལ་ཏེ་མེད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་འདི་ནང་ལུ་འདི་ལཱ་ང་བཅས་ར་གིས་རྩ་འགེངས་སྦེ་འབད་དགོཔ་ཡོད། ད་ཨ་ནི་འབད་ནི་འདི་གིས་ཏེ་འཆར་གཞི་13ནང་ལུ་ཡང་ཏེ་དམིགས་གཏད་གཙོ་རིམ་ཅིག་སྦེ་ཨིན། ཏེ་འདས་པའི་གི་ལོ་གཅིག་ནང་ད་རེས་ཀྱི་ལས་རིམ་འདི་ད་ང་བཅས་ར་གཙོ་བོ་ར་འདས་པའི་གི་ལོ་ནང་ལུ་ང་བཅས་ག་ཅི་འབད་ཡི་ག་ཟེར་བའི་གི་གྲུབ་འབྲས་ཀྱི་སྙན་ཞུ་བཟུམ་ཅིག་ཨིན་པས་སྨོ་ལགས། ད་ཨ་ནི་འབདཝ་ད་ལུ་ད་གཞུང་ལྟེ་བ་གི་ཁ་ཐུག་ལས་ཧ་ལམ་ད་ཞིང་ཆུ་གི་ད་ལས་འགུལ་སྦོམ་ཤོས་ལྔ་དེ་ཅིག་ང་བཅས་ཀྱིས་ད་ལྟོ་སྒོ་འགྲམ་འབད་དེ་གིས་ཏེ་ལཱ་དེ་ཚུ་འབད་དེ་གིས་སྦེ་ཏེ་འགོ་བཙུགས་ཏེ་གིས་སྦེ་ཏེ་ལཱ་ཕྱག་ལཱ་གནང་མི་གང་ཡོད་ཟེར། དེ་བཟུམ་སྦེ་ང་བཅས་ར་གི་རྫོང་ཁག་དང་ས་གནས་གཞུང་གི་ཁ་ཐུག་ལས་ཁག་ལེ་ཤ་ཏེ་ལ་ལུ་ཅིག་ཉམས་བཅོས་ཨིན་པས། ལ་ལུ་ཅིག་གསརཔ་སྦེ་ར་བརྩམས་ཏེ་གིས་སྦེ་ཏེ་ཕྱག་ལཱ་དེ་ཚུ་གནང་མི་གང་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ན་ཧིང་དབྱིན་ཟླ་བརྒྱད་པའི་ནང་ལུ་མི་རྗེ་ལས་གོ་སྐབས་ཅིག་ཞུ། ད་རེས་བཟུམ་སྦེ་ར་མི་རྗེ་དང་གྲོས་བསྡུར་འབད་ནི་གི་དྲི་ལན་འབད་ནི་གི་གོ་སྐབས་ཅིག་ཞུ་འབདཝ་ད་ང་ར་གིས་ག་ཅི་ཞུ་ཡི་ཟེར་བ་ཅིན་ང་བཅས་སོ་ནམ་པ་འདི་ཚུ་མི་རྗེ་གིས་ད་ཅི་གོང་ལུ་བཤད་མི་དཀའ་ངལ་ཚུ་ར་ཨིན་པས་ལགས། དཀའ་ངལ་ཨ་ནི་ཚུ་ཐོན་ཏེ་གིས་སྦེ་ཏེ་འབད་འབདཝ་ད་མཐའ་མ་ཤུལ་མེདཔ་སྦེ་ཨ་ནི་སྦེ་འགྱོཝ་འབདཝ་ད་ལུ་གནམ་མེད་ས་མེད་རྒུད་ཕོག་སེམས་ཤུགས་ཉམས་སྦེ་སྦེ་ཉེན་ཁ་ཐོན་མི་འདི་གི་ཐབས་ཤེས་ཅིག་སོ་ནམ་གྱི་ནང་ལུ་ཉེན་བཅོལ་གྱི་ལས་རིམ་ཅིག་ སོ་ནམ་དང་སྒོ་ནོར་གྱི་ནང་ལུ་གནོད་པ་འབྱུང་མི་ཚུ་ལུ་ཉེན་བཅོལ་གྱི་ལས་རིམ་ཅིག་ཟེརཝ་ད་ལུ་མི་རྗེ་གིས་འདི་གནམ་མེད་ས་མེད་འོས་འབབ་ཡོད་ཟེར་འདི་འབད་དགོཔ་ངེས་ཏེ་གི་ཨིན་ཟེར། ཏེ་ང་ར་གིས་སྦེ་ར་འགོ་འདྲེན་འཐབ་སྟེ་གི་སྦེ་འབད་ནི་སྦེ་ཞལ་གྱིས་བཞེས་གནང་ཡི་ཟེར། ཨིན་རུང་སྐབས་ཅིག་འདི་གི་ལོ་རྒྱུས་ཅིག་ཆེམ་ཅིག་མ་གོ་ཟེར། ཨ་ནི་འབདཝ་ད་ད་ཉེན་བཅོལ་གྱི་ལས་རིམ་འདི་དེམ་ཅིག་སྦེ་ལུས་སོཔ་འདྲས་ཟེར། དང་ཉེ་ས་བཞག་སྦེ་ར་ཡོད་ག་ཡང་ཅིན་མ་འདི་གི་ཕྱག་ལཱ་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ད་འདི་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར། གནད་དོན་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་དྲི་བ་དང་པའི་གི་ལན་སྦེ་ལས་ཨིན་པས་ལགས། དེ་ནང་ལུ་ང་ར་གི་ཁ་ཐུག་ལས་དཀའ་ངལ་སྦོམ་ཤོས་ཅིག་ཅིག་འདི་ང་བཅས་ར་ད་རི་དྭགས་སེམས་ཅན་དང་འབྲེལ་འཛིན་གྱི་དཀའ་ངལ་འདི་དེའི་སྐོར་ལས་ཞུ་ཡི་ཟེར་ཞུ་ནི་ལགས། ད་འདི་ཡང་ད་ཅི་ཞུ་དོ་བཟུམ་སྦེ་དང་པ་དང་པ་ང་བཅས་ར་འཆར་གཞི་13ནང་ལུ་ཡང་ཏེ་རི་དྭགས་སེམས་ཅན་དང་འབྲེལ་འཛིན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཏེ་ང་བཅས་ར་ལས་རིམ་འདི་ཚུ་གཙོ་རིམ་སྒྲིག་སྦེ་འབདཝ་ད་ལུ་ཉེན་བཅོལ་གྱི་ལས་རིམ་འདི་ཏེ་ང་བཅས་ར་འཆར་གཞི་13ནང་ལུ་ཡང་ཏེ་འདི་ནང་ལུ་གཙོ་རིམ་ཅིག་སྦེ་ཚུད་དེ་ཡོད་ལགས། ཏེ་མ་དངུལ་འདི་ཚུ་བགོ་བཀྲམ་འབད་དེ་ཡོད་ལགས། དེ་བ་ཁག་ཆེཝ་ཏེ་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་འདི་ཚུ་གི་ཁ་ཐུག་ལས་ཡང་ཏེ་མ་འདི་ནང་ལུ་གནམ་མེད་ས་མེད་ཐུགས་རྗེ་རྒྱ་ཆེ་ས་ལས་གནང་སྟེ་གི་སྦེ་ང་བཅས་ར་གཞུང་འདི་དབུ་བརྙེས་སྤྱི་ཚོགས་དང་པའི་གི་ཚོགས་ཐེངས་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པའི་གི་སྐབས་ལུ་ར་ཁོང་གིས་འདི་གུ་ལུ་ཏེ་དྲི་བ་འདི་ཚུ་ཡང་བཀོད་དེ་གྲོས་འདེབས་འདི་ཚུ་ཕུལ་ང་བཅས་གསུང་གྲོས་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། ད་དེ་ལས་ཚུར་ཏེ་ཚོགས་ཐེངས་གཉིས་པའི་གི་སྐབས་ལུ་ཡང་འདི་འཕྲོ་མཐུད་དེ་སྦེ་གསུང་གྲོས་འདི་ཚུ་གནང་སྟེ་ཁོང་གིས་ང་བཅས་ར་སྤྱི་ཚོགས་ཀྱི་འཐུས་མི་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་འདི་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། ཏེ་ཧེ་མ་ང་བཅས་ར་གི་འཆར་གཞི་13ནང་ལུ་ཚུད་དེ་ཡོད་པའི་གི་གཙོ་རིམ་ཅིག་ཨིན་པའི་གུ་ལུ་ཏེ་རོགས་སྤྱི་ཚོགས་ཀྱི་ཁ་ཐུག་ལས་འདི་ནང་ལུ་མ་བཏུབ་བཏུབ་སྦེ་རྒྱབ་སྐྱོར་གནང་མི་སྒང་ལས་ཏེ་ང་བཅས་ར་ལྷན་ཁག་ནང་ལུ་ཕྱག་ལཱ་གནང་མི་ངེ་གི་མཉམ་རོགས་འདི་ཚུ་ཡང་ཏེ་གནམ་མེད་ས་མེད་སེམས་ཤུགས་དང་ཏེ་བློ་སྟོབས་འདི་ཚུ་སྦོམ་སྦེ་ཐོབ་སྦེ་ཕྱག་ལཱ་འདི་ཚུ་གནང་། ད་རེས་ཀྱི་གནས་ཚུལ་ཁར་ལུ་འབད་བ་ཅིན་ད་ནཱ་གི་ད་ལྟོ་ཏེ་དེ་སྦེ་ར་ལུས་སོཔ་ཨིན་ན་ཟེར་བ་ཅིན་འདི་མི་བདེན་ཟེར་ཞུ་ནི་ལགས། འདི་ད་གྲུབ་འབྲས་ཐོན་ཏེ་ཡོད། ང་བཅས་ཁ་ཐུག་ལས་ད་ཕར་ང་བཅས་ར་སྤྱི་ཚོགས་ཀྱི་འཐུས་མི་འདི་ཚུ་གི་བཀའ་སློབ་འདི་ཚུ་ཡང་ཞུ། ང་བཅས་ར་མཁས་མཆོག་འདི་ཚུ་དང་གཅིག་ཁར་འབྲེལ་བ་འཐབ། ང་བཅས་ར་དངུལ་རྩིས་ལྷན་ཁག་དང་གཅིག་ཁར་ཡང་ཏེ་གྲོས་བསྟུན་འབད། དེ་བཟུམ་སྦེ་ང་བཅས་ར་རོགས་ཉེན་བཅོལ་གྱི་ཏེ་ལས་འཛིན་འདི་ཚུ་དང་གཅིག་ཁར་ཏེ་གྲོས་བསྟུན་འབད་དེ་གི་སྦེ་ཡི་གུ་ང་བཅས་ར་གི་ཁ་ཐུག་ལས་ད་འདི་ནང་ལུ་གྲོས་འདེབས་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་ལྷན་རྒྱས་གཞུང་ཚོགས་ལུ་ཕུལ་ཡི་ཟེར་ཞུ་ནི་ལགས། ད་རེས་མ་འགྲིག་པའི་གི་འགྲིག་འགྲིག་པའི་གི་རྟེན་འབྲེལ་བཟུམ་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་ལྷན་རྒྱས་གཞུང་ཚོགས་ནང་ལུ་ཁ་ཙ་ཁ་ཉིནམ་གི་ད་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ཏེ་ཞལ་འཛོམས་ནང་ལུ་གསུང་གྲོས་གནང་ཞིནམ་ལས་ད་འདི་ཏེ་བཀའ་ཅིག་ག་ཅི་གནང་སྟེ་ཡོད་ཟེར་བ་ཅིན་ང་བཅས་ར་འདི་ལས་རིམ་གནམ་མེད་ས་མེད་གཙོ་རིམ་ཅན་དང་གནམ་མེད་ས་མེད་ཁག་ཆེ་བའི་ལས་རིམ་ཅིག་ཨིན་པས་ཟེར་མི་རྗེ་བློན་ཆེན་གྱི་ཁ་ཐུག་ལས་འདི་ལེགས་ཤོམ་སྦེ་ང་བཅས་ར་གིས་གསུང་གྲོས་གནང་སྟེ་གི་སྦེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་ལེགས་བཅོས་འབད་དེ་གི་སྦེ་ཏེ་བཟོ་གནང་དགོ་ཟེར་ཏེ་དེ་སྦེ་བཀའ་གནང་སྟེ་གི་སྦེ་ཏེ་ད་རེས་ནངས་པ་ཆུ་ཚོད་2:30དེ་ཅིག་ཁར་ལུ་ང་བཅས་ཏེ་ཚོགས་ཆུང་ཅིག་བཟོ་སྟེ་ཡོད་པས་ཟེར་ཞུ་ནི་ལགས། ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་ཚོགས་ཆུང་ཅིག་བཟོ། ཏེ་ང་བཅས་ར་བློན་པོ་གསུམ་ཞལ་འཛོམས་གནང་སྟེ་གི་སྦེ་ཏེ་གསུང་གྲོས་མ་བཏུབ་བཏུབ་སྦེ་གནང་ནི་སྦེ་ཡོད་ཡོད་ཟེར། ད་གནས་ཚུལ་ཟེར་ཅིག་འབད་བ་ཅིན་ཨ་ནེམ་ཅིག་ཁར་ལུ་ལྷོད་དེ་ཡོད་ལགས། ལགས་སོ། ཏེ་དང་ཉེ་ས་ལུ་ཏེ་ཨ་ནི་བཞག་ནི་འོང་བཞག་པའི་མ་ལུས་ཟེར་ལགས། བཀའ་དྲིན་ཆེ་ལགས། ཨ་ནི་ཅིག་ཞུ་གེ་ལགས། ལགས་སོ། ལྷན་རྒྱས་གཞུང་ཚོགས་ནང་ལུ་གཙོ་རིམ་ཅན་ཅིག་ཨིན་པའི་གི་ལོ་རྒྱུས་བྱུང་བ་གིས་མ་ཚད་ཚོགས་ཆུང་ཅིག་ཡང་གཞི་བཙུགས་འབད་སྦེ་ཕྱག་ལཱ་ཚུ་གནང་པའི་སྒང་ར་ཡོད་དོ་འོང་ནི་མས་ལགས། དེ་ཚུ་ཐག་བཅད་དེ་སྲིད་བྱུས་ཀྱི་རིམ་པ་སྦེ་མི་སེར་གྱི་གདོང་ཁ་ལུ་སྟོན་འབདཝ་ད་ལུ་ལོག་སྟེ་ར་གོ་སྐབས་ཞུ་སྟེ་གི་སྦེ་དེ་གི་ཁ་གསལ་ཅིག་མི་རྗེ་ལས་ར་བཀའ་དྲིན་བསྐྱང་དགོ་ཟེར། ལགས། ད་རེས་གསུང་མི་འདི་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ལགས། ཁ་གི་ཞལ་ལས་གསུང་མི་འདི་སོ་གི་ཐུབ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས། ལོག་ཅི་ར་གོ་སྐབས་འདི་གུ་ཞུ་དགོ་ནི་མས་ཟེར། གཅིག་འདི་ད་སོ་ནམ་གྱི་ཉེན་བཅོལ་རྐྱངམ་ཅིག་མེན་པར་རྒུད་འཐུས་ཅིག་མནོ་བསམ་ག་དེ་སྦེ་བཏང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་རི་དང་བྱ་གིས་བཅད་བཅད་པའི་གི་རྒྱལ་ཁབ་སྦེ་འབདཝ་ད་འཕྲལ་འཕྲལ་སྐབས་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་གནོད་པ་ལེ་ཤ་བྱུངམ་ཨིན་པས་ལགས། སྒོ་ནོར་སེམས་ཅན་ལུ་ཟེརཝ་འབད་ནི་མེད། ང་བཅས་ར་སོ་ནམ་ཞིང་ལཱ་འབད་མི་ཚུ་ལུ་ཟེརཝ་འབད་ནི་མེད། དེ་བཟུམ་སྦེ་ར་ང་བཅས་རི་དྭགས་སེམས་ཅན་ལས་བརྟེན་པའི་གི་གནོད་པ་དེ་ཚུ་བྱུང་འབདཝ་ད་ལུ་མི་སེར་སོ་ནམ་པ་ཚུ་ལུ་ཧང་ཏུ་མ་རྒུད་རེ་ཕོག་འབདཝ་ད་སེམས་ཤུགས་ཉམས་པ་གིས་མ་ཚད་ལོ་ཐེངས་གཅིག་དཀའཝ་སྤྱད་མི་འདི་གྲུབ་འབྲས་ཤིག་གི་ཅིག་ལག་པར་མེད་འབདཝ་ད་གནམ་མེད་ས་མེད་འདི་སེམས་འཁྲུལ་སི་སི་སྦེ་ཐལཝ་ཨིན་པས་ཟེར། ཨ་ནི་འབདཝ་ད་གཞུང་གི་ཁ་ཐུག་ལས་དེ་ཚུ་ལུ་རྒུད་འཐུས་གནང་ནི་གི་འཆར་གཞི་རེ་ག་དེ་སྦེ་ཡོད་ག་ཟེར་མི་ཅིག། ལགས། མ་གཞི་གིས་ད་ཨ་ནི་རྒུད་འཐུས་ཀྱི་ཐད་ཁར་ལྷོདཔ་ད་ལུ་ཏེ་གསུང་གྲོས་མ་བྱུང་ག་ཟེར་ཏེ་གསུང་གྲོས་བྱུང་ཡི་ལགས། ཏེ་ང་བཅས་སྤྱི་ཚོགས་ཀྱི་ནང་ལུ་ཏེ་ང་བཅས་ར་ཚོགས་ཁང་ནང་ལུ་གསུང་གྲོས་བྱུང་ཡི་ལགས། ཏེ་ང་བཅས་ར་གི་ཁ་ཐུག་ལས་ལེགས་ཤོམ་སྦེ་ཧེ་མ་གི་ང་བཅས་ར་ཕྱག་ལཱ་གནང་མི་འདི་ཚུ་ལེགས་ཤོམ་སྦེ་ཏེ་དབྱེ་ཞིབ་ཅིག་མཛད་གསུང་གྲོས་ཅིག་གནང་སྦེ་འབདཝ་ད་ལུ་ད་འདི་བཟུམ་གྱི་ང་བཅས་ར་རྒུད་འཐུས་ཀྱི་ལས་རིམ་ཅིག་ཧེ་མ་ཏེ་བརྩམས་ཏེ་གི་སྦེ་ཏེ་བསྟར་ཅིག་ཅིག་མ་འབད་ག་ཟེར་ཏེ་དུམ་གྲ་རེ་འབད་ནུག་ཟེར་ཞུ་ནི་ལགས། ད་འདི་ག་ང་བཅས་ར་ད་སོ་ནམ་དང་སྒོ་ནོར་ ལྷན་ཁག་སྦེ་མེན་པར་སོ་ནམ་དང་ཏེ་ནགས་ཚལ་ཏེ་ལྷན་ཁག་སྦེ་ཏེ་སྡོད་པའི་གི་ནམ་དེ་ལུ་ད་འདི་ནང་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་འོག་ལུ་ཏེ་ལས་རིམ་གཙོ་རིམ་ཅིག་སྦེ་ཏེ་ང་བཅས་ར་གི་རི་དང་སེམས་ཅན་དང་འབྲེལ་འཛིན་དང་གཙོ་ར་ཏེ་ས་གོ་འདི་འབད་བ་ཅིན་ཏེ་ལུ་ཕུན་ཚོགས་ཁྱོད་ར་གི་ཏེ་རྫོང་ཁག་ནང་ཨིན་པས། ཀྲོང་གསར་རྫོང་ཁག་ལུ་ང་བཅས་ར་རྒུད་འཐུས་ཀྱི་ལས་རིམ་ཅིག་ཡང་འགོ་བཙུགས་སྦེ་ཏེ་དར་རྒྱས་འབད་ད་ནུག་ཟེར་ཞུ་ནི་ལགས། ད་འདི་ནང་ལུ་ཉམས་མྱོང་ཅིག་ང་བཅས་རིག་པ་ཅིག་ག་ཅི་ཐོབ་ཅི་ཟེར་བ་ཅིན་རྒུད་འཐུས་ཀྱི་ལས་རིམ་འདི་གིས་གནམ་མེད་ས་མེད་ཡུན་བརྟན་སྦེ་གནས་མི་ཚུགས་པས་ལགས། ད་འདི་ཚུ་ང་བཅས་ར་རབ་བྱུང་པ་ཅིན་ཨིན་པས་ལགས། ད་ནཱ་གིས་གསུངས་དོ་བཟུམ་སྦེ་དཀའ་ངལ་འདི་འདུག་ལགས། ཏེ་ང་བཅས་ར་གཞུང་གིས་འབད་ཚུགས་པ་ཅིན་འདི་རྒྱབ་སྐྱོར་འདི་ཕུལ་དགོ་ནི་མས། ཨིན་རུང་ར་ང་བཅས་ར་དགོཔ་འདི་ལེ་ཤ་སྦེ་ཏེ་རང་གི་ར་ཐོན་ཁུངས་འདི་གནམ་མེད་ས་མེད་ཚད་ཅིག་ལས་མེད་པའི་སྒང་ལས་ཏེ་གཙོ་རིམ་ཅིག་སྒྲིག་དགོ་པས་ལགས། ཏེ་གཙོ་རིམ་ཅིག་སྒྲིག་པའི་སྒང་ལས་དུམ་གྲ་ཅིག་ད་རེས་གནམ་མེད་ས་མེད་ད་ཡུན་བརྟན་ཅིག་སྦེ་གནས་དགོ་པ་ཅིན་མི་སེར་ལུ་འཕྲལ་དང་ཕུགས་གཉིས་ཆ་ལུ་ཕན་ཐོགས་དགོ་པ་ཅིན་ཏེ་ང་བཅས་ར་ཏེ་ཉེན་བཅོལ་གྱི་ལས་རིམ་འདི་ལས་ར་ཨིན་པས་ཟེར། ད་འདི་བཟུམ་གྱི་རྒུད་འཐུས་ཀྱི་ལས་རིམ་འདི་མ་པ་ལས་ར་མེདཔ་ཨིན་ན་ཟེར་བ་ཅིན་དེ་ཡང་དུམ་གྲ་ཅིག་ད་རེས་ཡང་མ་པ་གཞུང་གི་ཁ་ཐུག་ལས་སྲིད་བྱུས་དང་ལས་རིམ་སྦེ་གཙོ་རིམ་སྦེ་སོ་སོ་སྦེ་སྒྲིག་སྟེ་འདི་མེད་ཟེར་ཞུ་ནི་ལགས། ཨིན་རུང་ར་ང་བཅས་ར་འབྲུག་རྒྱལ་ཁབ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་པས། གནམ་མེད་ས་མེད་ཁ་རྗེ་ཅན་གྱི་མི་སེར་ཨིན་པས། བསོད་བདེ་བསོད་ནམས་ཡོད་པའི་གི་མི་སེར་ཨིན་པས། ཏེ་ང་བཅས་ར་སྟབས་མ་བདེཝ་རེ་ཐོན་པ་ཅིན་དེ་འཕྲལ་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་གཞུང་ཞབས་ཀྱི་ཁ་ཐུག་ལས་རྒུད་འཐུས་འདི་ཚུ་ཏེ་སྐྱིད་སྡུག་འདི་ཚུ་གནང་སྟེ་ར་ད་ལྟོ་དེ་སྦེ་ར་ཡོད་ཡོད་ཟེར་ཏེ་ཨ་ནི་ཅིག་ཞུ་གེ་ཟེར་ཞུ་ནི། ལགས། ད་རྒུད་འཐུས་ཀྱི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་འཆར་གཞི་དང་གཙོ་རིམ་ཅིག་ཏེ་གསལ་ཏོག་ཏོ་སྦེ་མིན་འདུག། ཨིན་རུང་ཡང་མི་དབང་མངའ་བདག་རིན་པོ་ཆེ་གིས་ཡར་ལས་གནང་མི་འདི་གིས་མ་བཏུབ་བཏུབ་སྦེ་འཐུས་མས་ཟེར་མི་སེར་གྱིས་གནམ་མེད་ས་མེད་བསམ་རྫོགསཔ་ཨིན་པས་ཟེར། ནཱ་མི་རྗེ་གིས་འབད་རུང་ཞུ་བ་འདི་ར་ཕུལཝ་ཨིན་པས། བཀའ་དྲིན་ཆེ་ཟེར། ད་ནི་ལོག་སྟེ་ར་ནི་ཉེན་བཅོལ་གུ་དུམ་གྲ་ཅིག་བསམ་སྦེ་བཟོ་ནི་མས་ཟེར། ལགས། དྲི་བ་ལོག་མ་ཞུ་བ་ཅིན། ལགས། ད་ན་ཧིང་མི་རྗེ་གིས་ཏེ་ང་ར་ད་དྲི་ལན་གྱི་ལས་རིམ་ཅིག་ཞུཝ་ད་མི་རྗེ་གིས་ག་ཅི་གསུངས་ཡི་ཟེར་བ་ཅིན་ད་འདི་གི་ཉེན་བཅོལ་གྱི་ལས་རིམ་འདི་མཐར་འཁྱོལ་ཅན་སྦེ་འགྱོ་ནི་གི་དོན་ལུ་མི་སེར་གྱིས་འགན་ཁུར་མ་བཏུབ་བཏུབ་སྦེ་འབག་གནང་ཟེར་གསོལ་འདེབས་ལོག་ཞུཝ་ཨིན་པས་ཟེར། ལགས། དེ་སྒང་ང་ར་གིས་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་ཝའི་མི་སེར་གྱིས་ནད་སེལ་སའི་གི་ཁེ་ཀོ་ཅིག་བཏོན་སྦེ་ཅིག་འབག་ཚུགས་ག་ཟེར། ནཱ་མི་རྗེ་གིས་གསོལཝ་བཏབ་མི་བཟུམ་སྦེ་ར་མི་སེར་གྱིས་འབད་ཚུགས་ག་ཟེར། དེ་ནང་ལུ་ན་ཧིང་མི་རྗེ་གིས་གནང་མི་གི་ཞུ་བ་འདི་གུ་སྦེ་ར་ཡོད་ག། ཡང་ཅིན་ད་རིས་འབདཝ་ད་ལུ་མི་སེར་སོ་ནམ་པ་ཚུ་གུ་ལྗིད་དུམ་གྲ་ཅིག་ཡང་སུ་ཅིག་གཞུང་གིས་དུམ་གྲ་ཅིག་མང་སུ་ཅིག་སྦེ་འབད་ཚུགས་པའི་གི་ཐུགས་བཞེད་རེ་ག་དེ་སྦེ་གནང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། ད་ལྟོ་ང་བཅས་ར་གི་ད་གྲོས་འདེབས་འདི་ནང་ལུ་ད་ག་དེ་སྦེ་ཡོད་ག་དེ་སྦེ་ག་ར་ཏེ་ཧིང་སངས་ས་སྦེ་ཏེ་ནཱ་གི་ལས་རིམ་ནང་བཀོད་དོ་བཟུམ་སྦེ་ལས་རིམ་གྱི་མིང་བཟུམ་སྦེ་ཏེ་ར་བཟི་ཁུངས་སེལ་སྦེ་ང་ཞུ་བ་ལུ་ལགས། དུམ་གྲ་ཅིག་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་ཐག་མ་བཅད་ནི་འདི་གིས་ང་མི་ཞུ་ཟེར་ཞུ་ནི་ལགས། ཨིན་རུང་ར་ད་ན་ཧིང་དང་ཕྱདཔ་ད་ལུ་ང་བཅས་ཀྱིས་ད་དུམ་གྲ་ཅིག་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་འོས་འབབ་ཅིག་ཡོད་ག་མེད་ག་ཁོང་གིས་འབག་ཐེག་ག་མི་ཐེག་ག་འདི་ཚུ་ང་བཅས་ཁ་ཐུག་ལས་བལྟ་ཞིནམ་ལས་ཏེ་དུམ་གྲ་ཅིག་བསྒྱུར་བཅོས་འབད་དེ་ཡོད་ཟེར་ཞུ་ནི་ལགས། དེ་བ་ཡང་ཁག་ཆེཝ་དེ་ཚེ་ང་བཅས་འཕྲལ་ཁམས་ཅིག་ཁར་ལྷན་རྒྱས་གཞུང་ཚོགས་འདི་ཏེ་ཚོགས་པའི་གི་ནམ་དུས་ལུ་མི་རྗེ་བློན་ཆེན་གྱི་ཁ་ཐུག་ལས་འབད་དེ་འབད་རུང་ཁོ་ར་གི་ཐུགས་ཀྱི་ཚ་གྱང་སྦོམ་འདི་ར་ཏེ་འདི་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་མི་སེར་གྱིས་ཏེ་འབག་ཐེག་ག་མི་ཐེག་ག་ཏེ་ལྗིད་འདི་ཨ་ནི་སྦེ་ང་བཅས་ཁ་ཐུག་ལས་ཚར་གཅིག་གུ་གཞུང་གི་ཁ་ཐུག་ལས་ཏེ་མི་སེར་གུ་ཨ་ནེམ་ཅིག་ཨིན་ཟེར་ཏེ་བཀལ་ནི་མེན་མ་ཤེས་ན་ལེགས་ཤོམ་སྦེ་མི་སེར་ལུ་ལྕོགས་གྲུབ་ཡོད་ག་མེད་ག་འོས་འབབ་ཡོད་ག་མེད་ག་ལེགས་ཤོམ་སྦེ་བལྟ་དགོ་པས། ཏེ་བཀའ་སློབ་ཡང་ལས་ཡང་དུ་གནང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ར་ཏེ་ང་བཅས་ར་ནངས་པ་ཏེ་ཚོགས་ཆུང་ཅིག་ཏེ་ཚོགས་ནི་ཨིན་མི་འདི་འདི་ཚུ་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། མི་རྗེ་གི་ཁ་ཐུག་ལས་གསལ་ཏོག་ཏོ་ཏེ་ལོག་ཤུལ་ལས་གནང་ནི་སྦེ་ཨ་ནི་སྦེ་ལགས། ཐུགས་བཞེད་གནང་ཆེད་དུ་བཀའ་དྲིན་ཆེ་ཟེར། བཀའ་དྲིན་ཆེ། ཅིག་ད་ན་ཧིང་གི་ལས་རིམ་གུ་འཕྲོ་མཐུད་དེ་གིས་སྦེ་ར་ཞུ་དགོ་ནི་མས་ཟེར། དེ་མེན་ང་བཅས་ཀྱི་ལས་རིམ་ཅིག་སོ་སོ་ཅིག་ད་རུང་སོ་སོ་སྦེ་འགྱོཝ་ད་མི་མང་གི་ཡིད་ཆེས་དང་བློ་གཏད་ག་དེ་སྦེ་འདྲོངས་ག་ཟེར་གྱི་ཚ་གྱང་རེ་གནང་དགོ་པས་ཟེར། ཨ་ནི་འབདཝ་ད་ན་ཧིང་མི་རྗེ་གིས་ང་བཅས་ར་སོ་ནམ་འདི་འཆར་གཞི་13པའི་གི་དམིགས་གཏད་དང་འཁྲིལ་རྒྱ་སྐྱེད་ཐེག་དགོ་པས། གོང་འཕེལ་སྦོམ་སྦེ་གཏང་དགོ་པས་ཟེར་ཞུཝ་ད་ལུ་མི་རྗེ་གིས་ད་ལྟོ་ང་བཅས་ར་གི་སོ་ནམ་གྱི་ལཱ་འབད་ཐངས་འདི་རང་གིས་རང་ལངམ་རྐྱངམ་ཅིག་སྦེ་འབད་དོ་མས་ཟེར། ད་སོ་ནམ་ཚོང་འབྲེལ་ལུ་ར་བསྒྱུར་བཅོས་འབད་དེ་གིས་སྦེ་ཕྱག་ལཱ་གནང་དགོཔ་འདུག་ཟེར་མི་རྗེ་གིས་ཐུགས་འཆར་ཅིག་དེ་སྦེ་གསུངས་གནང་ཡི། འཆར་གཞི་གི་རིམ་པ་ནང་ཡང་ཡོདཔ་སྦེ་གསུངས་གནང་ཡི་ལགས། ད་རིས་འབདཝ་ད་ལུ་རང་གིས་གསོ་སྐྱོང་འབད་མི་རྐྱངམ་ཅིག་མེན་པར་སོ་ནམ་ཚོང་འབྲེལ་ལུ་རྒྱ་སྐྱེད་འབད་ནི་གི་འཆར་གཞི་གི་རིམ་པ་ཚུ་ཡང་ག་ཏེ་ལས་ཕར་ཅིག་ལྷོད་དེ་ཡོད་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ལགས། ད་སློབ་དཔོན་ཕུན་ཚོགས་ཀྱིས་ད་ལྟོ་ཞུ་མི་འདི་ཐུགས་བདེན་ཟེར་ཞུ་ནི་ལགས། ན་ཧིང་ང་རའི་ཁ་ཐུག་ལས་ཏེ་ཁྱོད་ར་གི་ལས་རིམ་ནང་ལུ་ར་ཞུ་ཡི་ལགས། ད་འདི་གང་འབད་བ་ཅིན་ང་བཅས་ར་འབྲུག་ལུང་པ་ལུ་བཟུམ་ཅིག་འབད་བ་ཅིན་གཙོ་བོ་ར་ད་སོ་ནམ་ཟེར་ག་ལས་རང་གིས་རང་ལངམ་ཅིག་ཏེ་ད་ཐོན་ཁུངས་འདི་ག་དེམ་ཅིག་ཐོན་ཏེ་རང་གིས་ཏེ་ལོངས་སྤྱོད་ ཚུན་ཚོད་ཏེ་ལོངས་སྤྱོད་དེ་གིས་སྦེ་ཏེ་ལྷག་མཇུག་ལུས་མི་འདི་ཡང་ཅིན་མ་རང་གི་སེམས་ཅན་ལུ་ཏེ་ཆགས་སྦེ་བྱིན། དེ་མེན་ཏེ་དེ་སྦེ་ར་ཏེ་ང་བཅས་ར་ཏེ་མེདཔ་བཏངམ་ཨིན་མས་ཟེར་ཞུ་ནི་ལགས། ཏེ་ཨིན་རུང་དེ་གིས་ཡང་མ་ཚད་ང་བཅས་ར་གིས་མནོ་བསམ་བཏང་ཐངས་ར་དེ་སྒང་འབད་བ་ཅིན་སོ་ནམ་གྱི་ལཱ་འདི་ཏེ་ང་བཅས་ར་འོང་འབབ་བཟོ་ནི་དང་དེ་ཚུ་གི་མ་པ་ལས་ར་ཐུགས་བཞེད་མི་གནངམ་མས་ཟེར་ཞུ་ནི་ལགས། ད་དེ་ཚུ་ག་ར་ང་བཅས་ར་འབྲུག་མི་ཡོངས་ཀྱིས་ཡང་མཁྱེན། ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་ཡང་མཁྱེན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ར་འཆར་གཞི་13ནང་ལུ་དམིགས་གཏད་གཙོ་རིམ་ཅིག་སྦེ་ཅིག་འདི་ང་བཅས་ར་གིས་ད་རང་གིས་རང་ལངམ་སྦེ་ལཱ་འབད་འཚོ་སྐྱོང་འཐབ་ནི་ལས་ཏེ་ང་བཅས་ར་གི་ཁ་ཐུག་ལས་བསྒྱུར་བཅོས་འབད་དེ་གིས་སྦེ་ཏེ་ཚོང་འབྲེལ་གྱི་དོན་ལུ་འབད་དགོ་པའི་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི་ལགས། ཨིང་སྐད་ནང་འབད་བ་ཅིན་ཀོ་མར་ཤལ་ཕར་མིང་ཟེར། ཏེ་ཚོང་འབྲེལ་གྱི་དོན་ལས་ཏེ་སོ་ནམ་གྱི་ལཱ་འབད་ནི་འདི་ཨིན་པས་ལགས། ད་ཨ་ནི་འབད་ནི་འདི་གིས་འདི་ང་བཅས་ར་གཙོ་རིམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་ད་ལྟོ་རྒྱབ་སྐྱོར་ཟེར་རུང་ཏེ་ང་བཅས་ར་གི་ཅིག་གཙོ་བོ་ར་ང་བཅས་ར་མི་གི་ད་མནོ་བསམ་བཏང་ཐངས་ར་ཏེ་ལཱ་འབད་ཐངས་ར་བསྒྱུར་བཅོས་རྐྱབ་དགོ་པས་ཟེར་ཞུ་ནི་ལགས། ད་མནོ་བསམ་བཏང་ཐངས་དང་བསྒྱུར་བཅོས་ཏེ་ལཱ་འབད་ཐངས་ཀྱི་བསྒྱུར་བཅོས་འབད་དགོ་པ་ལུ་དང་པ་ཁོང་ལུ་ཏེ་ལྕོགས་གྲུབ་ཡོདཔ་སྦེ་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་དང་པ་དང་པ་འདི་ཨིང་སྐད་ནང་འབད་བ་ཅིན་རུང་ཊེཀ་ནི་ཀཱལ་སཔ་པོརཊ་ཟེར་ཨིན་པས་ལགས། ད་མཁས་མཆོག་གི་མཁས་རིག་གི་རྒྱབ་སྐྱོར་སྦྱོང་བརྡར་འདི་ཚུ་ཕུལ་དགོ་པས་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་ང་བཅས་ར་གི་ཁ་ཐུག་ལས་ད་མི་སེར་ད་ཅི་ང་བཅས་ར་གསུང་གྲོས་བྱུང་དོ་བཟུམ་སྦེ་ར་ད་ང་བཅས་ར་འབྲུག་ལུང་པ་གི་མི་སེར་བཟུམ་ཅིག་འབད་བ་ཅིན་ག་ར་ཉམ་ཆུང་ཏེ་དགོཔ་འདི་ག་ར་ལུ་ཡོད་ལགས། ད་ཨ་ནི་མ་དངུལ་དང་མཐུན་རྐྱེན་གྱི་རྒྱབ་སྐྱོར་དགོཔ་ཡོད་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལས་རིམ་འདི་ཚུ་ཏེ་ང་བཅས་ར་ལས་འགུལ་འདི་ཚུ་ནང་ལས་ཕར་ཏེ་ང་བཅས་ར་གི་འོས་འབབ་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་རྒྱབ་སྐྱོར་ཕུལ་ཚུགས་ས་ལུ་ཏེ་མ་དངུལ་དང་དེ་ལས་ཅ་ཆས་ཀྱི་རྒྱབ་སྐྱོར་འདི་ཚུ་ཡང་ཏེ་ཕུལ་ཏེ་ར་ཡོད་ཡོད་ཟེར། ཏེ་དེ་བ་ཁག་ཆེཝ་ཅིག་ད་ད་རེས་ང་བཅས་ར་གཞུང་འབྲུག་རྒྱལ་ཁབ་ནང་གི་མི་སེར་གྱི་ཨིང་སྐད་ནང་འབད་བ་ཅིན་ད་ལེནཌ་ཧོལ་ཌིང་ཟེར་ཨིན་མས་ལགས། ཏེ་ང་བཅས་ར་ས་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་མི་རེ་རེ་གིས་དེ་སྦེ་འཆང་ནི་མེད་པས་ལགས། ཏེ་དེ་འབད་ནི་འདི་གིས་ཏེ་གཞུང་གི་ས་གླར་ཅིག་གུ་ལེན་ནི་ཨིནམ་བཟུམ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་དེ་ནང་ལུ་ང་བཅས་ལྷན་ཁག་གི་ཁ་ཐུག་ལས་ཏེ་འདི་གླ་ཁར་སྤྱོད་ནི་གི་དོན་ལས་ཏེ་ལེན་ནི་གི་ཐབས་ལམ་དང་སྒྲིག་གཞི་འདི་ང་བཅས་ཀྱིས་རྒྱབ་སྐྱོར་འདི་ཚུ་འབད་དེ་གིས་སྦེ་དེ་བ་ཁག་ཆེཝ་སྲིད་བྱུས་དང་ལས་རིམ་འདི་ཚུ་ཡང་ཏེ་ང་བཅས་ཏེ་མི་སེར་ལུ་ཏེ་ཚོང་འབྲེལ་གྱི་ལཱ་འཇམ་ཏོང་ཏོ་བཟོ་ནི་གི་རྒྱབ་སྐྱོར་འདི་ཚུ་ཕུལ་ད་ལྟོ་ཕུལ་ནི་གི་ཏེ་ལཱ་འགོ་འདི་ཚུ་སྒྲིག་སྟེ་གིས་སྦེ་ཕྱག་ཞུ་སྟེ་སྦེ་ཡོད་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་མི་རྗེ། ད་མི་རྗེ་གིས་ཞལ་གྱིས་བཞེསཔ་འདྲཝ་ཅིག་འབད་བ་ཅིན་མ་གཞི་མི་རྗེ་སྐུ་གཟུགས་བདེ་ཏོག་ཏོ་མིན་འདུག་ལགས། གནས་ཚུལ་གྱི་བར་མཚམས་ཅིག་ལེན་སྦེ་སྦེ་འཕྲོ་མཐུད་དེ་གིས་སྦེ་ཕུལ་ནི་ཡོདཔ་ཅིག་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ལགས་ལགས། ལགས། མི་རྗེ། ད་མི་རྗེ་གི་ཁ་ཐུག་ལས་ཞལ་གྱིས་བཞེསཔ་ཨིན་པས། ང་ར་གིས་འབད་དེ་གནས་ཚུལ་གྱི་ཤུལ་ལས་ད་སོ་ནམ་དང་སྒོ་ནོར་དང་འབྲེལ་བའི་གི་གནད་དོན་དག་པ་ཅིག་ལྷག་མཇུག་ལུས་ཏེ་གིས་སྦེ་ཡོད་ཟེར། དེ་ཚུ་གུ་དྲི་ལན་གྱི་རིམ་པ་འཕྲོ་མཐུད་དེ་ར་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་བཟོ་སྐྲུན་ཚོགས་པ་གཞི་བཙུགས་འབད་དེ་མི་ལོ་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་དུས་ཅི་སྤྱི་ཟླ་4པའི་སྤྱི་ཚེས་25ལས་28ཚུན་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བཟོ་སྐྲུན་འགྲེམས་སྟོན་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་མས། འགྲེམས་སྟོན་ལས་རིམ་ནང་འབྲུག་ནང་འཁོད་ཀྱི་ཁག་འབག་ལཱ་འབད་མི་ཚུ་གིས་རྒྱབ་སྐྱོར་འབད་དེ་ཁ་རྗེ་གདམ་འཐུ་ཤོག་འཛིན་ཚུ་རིན་མེད་སྟོངམ་སྦེ་བཞེས་ཏེ་གསོལ་རས་ཚུ་ཡང་ཐོབ་ནིའི་གོ་སྐབས་ཡོདཔ་མ་ཚད་འབྲུག་བཟོ་སྐྲུན་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཡང་གཅིག་ཁར་སྦེ་ཚོགས་ནི་ཟེར་མས། དེ་བཟུམ་སྦེ་ཉིནམ་མཇུག་ལུ་སྤྱི་ཚེས་28འདི་འཛམ་གླིང་གསོ་བ་དང་ཉེན་སྲུང་གི་ཉིནམ་ཨིནམ་ལས་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་གསོ་བའི་ལྷན་ཁག་དེ་ལས་Vajra Builders Private Limited ཚུ་མཉམ་འབྲེལ་འབད་དེ་ཉིནམ་འདི་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་BYD ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལངམ་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་སྟོན་ཆ་འོག་གིས་སྤྱི་ཟླ་4པའི་གི་སྤྱི་ཚེས་25ལས་28ཚུན་ཐའི་རྒྱལ་ཁབ་ཀྱི་རྒྱལཔོ་དང་བཙུནམོ་མཆོག་འབྲུག་རྒྱལ་ཁབ་ནང་ལུ་གཞུང་འབྲེལ་གཟིགས་སྐོར་གྱི་དོན་ལུ་བྱོན་ནི་དང་འབྲེལ་སྣུམ་འཁོར་བརྒྱུད་འབྲེལ་གྱི་སྐོར་ལས་གསལ་བསྒྲགས་འབདཝ་ཨིན། ཏེ་དེ་ཡང་སྤྱི་ཟླ་4པའི་གི་སྤྱི་ཚེས་25དྲོ་པ་ཆུ་ཚོད་8ལས་11ཚུན་ཐིམ་ཕུག་དང་སྤ་རོ་གི་གཞུང་ལམ་དང་སྣུམ་འཁོར་གྱི་རིགས་ག་ཅི་ཡང་བརྒྱུད་འབྲེལ་འཐབ་མི་ཆོག་ཟེར་ཨིནམ་ད་དྲོ་པ་ཆུ་ཚོད་11ལས་ཉིན་མ་ཆུ་ཚོད་1ཚུན་ཨེགསི་པི་རེསི་ཝེ་ནང་ལས་ཡང་ཏེ་བརྒྱུད་འབྲེལ་བཀག་ཆ་སྦེ་བཞག་འོང་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་བཞི་པའི་སྤྱི་ཚེས་24གི་ཕྱི་རུ་ལས་སྤྱི་ཚེས་25གི་ཉིན་མ་ཆུ་ཚོད་1གི་ཚུན་ནོར་འཛིན་ལམ་ཡང་སྒོ་བསྡམས་བཞག་ནི་ཟེར་ཨིནམ་ད་ཆུ་བ་ཆུ་རའུནཌ་ཨེ་བའུཊ་ལས་ཧོ་ཊེལ་པདྨ་བཀོད་ཀྱི་ལམ་དེ་སྤྱི་ཟླ་བཞི་པའི་སྤྱི་ཚེས་25ལས་28ཚུན་རྒྱུན་འགྲུལ་འཐབ་མ་བཅུག་པར་བཞག་ནི་ཟེར་མས། ཏེ་སྤྱི་ཟླ་བཞི་པའི་གི་སྤྱི་ཚེས་28ལུ་ད་རུང་ཐིམ་ཕུག་དང་སྤ་རོ་གི་གཞུང་ལམ་དང་དྲོ་པ་ཆུ་ཚོད་10ཐམ་དང་ཕྱེད་ལས་ཉིན་མ་ཆུ་ཚོད་1གི་ཚུན་རྒྱུན་འགྲུལ་འཐབ་མི་བཅུག་ནི་དང་དེའི་ཚེ་ཨེགསི་པི་རེསི་ཝེ་ལས་ཡང་དྲོ་པ་ཆུ་ཚོད་10ཐམ་དང་ཕྱེད་ལས་ཆུ་ཚོད་11དང་ཕྱེད་ཚུན་རྒྱུན་འགྲུལ་འཐབ་མི་བཅུག་ཟེར་མས། དེ་མ་ཚད་སྤྱི་ཟླ་བཞི་པའི་གི་སྤྱི་ཚེས་25ལས་28ཚུན་ཁྲོམ་ནང་འཁོད་དང་གཞན་མི་འཁོར་ལམ་ཚུ་ནང་ལུ་སྣུམ་འཁོར་རྒྱུན་འགྲུལ་ལུ་དུམ་གྲ་རེ་སྟབས་མ་བདེཝ་ཐོན་སྲིད་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་གི་ལས་འཆར་དང་བསྟུན་ཏེ་གིས་སྔོན་མ་ལས་བཅའ་སྒྲིག་འབད་དེ་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534དང་10 10གི་ནང་ལུ་འབྲེལ་བ་མཛད་གནང་ཟེར་མས། ཞི་གནས་གསལ་སྟོན་འབད་དགོ་པའི་དམིགས་ཡུལ་འདི་ག་ཅི་ཨིན་ན། ཞི་གནས་གསལ་སྟོན་འབད་དགོ་པའི་དམིགས་དོན་གཙོ་བོ་ར་ཁྲིམས་མཐུན་མེན་པའི་ཞི་གནས་ཚུ་རྟོག་ཞིབ་དང་ཉེན་འགོག་འབད་ནི། དེ་ལས་སྤྱི་འོག་ཚུ་ཡི་ཞི་གནས་ལས་བརྟེན་ཏེ་བྱུང་མི་ཁེ་ཕན་བརྟག་དཔྱད་གནས་སྟངས་ཚུ་རྟོག་ཞིབ་དང་འཛིན་སྐྱོང་འཐབ་ཐོག་ལས་འགན་འཁྲི་དང་མི་མང་བློ་གཏད་དང་ཡིད་ཆེས་ཡར་འཕེལ་གཏང་ནི་ལུ་དམིགས་གཏད་བསྐྱེདཔ་ཨིན། ཞི་གནས་གསལ་སྟོན་འདི་ག་དང་ག་གིས་འབད་དགོཔ་ཨིན་ན། ཞི་གནས་གསལ་སྟོན་བཅའ་ཡིག་2022ཅན་མའི་ཟུར་དེབ་དང་པ་དང་གཉིས་པའི་ཐོག་ནང་ཚུད་ཡོད་པའི་སྤྱི་འོག་ཚུ་གིས་ཞི་གནས་གསལ་སྟོན་འདི་འབད་དགོ། ཞི་གནས་གསལ་སྟོན་འདི་ནམ་དང་ནམ་ར་འབད་དགོཔ་ཨིན་ན། དབང་ཁྱབ་ལུ་བརྩིས་པའི་ཉིནམ་ལས་འགོ་བཟུང་ཟླ་ངོ་གསུམ་གྱི་ནང་འཁོད་ཡིག་ཚང་འགན་ལེན་གྱིས་ཞི་གནས་གསལ་སྟོན་འདི་འབད་དགོ། དེའི་ཤུལ་ལོ་ལྟར་བཞིན་དུ་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་ལོ་ལྟར་གྱི་ཞི་གནས་གསལ་སྟོན་འདི་འབད་དགོ། གལ་སྲིད་ལོ་ལྟར་གྱི་ཞི་གནས་གསལ་སྟོན་འདི་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་ཞི་གནས་གསལ་སྟོན་སྤྱི་འཐུས་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་ལས་སྤྱི་ཟླ་དྲུག་པའི་སྤྱི་ཚེས་1ལས་བརྒལ་ཏེ་གསལ་སྟོན་འབད་བ་ཅིན་ཞི་གནས་གསལ་སྟོན་མ་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་མ་ཚད་དབང་ཁྱབ་ལུ་བརྩིས་པའི་མི་ངོའི་གྲས་ལས་ཕྱིར་འཐེན་འགྱོ་བའི་སྐབས་ལུ་ཞི་གནས་གསལ་སྟོན་འདི་འབད་དགོ། དེ་ཡང་འཆར་གཞིའི་ཐོག་ལས་ཨིན་པ་ཅིན་ཕྱིར་འཐེན་མ་འགྱོ་བའི་ཧེ་མ་ཟླ་ངོ་གཅིག་གི་ནང་འཁོད་འབད་དགོཔ་དང་ཡང་ན་ཉེན་ཚབས་མ་མཐོང་པའི་གནས་སྟངས་ཅིག་ཨིན་པ་ཅིན་ཕྱིར་འཐེན་འགྱོ་བའི་ཤུལ་ཟླ་ངོ་གཅིག་གི་ནང་འཁོད་གསལ་སྟོན་འབད་དགོ། ཞི་གནས་གསལ་སྟོན་འབད་བའི་སྐབས་ལུ་གནད་དོན་ཚུ་ག་ཅི་ར་གསལ་སྟོན་འབད་དགོཔ་ཨིན་ན། ཞི་གནས་གསལ་སྟོན་འབད་བའི་སྐབས་གནད་དོན་ཚང་དགོཔ་ཚུ་ཡང་རང་གི་ཞི་གནས་འོང་འབབ་བུ་ལོན་དང་འཁྲི་བ་དེ་ལས་ཟད་འགྲོ་ཚུ་ཁ་གསལ་སྦེ་གསལ་སྟོན་འབད་དགོཔ་དང་གལ་སྲིད་རང་གི་བཟའ་གྲོགས་ཡང་ན་རང་ལུ་བརྟེན་ཏེ་སྡོད་པའི་མི་ངོམ་ཚུ་དབང་ཁྱབ་ལུ་ཚུད་པའི་མི་ངོམ་མེན་པ་ཅིན་ཁོང་གི་ཞི་གནས་འོང་འབབ་བུ་ལོན་དང་ཟད་འགྲོ་ཚུ་རང་དང་གཅིག་ཁར་སྦེ་གསལ་སྟོན་འབད་དགོ། ཞི་གནས་གསལ་སྟོན་འདི་ག་དེ་སྦེ་འབད་ནི་ཨིན་ན། ads.acc.org.bt ནང་འཛུལ་ཞིནམ་ལས་རང་གི་དཔྱད་ཡིག་ཨང་དང་གསང་ཡིག་ཚུ་བཙུགས་ཞིནམ་ད་ཁ་ཡིག་ལོག་ཨིན་གུ་ཨེབ་ནི། དེ་ལས་ཕའིལ་ཌེ་ཀ་ལ་རེ་ཤཱན་གུ་ཨེབ་ནི། དེ་ལས་ཞི་གནས་གསལ་སྟོན་འབྲི་ཤོག་ཚུ་རེ་རེ་བཞིན་དུ་བཀང་ཞིནམ་ད་ཁ་ཡིག་པི་རི་བིའུ་ཨེནཌ་སབ་མིཊ་གུ་ཨེབ་ནི། གལ་སྲིད་རང་སོའི་ཞི་གནས་གསལ་སྟོན་འདི་ལེགས་བཅོས་འབད་ནིའི་དོན་ལུ་ཕྱིར་ལོག་བཏང་པ་ཅིན་ལེགས་བཅོས་འབད་ཞིནམ་ད་ཉིན་གྲངས་15གི་ནང་འཁོད་ལུ་ལོག་བཏང་དགོ། ཞི་གནས་གསལ་སྟོན་གྱི་བཅའ་ཡིག་ལས་འགལ་བ་ཅིན་ཉེས་བྱ་ཚུ་ག་དེ་སྦེ་ར་ཨེབ་ཨིན་ན། ཞི་གནས་གསལ་སྟོན་ཕྱིས་ཏེ་འབད་བ་ཅིན་མི་ངོམ་དེ་གིས་ཞི་གནས་གསལ་སྟོན་མ་འབད་ཚུན་ཉིན་ལྟར་བཞིན་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། དེ་ལས་ཞི་གནས་གསལ་སྟོན་མ་འབད་མི་ཅིག་ཨིན་པ་ཅིན་མི་ངོམ་དེ་ལུ་ལོ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རྒྱུ་མཚན་ལྡན་པའི་ར་ཁུངས་བཀལ་ནི་མེད་པར་དོན་ཚན་མ་ཚང་པར་ཞི་གནས་གསལ་སྟོན་དེ་འབད་བ་ཅིན་མི་ངོམ་དེ་ལུ་ཟླ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རང་གི་ཞི་གནས་དང་འོང་འབབ་དེ་ལས་འཁྲི་བ་ཚུ་སྦ་གསང་འབད་ནི་ལུ་དམིགས་ཏེ་ཤེས་བཞིན་དུ་རྫུན་ཞུགས་ཐོག་ལས་གསལ་སྟོན་འབད་བ་ཅིན་རྫུན་ཞུགས་ཅན་གྱི་གསལ་སྟོན་གྱི་གནད་འགལ་ཅིག་སྦེ་བརྩི་འཇོག་འབད་ནི་ཨིན། ཞི་གནས་གསལ་སྟོན་འདི་དྲང་བདེན་དང་ཡོངས་རྫོགས་པའི་དུས་ཚོད་ཁར་གསལ་སྟོན་འབད་ནི་འདི་རང་གི་འགན་ཁུར་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་དམ་ཟབ་ཡོད་པའི་སྐོར་ལས་གསུངས་ཡི། འབྲུག་གློག་བརྙན་ཚོགས་པ་ལུ་གཞུང་གིས་རྒྱབ་སྐྱོར་འབད་དེ་ད་རེས་རྒྱལ་ཁབ་ནང་ལུ་འགོ་དང་པ་གློག་བརྙན་ཚུ་གློག་བརྙན་ཁང་ནང་སྦེ་མེན་པར་ཕྱི་ཁར་སྦེ་སྟོན་སྲོལ་ཡོད་མི་དེ་འགོ་བཙུགས་ནི་ཨིན་མས། བསམ་རྩེ་སུ་ཀྲིག་གི་ཆུ་གུ་ལས་རྩི་ས་གི་ཟམ་ཅིག་རྐྱབ་པའི་བསྒང་ཡོདཔ་ལས་ས་གནས་དེ་ཁར་ལུ་རྒྱུན་འགྲུལ་གྱི་དཀའ་ངལ་ཐོན་དོ་ཡོད་མི་དེ་སེལ་ཚུགས་ནི་ཨིན་མས། དཔེ་སྐྲུན་གྱི་གནས་ཚུལ་ཁ་གསལ་སྦེ་ཞུ་གེ། ཐའི་ལེནཌ་གི་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་དང་མི་དབང་རྒྱལ་བཙུན་སུ་ཐི་ཏཱ་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་ཕེབས་བསུ་ཞུ་ནི་གི་དོན་ལས་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། ཏེ་མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་ཕུལ་གནངམ་བཞིན་དུ་ཐའི་ལེནཌ་གི་མི་དབང་རྒྱལཔོ་མཆོག་དང་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མས། རྒྱལ་ཁམས་གཟིགས་སྐོར་གྱི་སྐོར་ལས་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཞུང་འབྲེལ་དུ་གསལ་བསྒྲགས་གནངམ་དང་འབྲེལ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཚུ་ཧེ་མ་བ་ལྷགཔ་སྦེ་སྒྲིང་སྒྲི་བྱུང་ཟེར་གསུངས་ཡི། སྣུམ་འཁོར་ལམ་བཅོ་ཁ་རྐྱབ་ནི་དང་ལམ་བདའ་དར་ཕྱག་ནི་དེ་ལས་སྐུ་པར་དང་མེ་ཏོག་ཚུ་བཙུགས་ནི་ལས་འགོ་བཟུང་བཅའ་སྒྲིག་གི་ལཱ་གཞན་ཚུ་མ་བཏུབ་བཏུབ་སྦེ་འབད་བའི་བསྒང་ར་འདུག། ཏེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གི་འགོ་འདྲེན་ཐོག་ལུ་ཐིམ་ཕུག་དང་སྤ་རོ་ལུ་མི་100ལས་བཅད་མི་ཚུ་གིས་བཅའ་སྒྲིག་གི་ལཱ་ཚུ་ཟླཝ་ལས་བཅད་དེ་འབད་ནུག། ཏེ་ཐའི་ལེནཌ་གི་མི་དབང་རྒྱལ་བཙུན་རྣམས་སྤ་རོ་གནམ་གྲུ་ཐང་ལས་རང་ལུ་ཆིབས་གྲལ་བཅར་ཏེ་ཕེབས་བསུ་ཞུ་ནིའི་དོན་ལས་བཅའ་སྒྲིག་ཚུ་ག་ར་ཚུད་ནུག། ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་གཟའ་སྤེནམ་གི་ཚེ་ཕེབས་གནང་ནི་ཨིན་མས། ཐའི་ལེནཌ་གི་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་གིས་རྒྱལ་བརྒྱུད་འཛིན་པའི་གི་རྒྱལཔོ་10པ་སྦེ་ཁྲི་ཐོག་ལུ་ཕེབས་ཞིནམ་ལས་འཛམ་གླིང་རྒྱལ་ཁབ་མ་ཧེ་བཟོཝ་ཅིག་གི་གྲས་ལས་གཞུང་འབྲེལ་གྱི་ཐོག་ལུ་རྒྱལ་ཁམས་ཀྱི་གཟིགས་སྐོར་དང་པམ་འདི་ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་ནང་བྱོནམ་ཨིན་ཟེར་ཞུ་ནི། ད་རེས་ཐའི་ལེནཌ་གི་མི་དབང་རྒྱལཔོ་མཆོག་འབྲུག་ལུ་བྱོན་མི་འདི་ཐེངས་གཉིས་པ་ཨིནམ་ད་ཧེ་མ་སྤྱི་ལོ་1991ལུ་རྒྱལ་སྲས་སྦེ་བཞུགསཔ་ད་ཚར་གཅིག་བྱོན་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་སྤྱི་ལོ་1989ལུ་ཐའི་ལེནཌ་དང་འབྲུག་གི་བར་ན་དོན་གཅོད་ཀྱི་མཐུན་ལམ་གཞི་བཙུགས་འབད་ཞིནམ་ལས་ཚུར་མཐུན་ལམ་འདི་ཚར་གཅིག་བ་གཅིག་སྒྲིང་སྒྲི་ཐལ་ཏེ་ཡོད་ཟེར་ཨིན་མས། ཐད་ཁམས་ཅིག་ཁར་རྒྱལ་ཁབ་གཉིས་ཀྱི་ཏེ་ཚོང་འབྲེལ་གྱི་ཆིངས་ཡིག་ཅིག་གུ་ཏེ་མཚན་རྟགས་བཀོད་དེ་ཡོད་ཟེར་ཞུ་ནི། དེ་གིས་རྒྱལ་ཁབ་གཉིས་ཀྱི་བར་ན་ད་ལྟོ་ཡོད་པའི་དཔལ་འབྱོར་གྱི་མཉམ་འབྲེལ་ཧེང་སྐལ་ར་ཏེ་སྒྲིང་སྒྲི་བཟོ་ནི་ཨིནམ་མ་ཚད་ཚོང་ལཱ་གི་གོ་སྐབས་ཚུ་ཡང་སྦོམ་སྦེ་ཐོན་འོང་ཟེར་ཞུ་ནི། འབྲུག་ལུ་བཞུགས་པའི་རིང་ཐའི་ལེནཌ་གི་མི་དབང་རྒྱལ་བཙུན་རྣམ་གཉིས་ཀྱིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་དང་མཇལ་འཕྲད་གནང་ནིའི་ལས་རིམ་འདུག། ད་རུང་ཐའི་ལེནཌ་གི་མི་དབང་རྒྱལ་བཙུན་རྣམས་ཀྱིས་འབྲུག་གི་ཆོས་དང་ལམ་སྲོལ་དང་འབྲེལ་བའི་ས་གོ་ཚུ་གཟིགས་ཞིབ་གནང་ནི་ཨིནམ་མ་ཚད་འབྲུག་དང་ཐའི་ལེནཌ་གི་མཐུན་འབྲེལ་བརྩི་སྲུང་ཞུ་ནིའི་དོན་ལས་དམིགས་བསལ་གྱི་ལས་རིམ་ཚུ་དབུ་བཞུགས་གནང་ནི་ཨིན་མས། ཏེ་ཐའི་ལེནཌ་གི་མི་དབང་རྒྱལ་བཙུན་རྣམས་སྤྱི་ཚེས་28ཀྱི་ཚེ་ལོག་བྱོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་འབྲུག་པའི་མི་སེར་དང་དེ་གི་ནང་ལས་ཡང་ཐིམ་ཕུག་དང་སྤ་རོ་ལུ་སྡོད་མི་ཚུ་མི་དབང་རྒྱལ་བཙུན་རྣམ་གཉིས་མཇལ་ནི་སྦེ་ས་ལངས་ཏེ་འདུག། ཏེ་རྒྱལ་ཁབ་གཉིས་ཀྱི་བར་ན་དེ་སྒང་ལས་ར་མཐུན་ལམ་ཚུ་སྒྲིང་སྒྲི་ཡོད་པའི་ཁར་ད་རེས་ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་མི་དེ་གིས་མཐུན་ལམ་དེ་ཧེང་སྐལ་ར་སྒྲིང་སྒྲི་འགྱོ་བའི་གི་རེ་བ་འདུག། ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་འབྲུག་མི་ཚུ་ཐའི་ལེནཌ་གི་མི་དབང་རྒྱལ་བཙུན་རྣམས་མཇལ་ནིའི་དོན་ལས་ས་ལངས་ཏེ་ཡོདཔ་ད་ཕེབས་བསུ་ཞུ་ནིའི་དོན་ལས་འབྲུགཔ་ཚུ་གིས་དགའ་ཚོར་དང་དག་སྣང་བསྐྱེད་དེ་ལམ་དང་དར་ཚུ་འཕྱར་ས་མཐོངམ་ཨིན་མས། ཏེ་ཐའི་ལེནཌ་གི་མི་དབང་རྒྱལ་བཙུན་རྣམས་མ་བྱོན་པའི་ཧེ་མ་འབྲུག་ལུ་ཐའི་གི་དུས་སྟོན་འགོ་འདྲེན་འཐབ་ཡོདཔ་ད་ད་རུང་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་གྱི་རྐང་རྩེད་འགྲན་བསྡུར་དང་ཐའི་གི་གློག་བརྙན་ཚུ་སྟོན་ནིའི་ལས་རིམ་འདུག། འབྲུག་མི་ཚུ་ཡང་ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་བྱོནམ་དང་འབྲེལ་དགའ་ཚོར་གྱི་སྒོ་ལས་བྱོན་པ་ལེགས་སོ་ཡོད་ཟེར་ཨིན་མས། ད་ཨ་ནི་པྲོ་ཇེག་ཊར་འདི་ལགས་ཏེ་ཕིལམ་35mm གི་ཕིལམ་རིལ་ནང་ལུ་སྦེ་ཏེ་པྲོ་ཇེག་ཊར་ནང་སྟོན་ནི་མས་ཞུ་ནི་ལགས། ཨ་ནི་པྲོ་ཇེག་ཊར་འདི་ཡོདཔ་ཅིག་ཏེ་60 years དེ་ཅིག almost 60 years ཡར་སོང་ཞུ་ནི་ལགས། པྲོ་ཇེག་ཊར་འདི་ཏེ་ཨ་ནཱ་ལུ་སྦེ་སྟོན་ནི་མས། སྤ་རོ་རྫོང་ཁག་གི་བདག་སྐྱོང་གི་བཀོད་ཁྱབ་ཀྱི་འོག་ལུ་སྦེ་ཏེ་ང་བཅས་རྫོང་ཁག་གི་ ལས་བྱེད་པ་འདི་ཚུ་ཡང་ག་ར་ཏེ་ད་རེས་ཀྱི་བཅའ་སྒྲིག་གི་འདི་ནང་ལུ་ས་ལངས་ཏེ་གི་སྦེ་ཏེ་ཉམས་མ་འཚལ་བར་ག་དེ་དྲག་དྲག་དྲོ་པ་ལས་འགོ་བཟུང་སྟེ་གི་ཕྱི་རུ་གནམ་ནུབ་མོ་ཆུ་ཚོད་9་དང་10་ཙམ་གྱི་བར་ན་ལས་ཏེ་དེ་སྦེ་ང་བཅས་བཅའ་སྒྲིག་གི་ནང་ལས་སྣ་ནང་ལུ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། དེ་སྦེ་འབད་དགོ་མི་འདི་ཡང་ཏེ་གཙོ་བོ་ར་ང་བཅས་ར་གི་རྒྱལ་ཁབ་གཉིས་ཀྱི་མཐུན་ལམ་གྱི་དོན་ལུ་ཏེ་མཐུན་ལམ་འདི་གོང་འཕེལ་ཏེ་སྔར་བ་ལྷག་སྟེ་འགྱོ་བའི་གི་རེ་བ་རེ་ཅིག་ཨིན་ཟེར་ཞུ་ནི། སྤ་རོ་རྫོང་ཁག་རྒེད་འོག་10་གི་མི་སེར་ག་ར་འབད་རུང་འདྲ་མཉམ་དང་དྲང་སྟེ་སྦེ་ག་ར་གིས་ཏེ་རང་གི་སྟབས་མ་བདེཝ་འདི་རྒྱབ་བཅུག་སྟེ་སྟབས་བདེ་བའི་གི་ཉིནམ་འདི་བསྟེན་ཏེ་ཏེ་ག་ར་གིས་ད་གཞན་ཞིང་ཁར་བལྟ་བ་ཅིན་ཏེ་གནམ་ཆར་ཆུ་ཨ་ཙི་རེ་བབས་པའི་སྒང་ལས་ག་ར་གཡུས་ལས་ལོང་མི་ལགས། ཅོམ་ཟེར་ནི་ཡུར་མ་ཟེར་ནི། ཨིན་ཏེ་འབད་རུང་ཕར་ང་བཅས་རྒྱལ་ཁབ་འདི་ག་ལས་ཕར་ཡང་མཐུན་ལམ་འདུག། ཕྱི་ཁ་གི་བྱོནམ་ད་ལུ་ད་ང་བཅས་ར་གི་ཁྱིམ་ནང་གཞན་ཞུ་ནི་གི་གོ་སྐབས་མེདཔ་འབད་དེ་ཞུ་ནི་གོ་སྐབས་ཐོབ་པ་ཅིན་ཁྱིམ་ནང་ཡང་ཞུ་སྟེ་འབད་རུང་ཞུ་ཚུགས་པའི་གི་རེ་བ་དང་སྨོན་ལམ་ཁོང་མི་སེར་ཧོངས་ལས་འདུག་ཟེར་ཞུ་དོ་ལགས། ཐའི་ལེནཌ་གྱི་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་ཤེས་རིག་དང་ཚོང་འབྲེལ་དེ་ལས་ལྟ་བཤལ་དང་ལམ་སེལ་གྱི་ལས་དོན་ཚུ་ནང་མཉམ་འབྲེལ་ཚུ་ཧེ་མ་བ་སྒྲིང་སྒྲི་འགྱོ་བའི་རེ་བ་འདུག། ཏེ་ཧེ་མའི་ལོ་ཚུ་ནང་འབྲུགཔ་ཧ་ལམ་ཅིག་ར་ཐའི་ལེནཌ་ལུ་ཤེས་ཡོན་སྦྱང་ཡོདཔ་ད་ཐའི་ལེནཌ་ལས་འབྲུག་ལུ་ལྟ་བཤལཔ་ལེ་ཤ་ཅིག་ར་འོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་གློག་བརྙན་ཚོགས་པ་ལུ་གཞུང་གིས་རྒྱབ་སྐྱོར་འབད་དེ་ད་རེས་རྒྱལ་ཁབ་ནང་ལུ་འགོ་དང་པ་གློག་བརྙན་ཚུ་གློག་བརྙན་ཁང་ནང་ལུ་མེན་པར་ཕྱི་ཁར་སྦེ་སྟོན་སྲོལ་ཡོད་མི་དེ་འགོ་བཙུགས་ནི་མས། དེ་ཡང་ཐའི་ལེནཌ་གྱི་ཡོངས་གྲགས་ཡོད་པའི་མཱསི་ཊར་པིག་ཅར་ཟེར་མི་གློག་བརྙན་ཚོང་འབྲེལ་འཐབ་མིའི་ཚོང་ལས་དེ་གིས་ནངས་པ་ལས་ཉིནམ་གསུམ་གྱི་རིང་ཐའི་ལེནཌ་གྱི་གློག་བརྙན་ཡོངས་གྲགས་ཡོད་མི་དག་པ་ཅིག་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་གོ་ནང་ལུ་སྟོན་ནི་མས། ལས་རིམ་འདི་ཡང་ཐའི་ལེནཌ་གྱི་མི་དབང་རྒྱལཔོ་མཆོག་དང་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་དགའ་ཚོར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ཨིན་མས། ཉིནམ་གསུམ་གྱི་རིང་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་གོ་ནང་སྦེ་ཐའི་གི་གློག་བརྙན་གསུམ་གསུམ་རེ་སྟོན་ནིའི་ལས་རིམ་འདུག། ཏེ་ནངས་པ་ཉིནམ་དང་པའི་ནང་ཡོངས་གྲགས་ཅན་གྱི་གློག་བརྙན་ཨོང་བེཀ་ཟེར་མི་དེ་སྟོན་ནི་ཨིན་མས། གློག་བརྙན་འདི་ཚུ་ཕྱི་རུ་ཆུ་ཚོད་7་ལས་འགོ་བཙུགས་ནི་ཨིནམ་ལས་ལྟདམོ་བལྟ་བར་འོང་མི་ཚུ་ཆུ་ཚོད་6:30་དེ་ཅིག་ལས་སྡོད་ས་ཐོབ་ནི་གི་དོན་ལས་འོང་དགོ་ནི་ཨིན་མས། ཏེ་མཱསི་ཊར་པིག་ཅར་ཟེར་མི་ཚོང་ལས་འདི་ཐའི་ལེནཌ་ལུ་གློག་བརྙན་ཕྱི་ཁར་སྦེ་སྟོན་མི་ཚོང་ལས་སྦོམ་ཅིག་ཨིནམ་ད་ཁོང་གིས་འཕྲུལ་རིག་གསརཔ་ཚུ་ལག་ལེན་འཐབ་དོ་ཡོདཔ་ལས་གློག་བརྙན་བལྟ་བར་འོང་མི་ཚུ་ལུ་ཉམས་མྱོང་མ་འདྲཝ་སྦེ་བྱིན་ཚུགས་ནི་ཨིན་མས། ครั้งเนี้ยก็มีความคาดหวังนะครับ เราได้ ང་བཅས་ཀྱིས་འབྲུག་པའི་མི་ཚུ་སྤྲོ་བ་འབྱུང་བཅུག་ནི་གི་དོན་ལས་ཐའི་ལེནཌ་ལས་ཅ་ཆས་ལེགས་ཤོམ་ཚུ་འབག་འོང་ཡི། ཏེ་ཐའི་གི་གློག་བརྙན་སྟོན་ནིའི་ལས་རིམ་འདི་ལེགས་ཤོམ་ཅིག་ཨིན་མས། ནཱ་ལུ་སྟོན་ནི་ཨིན་མི་གློག་བརྙན་ག་ར་འབྲུག་ལུ་ཐོབ་ཚུགས། นะครับ ทุกเรื่องที่เราจะฉายในทุกคืนที่จะได้รับชมต่อจากนี้ ད་རུང་ཁོ་གིས་ཤུལ་ལས་འབྲུག་རྒྱལ་ཁབ་དང་གློག་བརྙན་བཟོ་ནི་དང་ལམ་སེལ་བརྗེ་སོར་འབད་ནིའི་ལས་རིམ་ཚུ་ནང་མཉམ་འབྲེལ་འབད་ནིའི་རེ་བ་ཡོད་ཟེར་བཤད་ཅི། ཨ་ནི་བཟུམ་གྱི་ང་བཅས་ཀྱི་ཏེ་ད་རེས་གོ་སྐབས་འདི་ཏེ་ད་ང་བཅས་ར་ཏེ་ད་གནང་མི་འདི་ཏེ་ད་གཞུང་ཨིན་ཟེར་ཞུ་གེ་ལགས། ཏེ་ཕི་ལིམ་ཨིན་ཌསི་ཊི་འདི་ལུ་ག་ཅི་གི་ཁེ་ཕན་ཡོདཔ་སྨོ་ཟེར་བ་ཅིན་ཏེ་ད་ནཱ་ལས་ཕར་བལྟ་སྟེ་གིས་ང་བཅས་ཀྱི་ཨ་ནི་བཟུམ་མའི་གི་ཏེ་ཨའུཊ་ཌོར་སི་ནི་མ་འདི་ཏེ་ནཱ་ལུ་ཨེ་ཌོཔཊ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ད་ཐའི་ཕི་ལིམ་མེན་པར་ཞིནམ་ད་ཏེ་ང་བཅས་ར་གི་ཏེ་ད་གློག་བརྙན་འདི་ཚུ་ཏེ་ཨའུཊ་ཌོར་སི་ནི་མ་སྦེ་སྟོནམ་འདྲཝ་ཅིག་འབད་བ་ཅིན་ཏེ་དེ་ཏེ་ད་ཨལ་ཊར་ནེ་ཊིབ་ཨིན་མས་ཟེར་ལགས། འབྲུག་གློག་བརྙན་ཚོགས་པ་གི་ལས་རིམ་འདི་ལས་བརྟེན་འབྲུག་པའི་གློག་བརྙན་བཟོ་མི་ཚུ་གིས་གློག་བརྙན་ཚུ་ཕྱི་ཁ་ལས་ཕར་ཡང་མང་སུ་སྦེ་སྟོན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་སོ་ནམ་ཞིང་ལཱ་འབད་མི་མང་ཤོས་ཅིག་གི་དོན་ལུ་སོ་ནམ་ཞིང་ལཱ་འདི་ཁེབ་ས་ཅན་ཅིག་ལུ་འགྱུར་དོ་ཡོདཔ་ཨིན་མས། སྙན་ཞུ་འདི་ནང་ལུ་བཀྲ་ཤིས་སྒང་ཀླུ་མང་རྒེད་འོག་ལས་ཕོ་སྐྱེས་ཅིག་གིས་ལོ་6་དེ་ཅིག་གི་ཧེ་མ་ལས་སོ་ནམ་གྱི་ཞིང་ལཱ་འབད་བའི་ཁར་སྒོ་ནོར་ཡང་གསོ་ནི་འགོ་བཙུགས་ཏེ་ད་རེས་འོང་འབབ་ཨོ་ཏོག་ཏོ་བཟོ་དོ་ཡོད་པའི་སྐོར་ལས་ཨིན། ཀླུ་མང་རྒེད་འོག་རི་སེར་སྦུག་ལས་སྐྱེས་ལོ་54་ལང་མི་ཆོས་གྲུབ་ཀྱིས་སྔོ་ཚལ་ཤེལ་ཁྱིམ་ཅིག་ཡང་ལག་ལེན་འཐབ་དོ་ཡོདཔ་ད་ཐབས་ལམ་འདི་ལས་བརྟེན་ཐོག་ཚུ་ཡང་འགྱོ་ཚུགས་ཅི་སྦེ་ཚོར་བཏུབ་ཨིན་མས། ཏེ་ཁོ་གིས་ཐོག་དང་ཚོད་བསྲེ་གི་ལྕངམ་ཚུ་སྔོ་ཚལ་ཤེལ་ཁྱིམ་ནང་གསོ་ཞིནམ་ལས་ཕོར་རྒྱབ་ཅིག་ཕྱི་ཁ་ལུ་བཙུགསཔ་ཨིན་མས། ཆོས་གྲུབ་ཀྱིས་ས་ཆ་ཨེ་ཀར་1་ལྷགཔ་ཅིག་ནང་ཀོ་པི་དང་མེ་ཏོག་ཀོ་པི་དེ་ལས་མེ་ཏོག་ཧོན་ཚལ་དང་ལ་ཕུག་དེ་བཟུམ་སྦེ་ལ་ཕུག་དམརཔོ་དང་སྲནམ་ཅུམ་ཚུ་བཙུགས་དོ་ཡོདཔ་ཨིན་མས། སོ་ནམ་གྱི་ཐོན་ཤུགས་ཚུ་ཡར་དྲག་གཏང་ཐབས་ལུ་ཁོ་གིས་རིགས་ལེགས་པའི་ནོར་ཚུ་ཡང་གསོཝ་ཨིན་མས། ཁོ་རའི་ཁྱིམ་འདི་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་གྱི་གཞུང་ལམ་བདའ་སྟེ་འབདཝ་ལས་ཐོན་སྐྱེད་འདི་ཚུ་བཙོང་མ་ཚུགས་པའི་དཀའ་ངལ་ཡང་མེདཔ་ཨིན་མས། དེ་གུ་ཁོ་གིས་ཚོད་བསྲེ་ཚུ་ཝམ་རོང་དྲུང་ཁག་གི་སློབ་གྲྭ་གསུམ་ལུ་ཡང་བཀྲམ་དོ་ཡོདཔ་ཨིན་མས། ནོར་ཚུ་མེད་པ་ཅིན་ཚོད་བསྲེ་གི་ཐོན་ཤུགས་དེ་ཅིག་ར་མི་འོང་། ཏེ་ནོར་ཚུ་གསོ་བ་ཅིན་ནོར་གྱི་ཨ་ཝ་ཚུ་ལུད་སྦེ་ལག་ལེན་འཐབ་བཏུབ་ལས་ཐོན་ཤུགས་ཡང་ཡར་སེང་འབད་ཚུགས་པས། ཐོན་ཤུགས་ལེགས་ཤོམ་དགོ་པ་ཅིན་ཆུ་དང་ལུད་དེ་ལས་ལཱ་རྩ་འགེངས་འབད་ནི་འདི་ཁག་ཆེ་བས། ང་གིས་ལོ་གཅིག་ནང་ཚོད་བསྲེ་རྐྱངམ་གཅིག་ལས་འོང་འབབ་དངུལ་ཀྲམ་འབུམ་ཕྱེད་དང་གཉིས་དེ་ཅིག་བཟོ་ཚུགས་པས། དེ་ལས་སྒོ་ནོར་ལས་བརྟེན་པའི་འོང་འབབ་ཡང་རྩིས་རྐྱབ་པ་ཅིན་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་བཟོ་ཚུགས་པས། 30-40 ཚོད་བསྲེ་ཚུ་བྱ་རྒྱུན་མེད་པར་བཏོན་ཚུགས་ནིའི་དོན་ལུ་ཆོས་གྲུབ་དང་བཟའ་ཚང་དེ་གིས་ཚོད་བསྲེ་ཚུ་ས་ཆ་ཁག་བཞི་ནང་ལཱ་འབད་དོ་ཡོདཔ་ཨིན་མས། མ་པ་ཨོམ་རང་ཏིག་ག་ག་རི་ཐུར་ཆོ་དེ་ཀེ་ལ་ཏིག་ཏན་མང་པོ་ཤོ་ཉེ་ལ་བཙོང་ནི་ཨོམ། ཚོད་བསྲེ་ཐེབས་ཐོན་མི་ཚུ་ང་རའི་སྣུམ་འཁོར་ནང་འབག་སྟེ་བཙོངམ་ཨིན། ཧེ་མ་བསམ་གྲུབ་ལྗོངས་མཁར་ལུ་ཡང་འབག་བསྐྱལཝ་ཨིན། ད་རེས་ཚོད་བསྲེ་ཚུ་བསྡུ་ཞིནམ་ལས་ཁྱིམ་ནང་ར་བཞགཔ་ཨིན། ཏེ་ངེ་གི་ཁྱིམ་འདི་གཞུང་ལམ་གྱི་རྩ་བར་ར་འབདཝ་ལས་ཡར་མར་འགྱོ་མི་ཚུ་གིས་ཉོ་འབགཔ་མས། ཕོ་ཉི་ཨོམ་རང་ངས་ཕེ་རི་ཀ་ཐ་དེ་ཀེ་ལ་མ་པ་རང་རོགས་ཏེ་ག་རི་དང་ཧན་ག་བ་ཀི་བུ་བུ་ནལ། ཆོས་གྲུབ་ཀྱིས་ཤུལ་ལས་འོང་འབབ་ཡར་སེང་འབད་ནི་གི་དོན་ལུ་ཨ་ལན་ཅིག་གི་ལཱ་ཡང་འབད་ནིའི་མནོ་བསམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་བདེ་བ་ཐང་ལུ་ཡོད་པའི་སྒར་པ་ཝང་འབྲིང་རིམ་སློབ་གྲྭ་བར་མ་ཁ་ཐུག་འགྱོ་ས་གི་སྣུམ་འཁོར་ལམ་དེ་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ལས་འགྲོ་འགྲུལ་འབད་མི་ཚུ་ལུ་དཀའ་ངལ་དང་ཉེན་སྲུང་གི་ཚ་གྱང་ཡོདཔ་སྦེ་བཤདཔ་ཨིན་མས། ཏེ་ས་གནས་དེ་ཁར་སྡོད་མི་དང་སློབ་དཔོན་དང་སློབ་ཕྲུག་ཚུ་གིས་ལམ་བཅོ་ཁ་རྐྱབ་དགོ་པའི་ཞུ་བ་ཚར་ལེ་ཤ་ཅིག་ར་འབད་རུང་ཉམས་བཅོས་མ་འབད་བར་ཡོདཔ་ཨིན་མས། ཀི་ལོ་མི་ཊར་གསུམ་ལྷགཔ་ཅིག་འབད་མི་སྣུམ་འཁོར་ལམ་འདི་བསམ་གྲུབ་ལྗོངས་མཁར་ཁྲོམ་སྡེ་དང་བདེ་བ་ཐང་རྒེད་འོག་བདག་སྐྱོང་གཉིས་ཀྱིས་བལྟ་དོ་ཡོདཔ་ཨིན་མས། ཏེ་ཁྲོམ་སྡེ་གིས་ཀི་ལོ་མི་ཊར་ཕྱེད་དང་གཉིས་དེ་ཅིག་རྩི་ནག་བཏང་ཡོད་རུང་བདེ་བ་ཐང་རྒེད་འོག་གི་ས་གོ་ནང་ཡོད་པའི་ལམ་འདི་གནས་སྟངས་སྐྱོ་དྲགས་སྦེ་ར་ལུས་ཏེ་འདུག། ཏེ་ལམ་འདི་དང་ཧ་ཀ་ཧོ་ཀ་ཚུ་ཐོན་ཏེ་དེ་ཚུ་ནང་ཆུ་འཁྱིལ་ཏེ་ཡོདཔ་ལས་རྒྱུན་འགྲུལ་འཐབ་ནི་འདི་ལཱ་ཁག་དང་ཉེན་ཁ་ཡོད་པའི་ནང་ལས་ཆར་ཆུ་འབེལ་བའི་དུས་ལུ་ཧེང་སྐལ་ར་དཀའ་ངལ་འབྱུང་དོ་ཡོདཔ་སྦེ་བཤད་ཅི། ལམ་འདི་སྒར་པ་ཝང་འབྲིང་རིམ་སློབ་གྲྭ་བར་མའི་དོན་ལུ་རྐྱངམ་ཅིག་མེན་པར་བང་ཚོགས་སྤྱི་འོག་གི་ཁྱིམ་གུང་པ་དགུ་དེ་ཅིག་ལུ་ཕན་ཐོགསཔ་ཨིན་མས། ལམ་ཕྱེད་ཀ་འདི་མ་པ་ལས་ལེགས་ཤོམ་མིན་འདུག། ལམ་བཅོ་ཁ་རྐྱབ་ནི་འདི་ག་གི་འགན་ཁུར་ཨིན་ན་ཡང་མི་ཤེས་པས། རྒེད་འོག་བདག་སྐྱོང་དང་སློབ་གྲྭ་གཉིས་ཆ་ར་གིས་ག་ནི་ཡང་འབད་ནི་མིན་འདུག། སྟབས་མ་བདེཝ་འདི་ག་ར་ང་བཅས་ལུ་ཐོནམ་མས། ནཱ་གི་ལམ་འདི་ཕམ་ཚུ་གིས་ཨ་ལུ་ཅིག་ལེགས་ཤོམ་སྦེ་བལྟ་སྦེ་གཞན་མི་འདི་སྣང་མེད་བཅུག་བཞག་དོ་བཟུམ་སྦེ་ཡར་སོ་ཡི། ཏེ་ཁྲོམ་སྡེ་གི་ལམ་འདི་བཅོ་ཁ་རྐྱབ་ཡོད་རུང་རྒེད་འོག་གི་ལམ་འདི་ཧོ་ཀ་གིས་གང་སྟེ་གཡུར་བ་ཚུ་ཡང་མ་བཟང་པས། ང་བཅས་ཀྱི་སོ་ནམ་གྱི་ཐོན་སྐྱེད་ཚུ་ཡང་ལེགས་ཤོམ་སྦེ་སྐྱེལ་འདྲེན་འབད་མི་ཚུགས་པས། གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་གི་སྐབས་ལུ་ཡང་གསུང་གྲོས་གནང་ནུག། ཏེ་ཁོང་གིས་ཁ་ཟས་མ་བཏུབ་ལགས། ངེ་མ་ཡང་ང་བཅས་བྱིནམ་ད་ལུ་ཏེ་ཨོ་ཌིཊ་ཀྱི་མེ་མོ་འཐེན་སྦེ་ཏེ་ང་བཅས་བྱིན་མི་ཚུགས་པས་ཟེར། ཏེ་ང་བཅས་རྒེད་འོག་གིས་བྱིན་གེ་ཟེར་ཏེ་ང་བཅས་རྒེད་འོག་ལུ་ཏེ་མ་དངུལ་ཚད་ལས་བརྒལ་མིན་འདུག་ལགས། ས་ཡ་བདུན་ར་ཨིན་མས་ལགས། ཨ་ནཱ་ལས་བྱིན་གེ་ཟེར་ཏེ་ང་བཅས་ཀྱིས་མེན་ཌེ་ཊོ་རི་བལྟ་སྦེ་འབད་རུང་ཏེ་པ་རའི་མ་རི་སི་ཀུལ་འདི་ང་བཅས་རྒེད་འོག་གིས་བལྟ་དགོ་པས། Then the high school and middle school གི་འདི་རྫོང་ཁག་གིས་བལྟ་དགོ་པས། རྫོང་ཁག་ཟེར་ཏེ་ཨེ་ཌུ་ཀེ་ཤཱན་ཌའི་རེཀ་སྦེ་བལྟ་དགོ་པས། ཨ་ནི་འབདཝ་ད་ང་བཅས་ཀྱིས་ཕམ་འདི་ཚུ་ལུ་ང་བཅས་ཞུ་ནི་གི་སྟབས་བདེ་བས་ལགས། ང་བཅས་ཀྱིས་མེན་ཌེ་ཊོ་རི་མེན་ཟེར་སླབ་སྟེ་ང་བཅས་ཀྱིས་འགན་ཁུར་མི་ཕོག་ཟེར། དེ་འབདཝ་ད་ལུ་དཀའ་ངལ་ཕོགཔ་ད་འདི་ང་བཅས་མི་སེར་དང་ང་བཅས་ཨ་ལུ་འདི་ཚུ་ལུ་ཕོགཔ་མས་ཟེར་ཞུ་ནི་ཨིན་ལགས། རྫོང་ཁག་ཤེས་རིག་གཙོ་འཛིན་འགོ་དཔོན་དང་འཁྲིལཝ་ད་མ་དངུལ་མ་ལང་པའི་དཀའ་ངལ་ལས་བརྟེན་ལམ་ཉམས་བཅོས་ཀྱི་ལཱ་འབད་མ་ཚུགས་ཟེར་བཤད་ཅི། ཨིན་རུང་ཁོང་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་རྫོང་ཁག་བདག་སྐྱོང་གཉིས་ཆ་ར་ལུ་མ་དངུལ་དགོ་པའི་ཞུ་བ་ཕུལ་ཡི་ཟེར་ཨིན་མས། ཤེས་རིག་གི་ཏེ་ལྷན་ཁག་གི་ཁ་ཐུག་ལས་ཐོབ་མ་ཚུགས་ཏེ་ར་འབད་དེ་འབད་རུང་ང་བཅས་ནཱ་རྫོང་ཁག་གི་གནས་ཚད་གུ་ལུ་ཏེ་ང་བཅས་ཀྱི་དུས་ཅི་གི་ནང་ལུ་ཏེ་ལོ་ངོ་དུས་ཅི་གི་འཆར་གཞི་13པ་གི་ཏེ་ད་རེས་ཀྱི་ནང་ལུ་ར་ང་བཅས་ཀྱིས་གཙོ་རིམ་སྒྲིག་སྟེ་སྦེ་ཏེ་མ་དངུལ་ཏེ་ད་འདི་དང་འཁྲིལ་ཅིག་གི་མ་དངུལ་བགོ་བཀྲམ་འབད་དེ་གི་སྦེ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་ཁ་ཐུག་ལས་ད་ཐོབ་ཚུགས་པ་འོང་ཟེར་མནོ་བའི་གི་རེ་བ་ཡོད། ཏེ་ཐོབ་ཆོག་པའི་ཅིག་འབད་བ་ཅིན་ཏེ་ཐོབ་པའི་གི་ལམ་ཐོན་འགྱོ་ར་ཡོད་ཅིག་ཟླ་ངོ་གཉིས་གསུམ་དེ་ཅིག་ནང་ལུ་ར་ཏེ་ང་བཅས་ཀྱིས་ཏེ་ལཱ་འདི་འགོ་བཙུགས་ཏེ་གི་སྦེ་ཏེ་ང་བཅས་ག་ར་ཏེ་ད་བསམ་བཟོ་ཚུགས་པའི་གི་རེ་བ་ཅིག་ཡོད་ཟེར་ཞུ་དོ་ལགས། རྫོང་ཁག་ཚོགས་འདུ་གིས་རྫོང་ཁག་ཤེས་རིག་ལས་ཚན་ལུ་གནད་དོན་འདི་སོ་ནམ་དང་སྒོ་ནོར་བློན་པོ་ལུ་ཞུ་དགོ་པའི་བཀའ་རྒྱ་གནང་ནུག། ཏེ་ལམ་ཉམས་བཅོས་ཀྱི་དོན་ལུ་མ་དངུལ་ལངམ་སྦེ་མ་ཐོབ་ཚུན་གནས་སྟངས་འདི་སྐྱོ་དྲགས་སྦེ་ར་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་རྩེ་སུ་ཀྲི་ཏི་ལུ་སྡོད་མི་ཚུ་ས་གནས་གཞན་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལུ་མཐུད་འབྲེལ་གྱི་དཀའ་ངལ་ཐོན་ཏེ་ལོ་ལེ་ཤ་སོང་ཡོད་མི་དེ་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་ད་རེས་སུ་ཀྲི་ཏི་ཆུ་གུ་ལས་རྒྱ་ཚད་མི་ཊར་6.འབད་མི་རྩི་ས་གི་ཟམ་ཅིག་རྐྱབ་པའི་བསྒང་ཡོདཔ་ལས་ཨིན་མས། དེ་གིས་མི་སེར་ཚུ་ཡང་དགའ་ཚོར་བསྐྱེད་དེ་འདུག། སུ་ཀྲི་ཏི་ཆུ་འདི་ད་རེས་ཆུང་སུ་ཅིག་སྦེ་མཐོངམ་ཨིན་རུང་ཆར་ཆུ་འབེལ་བའི་དུས་ཚོད་ཁར་ཆུ་འདི་གཞན་དང་མ་འདྲཝ་སྦེ་འདྲེས་དོ་ཡོདཔ་ཨིན་མས། དེ་འབདཝ་ལས་ལོ་ལེགས་སྤྱད་དེ་དགའ་བ་དུ་དང་སྐྱིད་པ་དུ་གཡུས་ཚན་ཚུ་བསམ་རྩེ་གི་ས་གནས་གཞན་ཚུ་དང་འབྲེལ་བ་འཐབ་མ་ཚུགས་པར་ལུས་དོ་ཡོདཔ་ཨིན་མས། ཏེ་གཡུས་འདི་ཚུ་ནང་ལམ་གྱི་ཐབས་ལམ་གཞན་མེདཔ་ལས་གནམ་བྱཱར་ཨ་རྟག་ར་ཁྱིམ་གུང་པ་35ལྷགཔ་ཅིག་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། གཡུས་ཁའི་མི་ཚུ་གིས་གནས་སྐབས་ཀྱི་ཟམ་ཚུ་རྐྱབ་དོ་ཡོད་རུང་ཆུ་འདྲེསཔ་ད་ར་ཕྱགས་དག་དོ་ཡོདཔ་ཨིན་མས། ཧེ་མ་རྒེད་འོག་གིས་གནས་སྐབས་ཀྱི་ཟམ་ཚུ་རྐྱབ་ནིའི་དོན་ལུ་ཚར་རེ་ནང་ཟད་འགྲོ་དངུལ་ཀྲམ་40000ལས་50གི་བར་ན་བཏང་སྡོད་ནུག། དེ་ལུ་ང་བཅས་ར་ཨ་ནི་རུབ་མི་འདི་ཚུ་རུབ་སྦེ་ཊེམ་པོ་ར་རི་བཟོ་ནི་ཡོད་ལགས། ཏེ་ཊེམ་པོ་ར་རི་བཟོ་ད་ཨ་ནི་ས་མར་ནང་ཆུ་ཨ་ཙི་སྦོམ་འགྱོ་ཨ་ནི་གི་ཆག་པ་དེ་ལས་ཧེ་མ་བུམོ་ཅིག་ཡོད་ལགས། ཨ་ནི་མོ་ཡང་ཨ་ནི་ག་ཅི་ལོ་ཆག་པ་ཨེ་ཟེར་ཧ་གོ་ཡི་ལགས། ཨ་ཙི་མའི་ནར་ཨིན་ཇུ་རིས་འདི་ཚུ་སེམས་དགའ་ཡི་ལགས། གནམ་མེད་ས་མེད་ཨ་ནི་གསརཔ་རྐྱབ་ད་ལུ་ད་དཀའ་ངལ་མི་ཐོན་ཟེར་མནོཝ་མས། पहिला पुल नहुँदाखेरि चाहिँ ཟམ་བརྟན་ཏོག་ཏོ་ཅིག་མེདཔ་ལས་སློབ་གྲྭ་ནང་འགྱོ་དགོ་མི་ཨ་ལུ་ཚུ་གནམ་མེད་ས་མེད་ལཱ་ཁག་རྐྱབ་མས། ཟམ་གསརཔ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས། ང་བཅས་ཆ་ཁྱབ་སེམས་དགའ་སྟེ་ཡོད། ब्रिज बनाइदिएको छ। म यहाँ बसेको अब करिब ང་ནཱ་ལུ་སྡོད་དེ་ལོ་35དེ་ཅིག་ཡར་སོ་ཡི། སྟབས་མ་བདེཝ་འདི་དེ་གི་ཧེ་མ་ལས་ར་འདུག། ང་བཅས་ཀྱིས་ཞུ་བ་ཕུལ་ཕུལ་ས་སྡོད་པའི་མཐའ་མ་ད་རེས་ཟམ་ཅིག་རྐྱབ་དོ་ཡོདཔ་ལས་གཞུང་ལུ་དགའ་ཚོར་སྦོམ་ཡོད། यताउता जानुको लागि नानीहरूलाई स्कुल जानुको लागि धेरै ཟམ་འདི་ཡང་ཆུ་རུད་ཀྱིས་གནོད་མ་ཚུགསཔ་སྦེ་བཟོ་བཀོད་འབད་དེ་ཡོདཔ་ད་ཁག་འབག་འདི་དང་འཁྲིལཝ་ད་ད་རེས་ལཱ་བརྒྱ་ཆ་40དེ་ཅིག་འབད་ཚར་ཡི་ཟེར་ཨིན་མས། མ་གཞི་ཁག་འབག་གི་ཞག་དུས་འདི་ཟླཝ་བརྒྱད་ཨིན་རུང་ཁག་འབག་འདི་གིས་གནམ་བྱཱར་མ་རནམ་ལས་འབད་ཚར་བའི་རྩིས་རྐྱབ་དོ་ཡོདཔ་མས། ཏེ་རྒེད་འོག་བདག་སྐྱོང་དང་འཁྲིལཝ་ད་ལས་འགུལ་འདི་ཡང་ཁ་ཙ་ཁ་ཉིནམ་རྒེད་འོག་ལུ་ཕན་ཐོགས་ཆེ་བའི་མི་སྡེ་གོང་འཕེལ་ལས་འགུལ་ལས་དངུལ་ཀྲམ་ས་ཡ་10ཐོབ་མི་གི་འཆར་གཞི་ཅིག་ཨིནམ་ད་འདི་ནང་ལས་ཟམ་འདི་གི་དོན་ལུ་དངུལ་ཀྲམ་ས་ཡ་6་དང་འབུམ་6བཞག་སྟེ་ཡོད་ཟེར་ཨིན་མས། ཧེ་མ་ཚར་གཅིག་སྤྲིན་ཟམ་ཅིག་གྲོས་འཆར་བཀོད་དེ་ཡོད་རུང་ས་གནས་འདི་ཁར་ཆུ་རུད་ཐོནམ་ཐོན་ས་སྡོད་མི་དང་ས་ཁོངས་བརྟག་ཞིབ་ཅིག་འབད་བའི་ཤུལ་ལུ་འཆར་གཞི་འདི་སོར་དཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་དམ་ཟབ་ཡོད་པའི་སྐོར་ལས་གསུངས་ཡི། འབྲུག་གློག་བརྙན་ཚོགས་པ་ལུ་གཞུང་གིས་རྒྱབ་སྐྱོར་འབད་དེ་ད་རེས་རྒྱལ་ཁབ་ནང་ལུ་འགོ་དང་པ་གློག་བརྙན་ཚུ་གློག་བརྙན་ཁང་ནང་མེན་པར་ཕྱི་ཁར་སྦེ་སྟོན་སྲོལ་ཡོད་མི་འདི་འགོ་བཙུགས་ནི་ཨིན་མས། བསམ་རྩེ་སུ་ཀྲི་ཏི་ཆུ་གུ་ལས་རྩི་ས་གི་ཟམ་ཅིག་རྐྱབ་པའི་བསྒང་ཡོདཔ་ལས་ས་གནས་འདི་ཁར་ལུ་རྒྱུན་འགྲུལ་གྱི་དཀའ་ངལ་ཐོན་དོ་ཡོད་མི་འདི་སེལ་ཚུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ས་གནས་ཁག་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་2པའི་གི་24གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་གོ་གནས་གསརཔ་གྱོན་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་དེ་ལས་རྩིས་རིག་གི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་བཟུམ་སྦེ་ར་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་25གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོ་གནས་གསརཔ་གྱོན་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་གཉེན་གྱི་དགའ་སྟོན་རྟེན་འབྲེལ་རྩིས་ནི་ཏེ་གོང་མའི་ཞབས་སར་བཅར་ནི་དང་ས་བརྐོ་རྡོ་སློག་འབད་ནི་ཀླུ་མཆོད་ནི་ཁྱིམ་ཐོག་བཀབ་ནི་དང་ཏེ་ཁྱིམ་གསརཔ་ནང་ལུ་འཛུལ་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཊུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨི་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨི་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨི་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨི་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨི་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨི་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22གི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁར་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1755396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གི་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་བྱིན་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བ་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བ་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་སྐུ་མདུན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཨིན་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་མི་རྗེ་སོ་ནམ་དང་སྒོ་ནོར་བློན་པོ་གིས་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་རེས་ཀྱི་ལས་རིམ་ནང་ལུ་སོ་ནམ་དང་སྒོ་ནོར་ལྷན་ཁག་གི་ནང་ལུ་འཆར་གཞི་དང་ལས་རིམ་ཚུ་གུ་གཞི་བཟུང་སྦེ་བྱོན་ཏེ་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར། མི་རྗེ་འཕྲོ་མཐུད་བཞུགས་གནང་མི་ལུ་བཀའ་དྲིན་ཆེ། ད་འཕྲོ་མཐུད་དེ་ར་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཅི་སོ་ནམ་གསོ་སྐྱོང་ལས་སོ་ནམ་ཚོང་འབྲེལ་ལུ་ཏེ་རྒྱ་སྐྱེད་འབད་ནི་གི་ཐད་ཁར་ལྷོདཔ་ད་མི་རྗེ་གིས་གསུང་ལན་གསུངས་པའི་བར་ན་དུས་ཚོད་ཀྱི་རིམ་པ་ལས་བརྟེན་ཏེ་གིས་སྦེ་འཕྲོ་བཅད་དགོཔ་ཐོན་ཚུལ་ལགས། དེ་ཅིག་ཡོངས་སུ་རྫོགསཔ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས། ད་ཅི་གི་འཕྲོ་མཐུད་དེ་སྦེ་ད་ཞུ་གེ་ཟེར་ཞུ་ནི་ལགས། མ་པ་ཐབས་ལམ་དག་པ་ཅིག་འདི་ད་ཅི་ཞུ་ཡི་ལགས། ད་དེ་སྒང་འབད་བ་ཅིན་ང་བཅས་ར་རང་གིས་རང་ལམ་ཅིག་གིས་འཚོ་སྐྱོང་འཐབ་ནི་གི་དོན་ལུ་ཏེ་སོ་ནམ་གྱི་ལཱ་འདི་འབད་དེ་ནུག་ལགས། ཏེ་ད་རེས་འབད་སྒང་ལས་གོ་སྐབས་ལེགས་ཤོམ་ཅིག་འདི་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་སོ་ནམ་གྱི་ལཱ་ལས་བརྟེན་ཏེ་གིས་སྦེ་སྒོ་ནོར་གྱི་ལཱ་ལས་བརྟེན་ཏེ་གིས་སྦེ་ཏེ་རང་གིས་ཏེ་འཚོ་སྐྱོང་འཐབ་ནི་རྐྱངམ་ཅིག་མེན་པར་ཐེབས་འོང་འབབ་དེ་ཚུ་བཟོ་ཚུགས་ནི་གི་གོ་སྐབས་ཡང་གནམ་མེད་ས་མེད་སྦོམ་སྦེ་ཏེ་འདི་ནང་ལུ་འདུག་ཟེར། ད་ཨ་ནི་འབད་ནི་འདི་གིས་གཞུང་གི་ཁ་ཐུག་ལས་ཐད་ཀར་དུ་ད་རེས་འཆར་གཞི་13ནང་ལུ་ཏེ་གཙོ་རིམ་ཅིག་སྦེ་ཏེ་ང་བཅས་ར་གི་ལཱ་འགོ་དེ་ཚུ་སྒྲིག། ཏེ་འདི་གི་ནང་དེ་ཉིད་ལས་ང་བཅས་ར་གཞུང་གིས་ཐད་ཀར་དུ་མི་སེར་ལུ་རྒྱབ་སྐྱོར་ཏེ་ཕུལ་ཚུགས་པའི་གི་ཏེ་འོས་འབབ་དང་ལས་རིམ་ལེ་ཤ་ཡོད་པའི་གི་ནང་ལས་གཅིག་འདི་ད་ང་བཅས་ར་འབྲུག་རྒྱལ་ཁབ་ཀྱི་གནས་སྟངས་བཟུམ་ཅིག་ལུ་གཞི་བཞག་འདྲཝ་ཅིག་བཟུམ་འབད་བ་ཅིན་ལགས། ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ར་གངས་ལྗོངས་ཀྱི་རྒྱལ་ཁབ་ཅིག་སྦེ་འབད་སྒང་ལས་ད་ང་བཅས་ར་སྐྱེལ་འདྲེན་གྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་དཀའ་ངལ་སྦོམ་ཤོས་ཅིག་སྐྱེལ་འདྲེན་གྱི་འདི་ནང་ལུ་ཨིན་པས་ཟེར། དང་པ་ང་བཅས་ར་ས་གོ་འདི་གངས་ལྗོངས་ཀྱི་རྒྱལ་ཁབ་ཅིག་སྦེ་འབད་ནི་འདི་གིས་ད་ང་བཅས་ར་འཕྲུལ་ཆས་ལག་ལེན་འཐབ་བཏུབ་པའི་གི་ས་གོ་ཚད་ཅིག་ལས་མེད། ཏེ་འབད་བའི་སྒང་ལས་ཏེ་ང་བཅས་ར་མི་གིས་སྦེ་ར་ལཱ་འབད་དགོ་ཡོདཔ་ལགས། ད་ང་བཅས་ར་འཕྲུལ་ཆས་ཅིག་བཙུགས་དཔ་བཟུམ་ཅིག་འབད་བ་ཅིན་ད་རོགས་ཨིང་སྐད་ནང་འབད་བ་ཅིན་ཏེ་རོགས་ཀོསཊ་ཨོཕ་པྲོ་ཌག་ཤཱན་ཟེར་ཨིན་པས། ད་ང་བཅས་རའི་ནང་ལུ་འབད་བ་ཅིན་ད་ཐོན་སྐྱེད་འདི་བཏོན་ནི་གི་དོན་ལས་ཏེ་ཟད་འགྲོ་འདི་ནང་ལུ་བཏང་ནི་གི་འདི་ཐེབས་སྦེ་བྱུངམ་མས་པ་ལགས། ད་རོགས་འཕྲུལ་ཆས་འདི་བཙུགསཔ་འདྲཝ་ཅིག་འབད་བ་ཅིན་འདི་ཕབ་ཚུགས་པས་པ་ལགས། ད་ཕབ་ཚུགས་པའི་སྒང་ལས་རང་གི་ཐོན་སྐྱེད་འདི་ཐོན་མི་འདི་རོགས་ཏེ་ཕྱིར་ཚོང་འཐབ་སྟེ་འབད་དེ་འབད་རུང་ནང་འཁོད་ནང་ལུ་ཏེ་ཚོང་འབྲེལ་འཐབ་སྟེ་འབད་དེ་འབད་རུང་ཏེ་གོང་ཨ་ཙི་ཅིག་དམའ་སུ་ཅིག་སྦེ་རང་གིས་བཙོང་ཚུགས་ནི་གི་འོས་འབབ་འདུག་པ་ལགས། ད་དེ་སྦེ་མེན་པར་ང་བཅས་ནང་འདི་ཏེ་ད་ཐོན་སྐྱེད་ཐོན་ནི་གི་དོན་ལས་ར་ཏེ་ཟད་འགྲོ་སྦོམ་སྦེ་བཏང་དགོ་པས། ཏེ་འབདཝ་ལས་བརྟེན་ཏེ་གིས་སྦེ་བཙོངམ་ད་ཡང་ཏེ་གོང་ཨ་ཙི་ཅིག་མཐོ་སུ་ཅིག་སྦེ་བཙོང་དགོཔ་ཐོན། ཏེ་འདི་གིས་ཡང་ཏེ་ང་བཅས་ལུ་གནོདཔ་ཨིན་མས་ལགས། ཏེ་གཉིས་པ་ཟེརཝ་ད་ལུ་ཅིག་ང་བཅས་ར་གི་ཐོན་སའི་གི་ས་གོ་ཡང་གནམ་མེད་ས་མེད་ཏེ་ཚད་ཅིག་ལས་མེད་ནི་འདི་གིས་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་རང་གི་ཐོན་སྐྱེད་འདི་ཚུ་བཏོན་མི་ཚུགས་པས་པ་ལགས། ད་ཨ་ནི་འབད་ནི་འདི་གིས་ཨིང་སྐད་ནང་འབད་བ་ཅིན་སི་ཀེལ་ཨོཕ་པྲོ་ཌག་ཤཱན་ཟེར་ཨིན་པས་པ་ལགས། ད་ཨ་ནི་གི་དཀའ་ངལ་འདི་ཚུ་འདུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཅིག་ད་རེས་ང་བཅས་ཐབས་ལམ་ཅིག་ག་ཅི་བལྟ་དོ་ཟེར་བ་ཅིན་ཏེ་ལཱ་འགོ་འདི་ཚུ་སྒྲིག་སྟེ་གིས་སྦེ་ཕུལ་དོ་ག་ཟེར་བ་ཅིན་ཅིག་ང་བཅས་ར་གི་སོ་ནམ་གྱི་ཏེ་སོ་ནམ་པ་འདི་ཚུ་གི་སྡེ་ཚན་བཟོ། མཉམ་འབྲེལ་འདི་ཚུ་བཟོ། ཏེ་མཉམ་འབྲེལ་མཉམ་ལས་ཚོགས་སྡེ་འདི་ཚུ་བཟོ། ཨིང་སྐད་ནང་འབད་བ་ཅིན་ཕར་མརསི་གུ་རུཔ་དང་ཕར་མརསི་ཀོ་ཨོꯄ་རེ་ཊིབ་ཟེར། ད་དེ་སྦེ་འབད་དགོ་མི་འདི་ཡང་གཙོ་བོ་ར་ང་བཅས་ར་མི་གཅིག་གིས་འབད་བ་ཅིན་ཐོན་སྐྱེད་གནམ་མེད་ས་མེད་ཐོན་ནི་མིན་ནུག། ཏེ་སོ་ནམ་པ་གཉིས་གསུམ་བཞི་ཟེར་དེ་ལས་མངམ་སྦེ་ཁོང་ཁ་བསྡོམས་ད་པའི་སྒང་ལས་ཏེ་ཐོན་སྐྱེད་ཡང་ཨ་ཙི་ཅིག་འབོར་ཆེ་ཏོག་ཏོ་སྦེ་བཏོན་ཚུགས་པས་པ་ལགས། ད་ཨ་ནི་གི་གོ་སྐབས་འདི་ཚུ་ཡང་ལེན། གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། དེ་ལས་དེ་བ་ཁག་ཆེཝ་ཏེ་ཚོང་ལམ་འདི་ཚུ་ཡང་ང་བཅས་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་རྩ་འགེངས་ཏེ་སྦེ་ད་ལྟོ་ཏེ་ལཱ་འདི་ཚུ་ལཱ་འགོ་སྒྲིག་སྟེ་གིས་སྦེ་ཏེ་ཚོང་ལམ་བཏོན་ནི་གི་ལཱ་འདི་ཚུ་ཡང་འབད་བའི་སྒང་ཡོད་ཡོད་ཟེར། ཏེ་ཨ་ནི་ཅིག་ཞུ་གེ་ཟེར་ཞུ་ནི་ལགས། ད་ཅི་ཨ་ནི་ལུས་སོ་ཡི་ལགས། བཀའ་དྲིན་ཆེ་ལགས། མ་གཞི་མཉམ་ལས་ཚོགས་སྡེ་སྦེ་བཟོ་རུང་སོ་ནམ་པ་སྡེ་ཚན་སྦེ་བཟོ་རུང་གཅིག་འདི་གཞུང་གི་སྤྱི་རུབ་ཀྱི་སོ་ནམ་གྱི་ལས་རིམ་ཅིག་ཡང་འགོ་བཙུགས་ཡི་སྨོ་ལགས། ལགས། ཏེ་ཨ་ནི་འབདཝ་ད་དུས་ཚོད་དང་བསྟུན་དགོས་མཁོ་དང་བསྟུན་པའི་གི་རྒྱབ་སྐྱོར་ཚུ་འདི་ཏེ་གཞུང་ལས་མ་བཏུབ་བཏུབ་སྦེ་གནངམ་ཨིན་པས་ཟེར། ཏེ་དེ་ནང་ལཱ་འབད་བཅའ་མར་གཏོགས་མི་ཚུ་གིས་དེ་སྦེ་ར་བཤདཔ་ཨིན་པས་ལགས། ཨིནམ་ད་ལུ་བསྡུ་འཕྲོ་ལས་དགོ་པའི་གི་བསྡུ་འཕྲོ་ལས་དགོཔ་ཐོན་འབད་བ་ཅིན་གཞུང་ལས་ག་ཅི་ཅིག་གནང་དོ་ག་ཟེར། བསྡུ་འཕྲོ་ལས་འདི་ཐོབ་ཚུགས་པར་ལཱ་ཁག་འདུག་པ་སྨོ་ལགས། ག་ཅི་ར་འབད་རུང་ལགས། བསྡུ་འཕྲོ་ལས་རྒྱབ་སྐྱོར་འབད་ཚུགསཔ་ཅིག་ག་ཅི་ཡོད་ག་ཟེར། ད་བསྡུ་འཕྲོ་ལས་ཏེ་ང་བཅས་ར་གི་ཏེ་རྒྱབ་སྐྱོར་གྱི་ཐད་ཁར་ལྷོདཔ་ད་ལུ་ཏེ་དང་པ་ང་ད་ཅི་ཞུ་དོ་བཟུམ་སྦེ་ད་མི་ང་ར་བཟུམ་ཅིག་སྦེ་ཏེ་སོ་ནམ་པ་ཅིག་ཨིན་པས། ཏེ་ང་ར་ཚོང་འབྲེལ་སོ་ནམ་ཏེ་གི་ལཱ་འདི་ཏེ་ཚོང་འབྲེལ་གྱི་ཐོག་ལས་ང་ད་ཏེ་ཚོང་ལམ་གྱི་དོན་ལས་སྦེ་ཏེ་ཚོང་གི་དོན་ལས་སྦེ་ཏེ་ལག་ལེན་ཏེ་ལཱ་འབད་ནི་ཟེར་བ་ཅིན་ད་ང་གིས་ཏེ་སོ་ནམ་ལྷན་ཁག་ནང་ལུ་ཏེ་རྒྱབ་སྐྱོར་དང་པ་དང་པ་འདི་ག་ཅི་འཚོལ་དགོཔ་འདུག་ག་ཟེར་བ་ཅིན་འདི་ནང་ལུ་ཏེ་ང་ར་གིས་འབད་ནི་གི་འཆར་གཞི་བརྩམ་མི་ལཱ་འདི་ལུ་འོས་འབབ་ཅིག་འདུག་ག་མིན་འདུག་ག་རོགས་མཁས་མཆོག་འདི་ཚུ་གིས་དབྱེ་ཞིབ་ཅིག་འབད་དེ་གིས་སྦེ་བལྟ་ནི་གི་ཨ་ནི་གོ་སྐབས་ཅིག་ང་བཅས་ཀྱིས་ད་རྒྱབ་སྐྱོར་ཅིག་ཕུལ་དོ་ཟེར་ཞུ་ནི་ལགས། དཔེ་འབད་བ་ཅིན་གསུངས་ནི་ལགས། ཁྱད་རིག་གི་གཅིག། གཉིས་པ་ཟེརཝ་ད་ལུ་ཏེ་ང་བཅས་ར་གིས་ད་འབད་ཚུགས་ཚུགསཔ་བྱ་ཚུགས་ཚུགསཔ་ང་བཅས་ར་གི་ཁ་ཐུག་ལས་ཏེ་རྒྱབ་སྐྱོར་འབད་ནི་གི་ཏེ་འབདཝ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་གཅིག་ང་བཅས་ར་ལས་འགུལ་དང་ལས་རིམ་འདི་ཚུ་ཧེ་མ་ལས་ཏེ་ཡོད་པ་ཅིན་ཏེ་འདི་ནང་ལུ་འོས་འབབ་དང་འཁྲིལ་ཏེ་གིས་སྦེ་ཏེ་རྒྱབ་སྐྱོར་ཕུལ་ཚུགས་པའི་གི་ས་གོ་ཡོད་པ་ཅིན་ང་བཅས་ཀྱིས་མ་དངུལ་གྱི་ཐོག་ལས་འབད་དེ་འབད་རུང་འདྲ་ཏེ་ཅ་ཆས་ཀྱི་ཐོག་ལས་འབད་དེ་འབད་རུང་འདྲ་དེ་ཚུ་གོ་སྐབས་དེ་ཚུ་ཏེ་ཞབས་ཏོག་དེ་ཚུ་ཕུལ་ད་ལྟོ་ཕུལ་དང་ཕུལ་བཞིན་པ་ཡོད་ཟེར་ཞུ་ནི་ལགས། དེ་བ་ཁག་ཆེཝ་ད་ཅི་ཞུ་དོ་བཟུམ་སྦེ་ཏེ་ཐད་ཀར་དུ་ད་ང་བཅས་ར་ནཱ་འབྲུག་ལུང་པ་ལུ་བཟུམ་ཅིག་འབད་བ་ཅིན་ས་གནམ་མེད་ས་མེད་ཚད་ཅིག་ལས་བརྒལ་མེད་ལགས། ད་མེདཔ་ལས་བརྟེན་ཏེ་གིས་སྦེ་ད་ག་དེམ་ཅིག་སྦེ་གཞུང་གི་ས་གླར་ཅིག་གུ་ལེན་ནི་ཨིན་ཟེར་བ་ཅིན་ད་འདི་ནང་ལུ་ང་བཅས་ར་ཏེ་གཞུང་གི་ཁ་ཐུག་ལས་ཏེ་སོ་ནམ་ལྷན་ཁག་གི་ཁ་ཐུག་ལས་ཕྱག་ལཱ་ཅིག་ག་ཅི་གནང་སྟེ་ཡོད་ཟེར་བ་ཅིན་རོགས་ང་བཅས་ས་ཆ་རྒྱལ་ཡོངས་ས་ཆ་ལྷན་ཚོགས་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཁོང་མཉམ་འབྲེལ་འབད་དེ་གིས་སྦེ་འབྲུག་རྒྱལ་ཁབ་ཀྱི་ཏེ་ང་རྫོང་ཁག་དག་པ་ཅིག་ནང་ལུ་ཏེ་གླར་ཅིག་གུ་ལེན་བཏུབ་པའི་གི་ས་གོ་ཏེ་ག་དེམ་ཅིག་འདུག་ག་དེ་ཚུ་གི་ཞིབ་འཚོལ་ཅིག་ཡང་ང་བཅས་འབད་དེ་ཡོད་ལགས། ཏེ་ཨ་ནི་གི་སྙན་ཞུ་ཅིག་ཡང་ཐོན་ཏེ་ཡོད་ལགས། དེ་ནང་ལུ་ད་ང་བཅས་ར་གི་གནད་དོན་བཞི་ག་ཅི་གུ་བཞག་སྟེ་འབད་ཡོད་ཟེར་བ་ཅིན་ད་ཧེ་མ་ར་དེ་ནང་ལུ་ཏེ་ཞིང་ཆུ་ཏེ་བཏོན་ཚུགས་པའི་གི་འོས་འབབ་འདུག་ག་མིན་འདུག་ག། ཏེ་ག་རི་ལམ་ང་བཅས་ར་སྣུམ་འཁོར་གྱི་ལམ་ལས་འབད་བ་ཅིན་ཏེ་རིང་ཐུང་ག་དེ་ཅིག་འདུག་ག་མིན་འདུག་ག། ས་གི་གྱོན་ཛ་དྲག་ག་དེ་སྦེ་འདུག་ག་མིན་འདུག་ག་དེ་ཚུ་བལྟ། དེ་ལས་ས་གི་སྤུས་ཚད་ད་དེ་ནང་ལུ་བཅུད་ག་དེ་སྦེ་ཡོད་ག་མིན་འདུག་ག་དེ་ཚུ་ག་ར་བལྟ། དེ་ལས་ས་གི་ཏེ་རྒྱ་ཚད་ག་དེམ་ཅིག་འདུག་ག། ད་དཔེ་འབད་བ་ཅིན་ས་གི་རྒྱ་ཚད་འདི་ཨེ་ཀར་གཅིག་དང་གཉིས་འབད་བ་ཅིན་འདི་ནང་ལུ་ང་བཅས་ར་གིས་འཕྲུལ་ཆས་ལག་ལེན་འཐབ་སྟེ་གིས་སྦེ་ལཱ་འབད་སྦེ་ཏེ་ཁེབ་ས་བཟོ་ཚུགས་ནི་གི་འོས་འབབ་ཅིག་མིན་འདུག་པ་ལགས། ད་ཉུང་ཤོས་ཉུང་ཤོས་ང་བཅས་ཀྱིས་ཨེ་ཀར་25ལས་ཏེ་ཡར་ཅིག་ཙམ་ཅིག་ས་གོ་ཏེ་ང་བཅས་ཨ་ནི་འདི་ཚུ་ངོས་འཛིན་འབད་དེ་གིས་སྦེ་དེ་ལས་ས་གི་གྱོན་ཛ་དྲག་ཡང་འདི་ག་རོགས་ཨིང་སྐད་ནང་འབད་བ་ཅིན་ཨ་ནི་སི་ལོཔ་ཌིག་རི་གི་སི་ལོཔ་ཟེར་ཨིན་པས་ལགས། ད་ནཱ་ལུ་གྱོན་ཛ་དྲག་ག་དེ་སྦེ་ཡོད་ག། ད་འདི་ཡང་ཏེ་ང་བཅས་ར་གྱོན་ཛ་དྲག་ད་ཨིང་སྐད་ནང་ཞུ་བ་ཅིན་30degrees ཟེར། ད་ཨ་ནི་གི་འོག་ཏེ་མན་ཆད་ཙམ་ཅིག་འདི་ནང་ལུ་ཙམ་ཅིག་ང་བཅས་ཀྱིས་འཕྲུལ་ཆས་འདི་ཚུ་ལག་ལེན་འཐབ་བཏུབ་པས་ལགས། དེ་ལས་ང་བཅས་ར་གི་ས་གི་ཏེ་མཐོ་དམན་ད་ཡར་ཨིང་སྐད་ནང་འབད་བ་ཅིན་དོ་རུང་ཨལ་ཊི་ཊུཌ་ལགས། ད་ང་བཅས་ར་2000ལས་ཡར་ཅིག་མེན་པར་མན་ཆད་འདི་ཚུ་ང་བཅས་ཀྱིས་མཐོ་ཚད་འདི་ཚུ་འདི་ནང་ལུ་གཞི་བཞག་སྟེ་གིས་སྦེ་དེ་ལས་ས་གི་བཅུད་ག་དེ་སྦེ་འདུག་ག་མིན་འདུག་ག། ཏེ་ཞིང་ཆུ་འདི་ཚུ་བཏོན་ནི་ཨིན་པ་ཅིན་འདི་ནང་ལུ་འོས་འབབ་ཅིག་འདུག་ག་མིན་འདུག་ག། ཧེ་མ་ལས་ཞིང་ཆུ་གི་མཐུན་རྐྱེན་སྦོ་ལོགས་ཁ་ལས་ཕར་ཡོད་ག་མེད་ག་དེ་ཚུ་ཡང་བལྟ་སྦེ་སྦེ་ཏེ་ང་བཅས་ཀྱིས་དེ་གི་ཏེ་གྲུབ་འབྲས་སྙན་ཞུ་ཅིག་ཡང་བཏོན་ཏེ་ཡོད་ལགས། ད་ཨ་ནི་འབདཝ་ད་ལུ་ད་རེས་ངེ་གི་ཡིག་ཚང་ནང་ལུ་རོགས་དག་པ་ཅིག་ཏེ་སྤྲོ་བ་གི་ཐོག་ལས་ཁོང་ར་གིས་ཏེ་གྲོས་འདེབས་འདི་ཚུ་འབག་སྦེ་འོངམ་ད་ལུ་ཏེ་གཙོ་བོ་ར་ང་གིས་ཏེ་ཁྱོད་ར་ས་མ་ཐོབ་ཨིན་པ་ཅིན་ཏེ་ཨ་ནི་བཟུམ་ཅིག་ང་བཅས་ཀྱིས་ནཱ་ལས་ཏེ་ཞིབ་ང་བཅས་ཀྱིས་ཏེ་ལཱ་ཅིག་འབད་དེ་གིས་སྦེ་གྲུབ་འབྲས་ཅིག་བཏོན་ཏེ་ཡོད་ཟེར་ཁོང་ལུ་དེ་ཚུ་ཡང་ཏེ་ཁོང་ལུ་ཕུལ་དོ་ཟེར་ཞུ་ནི་ལགས། ད་ཨ་ནི་བཟུམ་གྱི་རྒྱབ་སྐྱོར་འདི་ཚུ་ང་བཅས་ཀྱིས་ཕུལ་དང་ཕུལ་བཞིན་པ་ཡོད་ལགས། ལགས་སོ་ལགས་སོ། ད་ཅི་དཀའ་ངལ་གྱི་ལོ་རྒྱུས་ཐོན་འབདཝ་ད་མི་རྗེ་གིས་ཅིག་ག་ཅི་གསུངམ་སྨོ་ཟེར་བ་ཅིན་ཚོང་ལམ་འདི་ཏེ་དཀའ་ངལ་གྱི་གྲལ་ཁར་སྦེ་གསུངམ་ཨིན་པས་ཟེར། མ་གཞི་ང་བཅས་ར་གི་རྒྱལ་ཁབ་ནང་ལུ་སྡེ་ཚན་སྦོམ་སྦེ་བཟོ་སྟེ་གིས་སྦེ་སོ་ནམ་ཚོང་འབྲེལ་སྦོམ་སྦེ་འབད་མི་འདི་ཆེམ་ཅིག་མེད་ལགས། རེ་རེ་གཉིས་གཉིས་ཡོད་མི་ཚུ་ཡང་ན་ཧིང་ཤིང་ཚོང་ལམ་འགྱོ་མི་བཏུབ་པས་ཟེར་གྱི་བྱེལ་སྐད་ཅིག་དེ་ར་ཤོར་ནི་ཡོད་ཟེར། ཨིན་རུང་སྐབས་ཅིག་ཚོང་ལམ་འགྱོ་མི་བཏུབ་པས་ཟེར་མི་བྱེལ་སྐད་ཤོར་མི་ཆེམ་ཅིག་མིན་འདུག་ལགས། ཡང་ཅིན་འདི་གིས་དཀའ་ངལ་ར་སེལ་ད་པས་ན་ཟེར། ཡང་ཅིན་རེ་བ་རེ་ཆེ་ར་བཟོ་སྟེ་གིས་སྦེ་མི་ཚུ་ཁུ་སིམ་སི་སྦེ་སྡོདཔ་ཨིན་ན་ཟེར་གྱི་དོགས་པ་གཉིས་སྦེ་ཆགསཔ་ཨིན་པས་ཟེར་ག་ཅི་ཟེར་ནི་ལགས། ལགས། ད་དང་པ་ར་ནཱ་གིས་ཐད་ཀར་ལན་སྦེ་ཞུ་དོ་ཅིག་འབད་བ་ཅིན་ད་ཚོང་ལམ་གྱི་དཀའ་ངལ་འདི་མ་པ་ལས་ར་མེད་ཟེར་བ་ཅིན་འདི་ཤོབ་ཨིན་ལགས། ད་འདི་དཀའ་ངལ་འདི་ཡོད་ར་ཡོད་ཟེར་ཞུ་ནི་ལགས། ཨིན་རུང་ར་ད་འཕྲལ་ཁམས་ཅིག་ཁར་གྱི་ན་ཧིང་གཞེས་ཧིང་ཅིག་ཁར་གྱི་ནཱ་གི་ལོ་རྒྱུས་སྦེ་གསུངམ་ཨིན་པས། དེ་སྒང་ང་ར་ཡང་ཏེ་ད་ང་ར་གིས་ཡང་གོ་ཡི། ད་རྒྱུད་ནང་ལས་ཕར་ཡང་ག་དེ་ཅིག་ཡང་ཐོན་ཡི། ད་དཔེ་ཅིག་སྦེ་འབད་བ་ཅིན་ཕྱིར་ཚོང་འཐབ་ནི་གི་དོན་ལུ་ཨིན་པས་ལགས། ད་དཔེ་ཅིག་འབད་བ་ཅིན་ང་བཅས་ར་གི་ད་ཚལ་ལུ་ཕྱིར་ཚོང་འཐབ་ནི་གི་ད་དོན་ལུ་ཏེ་ཕྱིར་ཚོང་འཐབ་པའི་གི་ནམ་དུས་ལུ་ན་ཧིང་གཞེས་ཧིང་དེ་ཅིག་ཁར་འབད་བ་ཅིན་ད་འདི་ནང་ལུ་ད་ཚལ་ལུ་ཕྱིར་ཚོང་འཐབ་པའི་སྐབས་ལུ་ཏེ་དགོ་མི་འདི་ང་བཅས་སྒྲོམ་འདི་ཨིན་པས་ལགས། འདི་ནང་ལུ་ནད་ཡམས་ཀྱི་ཡང་སྟབས་མ་བདེཝ་ཐོན། དེ་གུ་ལུ་དུམ་གྲ་ཅིག་ང་བཅས་ར་གི་ཏེ་འཆར་གཞི་དང་ལཱ་འགོ་སྒྲིགཔ་ད་ཡང་ཏེ་སྟབས་མ་བདེཝ་ཐོན་སོཔ་ཨིནམ་འདྲས། ཏེ་འདི་ནང་ལུ་ལོག་ཅི་ལོག་ཅི་ར་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་གནས་ཚུལ་ནང་ལས་ཕར་ཡང་ཐོན་ཡི། ཏེ་གཞན་མི་གསར་ཤོག་ནང་ལས་ཕར་ཡང་ཏེ་ང་བཅས་ར་གི་ད་ཚལ་ལུ་ཕྱིར་ཚོང་འཐབ་ནི་གི་སྒྲོམ་མ་ལང་པའི་གི་དཀའ་ངལ་ཨ་ནི་བཟུམ་ཅིག་ཏེ་ཐོན་ཡི་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་འདི་ཏེ་ཀེ་བ་གི་ཡང་འདི་ནང་ལུ་སྟབས་བདེཝ་མ་བདེཝ་ཨ་ནེམ་ཅིག་ཐོན་ཡི་ཟེར་ཞུ་ནི་ལགས། ཏེ་དུས་ཅི་གི་ཐད་ཁར་ལྷོདཔ་ད་ལུ་ད་དང་པ་ང་བཅས་ར་ད་ཚལ་ལུ་གི་ཏེ་གཞི་བཞག་སྟེ་གི་སྦེ་ཞུ་དགོཔ་ཅིག་འབད་བ་ཅིན་དུས་ཅི་ང་བཅས་ར་ག་ར་གི་བསོད་བདེ་བསོད་ནམས་ཨིན་པས། ཅིག་ཟེར་ཏེ་ཅིག་ཟེར་ཏེ་ང་བཅས་ར་ད་ང་ར་གི་ལྷན་ཁག་འོག་ལུ་ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་ཏེ་འདི་ནང་ལུ་ཕྱག་ལཱ་གནང་མི་དང་འབྲེལ་བ་ཡོད་པའི་གི་ཏེ་གཙུག་སྡེ་འདི་ཚུ་གིས་ཏེ་ཕྱག་ལཱ་མ་བཏུབ་བཏུབ་སྦེ་གནང་མི་གི་ཏེ་འབྲས་བུ་བཟུམ་ཅིག་སྦེ་ཏེ་ང་ར་གིས་ཏེ་དེ་སྦེ་ཆ་བཞག་དོ་ཟེར་ཞུ་ནི་ལགས། ད་དུས་ཅི་གི་ཐད་ཁར་ལྷོདཔ་ད་ལུ་ཏེ་ཚལ་ལུ་གི་ཏེ་སྒྲོམ་མ་ལང་ལོ་ཟེར་འདི་ཚུ་ཏེ་གནས་ཚུལ་ནང་ཡང་ཏེ་ང་ར་གིས་ཡང་ཏེ་གནམ་མེད་ས་མེད་མཐོང་ཡང་མ་མཐོང་ཏེ་གོ་ཡང་མ་གོ་ཟེར་ཞུ་ནི་ལགས། ཏེ་ང་ར་གི་ཁ་ཐུག་ལས་འདི་ཚ་གྱང་ཐེབས་ཅིག་འབག་སྟེ་གི་སྦེ་ང་ར་གིས་ཡང་ཏེ་མར་ཏེ་ཚལ་ལུ་ཕྱིར་ཚོང་འཐབ་ས་གི་ས་གོ་ནང་ལས་ཕར་འགྱོ་མེན་བཟོ་ལྟ་སྦེ་སྦེ་ང་ར་ཏེ་སྒྲོམ་འདི་ཚུ་ག་དེ་ལང་མས་ག་མི་ལང་མས་ག་ཟེར་ཨ་ནི་ཅིག་ཡང་དྲིས་ཡི་ལགས། ཏེ་དེ་བ་ཁག་ཆེཝ་ང་ར་གི་ད་ལྷན་ཁག་གི་འོག་ལུ་ལས་ཁུངས་ཏེ་ལས་ཁུངས་ནང་ལུ་ཕྱག་ལཱ་གནང་མི་ཆ་རོགས་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་ཧེ་མ་ལས་ར་སྔོན་འགོག་གི་ཕྱག་ལཱ་འདི་ཚུ་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས་ཏེ་འཆར་གཞི་འདི་ཚུ་བསྟར་ཅིག་འབད་བའི་གི་གྲུབ་འབྲས་ཅིག་ཨིན་པས་ཟེར་ཞུ་ནི་ལགས། དཔྱེ་ཅིག་སྦེ་ཞུ་བ་ཅིན་ད་ཚལ་ལུ་ཚོང་སྒྱུར་འཐབ་ནི་གི་ད་དུས་ཡུན་འདི་མ་རན་པའི་གི་ཧེ་མ་ཟླཝ་གསུམ་གྱི་ཧེ་མ་ཁོང་གི་ཁ་ཐུག་ལས་འབྲེལ་བ་ཡོད་པའི་གི་ཏེ་ཕྱིར་ཚོང་འཐབ་མི་གི་རོགས་ཚོང་འབྲེལ་པ་འདི་ཚུ་དང་དེ་བཟུམ་སྦེ་ང་བཅས་ར་ནཱ་རྒྱལ་ཁབ་ནང་གི་ཏེ་གཙུག་སྡེ་སོ་སོ་དང་གཅིག་ཁར་མཉམ་འབྲེལ་འབད་དེ་གི་སྦེ་སྒེར་གྱི་ནང་ལུ་ཕྱག་ལཱ་གནང་མི་དཔེ་འབད་བ་ཅིན་ཤིང་དྲ་ཁང་དང་ཤིང་བཟོ་གྲྭ་ཁང་གི་མི་ཧ་ལམ་རོགས་ཁོང་གྲངས་ཁ་འབད་བ་ཅིན་30་དེ་ཅིག་དང་གཅིག་ཁར་ལུ་ཏེ་གསུང་གྲོས་ལོག་ཅི་ལོག་ཅི་གནང་། དེ་ལས་སྒྲོམ་གྱི་ཏེ་ཁེ་གུ་ད་སྒོ་ཁྱི་ག་དེམ་ཅིག་དགོཔ་ཨིན་ན་འདི་ཚུ་ཡང་ཏེ་ཁོང་ལུ་ཁོང་ང་འབད་དེ་གི་སྦེ་ཏེ་འདི་ནང་ལུ་ཏེ་ང་ར་ལུ་ཁོང་གི་ཁ་ཐུག་ལས་སྙན་ཞུ་ལྷོད་དོ་བཟུམ་ཅིག་འབད་བ་ཅིན་ཧ་ལམ་ཆིངས་ཡིག་ཁོང་གིས་15་དེ་རེ་ཏེ་འདི་ནང་ལུ་མཚན་རྟགས་བཀོད་དེ་གི་སྦེ་ལཱ་འབད། དེ་བ་ཁག་ཆེཝ་ཅིག་ཏེ་ཁག་ཆེ་ཤོས་ཆེ་ཤོས་ང་བཅས་ར་ཏེ་བདེ་སྲུང་གི་ཏེ་བདེ་སྲུངཔ་འདི་ཚུ་གི་ཁ་ཐུག་ལས་སྦེ་ཡང་ཏེ་འདི་ནང་ལུ་ཁོང་གིས་ཡང་བཅའ་མར་གཏོགས་ཏེ་གི་སྦེ་ད་རེས་ཚལ་ལུ་གི་སྒྲོམ་འདི་ཚུ་བཟོ། ཏེ་ཧེ་མ་ཁོང་ར་ཕྱིར་ཚོང་འཐབ་མི་འདི་ཚུ་གིས་ཁོང་ང་འདི་ཧ་ལམ་འབུམ་གསུམ་ལྷགཔ་ཅིག་འབད་ནུག། འགྲུལ་གྱི་འགྲུལ་གྱི་དང་ཤུལ་ལས་འབད་བའི་སྒང་ལས་ཏེ་ང་བཅས་ར་ད་མཇུག་མཐའ་མཇུག་ལུ་ཏེ་དགོཔ་འདི་ཧ་ལམ་སྒྲོམ་ཏེ་འབུམ་དྲུག་ལྷགཔ་ཅིག་ཐོན་ནུག་ལགས། ཏེ་ཁོང་རའི་ཁ་ཐུག་ལས་ད་རེས་ང་བཅས་ར་ཤིང་བཟོ་གྲྭ་ཁང་30་དེ་ཅིག་དང་དེ་ལས་བདེ་སྲུང་གི་ཏེ་བདེ་སྲུངཔ་འདི་ཚུ་ཁོང་ག་ར་བསྡོམས་སྦེ་འབདཝ་ད་ལུ་ཏེ་མ་དངུལ་ཡང་ཧ་ལམ་ཏེ་ས་ཡ་80་དེ་ཅིག་གནས་པའི་གི་ཏེ་སྒྲོམ་འདི་ཚུ་བཟོ་སྦེ་སྦེ་ཏེ་ཁེབ་ས་འདི་ཚུ་བཟོ་ཚུགས་ནུག་ཟེར། ད་ཀེ་བ་གི་ཐད་ཁར་ལྷོདཔ་ད་ལུ་འདི་ནང་ལུ་གཅིག་ལས་འབདན་ཏེ་ང་བཅས་ར་དུས་ཅི་མི་གི་ང་བཅས་ར་མི་སེར་ཁོང་ར་གི་ཁ་རྗེ་བསོད་ནམས་ཨིན་པས། ཏེ་གཅིག་ལས་འབདན་ཏེ་ང་བཅས་ར་དོ་རུང་ལྷན་ཁག་གི་ཁ་ཐུག་ལས་འདི་ནང་ལུ་མཐུན་རྐྱེན་འདི་ཚུ་ད་ཅི་གོང་ལུ་ཞུ་དོ་བཟུམ་སྦེ་བསིལ་མཛོད་ཁང་འདི་ཚུ་ས་གནས་ཐེམ་ཐད་ཁར་ལས་ཕར་རྐྱབ། ཏེ་ཨ་ནི་སྦེ་ཞབས་ཏོག་འདི་ཚུ་ཕུལ་ནི་འདི་གིས་ཨིན་ན། ད་དཔེ་འབད་བ་ཅིན་ཏེ་ང་བཅས་ར་ཕར་སྒང་སྟེང་ལུ་ཡོད་མི་གི་ད་ཏེ་ཚོང་འབྲེལ་གྱི་ཏེ་འདི་ནང་ལུ་མཐུན་རྐྱེན་ཅིག་བཟོ་སྟེ་ཡོད་པས་ལགས། ཨིང་སྐད་ནང་འབད་བ་ཅིན་Potato Trade Facilitation Center ཟེར། འདི་ནང་ལུ་ག་ཅི་འབད་འོང་ཟེར་བ་ཅིན་ད་ང་བཅས་ར་ཀེ་བ་འདི་ཚུ་འདི་ནང་ལུ་ལྷོད་པའི་སྒང་ལས་ཏེ་ཕྱི་སེལ་ནང་སེལ་རྐྱབ་སྟེ་གི་སྦེ་ཏེ་འདི་ནང་ལུ་ཆུ་འཁྱུ་ནི་ལོ་དེ་ལས་ལེགས་ཤོམ་སྦེ་སྐམ་སྟེ་གི་སྦེ་དེ་ལས་ཏེ་ཕར་དེད་དེ་གི་སྦེ་ལེགས་ཤོམ་སྦེ་བཟོ་སྟེ་གི་སྦེ་ཏེ་གོང་ཚད་ཏེ་མ་བཏུབ་བཏུབ་སྦེ་ཐོབ་སྦེ་སྦེ་ཏེ་འདི་ནང་ལུ་ཨིན་ཡང་ཏེ་ཡོངས་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་ད་རིན་བསྡུར་འདི་ཚུ་འབད་ནི་ཡོད་པས་ལགས། ད་ཨ་ནི་ནང་ལས་ཡང་ཏེ་ཏི་རུ་མ་ཁོང་གིས་ད་ཧ་ལམ་མ་དངུལ་འདི་ཚུ་ཡང་མ་བཏུབ་བཏུབ་སྦེ་བཟོ་ཚུགས་པའི་གི་ཏེ་འདི་ནང་ལུ་གནས་ཚུལ་འདི་ཚུ་གོཝ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཅིག་དུས་ཅི་ང་བཅས་ར་ཀེ་བ་གི་ཐད་ཁར་ལྷོདཔ་ད་ལུ་ཧེ་མ་ད་ལྟོ་ཚུན་ཚོད་ཏེ་ད་རེས་བཟུམ་གྱི་དུས་ཅི་བཟུམ་གྱི་གོང་ཚད་ཏེ་མ་ཐོབ་པའི་གི་ལོ་རྒྱུས་ཡང་ཏེ་ཨ་ནི་ཅིག་སླབ་སྟེ་ད་རེས་གནམ་མེད་ས་མེད་ལེགས་ཤོམ་འགྱོ་བཏུབ་པའི་གི་ཏེ་ཨ་ནི་གནས་ཚུལ་ཅིག་སྦེ་སླབ་སྟེ་ལགས། ཏེ་ང་བཅས་ར་གི་ཁ་ཐུག་ལས་འབད་བ་ཅིན་གཅིག་ཟེར་མི་སེར་ཁོང་ར་གི་ཁ་རྗེ་བསོད་ནམས་ཨིན་པས། གཉིས་པ་ཟེརཝ་ད་ལུ་ཏེ་དུས་ཅི་གི་ནང་ལུ་ཏེ་ང་བཅས་ར་གིས་གོ་དོ་བཟུམ་སྦེ་འབད་བ་ཅིན་ཏེ་ ང་བཅས་ར་གི་ཁྱིམ་ཚང་རྒྱ་གར་དང་ཏེ་ཕར་བལ་པོ་ལས་ཕར་ཏེ་ཀེ་བ་གི་ཐོན་སྐྱེད་ལེགས་ཤོམ་སྦེ་ཐོན་མ་བཏུབ་ལས་བརྟེན་ཏེ་གིས་སྦེ་དུས་ཅི་ང་བཅས་ནཱ་ལུ་གོང་ལེགས་ཤོམ་འགྱོཝ་ཨིནམ་འདྲས་ཟེར་བའི་གི་ཏེ་དེ་སྦེ་ཏེ་བསམ་འཆར་འདི་ཚུ་བསྐྱེད་མི་ཡང་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་ཨིན་ལགས། ད་ལྟོ། བཀའ་དྲིན་ཆེ། ལགས། ད་ཚོང་ལམ་གྱི་སྟབས་མ་བདེཝ་སེལ་ནི་གི་དོན་ལུ་ད་རེས་ཞལ་བཞུགས་པའི་གི་གཞུང་གི་དམིགས་བསལ་གྱི་གཙོ་རིམ་ཅིག་ག་ཅི་འོང་ཡི་ཟེར་བ་ཅིན་པ་རའིསི་གེ་རན་ཊི་ཟེར། ལགས། གོང་ཚད་འགན་ལེན་འབད་དེ་གིས་སྦེ་སྲིད་བྱུས་ཅིག་འདི་ལག་ལེན་འཐབ་ནི་ཨིན་པས་གསུངས་ཡི་ཟེར། ལགས། འདི་ཅིག་ལག་ལེན་འཐབ་ཚུགས་ཅི་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ཨིན་ལགས། ང་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་ནཱ་སྟབས་མ་བདེཝ་སྦོམ་ཤོས་འདི་ཏེ་སོ་ནམ་གྱི་ཏེ་ཐོན་སྐྱེད་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་མ་བཏུབ་པའི་གི་དཀའ་ངལ། ད་ནཱ་ལུ་ཏེ་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ཐབས་ལམ་ལེ་ཤ་བཏོན་ཡོད་པའི་གི་ནང་གསེས་ལས་གཅིག་འདི་གོང་ཚད་འགན་ལེན་གྱི་ཏེ་ལས་རིམ་ཅིག་ཨིང་སྐད་ནང་འབད་བ་ཅིན་པ་རའིསི་གེ་རན་ཊི་སི་ཀིམ་ཟེར་སྨོ་ལགས། ད་འདི་ང་བཅས་ར་གི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ནང་ལས་ཏེ་ལས་རིམ་གཙོ་ཆེན་ཅིག་སྦེ་འདི་ཨིན་ཟེར་ཞུ་ནི་ལགས། འདི་ནང་ལུ་མ་དངུལ་འདི་ཚུ་ཡང་ཏེ་ང་བཅས་ར་ཏེ་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ནང་ལས་ཏེ་བགོ་བཀྲམ་འབད་དེ་ཡོད་ལགས། ཏེ་ལག་ལེན་འཐབ་ནི་གི་ཐད་ཁར་ལྷོདཔ་ད་ལུ་འདི་བསྟར་སྤྱོད་འབད་ནི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གཞུང་དབང་གི་ཏེ་ལས་སྡེ་གཉིས་ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་དང་ཏེ་སོ་ནམ་འཕྲུལ་ཆས་ལས་འཛིན་ཟེར་ཁོང་གཉིས་ཀྱིས་ཏེ་བརྒྱུད་དེ་གིས་སྦེ་ང་བཅས་ཀྱིས་ཏེ་ལག་ལེན་འཐབ་ནི་ཨིན་ཟེར་ཞུ་ནི་ལགས། ད་འདི་གི་སྐོར་ལས་མ་པ་ང་ར་གི་ཁ་ཐུག་ལས་ན་ཧིང་ཏེ་སློབ་དཔོན་ཁྱོད་ར་གི་ལས་རིམ་ནང་ཨིན་ན་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ལས་རིམ་ཅིག་ནང་ལུ་ར་ཨིན་ལགས། ད་ང་ར་གི་ཁ་ཐུག་ལས་ད་གོང་ཚད་འགན་ལེན་གྱི་ལས་རིམ་ཟེར་མི་འདི་ག་ཅི་བཟུམ་ཅིག་སྦེ་དགོ་ནི་སྨོ་ཟེར་བ་ཅིན་ཟེར་ད་འདི་གི་ཏེ་འགྲེལ་བཤད་ཡང་ཏེ་ང་གིས་ཕུལ་ཡི་ཟེར་ཞུ་ནི་ལགས། དེ་ཡང་བསྐྱར་དྲན་གསོ་བཟུམ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ལགས། ད་གོང་ཚད་འགན་ལེན་གྱི་ལས་རིམ་འདི་ཨིང་སྐད་ནང་འབད་བ་ཅིན་རུང་སི་པེ་ཤལ་པར་པོས་ཝེ་ཀལ་ཟེར་ད་རུང་དཔལ་འབྱོར་གྱི་ཁྱད་ཆོས་འདི་ཚུ་གིས་ཏེ་འདི་ནང་ལུ་རིག་པ་གི་ཐོག་ལས་སྦེ་བརྩམས་གནང་མི་གི་ཐབས་ལམ་ཐབས་བྱུས་ཅིག་ཨིན་པས་ལགས། ད་འདི་གིས་ག་ཅི་ལུ་ཕན་ཐོགས་ནི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་བཟུམ་མའི་གི་ད་ས་གོ་ནང་ལུ་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་ཐོན་སྐྱེད་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་ནི་མེད་པའི་གི་ས་གོ་ད་ཨ་ནི་གི་འདི་ལས་བརྟེན་ཏེ་གིས་སྦེ་ཏེ་ཚོང་ལམ་ལེགས་ཤོམ་སྦེ་འགྱོ་མ་བཏུབ་པའི་གི་སྐབས་ལུ་ཏེ་ང་བཅས་ར་ཁྲོམ་ཁ་ལུ་འདི་ཐོན་སྐྱེད་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་བཅུག་ནི་གི་ཏེ་སེམས་ཤུགས་བསྐྱེད་བཅུག་ནི་གི་ཏེ་ང་བཅས་ར་གོང་ཚད་ཀྱི་ཐད་ལས་འབད་རུང་འདི་ནང་ལུ་ཏེ་རན་ཏོག་ཏོ་སྦེ་ང་བཅས་ར་ད་ལོངས་སྤྱོད་མི་འདི་ཚུ་ཡང་ཏེ་གོང་ཚད་རན་ཏོག་ཏོ་སྦེ་ཐོབ་ཚུགསཔ་སྦེ་བཟོ་ནི་གི་ཐབས་ལམ་ཅིག་ཨིན་པས་ལགས། ཐབས་བྱུས་ཅིག། ད་ཨ་ནི་འབདཝ་ད་ད་རེས་ང་བཅས་ར་གི་ནཱ་ཏེ་ང་བཅས་ཀྱི་ལས་རིམ་ད་གོང་ཚད་འགན་ལེན་གྱི་ལས་རིམ་ནང་ལུ་ཏེ་ད་ང་བཅས་ར་གི་ད་ལོ་ཐོག་འབད་བ་ཅིན་དྲུག་དེ་ཅིག་དང་དེ་ལས་སྒོ་ནོར་གྱི་ཐོན་སྐྱེད་འབད་བ་ཅིན་གསུམ་དེ་ཅིག་བསྡོམས་ཀྱིས་དགུ་དེ་ཅིག་ཏེ་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ད་གནས་ཚད་བཟུམ་ཅིག་སྦེ་ལགས། ད་ད་རེས་ཚུན་ཚོད་ཀྱི་བར་ན་ལུ་ཏེ་གནས་ཚད་བཟུམ་ཅིག་ཞུ་དགོཔ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ད་འབྲུག་སྒོ་ནོར་གོང་འཕེལ་ལས་འཛིན་གྱི་ཁ་ཐུག་ལས་ཏེ་སྒོ་ནོར་དང་འབྲེལ་བའི་གི་ད་ཐོན་སྐྱེད་འདི་ཚུ་ཁོང་ར་གི་ཁ་ཐུག་ལས་ཉོ་ཞིནམ་ད་ལས་ཏེ་ང་བཅས་ར་བཀྲམ་སྤེལ་འབད་དེ་གིས་སྦེ་ད་མི་སེར་ལུ་ད་འདི་ནང་ལུ་ཁོང་ར་གིས་ད་ལཱ་འདི་རྩ་འགེངས་ཏེ་འབད་དེ་གིས་སྦེ་ད་གྲུབ་འབྲས་འདི་ཚུ་ཐོན་མི་འདི་ཚུ་ལུ་ཏེ་ཁོང་ར་གི་ཁ་ཐུག་ལས་རེ་བ་བསྐྱེད་དོ་བཟུམ་སྦེ་ཏེ་གོང་ཚད་ཅིག་ཏེ་རིན་ཅིག་ཐོབ་ཚུགས་པའི་གི་འོང་འབབ་ཅིག་བཟོ་ཚུགས་པའི་གི་གོ་སྐབས་ཅིག་ཕུལ་དོ་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་ང་བཅས་ར་ད་ལོངས་སྤྱོད་མི་འདི་ཚུ་ད་ཉོ་སྦེ་ཏེ་འདི་ནང་ལུ་སྒོ་ནོར་གྱི་ཐོན་སྐྱེད་བཟའ་མི་འདི་ཚུ་ལུ་བཟུམ་ཅིག་འབད་བ་ཅིན་ཁོང་ལུ་ཏེ་གོང་ཚད་གནམ་མེད་ས་མེད་ཏེ་མཐོ་ཤོས་སྦེ་མེན་པར་རན་ཏོག་ཏོ་ཅིག་ཁོང་གིས་ཏེ་འབད་ཚུགས་མི་ཅིག་ཨ་ནི་ཅིག་ཕུལ་ནི་གི་གོ་སྐབས་ཅིག་ང་བཅས་ཀྱིས་ཐབས་ལམ་ཅིག་སྒྲིག་སྟེ་ཡོད་ལགས། ད་འདི་གི་གནས་ཚད་བཟུམ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ཅིག་ང་བཅས་ཀྱིས་ད་བྱ་ཤ་ཨིན་པས་ལགས། བྱ་ཤ་གི་ཐད་ཁར་ལྷོདཔ་ད་ལུ་ད་རེས་ཚུན་ཚོད་ཀྱི་བར་ན་ལུ་ལགས་ཡོངས་བསྡོམས་ཧ་ལམ་ཀེ་ཇི་776,000ལྷགཔ་ཅིག་ཏེ་ང་བཅས་ར་ཁོང་ར་གི་ཁ་ཐུག་ལས་བསྡུ་ལེན་འབད་དེ་གིས་སྦེ་ང་བཅས་ར་ཁྲོམ་ཁ་ལུ་ཏེ་ད་བཀྲམ་སྤེལ་ཏེ་འབད་ཚུགས་ནུག་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཕག་ཤ་དང་དེ་ལས་ཏེ་ཉ་གི་དེ་ཚུ་འབདཝ་ད་ལུ་ཡོངས་བསྡོམས་ཧ་ལམ་གཞུང་གི་ཁ་ཐུག་ལས་འདི་ནང་ལུ་ཏི་རུ་ཡང་ས་ཡ་ཏེ་70དེ་ཅིག་ཏེ་ཨ་ནེམ་ཅིག་ཏེ་ཞབས་འདི་ནང་ལུ་རྒྱབ་སྐྱོར་སྦེ་ཕུལ་ཏེ་ཡོད་ཟེར། དེ་ལས་ཅིག་ད་ང་བཅས་ར་སོ་ནམ་གྱི་ཐོན་སྐྱེད་ཀྱི་ལོ་ཐོག་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་གི་གོང་ཚད་འགན་ལེན་གྱི་ལས་རིམ་འདི་ནང་ལུ་མ་གཞི་གི་འདི་ལོ་ཐོག་གི་རིགས་ཏེ་དྲུག་དེ་ཅིག་ཡོད་པས་ལགས། ཨིན་རུང་ར་དུས་ཅི་གི་ནང་ལུ་འབད་བ་ཅིན་ཏེ་ལོ་ཐོག་དྲུག་བཞི་དེ་ཅིག་ང་བཅས་ཀྱིས་བསྡུ་ལེན་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། ཡོངས་བསྡོམས་འདི་ནང་ལུ་ད་མེ་ཊིག་ཊོན་916དེ་ཅིག་ཏེ་ལོ་ཐོག་ཡང་ཏེ་འདི་ནང་ལུ་ང་བཅས་ར་གི་རས་དང་ཀར་དེ་ལས་གེ་ཛ་དང་ཏེ་ཨ་ཞེ་ཧེ་ཅུམ་ཟེར་ཀི་ནུ་ཝ་ཟེར་ཨ་ནི་བཞི་བསྡུ་ལེན་འབད་དེ་གིས་སྦེ་ང་བཅས་ད་སོ་ནམ་འཕྲུལ་ཆས་ལས་འཛིན་གྱི་ཁ་ཐུག་ལས་ད་ལྟོ་འདི་ནང་ལུ་ང་བཅས་ར་ཁྲོམ་ཁ་ལུ་འབག་འོང་སྟེ་གིས་སྦེ་ཏེ་ལོངས་སྤྱོད་མི་འདི་ཚུ་ལུ་འདི་ཕུལཝ་ཨིན་པས་ཟེར་ཞུ་ནི་ལགས། ལགས་སོ། འདི་ནང་ལུ་མ་དངུལ་གྱི་ཐད་ལས་འབད་བ་ཅིན་ཧ་ལམ་ཏེ་ས་ཡ་42དེ་ཅིག་དང་དེ་གི་ཁེ་ཕན་འདི་ང་བཅས་ར་མི་སེར་ སོ་ནམ་པ་ཧ་ལམ་1600དེ་ཅིག་ལུ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནུག་ཟེར། ལགས། དཔལ་འབྱོར་ལྷན་ཐབས་ཀྱི་ཆ་ཤས་སྦེ་ལག་ལེན་འཐབ་སྟེ་གིས་སྦེ་ཕན་ཐོགས་ཨིན་པས་ཟེར། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱི་ཕན་ཐོགས་དང་གནོད་པ་གི་སྐོར་ལས་ང་མི་ཞུ་ཟེར། ཨིནམ་ད་ལུ་ད་རེས་དཔལ་འབྱོར་ལྷན་ཐབས་ལས་རིམ་ནང་ལུ་སོ་ནམ་དང་སྒོ་ནོར་གྱི་ལས་སྡེ་ནང་སྐྱིན་འགྲུལ་ལེན་མི་ཚུ་གིས་ཉོགས་བཤད་ཅིག་ག་ཅི་ཞུཝ་སྨོ་ཟེར་བ་ཅིན་ནཱ་ཉ་ཉོ་འདི་མི་རྗེ་ལུ་ཞུ་དགོ་ནི་མས་ཟེར། ལྷན་ཁག་གི་དབུ་ཁྲིདཔ་ནང་མི་རྗེ་འབདཝ་ལས་བརྟེན་ཡོདཔ་ཅིག་3000 4000མ་ལངམ་ཅིག་གིས་ཞུ་ཡིག་ཕུལཝ་ད་ལུ་ཏེ་ཡོདཔ་ཅིག་800ལྷགཔ་ཅིག་ཆ་མེད་འགྱོ། 700ལྷགཔ་ཅིག་དེ་ཚུ་ངོས་འཛིན་གནང་སྟེ་གིས་སྦེ་ངོས་ལེན་གནང་སྟེ་གིས་སྦེ་ཏེ་སྐྱིན་འགྲུལ་གནང་འབདཝ་ད་ལུ་ཡོདཔ་ཅིག་བརྒྱ་ཆ་ལས་83དེ་ཅིག་འོང་པ་ཅིན་81དེ་ཅིག་ད་ལྟོ་དབྱེ་ཞིབ་རེ་འབད་བའི་སྒང་ཏེ་81དེ་ཅིག་ཆ་མེད་81དེ་ཅིག་ཨ་ནི་སྦེ་འགྱོཝ་ད་ཆ་མེད་གནམ་མེད་ས་མེད་འགྱོཝ་ཨིན་པས་ཟེར། ང་བཅས་མི་སེར་གནམ་མེད་ས་མེད་མགུ་འཐོམ་དོ་ཟེར་ཉ་ཉོ་བརྡུང་མི་ལེ་ཤ་ཅིག་ར་འདུག་ལགས། ཨིན་རུང་ད་ལྟོ་འགོ་བཙུགས་འབད་འཕྲོ་འབད་འབདཝ་ད་ལུ་བཅོ་ཁ་རྐྱབ་ནི་གི་གོ་སྐབས་འདུག་པ་ལགས། དེ་ཚུ་དང་པ་ཅིག་ངོས་ལེན་ཅིག་ག་དེ་སྦེ་ཡོད་ག་ཟེར་མགུ་འཐོམ་སི་སི་འགྱོཝ་མས། མི་ཐོབ་པས། ང་བཅས་ཆ་མེད་འགྱོ་དོ་ཟེར་མི་ལུ་ངོས་ལེན་ཅིག་ག་དེ་སྦེ་གནང་ནི་སྨོ་ཟེར་མི་ཅིག་དང་གཅིག་འདི་ནང་ལས་ཕར་ལེགས་བཅོས་ཅིག་ག་དེ་སྦེ་ར་གནང་དོ་ག་ཟེར་མི་ཅིག་ཨ་ནི་གཉིས་གུ་མི་རྗེ་གིས་མཇུག་གི་གསུང་ལན་ཅིག་ཨ་ནི་བཀའ་དྲིན་བསྐྱང་དགོ། ལགས། ལགས། སློབ་དཔོན་ཚུ་ཁྱོད་ར་གིས་ད་ལྟོ་ཏེ་ཞུ་མི་འདི་བདེན་ཟེར་ཞུ་ནི་ལགས། ཏེ་ད་རེས་ཚུན་ཚོད་ཀྱི་བར་ན་ལུ་ཏེ་ད་རེས་ཚུན་ཚོད་ཀྱི་ཟེར་རུང་མ་པ་ང་བཅས་ར་གི་ཁོང་གི་ཞུ་ཚིག་འདི་ཚུ་བཙུགས་ནི་གི་ཏེ་དུས་ཚོད་འདི་འབད་བ་ཅིན་ཚེས་གྲངས་འདི་འབད་བ་ཅིན་ན་ཧིང་དབྱིན་ལོ་2024དབྱིན་ཟླ་12པའི་གི་ཏ་རིག་31ཚུན་ཚོད་ཨིན་ཟེར་ཞུ་ནི་ལགས། ཨ་ནེམ་ཅིག་ཚུན་ཚོད་ཀྱི་བར་ན་ལུ་བསྡོམས་ཀྱིས་ད་ཞུ་ཚིག་བཙུགས་མི་འདི་3247དེ་ཅིག། ཏེ་ཨ་ནཱ་ལས་ད་རེས་ཚུན་ཚོད་ཀྱི་གནས་ཚད་བཟུམ་ཅིག་འབད་བ་ཅིན་ཧ་ལམ་700ལྷགཔ་ཅིག་ཁྱོད་ར་ད་ཧ་ལམ་800ལང་མ་ལང་ཅིག་ཏེ་འདི་ནང་ལུ་ཆ་འཇོག་གྲུབ་སྟེ་གིས་སྦེ་ཕུལ་ནུག་ཟེར། ཏེ་ལྷག་མཇུག་ཡོད་མི་འདི་ཏེ་ཧེ་མ་ལྷོད་མི་འདི་ཚུ་ཧེ་མ་དང་ཤུལ་མ་ལྷོད་མི་འདི་ཚུ་ཤུལ་མ་སྦེ་ཁོང་གིས་ད་ལྟོ་ལེགས་ཤོམ་སྦེ་དབྱེ་ཞིབ་འདི་ཚུ་འབད་སྒང་འདུག་ཟེར། ཏེ་ད་ལྟོ་ད་རེས་ནཱ་གི་ལས་རིམ་བརྒྱུད་དེ་གིས་སྦེ་ང་བཅས་ར་འབྲུག་མི་ཡོངས་ལུ་གནས་ཚུལ་བཟུམ་ཅིག་སྦེ་ཞུ་དོ་ཟེར་ཞུ་ནི་ལགས། ད་གཉིས་པ་ནཱ་གི་ད་དྲི་བ་གི་དབྱེ་རིམ་གཉིས་པ་གི་ནང་ལུ་འབད་བ་ཅིན་འདི་ནང་ལུ་སྟབས་བདེཝ་མ་བདེཝ་བྱུང་མི་གི་སྐོར་ལས་ཏེ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ནང་ལུ་ཏེ་ཉོགས་བཤད་འདི་ཚུ་ཡོད་པའི་གི་ལོ་རྒྱུས་སྦེ་ཨིན་པས་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ང་ར་གི་ཁ་ཐུག་ལས་འདི་ལགས། ད་ང་བཅས་ར་ལས་རིམ་ག་ཅི་ར་བརྩམས་ཏེ་འབད་རུང་ཏེ་ལས་སྣ་ག་ཅི་ར་བརྩམས་ཏེ་འབད་རུང་ཚར་གཅིག་གུ་ཏེ་གནམ་མེད་ས་མེད་ཏེ་རབ་སྦེ་ལེགས་ཤོམ་སྦེ་ཏེ་འགྱོ་ཚུགས་མི་གཅིག་དང་གཉིས་མ་གཏོགས་གཅིག་པོ་ལེ་ཤ་སྦེ་མིན་འདུག་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་གི་ཁ་ཐུག་ལས་ཏེ་དམིགས་གཏད་འདི་གནམ་མེད་ས་མེད་ལེགས་ཤོམ་སྦེ་བསྐྱེད་དེ་གིས་སྦེ་ཏེ་ལེགས་ཤོམ་སྦེ་བརྩམས་ཅི། ཨིན་རུང་ར་དུམ་གྲ་རེ་སྟབས་བདེཝ་མ་བདེཝ་འདི་བྱུང་ཡི་ཟེར་ཞུ་ནི་ལགས། འདི་ང་གིས་ད་ཁས་ལེན་འབད་འོང་ཟེར་ཞུ་ནི་ལགས། ད་འདི་ཨིནམ་ལས་བརྟེན་ཏེ་གིས་སྦེ་ད་ང་བཅས་ར་ལས་རིམ་འདི་འགོ་བཙུགས་པའི་གི་ནམ་དུས་ལུ་འབད་བ་ཅིན་འདི་ནང་ལུ་བཅའ་མར་གཏོགས་ནི་ཨིན་མི་གི་ད་ང་བཅས་ར་གོ་སྐབས་འདི་ང་བཅས་ར་གི་དངུལ་ཁང་དང་དངུལ་འབྲེལ་གྱི་ཏེ་གཙུག་སྡེ་ག་ར་ལུ་གོ་སྐབས་འདྲན་འདྲ་སྦེ་ཕུལ་ནི་ཟེར་སླབ་སྦེ་ཏེ་ང་བཅས་ར་གི་གཞུང་གི་ཁ་ཐུག་ལས་དེ་སྦེ་ཏེ་ཕུལ་ཡི་ཟེར་ཞུ་ནི་ལགས། ད་ང་བཅས་ར་མི་སེར་གྱི་ཁ་ཐུག་ལས་འབད་དེ་འབད་རུང་ར་འདི་སྒང་འགོ་བཙུགས་པའི་གི་སྐབས་ལུ་ཏེ་སྐྱིན་འགྲུལ་འདི་འབད་བ་ཅིན་ད་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱིན་འགྲུལ་འདི་འབད་བ་ཅིན་ཏེ་དངུལ་ཁང་ག་ཏེ་ནང་འགྱོ་སྟེ་འབད་རུང་ཐོབ་ཚུགས་ཟེར་སླབ་སྦེ་ཏེ་གསལ་བསྒྲགས་ཡང་འབད་ཡི་ཟེར་ཞུ་ནི་ལགས། ཨིནམ་ད་ལུ་དུམ་གྲ་ཅིག་ང་བཅས་ར་གི་ཁ་ཐུག་ལས་རེ་བ་བསྐྱེད་དོ་བཟུམ་སྦེ་འགྱོ་མ་ཚུགས་ཟེར་ཞུ་ནི་ལགས། ཏེ་དང་པ་ར་དངུལ་འབྲེལ་དངུལ་ཁང་ལ་ལུ་ཅིག་ནང་ལུ་ཁོང་ར་གི་ཚ་གྱང་དང་ཁོང་ར་གི་སྟབས་བདེཝ་མ་བདེཝ་ཉེན་ཁ་འདི་ཚུ་གཟིགས་གཟིགསཔ་ད་ཏེ་ཁོང་གི་ཁ་ཐུག་ལས་ཡང་ཏེ་འདི་ནང་ལུ་གནམ་མེད་ས་མེད་སྤྲོ་བ་ཅིག་བསྐྱེད་མ་ཚུགས་ཟེར་ཞུ་ནི་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཁ་ཐུག་ལས་ལོག་སྟེ་ར་ལེགས་སྒྱུར་འབད་དེ་གིས་སྦེ་ཏེ་གསུང་གྲོས་འདི་ཚུ་ཡང་ཞིབ་ཞིབ་སྦེ་ལོག་ཅི་ལོག་ཅི་གནང་། ཏེ་འབྲེལ་བ་ཡོད་མི་གི་གཙུག་སྡེ་དང་འགོ་དཔོན་འདི་ཚུ་ཏེ་གཅིག་ཁར་གསུང་གྲོས་གནང་སྟེ་གིས་སྦེ་ཏེ་འདི་གི་ཤུལ་ལས་མཇུག་མཐའ་མཇུག་ལུ་ང་བཅས་ཀྱིས་ད་འབྲུག་གོང་འཕེལ་དངུལ་ཁང་བརྒྱུད་དེ་གིས་སྦེ་ཕུལ་ནི་ཨིན་ཟེར་ཏེ་ཨ་ནི་སྦེ་ཐག་བཅད་ཅི་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ང་བཅས་ར་གིས་ལེགས་བཅོས་འབད་བའི་གི་ད་ལོ་རྒྱུས་སྦེ་ད་ལྟོ་གནས་ཚུལ་བཟུམ་ཅིག་སྦེ་ལ་ལུ་ཅིག་གིས་ཏེ་ང་བཅས་གཞུང་གི་ཁ་ཐུག་ལས་ལྟ་མ་ག་ཅི་ཡང་མ་འབད་བར་དེ་སྦེ་ར་བཞག་དཔ་འདྲས་ཟེར་བའི་གི་ཐུགས་བཞེད་གནང་ནི་གི་ཉེན་ཁ་ཅིག་ཡང་འདུག་པ་ལགས། ད་རེས་གོ་སྐབས་ཅིག་ཨིན་པས་ཟེར་མནོ་གོ་སྐབས་ཅིག་ལེན་སྦེ་ཞུ་དོ་ལགས། ད་ཨ་ནི་སྦེ་འབདཝ་ད་ད་རེས་འབྲུག་གོང་འཕེལ་དངུལ་ཁང་ལུ་ཏེ་ཕུལ་དགོ་མི་འདི་ཡང་ཏེ་ཁོང་གིས་ཧེ་མ་ལས་ར་ཏེ་ཡིག་ཚང་གི་ཡན་ལག་ཡིག་ཚང་འདི་ཚུ་ཡང་ཏེ་ང་བཅས་ར་རྫོང་ཁག་20གི་རྒེད་འོག་205གི་ས་གནས་ཐེམ་ཐོ་ཁ་ལས་ཕར་འདུག་ཟེར་ཞུ་ནི་ལགས། ཁོང་ཧེ་མ་ལས་ར་ཕྱག་ལཱ་ཡང་ཏེ་མང་ཤོས་ང་བཅས་ར་གི་ད་སོ་ནམ་དང་སྒོ་ནོར་དང་འབྲེལ་བ་ཡོད་མི་གི་ད་མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ནུག་ཟེར། ད་ཨ་ནི་ཚུ་ང་བཅས་ཀྱིས་བཙུགས་ཅི་ཟེར་ཞུ་ནི་ལགས། དེ་ལས་ཁོང་ལུ་ཕུལ་ཡི་ལགས། དེ་ལས་གཉིས་པ་སོངམ་ད་ལུ་ཅིག་ང་བཅས་ར་ལེགས་བཅོས་ག་ཅི་འབད་ཡི་ཟེར་བ་ཅིན་དེ་སྒང་ང་བཅས་ར་འགོ་བཙུགསཔ་ད་ལུ་དེ་ལས་འགོ་ང་བཅས་ཀྱིས་ཅིག་ག་ཅི་འདུག་ཡི་ཟེར་བ་ཅིན་ད་ང་བཅས་ར་ཁྱད་རིག་གི་ཏེ་གཙུག་སྡེ་ནང་ལས་ཀྱི་ཏེ་བརྒྱུད་དེ་གིས་སྦེ་འདི་ནང་ལུ་རྙོག་མེད་ལག་ཁྱེར་བཟུམ་ཅིག་སྦེ་ད་ཨིང་སྐད་ནང་འབད་བ་ཅིན་ཊེཀ་ནི་ཀལ་ཀི་ལི་ཡ་རེནསི་ཟེར་ཨ་ནི་གི་ཡི་གུ་ཅིག་དགོཔ་སྦེ་ང་བཅས་ཀྱིས་ཧེ་མ་བཟོ་སྟེ་སྡོད་ཅི་ཟེར་ཞུ་ནི་ལགས། ཤུལ་ལས་ང་བཅས་ར་བསྟར་སྤྱོད་འབད་བའི་གི་ནམ་དུས་ལུ་འདི་ནང་ལུ་སྟབས་བདེཝ་མ་བདེཝ་འདུག་ཟེར། ཏེ་འདི་ནང་ལུ་རོགས་ང་བཅས་མི་སེར་ལུ་འདི་གིས་སྟབས་མི་བདེ་ཟེར་ཟེར་ནི་འདི་གིས་དེ་ཡང་ང་བཅས་ཀྱིས་ཆ་མེད་བཏང་སྟེ་དགོཔ་མེདཔ་སྦེ་བཟོ་བཏང་ཡི་ཟེར། ད་ད་རེས་ཀྱི་ཐད་ཁར་ལྷོདཔ་ད་ལུ་ཧེང་སྐལ་ར་ང་བཅས་ཀྱིས་ཅིག་ག་ཅི་འབད་དོ་ཟེར་བ་ཅིན་ད་ང་བཅས་ར་གི་བློན་ཆེན་གྱི་ཡིག་ཚང་འོག་ལུ་ད་དཔལ་འབྱོར་ལྷན་ཐབས་ཀྱི་ཏེ་ང་བཅས་ར་གི་ཏེ་སྡེ་ཚན་ར་རུང་ཏེ་ལས་རིམ་ཏེ་བསྟར་སྤྱོད་འབད་ནི་གི་སྡེ་ཚན་ར་སོ་སོ་སྦེ་བཟོ། ང་བཅས་ར་འགོ་དཔོན་འདི་ཚུ་ཡང་ཏེ་འདི་ནང་ལུ་ཐེབས་སྦེ་བཙུགས་ཏེ་གི་སྦེ་ཏེ་ཕྱག་ལཱ་གནང་དོ་ཟེར། དེ་བ་ཁག་ཆེཝ་འདི་ཅིག་ང་བཅས་ར་གི་འབྲུག་གོང་འཕེལ་དངུལ་ཁང་ནང་ལུ་ཏེ་ཧེ་མ་ལས་རུང་ཁོང་གི་ནང་ལུ་ཏེ་ལས་རིམ་ཡང་གསརཔ་སྦེ་འབད་ནི་འདི་གིས་ཏེ་ཁོང་གི་ནང་ཡང་ཏེ་སྡེ་ཚན་ར་གསརཔ་སྦེ་ད་རེས་མི་འབད་བ་ཅིན་མི་སྟོབས་ཡང་ཏེ་ཐེབས་སྦེ་བཙུགས་ཏེ་གི་སྦེ་མི་བསྡོམས་ཀྱིས་17་དེ་ཅིག་ནཱ་ལྟེ་བ་ལུ་བཟུམ་ཅིག་འབད་བ་ཅིན་དེ་ལས་ཁོང་ར་གི་ཏེ་རྫོང་ཁག་ནང་ལས་ཕར་གྱི་ཏེ་ཡན་ལག་ཡིག་ཚང་ནང་ལས་ཕར་ཧ་ལམ་ཡན་ལག་གི་ཡིག་ཚང་ཡང་70་དེ་ཅིག་ཡོད་པའི་གི་ལོ་རྒྱུས་ཨིན་པས། སུམ་ཅུ་སོ་ཏེ་ད་ནི་ཏེ་ཁོང་གི་70་དེ་ཅིག་མི་ཏེ་ཡན་ལག་ཡིག་ཚང་ནང་ལས་ཕར་ཁོང་ར་གི་གཉིས་གཉིས་འབད་སྒང་ལས་བསྡོམས་ཀྱིས་70་ཨིན་པས། ཏེ་ནཱ་ལུ་ད་རུང་17་དེ་ཅིག་འབད་སྒང་ལས་མི་ཡང་ཏེ་ཐེབས་སྦེ་བཙུགས་ཏེ་གི་སྦེ་ག་དེ་དྲག་དྲག་ཁོང་གི་ཁ་ཐུག་ལས་ཏེ་ངལ་གསོ་ཨིན་ཟེར་སྡོད་ནི་མེད། ཁོང་རའི་ཁ་ཐུག་ལས་རྩ་འགེངས་སྦེ་ལཱ་འབད་དོ་ཟེར། ད་ཨ་ནི་ཅིག་ཏེ་དེ་བ་ཁག་ཆེཝ་ང་བཅས་ཁ་ཐུག་ལས་ནམ་དང་ནམ་ར་འབད་རུང་ལེགས་བཅོས་ཅིག་འབད་ཚུགསཔ་སྦེ་ཡོད་པ་ཅིན་ལེགས་ཤོམ་སྦེ་བཟོ་ནི་ཡོད་པ་ཅིན་ང་བཅས་ཁ་ཐུག་ལས་ད་ལྟོ་གསུང་གྲོས་འདི་ཚུ་ཡང་གནང་། ཏེ་ང་བཅས་ར་གི་ཁ་ཐུག་ལས་ད་ལྟོ་ཡང་ཏེ་འདི་ཚུ་ཕྱག་ཞུ་ཆོག་ཆོག་སྦེ་ཡོད་ཟེར་ཨ་ནི་ཅིག་ཞུ་གེ། ལགས་སོ། བཀའ་དྲིན་ཆེ་ལགས་མི་རྗེ། ད་རེས་ལོ་གཅིག་གི་ནང་འཁོད་ནང་ལུ་གྲུབ་འབྲས་ག་དེ་སྦེ་ཐོན་ཡི་ག་ཕྱག་ལཱ་ག་དེ་སྦེ་གནང་ཡི་ག་ཚུ་ཡང་མ་བཏུབ་བཏུབ་སྦེ་གསུངས་པའི་གི་ཁར་ལུ་ནཱ་ལས་ཕར་སྟབས་བདེཝ་མ་བདེཝ་ཡོད་མི་ཚུ་ཡང་བསྒྱུར་བཅོས་ལེགས་བསྒྱུར་མ་བཏུབ་བཏུབ་སྦེ་གནང་དེས་ཟེར་གསུངས་གནངམ་ཨིན་པས། ནཱ་ལས་ཕར་ཡང་རྐྱེན་བར་ཆད་ག་ནི་ཡང་མེད་པར་འཆར་གཞི་གི་རིམ་པ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་རེ་བ་དང་སྨོན་ལམ་ཅིག་ཁར་ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་བཟོ་སྐྲུན་ཚོགས་པ་གཞི་བཙུགས་འབད་དེ་མི་ལོ་25་འཁོར་བའི་དུས་སྟོན་བརྩི་སྲུང་དང་འབྲེལ་དུས་ཅི་སྤྱི་ཟླ་4པའི་སྤྱི་ཚེས་25ལས་28ཚུན་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བཟོ་སྐྲུན་འགྲེམས་སྟོན་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་མས། འགྲེམས་སྟོན་ལས་རིམ་ནང་འབྲུག་ནང་འཁོད་ཀྱི་ཁག་འབག་ལཱ་འབད་མི་ཚུ་གིས་རྒྱབ་སྐྱོར་འབད་དེ་ཁ་རྗེ་གདམ་འཐུ་ཤོག་འཛིན་ཚུ་རིན་མེད་སྟོངམ་སྦེ་བཞེས་ཏེ་གསོལ་རས་ཚུ་ཡང་ཐོབ་ནིའི་གོ་སྐབས་ཡོདཔ་མ་ཚད་འབྲུག་བཟོ་སྐྲུན་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཡང་གཅིག་ཁར་སྦེ་ཚོགས་ནི་ཟེར་མས། དེ་བཟུམ་སྦེ་ཉིནམ་མཇུག་ལུ་སྤྱི་ཚེས་28འདི་འཛམ་གླིང་གསོ་བ་དང་ཉེན་སྲུང་གི་ཉིནམ་ཨིནམ་ལས་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་གསོ་བའི་ལྷན་ཁག་དེ་ལས་Vajra Builders Private Limited ཚུ་མཉམ་འབྲེལ་འབད་དེ་ཉིནམ་འདི་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་BYD ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལང་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་ཆ་འོག་གིས་སྤྱི་ཟླ་4པའི་གི་སྤྱི་ཚེས་25ལས་28ཚུན་ཐའི་རྒྱལ་ཁབ་ཀྱི་རྒྱལཔོ་དང་བཙུནམོ་མཆོག་འབྲུག་རྒྱལ་ཁབ་ནང་ལུ་གཞུང་འབྲེལ་གཟིགས་སྐོར་གྱི་དོན་ལུ་བྱོན་ནི་དང་འབྲེལ་སྣུམ་འཁོར་བརྒྱུད་འབྲེལ་གྱི་སྐོར་ལས་གསལ་བསྒྲགས་འབདཝ་ཨིན། ཏེ་འདི་ཡང་སྤྱི་ཟླ་4པའི་གི་སྤྱི་ཚེས་25དྲོ་པ་ཆུ་ཚོད་8ལས་11ཚུན་ཐིམ་ཕུག་དང་སྤ་རོ་གི་གཞུང་ལམ་དང་སྣུམ་འཁོར་གྱི་རིགས་ག་ཅི་ཡང་བརྒྱུད་འབྲེལ་འཐབ་མི་ཆོག་ཟེར་ཨིནམ་ད་དྲོ་པ་ཆུ་ཚོད་11ལས་ཉིན་མ་ཆུ་ཚོད་1ཚུན་ཨེགསི་པི་རེསི་ཝེ་ནང་ལས་ཡང་ཏེ་བརྒྱུད་འབྲེལ་བཀག་ཆ་སྦེ་བཞག་འོང་ཟེར་མས། དེ་བཟུམ་སྦེ་སྤྱི་ཟླ་4པའི་སྤྱི་ཚེས་24གི་ཕྱི་རུ་ལས་སྤྱི་ཚེས་25གི་ཉི་མ་ཆུ་ཚོད་1ཚུན་ནོར་འཛིན་ལམ་ཡང་སྒོ་བསྡམས་བཞག་ནི་ཟེར་ཨིནམ་ད་ཆུ་བ་ཆུ་རའུནཌ་ཨེ་བའུཊ་ལས་ཧོ་ཊེལ་པདྨ་བཀོད་ཀྱི་ལམ་དེ་སྤྱི་ཟླ་4པའི་སྤྱི་ཚེས་25ལས་28ཚུན་བརྒྱུད་འབྲེལ་འཐབ་མ་བཅུག་པར་བཞག་ནི་ཟེར་མས། ཏེ་སྤྱི་ཟླ་4པའི་གི་སྤྱི་ཚེས་28ལུ་ད་རུང་ཐིམ་ཕུག་དང་སྤ་རོ་གི་གཞུང་ལམ་དང་དྲོ་པ་ཆུ་ཚོད་10ཐམ་དང་ཕྱེད་ལས་ཉི་མ་ཆུ་ཚོད་1ཚུན་བརྒྱུད་འབྲེལ་འཐབ་མི་བཅུག་ནི་དང་དེའི་ཚེ་ཨེགསི་པི་རེསི་ཝེ་ལས་ཡང་དྲོ་པ་ཆུ་ཚོད་10ཐམ་དང་ཕྱེད་ལས་ཆུ་ཚོད་11དང་ཕྱེད་ཚུན་བརྒྱུད་འབྲེལ་འཐབ་མི་བཅུག་ཟེར་མས། དེ་མ་ཚད་སྤྱི་ཟླ་4པའི་གི་སྤྱི་ཚེས་25ལས་28ཚུན་ཁྲོམ་ནང་འཁོད་དང་གཞན་མི་འཁོར་ལམ་ཚུ་ནང་ལུ་སྣུམ་འཁོར་བརྒྱུད་འབྲེལ་ལུ་དུམ་གྲ་རེ་སྟབས་མ་བདེཝ་ཐོན་སྲིད་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་གི་ལས་འཆར་དང་བསྟུན་ཏེ་གིས་སྔོན་མ་ལས་བཅའ་སྒྲིག་འབད་དེ་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534དང་1000གྱི་ནང་ལུ་འབྲེལ་བ་མཛད་གནང་ཟེར་མས། ཞིང་ལས་སིལ་ཏན་འབད་དགོ་པའི་དམིགས་དོན་འདི་ག་ཅི་ཨིན་ན། ཞིང་ལས་སིལ་ཏན་འབད་དགོ་པའི་དམིགས་དོན་གཙོ་བོ་ར་ཁྲིམས་མཐུན་མེན་པའི་ཞིང་ལས་ཚུ་རྟོག་ཞིབ་དང་ཉེན་འགོག་འབད་ནི། དེ་ལས་སྤྱི་འོགཔ་ཚུ་ཡིས་ཞི་གནས་ལས་བརྟེན་ཏེ་བྱུང་མི་ཁེ་ཕན་བརྟག་དཔྱད་གནས་སྟངས་ཚུ་རྟོག་ཞིབ་དང་འཛིན་སྐྱོང་འཐབ་ཐོག་ལས་འགན་འཁྲི་དང་མི་མང་བློ་གཏད་དང་ཡིད་ཆེས་ཡར་འཕེལ་གཏང་ནི་ལུ་དམིགས་གཏད་བསྐྱེདཔ་ཨིན། ཞི་གནས་གསལ་སྟོན་འདི་ག་དང་ག་གིས་འབད་དགོཔ་ཨིན་ན། ཞི་གནས་གསལ་སྟོན་བཅའ་ཡིག་2022ཅན་མའི་ཟུར་དེབ་དང་པ་དང་གཉིས་པའི་ཐོ་ནང་ཚུད་ཡོད་པའི་སྤྱི་འོགཔ་ཚུ་གིས་ཞི་གནས་གསལ་སྟོན་འདི་འབད་དགོ། ཞི་གནས་གསལ་སྟོན་འདི་ནམ་དང་ནམ་ར་འབད་དགོཔ་ཨིན་ན། དབང་ཁྱབ་ལུ་ཚུད་པའི་ཉིནམ་ལས་འགོ་བཟུང་ཟླ་ངོ་གསུམ་གྱི་ནང་འཁོད་ཡིག་ཚང་འགན་ལེན་གྱིས་ཞི་གནས་གསལ་སྟོན་འདི་འབད་དགོ། དེའི་ཤུལ་ལོ་ལྟར་བཞིན་དུ་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་ལོ་ལྟར་གྱི་ཞི་གནས་གསལ་སྟོན་འདི་འབད་དགོ། གལ་སྲིད་ལོ་ལྟར་གྱི་ཞི་གནས་གསལ་སྟོན་འདི་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་ཞི་གནས་གསལ་སྟོན་ཕྱི་འགྱངས་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་ལས་སྤྱི་ཟླ་དྲུག་པའི་སྤྱི་ཚེས་1ལས་བརྒལ་ཏེ་གསལ་སྟོན་འབད་བ་ཅིན་ཞི་གནས་གསལ་སྟོན་མ་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་མ་ཚད་དབང་ཁྱབ་ལུ་ཚུད་པའི་མི་ངོའི་གྲས་ལས་ཕྱིར་འཐེན་འགྱོ་བའི་སྐབས་ལུ་ཞི་གནས་གསལ་སྟོན་འདི་འབད་དགོ། དེ་ཡང་འཆར་གཞིའི་ཐོག་ལས་ཨིན་པ་ཅིན་ཕྱིར་འཐེན་མ་འགྱོ་བའི་ཧེ་མ་ཟླ་ངོ་གཅིག་གི་ནང་འཁོད་འབད་དགོཔ་དང་ཡང་ན་ཉེན་ཚབས་མ་མཐོང་པའི་གནས་སྟངས་ཅིག་ཨིན་པ་ཅིན་ཕྱིར་འཐེན་འགྱོ་བའི་ཤུལ་ཟླ་ངོ་གཅིག་གི་ནང་འཁོད་གསལ་སྟོན་འབད་དགོ། ཞི་གནས་གསལ་སྟོན་འབད་བའི་སྐབས་ལུ་གནད་དོན་ཚུ་ག་ཅི་ར་གསལ་སྟོན་འབད་དགོཔ་ཨིན་ན། ཞི་གནས་གསལ་སྟོན་འབད་བའི་སྐབས་གནད་དོན་ཚང་དགོཔ་ཚུ་ཡང་རང་གི་ཞི་གནས་འོང་འབབ་བུ་ལོན་དང་འཁྲི་བ་དེ་ལས་ཟད་འགྲོ་ཚུ་ཁ་གསལ་སྦེ་གསལ་སྟོན་འབད་དགོཔ་དང་གལ་སྲིད་རང་གི་བཟའ་གྲོགས་ཡང་ན་རང་ལུ་བརྟེན་ཏེ་སྡོད་པའི་མི་ངོམ་ཚུ་དབང་ཁྱབ་ལུ་ཚུད་པའི་མི་ངོམ་མེན་པ་ཅིན་ཁོང་གི་ཞི་གནས་འོང་འབབ་བུ་ལོན་དང་ཟད་འགྲོ་ཚུ་རང་དང་གཅིག་ཁར་སྦེ་གསལ་སྟོན་འབད་དགོ། ཞི་གནས་གསལ་སྟོན་འདི་ག་དེ་སྦེ་འབད་ནི་ཨིན་ན། ads.acc.org.bt ནང་འཛུལ་ཞིནམ་ལས་རང་གི་དཔྱད་ཡིག་ཨང་དང་གསང་ཡིག་ཚུ་བཙུགས་ཞིནམ་ད་ཁ་ཡིག་ལོག་ཨིན་གུ་ཨེབ་ནི། དེ་ལས་ཕའིལ་ཌེ་ཀ་ལ་རེ་ཤཱན་གུ་ཨེབ་ནི། དེ་ལས་ཞི་གནས་གསལ་སྟོན་འབྲི་ཤོག་ཚུ་རེ་རེ་བཞིན་དུ་བཀང་ཞིནམ་ད་ཁ་ཡིག་པི་རི་བིའུ་ཨེནཌ་སབ་མིཊ་གུ་ཨེབ་ནི། གལ་སྲིད་རང་སོའི་ཞི་གནས་གསལ་སྟོན་འདི་ལེགས་བཅོས་འབད་ནིའི་དོན་ལུ་ཕྱིར་ལོག་བཏང་པ་ཅིན་ལེགས་བཅོས་འབད་ཞིནམ་ད་ཉིན་གྲངས་15གི་ནང་འཁོད་ལུ་ལོག་བཏང་དགོ། ཞི་གནས་གསལ་སྟོན་གྱི་བཅའ་ཡིག་ལས་འགལ་བ་ཅིན་ཉེས་བྱ་ཚུ་ག་དེ་སྦེ་ར་ཨེབ་ཨིན་ན། ཞི་གནས་གསལ་སྟོན་ཕྱིས་ཏེ་འབད་བ་ཅིན་མི་ངོམ་དེ་གིས་ཞི་གནས་གསལ་སྟོན་མ་འབད་ཚུན་ཉིན་ལྟར་བཞིན་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། དེ་ལས་ཞི་གནས་གསལ་སྟོན་མ་འབད་མི་ཅིག་ཨིན་པ་ཅིན་མི་ངོམ་དེ་ལུ་ལོ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རྒྱུ་མཚན་ལྡན་པའི་ར་ཁུངས་བཀལ་ནི་མེད་པར་དོན་ཚན་མ་ཚང་པར་ཞི་གནས་གསལ་སྟོན་འདི་འབད་བ་ཅིན་མི་ངོམ་དེ་ལུ་ཟླ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རང་གི་ཞི་གནས་དང་འོང་འབབ་དེ་ལས་འཁྲི་བ་ཚུ་སྦ་གསང་འབད་ནི་ལུ་དམིགས་ཏེ་ཤེས་བཞིན་དུ་རྫུན་ཞུགས་ཐོག་ལས་གསལ་སྟོན་འབད་བ་ཅིན་རྫུན་ཞུགས་ཅན་གྱི་གསལ་སྟོན་གྱི་གནད་འགལ་ཅིག་སྦེ་བརྩི་འཇོག་འབད་ནི་ཨིན། ཞི་གནས་གསལ་སྟོན་འདི་དྲང་བདེན་དང་ཡོངས་རྫོགས་སྦེ་དུས་ཚོད་ཁར་གསལ་སྟོན་འབད་ནི་འདི་རང་གི་འགན་ཁུར་ཨིན། དགོངས་རྫོགས་ཆེ་ལྡན་གྱི་གདུང་རྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ད་ཞུ་གེ། དང་པ་ར་གནས་ཚུལ་གཙོ་དོན། ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་དམ་ཟབ་ཡོད་པའི་སྐོར་ལས་གསུངས་ཡི། འབྲུག་གློག་བརྙན་ཚོགས་པ་ལུ་གཞུང་གིས་རྒྱབ་སྐྱོར་འབད་དེ་ད་རེས་རྒྱལ་ཁབ་ནང་ལུ་འགོ་དང་པ་གློག་བརྙན་ཚུ་གློག་བརྙན་ཁང་ནང་སྦེ་མེན་པར་ཕྱི་ཁར་སྦེ་སྟོན་སྲོལ་ཡོད་མི་འདི་འགོ་བཙུགས་ནི་ཨིན་མས། བསམ་རྩེ་སུ་ཀྲི་ཏི་ཆུ་མགོ་ལས་རྩི་ས་གི་ཟམ་ཅིག་རྐྱབ་པའི་བསྒང་ཡོདཔ་ལས་ས་གནས་འདི་ཁར་ལུ་རྒྱུན་འགྲུལ་གྱི་དཀའ་ངལ་ཐོན་དོ་ཡོད་མི་འདི་སེལ་ཚུགས་ནི་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། ཐའི་ལེནཌ་གི་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་དང་མི་དབང་རྒྱལ་བཙུན་སུ་ཐི་དཱ་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་ཕེབས་བསུ་ཞུ་ནི་གི་དོན་ལས་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། ཏེ་མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་ཕུལ་གནང་མི་བཞིན་དུ་ཐའི་ལེནཌ་གི་མི་དབང་རྒྱལཔོ་མཆོག་དང་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མས། རྒྱལ་ཁམས་གཟིགས་སྐོར་གྱི་སྐོར་ལས་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཞུང་འབྲེལ་དུ་གསལ་བསྒྲགས་གནངམ་དང་འབྲེལ་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་དང་མཉམ་འབྲེལ་ཚུ་ཧེ་མ་བ་ལྷགཔ་སྦེ་སྒྲིང་སྒྲིང་འགྱོ་འོང་ཟེར་གསུངས་ཡི། སྣུམ་འཁོར་ལམ་བཅོ་ཁ་རྐྱབ་ནི་དང་ལམ་བདའ་འདབ་ཆགས་ནི་དེ་ལས་སྐུ་པར་དང་མེ་ཏོག་ཚུ་བཙུགས་ནི་ལས་འགོ་བཟུང་བཅའ་སྒྲིག་གི་ལཱ་གཞན་ཚུ་མ་བཏུབ་བཏུབ་སྦེ་འབད་བའི་བསྒང་ར་འདུག། དེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གི་འགོ་འདྲེན་ཐོག་ལུ་ཐིམ་ཕུག་དང་སྤ་རོ་ལུ་མི་100་ལས་བཅད་མི་ཚུ་གིས་བཅའ་སྒྲིག་གི་ལཱ་ཚུ་ཟླཝ་ལས་བཅད་དེ་འབད་ནུག། ཏེ་ཐའི་ལེནཌ་གི་མི་དབང་རྒྱལ་བཙུན་རྣམས་སྤ་རོ་གནམ་གྲུ་ཐང་ལས་རང་ལུ་ཆིབས་གྲལ་བཅར་ཏེ་ཕེབས་བསུ་ཞུ་ནིའི་དོན་ལས་བཅའ་སྒྲིག་ཚུ་ག་ར་ཚུད་ནུག། ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་གཟའ་སྤེནམ་གྱི་ཚེ་ཕེབས་གནང་ནི་ཨིན་མས། ཐའི་ལེནཌ་གི་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་གིས་རྒྱལ་བརྒྱུད་འཛིན་པའི་གི་རྒྱལཔོ་10་པ་སྦེ་ཁྲི་ཐོག་ལུ་ཕེབས་ཞིནམ་ལས་འཛམ་གླིང་རྒྱལ་ཁབ་མ་ཧེ་བཟུམ་ཅིག་གི་གྲས་ལས་གཞུང་འབྲེལ་གྱི་ཐོག་ལུ་རྒྱལ་ཁམས་ཀྱི་གཟིགས་སྐོར་དང་པམ་འདི་ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་ནང་བྱོནམ་ཨིན་ཟེར་ཞུ་ནི། ད་རེས་ཐའི་ལེནཌ་གི་མི་དབང་རྒྱལཔོ་མཆོག་འབྲུག་ལུ་བྱོན་མི་འདི་ཐེངས་གཉིས་པ་ཨིནམ་ད་ཧེ་མ་སྤྱི་ལོ་1991་ལུ་རྒྱལ་སྲས་སྦེ་བཞུགསཔ་ད་ཚར་གཅིག་བྱོན་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་སྤྱི་ལོ་1989་ལུ་ཐའི་ལེནཌ་དང་འབྲུག་གི་བར་ན་དོན་གཅོད་ཀྱི་མཐུན་ལམ་གཞི་བཙུགས་འབད་ཞིནམ་ལས་ཚུར་མཐུན་ལམ་འདི་ཚར་གཅིག་བ་གཅིག་སྒྲིང་སྒྲིང་ཐལ་ཏེ་ཡོད་ཟེར་ཨིན་མས། ཐད་ཁམས་གཅིག་ཁར་རྒྱལ་ཁབ་གཉིས་ཀྱི་ཏེ་ཚོང་འབྲེལ་གྱི་ཆིངས་ཡིག་ཅིག་གུ་ཏེ་མཚན་རྟགས་བཀོད་དེ་ཡོད་ཟེར་ཞུ་ནི། དེ་གིས་རྒྱལ་ཁབ་གཉིས་ཀྱི་བར་ན་ད་ལྟོ་ཡོད་པའི་དཔལ་འབྱོར་གྱི་མཉམ་འབྲེལ་ཧེང་སྐལ་ར་ཏེ་སྒྲིང་སྒྲིང་བཟོ་ནི་ཨིནམ་མ་ཚད་ཚོང་ལཱ་གི་གོ་སྐབས་ཚུ་ཡང་སྦོམ་སྦེ་ཐོན་འོང་ཟེར་ཞུ་ནི། འབྲུག་ལུ་བཞུགས་པའི་རིང་ཐའི་ལེནཌ་གི་མི་དབང་རྒྱལ་བཙུན་རྣམ་གཉིས་ཀྱིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་དང་མཇལ་འཕྲད་གནང་ནིའི་ལས་རིམ་འདུག། ད་རུང་ཐའི་ལེནཌ་གི་མི་དབང་རྒྱལ་བཙུན་རྣམས་ཀྱིས་འབྲུག་གི་ཆོས་དང་ལམ་སྲོལ་དང་འབྲེལ་བའི་ས་གོ་ཚུ་གཟིགས་ཞིབ་གནང་ནི་ཨིནམ་མ་ཚད་འབྲུག་དང་ཐའི་ལེནཌ་གི་མཐུན་འབྲེལ་བརྩི་སྲུང་ཞུ་ནིའི་དོན་ལས་དམིགས་བསལ་གྱི་ལས་རིམ་ཚུ་དབུ་བཞུགས་གནང་ནི་ཨིན་མས། ཏེ་ཐའི་ལེནཌ་གི་མི་དབང་རྒྱལ་བཙུན་རྣམས་སྤྱི་ཚེས་28་ཀྱི་ཚེ་ལོག་བྱོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་འབྲུག་པའི་མི་སེར་དང་དེ་གི་ནང་ལས་ཡང་ཐིམ་ཕུག་དང་སྤ་རོ་ལུ་སྡོད་མི་ཚུ་མི་དབང་རྒྱལ་བཙུན་རྣམ་གཉིས་མཇལ་ནི་སྦེ་ས་ལངས་ཏེ་འདུག། ཏེ་རྒྱལ་ཁབ་གཉིས་ཀྱི་བར་ན་དེ་སྒང་ལས་ར་མཐུན་ལམ་ཚུ་སྒྲིང་སྒྲིང་ཡོད་པའི་ཁར་ད་རེས་ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་མི་དེ་གིས་མཐུན་ལམ་དེ་ཧེང་སྐལ་ར་སྒྲིང་སྒྲིང་འགྱོ་བའི་གི་རེ་བ་འདུག། ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་འབྲུག་མི་ཚུ་ཐའི་ལེནཌ་གི་མི་དབང་རྒྱལ་བཙུན་རྣམས་མཇལ་ནིའི་དོན་ལས་ས་ལངས་ཏེ་ཡོདཔ་ད་ཕེབས་བསུ་ཞུ་ནིའི་དོན་ལས་འབྲུགཔ་ཚུ་གིས་དགའ་ཚོར་དང་དག་སྣང་བསྐྱེད་དེ་ལམ་དང་དར་ཚུ་ཕྱར་ས་མཐོངམ་ཨིན་མས། ཏེ་ཐའི་ལེནཌ་གི་མི་དབང་རྒྱལ་བཙུན་རྣམས་མ་བྱོན་པའི་ཧེ་མ་འབྲུག་ལུ་ཐའི་གི་དུས་སྟོན་འགོ་འདྲེན་འཐབ་ཡོདཔ་ད་ད་རུང་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་གྱི་རྐང་རྩེད་འགྲན་བསྡུར་དང་ཐའི་གི་གློག་བརྙན་ཚུ་སྟོན་ནིའི་ལས་རིམ་འདུག། འབྲུག་མི་ཚུ་ཡང་ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་བྱོནམ་དང་འབྲེལ་དགའ་ཚོར་གྱི་སྒོ་ལས་བྱོན་པ་ལེགས་སོ་ཡོད་ཟེར་ཨིན་མས། ད་ཨ་ཕི་པྲོ་ཇེག་ཊར་འདི་ལགས། ཏེ་ཕིལམ་35mm གི་ཕིལམ་རིལ་ནང་ལུ་སྦེ་ཏེ་པྲོ་ཇེག་ཊར་ནང་སྟོན་ནི་མས་ཞུ་ནི་ལགས། ཨ་ནི་པྲོ་ཇེག་ཊར་འདི་ཡོདཔ་ཅིག་ཏེ་60years དེ་ཅིག almost60 years ཡར་སོང་ཞུ་ནི་ལགས་པྲོ་ཇེག་ཊར་འདི། ཏེ་ཨ་ནཱ་ལུ་སྦེ་སྟོན་ནི་མས། སྤ་རོ་རྫོང་ཁག་གི་བདག་སྐྱོང་གི་བཀོད་ཁྱབ་ཀྱི་འོག་ལུ་སྦེ་ཏེ་ང་བཅས་རྫོང་ཁག་གི་ལས་བྱེད་པ་འདི་ཚུ་ག་ར་ཏེ་ད་རེས་ཀྱི་བཅའ་སྒྲིག་གི་འདི་ནང་ལུ་ས་ལངས་ཏེ་གི་སྦེ་ཏེ་ཉམས་མ་འཚལ་བར་ག་དེ་དྲག་དྲག་དྲོ་པ་ལས་འགོ་བཟུང་སྟེ་གི་ཕྱི་རུ་གནམ་ནུབ་མོ་ཆུ་ཚོད་9དང་10ཙམ་གྱི་བར་ན་ལས་ཏེ་དེ་སྦེ་ང་བཅས་བཅའ་སྒྲིག་གི་ནང་ལས་སྣ་ནང་ལུ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། དེ་སྦེ་འབད་དགོ་མི་འདི་ཡང་ཏེ་གཙོ་བོ་ར་ང་བཅས་ར་གི་རྒྱལ་ཁབ་གཉིས་ཀྱི་མཐུན་ལམ་གྱི་དོན་ལུ་ཏེ་མཐུན་ལམ་འདི་གོང་འཕེལ་ཏེ་སྔར་བ་ལྷག་སྟེ་འགྱོ་བའི་གི་རེ་བ་རེ་ཅིག་ཨིན་ཟེར་ཞུ་ནི། སྤ་རོ་རྫོང་ཁག་རྒེད་འོག་10གི་མི་སེར་ག་ར་འབད་རུང་འདྲ་མཉམ་དང་དྲང་སྟེ་སྦེ་ག་ར་གིས་ཏེ་རང་གི་སྟབས་མ་བདེཝ་འདི་རྒྱབ་བཅུག་སྟེ་སྟབས་བདེ་བའི་གི་ཉིནམ་འདི་བསྟེན་ཏེ་ཏེ་ག་ར་གིས་ད་གཞན་ཞིནམ་ཁ་བལྟ་བ་ཅིན་ཏེ་གནམ་ཆར་ཆུ་ཨ་ཙི་རེ་བབས་པའི་སྒང་ལས་ག་ར་གཡུས་ལས་ལོང་མི་ལགས། ཅོམ་ཟེར་ནི་ཡུར་མ་ཟེར་ནི། ཨིན་ཏེ་འབད་རུང་ང་བཅས་རྒྱལ་ཁབ་འདི་ག་ལས་ཕར་ཡང་མཐུན་ལམ་འདུག། ཕྱི་ཁ་གི་བྱོནམ་ད་ལུ་ད་ང་བཅས་ར་གི་ཁྱིམ་ནང་གཞན་ཞུ་ནི་གི་གོ་སྐབས་མེད་པར་འབད་དེ་ཞུ་ནི་གོ་སྐབས་ཐོབ་པ་ཅིན་ཁྱིམ་ནང་ཡང་ཞུ་སྟེ་འབད་རུང་ཞུ་ཚུགས་པའི་གི་རེ་བ་དང་སྨོན་ལམ་ཁོང་མི་སེར་ཧོངས་ལས་འདུག་ཟེར་ཞུ་དོ་ལགས། ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་ཤེས་རིག་དང་ཚོང་འབྲེལ་དེ་ལས་ལྟ་བཤལ་དང་ལམ་སེལ་གྱི་ལས་དོན་ཚུ་ནང་མཉམ་འབྲེལ་ཚུ་ཧེ་མ་བ་སྒྲིང་སྒྲི་འགྱོ་བའི་རེ་བ་འདུག། ཏེ་ཧེ་མའི་ལོ་ཚུ་ནང་འབྲུགཔ་ཧ་ལམ་ཅིག་ར་ཐའི་ལེནཌ་ལུ་ཤེས་ཡོན་སྦྱང་ཡོདཔ་ད་ཐའི་ལེནཌ་ལས་འབྲུག་ལུ་ལྟ་བཤལཔ་ལེ་ཤ་ཅིག་ར་འོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་གློག་བརྙན་ཚོགས་པ་ལུ་གཞུང་གིས་རྒྱབ་སྐྱོར་འབད་དེ་ད་རེས་རྒྱལ་ཁབ་ནང་ལུ་འགོ་དང་པ་གློག་བརྙན་ཚུ་གློག་བརྙན་ཁང་ནང་ལུ་མེན་པར་ཕྱི་ཁར་སྦེ་སྟོན་སྲོལ་ཡོད་མི་འདི་འགོ་བཙུགས་ནི་ཨིན་མས། དེ་ཡང་ཐའི་ལེནཌ་གྱི་ཡོངས་གྲགས་ཡོད་པའི་མཱསི་ཊར་པིག་ཅར་ཟེར་མི་གློག་བརྙན་ཚོང་འབྲེལ་འཐབ་མི་ཚོང་ལས་སྡེ་གིས་ནངས་པ་ལས་ཉིནམ་གསུམ་གྱི་རིང་ཐའི་ལེནཌ་གྱི་གློག་བརྙན་ཡོངས་གྲགས་ཡོད་མི་དག་པ་ཅིག་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་གོ་ནང་སྦེ་སྟོན་ནི་ཨིན་མས། ལས་རིམ་འདི་ཡང་ཐའི་ལེནཌ་གྱི་མི་དབང་རྒྱལཔོ་མཆོག་དང་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་དགའ་ཚོར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ཨིན་མས། ཉིནམ་གསུམ་གྱི་རིང་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་གོ་ནང་སྦེ་ཐའི་གི་གློག་བརྙན་གསུམ་གསུམ་རེ་སྟོན་ནིའི་ལས་རིམ་འདུག། ཏེ་ནངས་པ་ཉིནམ་དང་པའི་ནང་ཡོངས་གྲགས་ཅན་གྱི་གློག་བརྙན་ཨོང་བེཀ་ཟེར་མི་འདི་སྟོན་ནི་ཨིན་མས། གློག་བརྙན་འདི་ཚུ་ཕྱི་རུ་ཆུ་ཚོད་7ལས་འགོ་བཙུགས་ནི་ཨིནམ་ལས་ལྟདམོ་ལྟ་བར་འོང་མི་ཚུ་ཆུ་ཚོད་7:30དེ་ཅིག་ལས་སྡོད་ས་ཐོབ་ནི་གི་དོན་ལས་འོང་དགོ་ནི་ཨིན་མས། ཏེ་མཱསི་ཊར་པིག་ཅར་ཟེར་མི་ཚོང་ལས་འདི་ཐའི་ལེནཌ་ལུ་གློག་བརྙན་ཕྱི་ཁར་སྦེ་སྟོན་མི་ཚོང་ལས་སྦོམ་ཅིག་ཨིནམ་ད་ཁོང་གིས་འཕྲུལ་རིག་གསརཔ་ཚུ་ལག་ལེན་འཐབ་དོ་ཡོདཔ་ལས་གློག་བརྙན་ལྟ་བར་འོང་མི་ཚུ་ལུ་ཉམས་མྱོང་མ་འདྲཝ་སྦེ་བྱིན་ཚུགས་ནི་ཨིན་མས། ครั้งเนี้ยก็มีความคาดหวังนะครับ เราได้ ང་བཅས་ཀྱིས་འབྲུག་པའི་མི་ཚུ་སྤྲོ་བ་འབྱུང་བཅུག་ནི་གི་དོན་ལས་ཐའི་ལེནཌ་ལས་ཅ་ཆས་ལེགས་ཤོམ་ཚུ་འབག་འོང་ཡི། ཏེ་ཐའི་གི་གློག་བརྙན་སྟོན་ནིའི་ལས་རིམ་འདི་ལེགས་ཤོམ་ཅིག་ཨིན་མས། ནཱ་ལུ་སྟོན་ནི་ཨིན་མི་གློག་བརྙན་ག་ར་འབྲུག་ལུ་ཐོབ་ཚུགས། นะครับ ทุกเรื่องที่เราจะฉายในทุกคืนที่จะได้รับชมต่อจากนี้ ད་རུང་ཁོ་གིས་ཤུལ་ལས་འབྲུག་རྒྱལ་ཁབ་དང་གློག་བརྙན་བཟོ་ནི་དང་ལམ་སྲོལ་བརྗེ་སོར་འབད་ནིའི་ལས་རིམ་ཚུ་ནང་མཉམ་འབྲེལ་འབད་ནིའི་རེ་བ་ཡོད་ཟེར་བཤད་ཅི། ཨ་ནི་བཟུམ་གྱི་ང་བཅས་ཀྱིས་ཏེ་ད་རེས་གོ་སྐབས་འདི་ཏེ་ད་ང་བཅས་ར་ཏེ་ད་གནང་མི་འདི་ཏེ་ད་གཞུང་ཨིན་ཟེར་ཞུ་གེ་ལགས། ཏེ་ཕིལམ་ཨིན་ཌསི་ཊི་འདི་ལུ་ག་ཅི་གི་ཁེ་ཕན་ཡོདཔ་སྨོ་ཟེར་བ་ཅིན་ཏེ་ད་ནཱ་ལས་ཕར་བལྟ་སྟེ་གིས་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ཨའུཊ་ཌོར་སི་ནི་མ་འདི་ཏེ་ནཱ་ལུ་ཨེ་ཌོཔ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ད་ཐའི་ཕིལམ་མེན་པར་ཞིནམ་ད་ཏེ་ང་བཅས་ར་གི་ཏེ་ད་གློག་བརྙན་འདི་ཚུ་ཏེ་ཨའུཊ་ཌོར་སི་ནི་མ་སྦེ་སྟོནམ་འདྲཝ་ཅིག་འབད་བ་ཅིན་ཏེ་དེ་ཏེ་ད་ཨལ་ཊར་ནེ་ཊིབ་ཨིན་མས་ཟེར་ལགས། འབྲུག་གློག་བརྙན་ཚོགས་པ་གི་ལས་རིམ་འདི་ལས་བརྟེན་འབྲུག་པའི་གློག་བརྙན་བཟོ་མི་ཚུ་གིས་གློག་བརྙན་ཚུ་ཕྱི་ཁ་ལས་ཕར་ཡང་མང་སུ་སྦེ་སྟོན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་སོ་ནམ་ཞིང་ལཱ་འབད་མི་མང་ཤོས་ཅིག་གི་དོན་ལུ་སོ་ནམ་ཞིང་ལཱ་འདི་ཁེབ་ས་ཅན་ཅིག་ལུ་འགྱུར་དོ་ཡོདཔ་ཨིན་མས། ཏེ་སྙན་ཞུ་དེ་ནང་ལུ་བཀྲ་ཤིས་སྒང་ཀླུ་མང་རྒེད་འོག་ལས་ཕོ་སྐྱེས་ཅིག་གིས་ལོ་6དེ་ཅིག་གི་ཧེ་མ་ལས་སོ་ནམ་ཞིང་ལཱ་འབད་བའི་ཁར་སྒོ་ནོར་ཡང་གསོ་ནི་འགོ་བཙུགས་ཏེ་ད་རེས་འོང་འབབ་ཨོ་ཏོག་ཏོ་བཟོ་དོ་ཡོད་པའི་གི་སྐོར་ལས་ཨིན། ཀླུ་མང་རྒེད་འོག་རི་སེར་སྦུག་ལས་སྐྱེས་ལོ་54ལང་མི་ཆོས་གྲུབ་ཀྱིས་སྔོ་ཚལ་ཤེལ་ཁྱིམ་ཅིག་ཡང་ལག་ལེན་འཐབ་དོ་ཡོདཔ་ད་ཐབས་ལམ་འདི་ལས་བརྟེན་ཐོག་ཚུ་ཡང་མགྱོགས་སུ་ཅིག་སྦེ་འཚོ་བཏུབ་ཨིན་མས། ཏེ་ཁོ་གིས་ཐོག་དང་ཚོད་བསྲེ་གི་ལྕངམ་ཚུ་སྔོ་ཚལ་ཤེལ་ཁྱིམ་ནང་གསོག་ཞིནམ་ལས་ཕོར་རྒྱབ་ཅིག་ཕྱི་ཁ་ལུ་བཙུགསཔ་ཨིན་མས། ཆོས་གྲུབ་ཀྱིས་ས་ཆ་ཨེ་ཀར་1ལྷགཔ་ཅིག་ནང་ཀོ་པི་དང་མེ་ཏོག་ཀོ་པི་དེ་ལས་མེ་ཏོག་ཧོན་ཚལ་དང་ལ་ཕུག་དེ་བཟུམ་སྦེ་ལ་ཕུག་དམརཔོ་དང་སྲནམ་ཅུམ་ཚུ་བཙུགས་དོ་ཡོདཔ་ཨིན་མས། སོ་ནམ་གྱི་ཐོན་ཤུགས་ཚུ་ཡར་དྲག་གཏང་ཐབས་ལུ་ཁོ་གིས་རི་ལས་སྦེ་ནོར་ཚུ་ཡང་གསོཝ་ཨིན་མས། ཁོ་རའི་ཁྱིམ་འདི་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་གྱི་གཞུང་ལམ་བདའ་སྟེ་འབདཝ་ལས་ཐོན་སྐྱེད་འདི་ཚུ་བཙོང་མ་ཚུགས་པའི་དཀའ་ངལ་ཡང་མེདཔ་ཨིན་མས། དེ་གུ་ཁོ་གིས་ཚོད་བསྲེ་ཚུ་ཝམ་རོང་དྲུང་ཁག་གི་སློབ་གྲྭ་གསུམ་ལུ་ཡང་བཀྲམ་དོ་ཡོདཔ་ཨིན་མས། ནོར་ཚུ་མེད་པ་ཅིན་ཚོད་བསྲེ་གི་ཐོན་ཤུགས་དེ་ཅིག་ར་མི་འོང་། ཏེ་ནོར་ཚུ་གསོ་བ་ཅིན་ནོར་གྱི་ཨ་ཝ་ཚུ་ལུད་སྦེ་ལག་ལེན་འཐབ་བཏུབ་ལས་ཐོན་ཤུགས་ཡང་ཡར་སེང་འབད་ཚུགས་པས། ཐོན་ཤུགས་ལེགས་ཤོམ་དགོ་པ་ཅིན་ཆུ་དང་ལུད་དེ་ལས་ལཱ་རྩ་འགེངས་འབད་ནི་འདི་ཁག་ཆེ་བས། ང་གིས་ལོ་གཅིག་ནང་ཚོད་བསྲེ་རྐྱངམ་གཅིག་ལས་འོང་འབབ་དངུལ་ཀྲམ་འབུམ་ཕྱེད་དང་གཉིས་དེ་ཅིག་བཟོ་ཚུགས་པས། དེ་ལས་སྒོ་ནོར་ལས་བརྟེན་པའི་འོང་འབབ་ཡང་རྩིས་རྐྱབ་པ་ཅིན་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་བཟོ་ཚུགས་པས། 30-40ཕར་ང་རྩིས་ད་འོང་ནི་གི་མྱོང་ཆ་ཨན་ཤུན་ཆ་གོ་ལགས། ཚོད་བསྲེ་ཚུ་བྱ་རྒྱུན་མེད་པར་བཏོན་ཚུགས་ནིའི་དོན་ལུ་ཆོས་གྲུབ་དང་བཟའ་ཚང་དེ་གིས་ཚོད་བསྲེ་ཚུ་ས་ཆ་ཁག་བཞི་ནང་ལཱ་འབད་དོ་ཡོདཔ་ཨིན་མས། མ་པ་ཨོམ་རང་ཏིག་ག་ག་རི་ཐུར་ཆོ་དེ་ཀེ་ལ་ཏིག་ཏན་མང་པོ་ཤོ་ཉེ་ལ་བཙོང་ནི་ཨོམ། ཚོད་བསྲེ་ཐེབས་ཐོན་མི་ཚུ་ང་རའི་སྣུམ་འཁོར་ནང་འབག་སྟེ་བཙོངམ་ཨིན། ཧེ་མ་བསམ་གྲུབ་ལྗོངས་མཁར་ལུ་ཡང་འབག་བསྐྱལཝ་ཨིན། ད་རེས་ཚོད་བསྲེ་ཚུ་བསྡུ་ཞིནམ་ལས་ཁྱིམ་ནང་ར་བཞགཔ་ཨིན། ཏེ་ངེ་གི་ཁྱིམ་འདི་གཞུང་ལམ་གྱི་རྩ་བར་ར་འབདཝ་ལས་ཡར་མར་འགྱོ་མི་ཚུ་གིས་ཉོ་འབགཔ་མས། ཕོ་ཉི་ཨོམ་རང་ངས་ཕེ་རི་ཀ་ཐ་དེ་ཀེ་ལ་མ་པ་རང་རོགས་ཏེ་ག་རི་དང་ཧན་ག་བ་ཀི་བུ་བུ་ནལ། ཆོས་གྲུབ་ཀྱིས་ཤུལ་ལས་འོང་འབབ་ཡར་སེང་འབད་ནི་གི་དོན་ལུ་ཨ་ལན་ཅིག་གི་ལཱ་ཡང་འབད་ནིའི་མནོ་བསམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་བདེ་བ་ཐང་ལུ་ཡོད་པའི་གར་པ་ཝང་འབྲིང་རིམ་སློབ་གྲྭ་བར་མ་ཁ་ཐུག་འགྱོ་ས་གི་སྣུམ་འཁོར་ལམ་འདི་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ལས་འགྲོ་འགྲུལ་འབད་མི་ཚུ་ལུ་དཀའ་ངལ་དང་ཉེན་སྲུང་གི་ཚ་གྱང་ཡོདཔ་སྦེ་བཤདཔ་ཨིན་མས། ཏེ་ས་གནས་འདི་ཁར་ལུ་སྡོད་མི་དང་སློབ་དཔོན་དང་སློབ་ཕྲུག་ཚུ་གིས་ལམ་བཅོ་ཁ་རྐྱབ་དགོ་པའི་ཞུ་བ་ཚར་ལེ་ཤ་ཅིག་ར་འབད་རུང་ཉམས་བཅོས་མ་འབད་བར་ཡོདཔ་ཨིན་མས། ཀི་ལོ་མི་ཊར་3ལྷགཔ་ཅིག་འབད་མི་སྣུམ་འཁོར་ལམ་འདི་བསམ་གྲུབ་ལྗོངས་མཁར་ཁྲོམ་སྡེ་དང་བདེ་བ་ཐང་རྒེད་འོག་བདག་སྐྱོང་གཉིས་ཀྱིས་བལྟ་དོ་ཡོདཔ་ཨིན་མས། ཏེ་ཁྲོམ་སྡེ་གིས་ཀི་ལོ་མི་ཊར་ཕྱེད་དང་གཉིས་དེ་ཅིག་རྩི་ནག་བཏང་ཡོད་རུང་བདེ་བ་ཐང་རྒེད་འོག་གི་ས་གོ་ནང་ཡོད་པའི་ལམ་འདི་གནས་སྟངས་སྐྱོ་དྲགས་སྦེ་ར་ལུས་ཏེ་འདུག། ཏེ་ལམ་འདི་དང་ཧ་ཀ་ཧོ་ཀ་ཚུ་ཐོན་ཏེ་དེ་ཚུ་ནང་ཆུ་འཁྱིལ་ཏེ་ཡོདཔ་ལས་རྒྱུན་འགྲུལ་འཐབ་ནི་འདི་ལཱ་ཁག་དང་ཉེན་ཁ་ཡོད་པའི་ནང་ལས་ཆར་ཆུ་འབེལ་བའི་དུས་ལུ་ཧེང་སྐལ་ར་དཀའ་ངལ་འབྱུང་དོ་ཡོདཔ་སྦེ་བཤད་ཅི། ལམ་འདི་གར་པ་ཝང་འབྲིང་རིམ་སློབ་གྲྭ་བར་མའི་དོན་ལུ་རྐྱངམ་ཅིག་མེན་པར་བང་ཚོགས་སྤྱི་འོག་གི་ཁྱིམ་གུང་པ་དགུ་དེ་ཅིག་ལུ་ཕན་ཐོགསཔ་ཨིན་མས། ལམ་ཕྱེད་ཀ་འདི་མ་པ་ལས་ལེགས་ཤོམ་མིན་འདུག། ལམ་བཅོ་ཁ་རྐྱབ་ནི་འདི་ག་གི་འགན་ཁུར་ཨིན་ན་ཡང་མི་ཤེས་པས། རྒེད་འོག་བདག་སྐྱོང་དང་སློབ་གྲྭ་གཉིས་ཆ་ར་གིས་ག་ནི་ཡང་འབད་ནི་མིན་འདུག། སྟབས་མ་བདེཝ་འདི་ག་ར་ང་བཅས་ལུ་ཐོནམ་མས། ནཱ་གི་ལམ་འདི་ཕམ་ཚུ་གིས་ཨ་ལུ་ཅིག་ལེགས་ཤོམ་སྦེ་བལྟ་སྦེ་གཞན་མི་འདི་སྣང་མེད་བཅུག་བཞག་དོ་བཟུམ་སྦེ་ཡར་སོ་ཡི། ཏེ་ཁྲོམ་སྡེ་གི་ལམ་འདི་བཅོ་ཁ་རྐྱབ་ཡོད་རུང་རྒེད་འོག་གི་ལམ་འདི་ཧོ་ཀ་གིས་གང་སྟེ་གཡུར་བ་ཚུ་ཡང་མ་བཟང་པས། ང་བཅས་ཀྱི་སོ་ནམ་གྱི་ཐོན་སྐྱེད་ཚུ་ཡང་ལེགས་ཤོམ་སྦེ་སྐྱེལ་འདྲེན་འབད་མི་ཚུགས་པས། གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་གི་སྐབས་ལུ་ཡང་གསུང་གྲོས་གནང་ནུག། ཏེ་ཁོང་གིས་ཁ་གསལ་མ་བཏུབ་ལགས། ཧེ་མ་ཡང་ང་བཅས་བྱིནམ་ད་ལུ་ཏེ་ཨོ་ཌིཊ་ཀྱི་མེ་མོ་ཐོནམ་སྦེ་ཏེ་ང་བཅས་བྱིན་མི་ཚུགས་པས་ཟེར། ཏེ་ང་བཅས་རྒེད་འོག་གིས་བྱིན་གེ་ཟེར་ཏེ་ང་བཅས་རྒེད་འོག་ལུ་ཏེ་མ་དངུལ་ཚད་ལས་བརྒལ་མིན་འདུག་ལགས། ས་ཡ་7་ར་ཨིན་མས་ལགས། ཨ་ནཱ་ལས་བྱིན་གེ་ཟེར་ཏེ་ང་བཅས་ཀྱིས་མེན་ཌེ་ཊོ་རི་བལྟ་སྦེ་འབད་རུང་ད་པ་རའི་མ་རི་སི་ཀུལ་འདི་ང་བཅས་རྒེད་འོག་གིས་བལྟ་དགོ་པས། Then the high school and middle school གི་འདི་རྫོང་ཁག་གིས་བལྟ་དགོ་པས། རྫོང་ཁག་ཟེར་ཏེ་ཨེ་ཇུ་ཀེ་ཤཱན་ཌའི་རེཀཊ་སྦེ་བལྟ་དགོ་པས། ཨ་ནི་འབདཝ་ད་ང་བཅས་ཀྱིས་ཕམ་འདི་ཚུ་ལུ་ང་བཅས་ཞུ་ནི་གི་སྟབས་བདེ་བས་པ་ལགས། ང་བཅས་ཀྱིས་མེན་ཌེ་ཊོ་རི་མེན་ཟེར་སླབ་སྟེ་ང་བཅས་ཀྱིས་འགན་ཁུར་མི་ཕོག་ཟེར། དེ་འབདཝ་ད་ལུ་དཀའ་ངལ་ཕོགཔ་ད་འདི་ང་བཅས་མི་སེར་དང་ང་བཅས་ཨ་ལུ་འདི་ཚུ་ལུ་ཕོགཔ་མས་ཟེར་ཞུ་ནི་ཨིན་ལགས། རྫོང་ཁག་ཤེས་རིག་གཙོ་འཛིན་འགོ་དཔོན་དང་འཁྲིལཝ་ད་མ་དངུལ་མ་ལང་པའི་དཀའ་ངལ་ལས་བརྟེན་ལམ་ཉམས་བཅོས་ཀྱི་ལཱ་འབད་མ་ཚུགས་ཟེར་བཤད་ཅི། ཨིན་རུང་ཁོང་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་རྫོང་ཁག་བདག་སྐྱོང་གཉིས་ཆ་ར་ལུ་མ་དངུལ་དགོ་པའི་ཞུ་བ་ཕུལ་ཡི་ཟེར་ཨིན་མས། ཤེས་རིག་གི་ཏེ་ལྷན་ཁག་གི་ཁ་ཐུག་ལས་ཐོབ་མ་ཚུགས་ཏེ་ར་འབད་དེ་འབད་རུང་ང་བཅས་ནཱ་རྫོང་ཁག་གི་གནས་ཚད་གུ་ལུ་ཏེ་ང་བཅས་ཀྱི་དུས་ཅི་གི་ནང་ལུ་ཏེ་ལོ་ངོ་དུས་ཅི་གི་འཆར་གཞི་13པ་གི་ཏེ་ད་རེས་ཀྱི་ནང་ལུ་ར་ང་བཅས་ཀྱིས་གཙོ་རིམ་སྒྲིག་སྟེ་སྦེ་ ཏེ་མ་དངུལ་ཏེ་ད་འདི་དང་འཁྲིལ་འཁྲིལཝ་གི་མ་དངུལ་བགོ་བཀྲམ་འབད་དེ་གིས་སྦེ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་ཁ་ཐུག་ལས་ད་ཐོབ་ཚུགས་འོང་ཟེར་མནོ་བའི་གི་རེ་བ་ཡོད། ཏེ་ཐོབ་ཆོགཔ་འདྲཝ་ཅིག་འབད་བ་ཅིན་ཏེ་ཐོབ་པའི་གི་ལམ་ཐོན་འགྱོ་ར་ཅིག་ཟླ་ངོ་གཉིས་གསུམ་དེ་ཅིག་ནང་ར་ད་ང་བཅས་ཀྱིས་ཏེ་ལཱ་འདི་འགོ་བཙུགས་ཏེ་གིས་སྦེ་ད་ང་བཅས་ག་ར་ཏེ་ད་བསམ་རྫོགས་ཚུགས་པའི་གི་རེ་བ་ཅིག་ཡོད་ཟེར་ཞུ་དོ་ལགས། རྫོང་ཁག་ཚོགས་འདུ་གིས་རྫོང་ཁག་ཤེས་རིག་ལས་ཚན་ལུ་གནད་དོན་འདི་སོ་ནམ་དང་སྒོ་ནོར་བློན་པོ་ལུ་ཞུ་དགོ་པའི་བཀའ་རྒྱ་གནང་ནུག། ཏེ་ལམ་ཉམས་བཅོས་ཀྱི་དོན་ལུ་མ་དངུལ་ལངམ་སྦེ་མ་ཐོབ་ཚུན་གནས་སྟངས་འདི་ཅོག་འཐདཔ་སྦེ་ར་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་རྩེ་སོག་རི་སྡེ་ལུ་སྡོད་མི་ཚུ་ས་གནས་གཞན་ཚུ་དང་ཕྱད་དེ་འབྲེལ་བ་འཐབ་ནི་གི་དོན་ལུ་མཐུད་འབྲེལ་གྱི་དཀའ་ངལ་ཐོན་ཏེ་ལོ་ལེ་ཤ་སོང་ཡོད་མི་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་ད་རེས་སོག་རི་སྡེ་ཆུ་གུ་ལས་རྒྱ་ཚད་མི་ཊར་6.འབད་མི་རྩི་ས་གི་ཟམ་ཅིག་རྐྱབ་པའི་བསྒང་ཡོདཔ་ལས་ཨིན་མས། དེ་གིས་མི་སེར་ཚུ་ཡང་དགའ་ཚོར་སྐྱེས་ཏེ་འདུག། སུག་རི་ཏི་ཆུ་འདི་ད་རེས་ཆུང་སུ་ཅིག་སྦེ་མཐོངམ་ཨིན་རུང་ཆར་ཆུ་འབེལ་བའི་དུས་ཚོད་ཁར་ཆུ་འདི་གཞན་དང་མ་འདྲཝ་སྦེ་འདྲེས་དོ་ཡོདཔ་ཨིན་མས། དེ་འབདཝ་ལས་ལོ་ལེགས་སྐྱེས་འདི་དགའ་བ་དུ་དང་སྐྱིད་པ་དུ་གཡུས་ཚན་ཚུ་བསམ་རྩེ་གི་ས་གནས་གཞན་ཚུ་དང་འབྲེལ་བ་འཐབ་མ་ཚུགས་པར་ལུས་དོ་ཡོདཔ་ཨིན་མས། ཏེ་གཡུས་འདི་ཚུ་ནང་ལམ་གྱི་ཐབས་ལམ་གཞན་མེདཔ་ལས་གནམ་བྱཱར་ཨ་རྟག་ར་ཁྱིམ་གུང་པ་35ལྷགཔ་ཅིག་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། གཡུས་ཁའི་མི་ཚུ་གིས་གནས་སྐབས་ཀྱི་ཟམ་ཚུ་རྐྱབ་དོ་ཡོད་རུང་ཆུ་འདྲེསཔ་ད་ར་ཕྱགས་བདའ་དོ་ཡོདཔ་ཨིན་མས། ཧེ་མ་རྒེད་འོག་གིས་གནས་སྐབས་ཀྱི་ཟམ་ཚུ་རྐྱབ་ནིའི་དོན་ལུ་ཚར་རེ་ནང་ཟད་འགྲོ་དངུལ་ཀྲམ་40000ལས་50གི་བར་ན་བཏང་སྡོད་ནུག། དེ་ལུ་ང་བཅས་ར་ཨ་ནི་རུབ་མི་འདི་ཚུ་རུབ་སྦེ་ཊེམ་པོ་རི་བཟོ་ནི་ཡོད་ལགས། ཏེ་ཊེམ་པོ་རི་བཟོ་སྟེ་ཨ་ནི་ས་མ་ནང་ཆུ་ཨ་ཙི་སྦོམ་འགྱོ་ཨ་ནི་གི་ཆག་པ་དེ་ལས་ཧེ་མ་བུམོ་ཅིག་ཡོད་ལགས། ཨ་ནི་མོ་ཡང་ཨ་ནི་ག་ཅི་ལོ་ཆག་པ་ཨེ་ཟེར་ཧ་གོ་ཡི་ལགས། ཨ་ཙི་མའི་ནར་ཨིན་ཇུ་རིས་འདི་ཚུ་སེམས་དགའ་ཡི་ལགས། གནམ་མེད་ས་མེད་ཨ་ནི་གསརཔ་རྐྱབ་ད་ལུ་ད་དཀའ་ངལ་མི་ཐོན་ཟེར་མནོ་མས། पहिला पुल नहुँदाखेरि ཟམ་བརྟན་ཏོག་ཏོ་ཅིག་མེདཔ་ལས་སློབ་གྲྭ་ནང་འགྱོ་དགོ་མི་ཨ་ལུ་ཚུ་གནམ་མེད་ས་མེད་ལཱ་ཁག་རྐྱབ་མས། ཟམ་གསརཔ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས། ང་བཅས་ཆ་ཁྱབ་སེམས་དགའ་སྟེ་ཡོད། ब्रिज बनाइदिएको छ। म यहाँ बसेको अब करिब ང་ནཱ་ལུ་སྡོད་དེ་ལོ་35དེ་ཅིག་ཡར་སོ་ཡི། སྟབས་མ་བདེཝ་འདི་དེ་གི་ཧེ་མ་ལས་ར་འདུག། ང་བཅས་ཀྱིས་ཞུ་བ་ཕུལ་ཕུལ་ས་སྡོད་པའི་མཐའ་མ་ད་རེས་ཟམ་ཅིག་རྐྱབ་དོ་ཡོདཔ་ལས་གཞུང་ལུ་དགའ་ཚོར་སྦོམ་ཡོད། यताउता जानको लागि नानीहरूलाई स्कुल जानको लागि धेरै ཟམ་འདི་ཡང་ཆུ་རུད་ཀྱིས་གནོད་མ་ཚུགསཔ་སྦེ་བཟོ་བཀོད་འབད་དེ་ཡོདཔ་ད་ཁག་འབག་འདི་དང་འཁྲིལཝ་ད་ད་རེས་ལཱ་བརྒྱ་ཆ་40དེ་ཅིག་འབད་ཚར་ཡི་ཟེར་ཨིན་མས། མ་གཞི་ཁག་འབག་གི་ཞག་དུས་འདི་ཟླཝ་བརྒྱད་ཨིན་རུང་ཁག་འབག་འདི་གིས་གནམ་བྱཱར་མ་རནམ་ལས་འབད་ཚར་བའི་རྩིས་རྐྱབ་དོ་ཡོདཔ་མས། ཏེ་རྒེད་འོག་བདག་སྐྱོང་དང་འཁྲིལཝ་ད་ལས་འགུལ་འདི་ཡང་ཁ་ཙ་ཁ་ཉིནམ་རྒེད་འོག་ལུ་ཕན་ཐོགས་ཆེ་བའི་མི་སྡེ་གོང་འཕེལ་ལས་འགུལ་ལས་དངུལ་ཀྲམ་ས་ཡ་10ཐོབ་མི་གི་འཆར་གཞི་ཅིག་ཨིནམ་ད་འདི་ནང་ལས་ཟམ་འདི་གི་དོན་ལུ་དངུལ་ཀྲམ་ས་ཡ་6་འབུམ་6བཞག་སྟེ་ཡོད་ཟེར་ཨིན་མས། ཧེ་མ་ཚར་གཅིག་སྤྲིན་ཟམ་ཅིག་གྲོས་འཆར་བཀོད་དེ་ཡོད་རུང་ས་གནས་དེ་ཁར་ཆུ་རུད་ཐོནམ་ཐོན་ས་སྡོད་མི་དང་ས་ཁོངས་བརྟག་ཞིབ་ཅིག་འབད་བའི་ཤུལ་ལུ་འཆར་གཞི་འདི་སོར་དཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་བརྩི་སྲུང་འབད་ནི་གི་དོན་ལས་ལྕང་གླིང་མི་ཐང་ནང་སྦེ་མཐུན་འབྲེལ་གྱི་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ཡོདཔ་ཨིན། འགྲན་བསྡུར་འདི་སྐྱེས་ལོ་17མན་ཆད་འབད་མི་རྒྱལ་ཡོངས་ཀྱི་སྡེ་ཚན་གཉིས་ཀྱི་བར་ན་འབད་ཡོདཔ་ད་དེ་ཁར་ཐའི་ལེནཌ་གིས་གོལ་10བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགས་པར་ཕམ་སོཔ་ཨིན། ཏེ་འགྲན་བསྡུར་འདི་ལས་ན་གཞོན་རྩེད་འགྲན་པ་ཚུ་རྒྱལ་སྤྱི་གི་གནས་ཚད་ཁར་ལུ་རྩེད་འགྲན་གྱི་ཉམས་མྱོང་ཐོབ་པའི་གི་རེ་བ་བསྐྱེདཔ་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་གཅིག་ཕུལ་གེ། ཐའི་ལེནཌ་གི་མི་དབང་རྒྱལ་བཙུན་རྣམས་འབྲུག་ལུ་བྱོན་ནི་ཨིན་མི་དང་འབྲེལ་བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་དམ་ཟབ་ཡོད་པའི་སྐོར་ལས་གསུངས་ཡི། འབྲུག་གློག་བརྙན་ཚོགས་པ་ལུ་གཞུང་གིས་རྒྱབ་སྐྱོར་འབད་དེ་ད་རེས་རྒྱལ་ཁབ་ནང་ལུ་འགོ་དང་པ་གློག་བརྙན་ཚུ་གློག་བརྙན་ཁང་ནང་ལུ་མེན་པར་ཕྱི་ཁར་སྦེ་སྟོན་སྲོལ་ཡོད་མི་འདི་འགོ་བཙུགས་ནི་ཨིན་མས། བསམ་རྩེ་སུ་ཀྲི་ཏི་ཆུ་གུ་ལས་རྩི་ས་གི་ཟམ་ཅིག་རྐྱབ་པའི་བསྒང་ཡོདཔ་ལས་ས་གནས་དེ་ཁར་ལུ་རྒྱུན་འགྲུལ་གྱི་དཀའ་ངལ་ཐོན་དོ་ཡོད་མི་འདི་སེལ་ཚུགས་ནི་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ཕྱི་རུ་ཁམས་ཅིག་ལས་ས་གནས་ཁག་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་2པའི་24གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་ གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་དེ་ལས་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་བཟུམ་སྦེ་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་25གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་རྟེན་འབྲེལ་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཏེ་གོང་མའི་ཞབས་སར་བཅར་ནི་དང་ས་བརྐོ་རྡོ་སློག་འབད་ནི་ཀླུ་མཆོད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་བཟོ་སྐྲུན་ཚོགས་པ་གཞི་བཙུགས་འབད་དེ་མི་ལོ་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་དུས་ཅི་སྤྱི་ཟླ་4པའི་སྤྱི་ཚེས་25ལས་28ཚུན་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བཟོ་སྐྲུན་འགྲེམས་སྟོན་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་མས། འགྲེམས་སྟོན་ལས་རིམ་ནང་འབྲུག་ནང་འཁོད་ཀྱི་ཁག་འབག་ལཱ་འབད་མི་ཚུ་གིས་རྒྱབ་སྐྱོར་འབད་དེ་ཁ་རྗེ་གདམ་འཐུ་ཤོག་འཛིན་ཚུ་རིན་མེད་སྟོངམ་སྦེ་བཞེས་ཏེ་གསོལ་རས་ཚུ་ཡང་ཐོབ་ནིའི་གོ་སྐབས་ཡོདཔ་མ་ཚད་འབྲུག་བཟོ་སྐྲུན་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཡང་གཅིག་ཁར་སྦེ་ཚོགས་ནི་ཟེར་མས། དེ་བཟུམ་སྦེ་ཉིནམ་མཇུག་ལུ་སྤྱི་ཚེས་28འདི་འཛམ་གླིང་གསོ་བ་དང་ཉེན་སྲུང་གི་ཉིནམ་ཨིནམ་ལས་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་གསོ་བའི་ལྷན་ཁག་དེ་ལས་Vajra Builders Private Limited ཚུ་མཉམ་འབྲེལ་འབད་དེ་ཉིནམ་འདི་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འཛམ་གླིང་རྒྱལ་ཁབ་ནང་གློག་འཐེན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Dolphin འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འཐེན་སྣུམ་འཁོར་BYD Dolphin གི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་Blade Battery ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལངམ་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་ཆ་འོག་གིས་སྤྱི་ཟླ་4པའི་གི་སྤྱི་ཚེས་25ལས་28ཚུན་ཐའི་རྒྱལ་ཁབ་ཀྱི་རྒྱལཔོ་དང་བཙུནམོ་མཆོག་འབྲུག་རྒྱལ་ཁབ་ནང་ལུ་གཞུང་འབྲེལ་གཟིགས་སྐོར་གྱི་དོན་ལུ་བྱོན་ནི་དང་འབྲེལ་སྣུམ་འཁོར་བརྒྱུད་འབྲེལ་གྱི་སྐོར་ལས་གསལ་བསྒྲགས་འབདཝ་ཨིན། ཏེ་འདི་ཡང་སྤྱི་ཟླ་4པའི་གི་སྤྱི་ཚེས་25དྲོ་པ་ཆུ་ཚོད་8ལས་11ཚུན་ཐིམ་ཕུག་དང་སྤ་རོ་གི་གཞུང་ལམ་དང་སྣུམ་འཁོར་གྱི་རིགས་ག་ཅི་ཡང་བརྒྱུད་འབྲེལ་འཐབ་མི་ཆོག་ཟེར་ཨིནམ་ད་དྲོ་པ་ཆུ་ཚོད་11ལས་ཉིན་མ་ཆུ་ཚོད་1ཚུན་ཨེགསི་པི་རེསི་ཝེ་ནང་ལས་ཡང་ཏེ་བརྒྱུད་འབྲེལ་བཀག་ཆ་སྦེ་བཞག་འོང་ཟེར་མས། དེ་བཟུམ་སྦེ་སྤྱི་ཟླ་4པའི་སྤྱི་ཚེས་24གི་ཕྱི་རུ་ལས་སྤྱི་ཚེས་25གི་ཉིན་མ་ཆུ་ཚོད་1ཚུན་ནོར་འཛིན་ལམ་ཡང་སྒོ་བསྡམས་བཞག་ནི་ཟེར་ཨིནམ་ད་ཆུ་བ་ཆུ་རའུནཌ་ཨེ་བའུཊ་ལས་ཧོ་ཊེལ་པདྨ་བཀོད་ཀྱི་ལམ་དེ་སྤྱི་ཟླ་4པའི་སྤྱི་ཚེས་25ལས་28ཚུན་བརྒྱུད་འབྲེལ་འཐབ་མ་བཅུག་པར་བཞག་ནི་ཟེར་མས། ཏེ་སྤྱི་ཟླ་4པའི་གི་སྤྱི་ཚེས་28ལུ་ད་རུང་ཐིམ་ཕུག་དང་སྤ་རོ་གི་གཞུང་ལམ་དང་དྲོ་པ་ཆུ་ཚོད་10དང་ཕྱེད་ལས་ཉིན་མ་ཆུ་ཚོད་1ཚུན་བརྒྱུད་འབྲེལ་འཐབ་མི་བཅུག་ནི་དང་དེའི་ཚེ་ཨེགསི་པི་རེསི་ཝེ་ལས་ཡང་དྲོ་པ་ཆུ་ཚོད་10དང་ཕྱེད་ལས་ཆུ་ཚོད་11དང་ཕྱེད་ཚུན་བརྒྱུད་འབྲེལ་འཐབ་མི་བཅུག་ཟེར་མས། དེ་མ་ཚད་སྤྱི་ཟླ་4པའི་གི་སྤྱི་ཚེས་25ལས་28ཚུན་ཁྲོམ་ནང་འཁོད་དང་གཞན་མི་འཁོར་ལམ་ཚུ་ནང་ལུ་སྣུམ་འཁོར་བརྒྱུད་འབྲེལ་ལུ་དུམ་གྲ་རེ་སྟབས་མ་བདེཝ་ཐོན་སྲིད་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་གི་ལས་འཆར་དང་བསྟུན་ཏེ་གིས་སྔོན་མ་ལས་བཅའ་སྒྲིག་འབད་དེ་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534དང་100་100ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། གཞི་ནས་གསེར་ལྡན་བལ་པོ་གི་དམིགས་ཡུལ་འདི་ག་ཅི་ཨིན་ན། ཞིང་ལས་གསལ་སྟོན་འབད་དགོ་པའི་དམིགས་དོན་གཙོ་བོ་ར་ཁྲིམས་མཐུན་མེན་པའི་ཞིང་ལས་ཚུ་རྟོག་ཞིབ་དང་ཉེན་འགོག་འབད་ནི། དེ་ལས་སྤྱི་འོག་ཚུ་ཡི་ཞིང་ལས་ལས་བརྟེན་ཏེ་བྱུང་མི་ཁེ་ཕན་བརྟག་དཔྱད་གནས་སྟངས་ཚུ་རྟོག་ཞིབ་དང་འཛིན་སྐྱོང་འཐབ་ཐོག་ལས་འགན་འཁྲི་དང་མི་མང་བློ་གཏད་དང་ཡིད་ཆེས་ཡར་འཕེལ་གཏང་ནི་ལུ་དམིགས་གཏད་བསྐྱེདཔ་ཨིན། ཞིང་ལས་གསལ་སྟོན་འདི་ག་དང་ག་གིས་འབད་དགོཔ་ཨིན་ན། ཞིང་ལས་གསལ་སྟོན་བཅའ་ཡིག་2022ཅན་མའི་ཟུར་དེབ་དང་པ་དང་གཉིས་པའི་ཐོག་ནང་ཚུད་ཡོད་པའི་སྤྱི་འོག་ཚུ་གིས་ཞིང་ལས་གསལ་སྟོན་འདི་འབད་དགོ། ཞིང་ལས་གསལ་སྟོན་འདི་ནམ་དང་ནམ་ར་འབད་དགོཔ་ཨིན་ན། དབང་ཁྱབ་ལུ་ཚུད་པའི་ཉིནམ་ལས་འགོ་བཟུང་ཟླ་ངོ་གསུམ་གྱི་ནང་འཁོད་ཡིག་ཚང་འགན་ལེན་གྱིས་ཞིང་ལས་གསལ་སྟོན་འདི་འབད་དགོ། དེའི་ཤུལ་ལོ་ལྟར་བཞིན་དུ་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་ལོ་ལྟར་གྱི་ཞིང་ལས་གསལ་སྟོན་འདི་འབད་དགོ། གལ་སྲིད་ལོ་ལྟར་གྱི་ཞིང་ལས་གསལ་སྟོན་འདི་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་ཞིང་ལས་གསལ་སྟོན་ཕྱི་དུས་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་ལས་སྤྱི་ཟླ་དྲུག་པའི་སྤྱི་ཚེས་1ལས་བརྒལ་ཏེ་གསལ་སྟོན་འབད་བ་ཅིན་ཞིང་ལས་གསལ་སྟོན་མ་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་མ་ཚད་དབང་ཁྱབ་ལུ་ཚུད་པའི་མི་ངོའི་གྲས་ལས་ཕྱིར་འཐེན་འགྱོ་བའི་སྐབས་ལུ་ཞིང་ལས་གསལ་སྟོན་འདི་འབད་དགོ། དེ་ཡང་འཆར་གཞིའི་ཐོག་ལས་ཨིན་པ་ཅིན་ཕྱིར་འཐེན་མ་འགྱོ་བའི་ཧེ་མ་ཟླ་ངོ་གཅིག་གི་ནང་འཁོད་འབད་དགོཔ་ད་ཡང་ན་ཉིན་མཚན་མ་མཐོང་པའི་གནས་སྟངས་ཅིག་ཨིན་པ་ཅིན་ཕྱིར་འཐེན་འགྱོ་བའི་ཤུལ་ཟླ་ངོ་གཅིག་གི་ནང་འཁོད་གསལ་སྟོན་འབད་དགོ། ཞིང་ལས་གསལ་སྟོན་འབད་བའི་སྐབས་ལུ་གནད་དོན་ཚུ་ག་ཅི་ར་གསལ་སྟོན་འབད་དགོཔ་ཨིན་ན། ཞིང་ལས་གསལ་སྟོན་འབད་བའི་སྐབས་གནད་དོན་ཚང་དགོཔ་ཚུ་ཡང་རང་གི་ཞིང་ལས་འོང་འབབ་བུ་ལོན་དང་འཁྲི་བ་དེ་ལས་ཟད་འགྲོ་ཚུ་ཁ་གསལ་སྦེ་གསལ་སྟོན་འབད་དགོཔ་ད་གལ་སྲིད་རང་གི་བཟའ་གྲོགས་ཡང་ན་རང་ལུ་བརྟེན་ཏེ་སྡོད་པའི་མི་ངོམ་ཚུ་དབང་ཁྱབ་ལུ་ཚུད་པའི་མི་ངོམ་མེན་པ་ཅིན་ཁོང་གི་ཞིང་ལས་འོང་འབབ་བུ་ལོན་དང་ཟད་འགྲོ་ཚུ་རང་དང་གཅིག་ཁར་སྦེ་གསལ་སྟོན་འབད་དགོ། ཞིང་ལས་གསལ་སྟོན་འདི་ག་དེ་སྦེ་འབད་ནི་ཨིན་ན། ads.acc.org.bt ནང་འཛུལ་ཞིནམ་ལས་རང་གི་དཔྱད་ཡིག་ཨང་དང་གསང་ཡིག་ཚུ་བཙུགས་ཞིནམ་ད་ཁ་ཡིག་ལོག་ཨིན་གུ་ཨེབ་ནི། དེ་ལས་ཕའིལ་ཌེ་ཀ་ལ་རེ་ཤཱན་གུ་ཨེབ་ནི། དེ་ལས་ཞིང་ལས་གསལ་སྟོན་འབྲི་ཤོག་ཚུ་རེ་རེ་བཞིན་དུ་བཀང་ཞིནམ་ད་ཁ་ཡིག་པི་རི་བིའུ་ཨེནཌ་སབ་མིཊ་གུ་ཨེབ་ནི། གལ་སྲིད་རང་སོའི་ཞིང་ལས་གསལ་སྟོན་འདི་ལེགས་བཅོས་འབད་ནི་དོན་ལུ་ཕྱིར་ལོག་བཏང་པ་ཅིན་ལེགས་བཅོས་འབད་ཞིནམ་ད་ཉིན་གྲངས་15གི་ནང་འཁོད་ལུ་ལོག་བཏང་དགོ། ཞིང་ལས་གསལ་སྟོན་གྱི་བཅའ་ཡིག་ལས་འགལ་བ་ཅིན་ཉེས་བྱ་ཚུ་ག་དེ་སྦེ་ར་ཨེབ་ཨིན་ན། ཞིང་ལས་གསལ་སྟོན་ཕྱི་དུས་འབད་བ་ཅིན་མི་ངོམ་དེ་གིས་ཞིང་ལས་གསལ་སྟོན་མ་འབད་ཚུན་ཉིན་ལྟར་བཞིན་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། དེ་ལས་ཞིང་ལས་གསལ་སྟོན་མ་འབད་མི་ཅིག་ཨིན་པ་ཅིན་མི་ངོམ་དེ་ལུ་ལོ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རྒྱུ་མཚན་ལྡན་པའི་ར་ཁུངས་བཀལ་ནི་མེད་པར་དོན་ཚན་མ་ཚང་པར་ཞིང་ལས་གསལ་སྟོན་འདི་འབད་བ་ཅིན་མི་ངོམ་དེ་ལུ་ཟླ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རང་གི་ཞིང་ལས་དང་འོང་འབབ་དེ་ལས་འཁྲི་བ་ཚུ་སྦ་གསང་འབད་ནི་ལུ་དམིགས་ཏེ་ཤེས་བཞིན་དུ་རྫུན་ཞུགས་ཐོག་ལས་གསལ་སྟོན་འབད་བ་ཅིན་རྫུན་ཞུགས་ཅན་གྱི་གསལ་སྟོན་གྱི་གནད་འགལ་ཅིག་སྦེ་བརྩི་འཇོག་འབད་ནི་ཨིན། ཞིང་ལས་གསལ་སྟོན་འདི་དྲང་བདེན་དང་ཡོངས་རྫོགས་སྦེ་དུས་ཚོད་ཁར་གསལ་སྟོན་འབད་ནི་འདི་རང་གི་འགན་ཁུར་ཨིན། His Majesty King Maha Vajiralongkorn พระวชิรเกล้าเจ้าอยู่หัว was born on Monday, the 28th of July 1952, at Amphorn Villa, Dusit Palace, and given the royal title of His Royal Highness Prince Vajiralongkorn. He is the only son of His Majesty King Bhumibol Adulyadej the Great and Her Majesty Queen Sirikit, the Queen Mother. His month and cradle blessing ceremony was held on the 14th and 15th of September 1952 at Amphorn Villa. His elder sister is Princess Ubonrat. His younger sisters are Her Royal Highness Princess Maha Chakri Sirindhorn and Her Royal Highness Princess Chulabhorn Krom Phra Si Sawangkawat. During his youth, His Majesty began his education at Chitlada School, established at the behest of His Majesty King Bhumibol Adulyadej the Great at the Udon Park Hall area of Dusit Palace, before later moving to Chitlada Villa within the same grounds. In 1966, His Majesty continued his studies in the United Kingdom at Kingsmead School in Seaford, Sussex, and then at Millfield School in Street, Somerset, completing his secondary education in 1970. With a profound interest in military affairs since his early years, His Majesty enrolled at King's School, Parramatta, Sydney, New South Wales, Australia, for preparatory military education in August 1970. He later attended and graduated from the Royal Military College, Duntroon in Canberra from 1972 to 1976. He was also conferred a Bachelor of Arts in Military Studies from the University of New South Wales. Her Majesty Queen Sirikit, the Queen Mother, attended the ceremony. At the age of 20, His Majesty King Bhumibol Adulyadej the Great graciously issued a royal command appointing His Royal Highness Prince Vajiralongkorn as Crown Prince of Thailand on the 28th of December 1972, becoming the third Crown Prince in Thai history to hold the title in preparation to ascend the throne. On the 6th of November 1978, His Majesty entered monkhood at the ordination hall of the Temple of the Emerald Buddha with the Supreme Patriarch as his ordination preceptor. His Majesty resided at Panya Residence, Bowon Niwet Wihan Temple, studying the Dhamma for 15 days before completing his monastic service. His Majesty also studied at the Command and General Staff College, Class 56, in 1977, and later at Sukhothai Thammathirat Open University, where he earned a Bachelor of Laws with second class honours. He also pursued studies at the National Defence College. With exceptional talent and passion for aviation, His Majesty undertook various military aviation courses, including helicopter flight, and underwent flight training programs with the United States Army at Fort Bragg, North Carolina. He completed Jet Pilot Training Foundations on the T-33 at Wing 1, Squadron 101, followed by foundational and advanced fighter training on the F-5EF at Williams Air Force Base in Arizona. His Majesty also completed the Advanced Fighter Course and flew the F-5E in live weapons competitions at the Chaibadan Air Weapons Range in Lopburi Province. Additionally, His Majesty trained in commercial aviation and received a pilot's license as captain of a Boeing 737. His deep interest and persistent dedication to aviation have earned him the title the Pilot King, as he has demonstrated expertise in both theoretical and practical aspects of aviation. His Majesty followed in the footsteps of his father, King Bhumibol Adulyadej the Great, undertaking royal duties on his behalf in state ceremonies, religious functions, sporting events, military affairs, and foreign relations, as well as on issues impacting the public at large, such as irrigation matters, medical and public health, education, social welfare, and in the field of agriculture. These efforts were meant to alleviate the burden on his royal parents, and he carried them out with perseverance and wholehearted devotion, without regard for personal exhaustion, as the key objective of these duties was the steady advancement and stability of the nation and the well-being of the Thai people. Following the passing of His Majesty King Bhumibol Adulyadej the Great on the 13th of October 2016, the President of the National Legislative Assembly submitted an invitation to His Royal Highness Crown Prince Maha Vajiralongkorn to ascend the throne as King Rama X of the Chakri dynasty. His accession was officially announced on the 1st of December 2016. The royal coronation ceremony, in accordance with ancient royal traditions, was held on the 4th of May 2019, during which His Majesty proclaimed the oath of accession. We shall treasure, preserve, and build on our heritage, and shall reign in righteousness for the great enduring good of the people. We shall treasure, preserve, and build on our heritage, and shall reign in righteousness for the great enduring good of the people. This oath of accession, graciously bestowed during the royal coronation ceremony in 2019, affirmed His Majesty's resolute commitment to continue the royal mission of carrying forward the legacy of the land, preserving and building upon the aspirations of His Majesty King Bhumibol Adulyadej the Great and Her Majesty Queen Sirikit the Queen Mother through various royal duties. After accepting the people's petition to accede to the throne as the 10th king of the Chakri dynasty on December 1st, 2016, His Majesty presided over the inauguration of the new Krabi Provincial Hall building, marking the first royal visit to the provinces during his reign, where he was warmly received by tens of thousands of loyal subjects. When performing royal duties at the Temple of the Emerald Buddha, His Majesty walked in the rain from the Grand Palace to the City Pillar Shrine, allowing the public to witness and offer their reverence at close proximity. In late 2019, Their Majesties the King and Queen inaugurated the royal exhibition under the benevolent reign of the great Chakri dynasty at the commemorative ark celebrating His Majesty's sixth cycle birthday anniversary at Odeon Circle, and visited Thai citizens of Chinese descent in the Yaowarat area, reaffirming the strong bonds between the monarchy and the people. His Majesty also officiated the consecration ceremony of the new high-performance frigate, bestowed with the royal name HTMS Bhumibol Adulyadej, in honor and remembrance of the benevolence of His Majesty King Bhumibol Adulyadej the Great. This advanced naval vessel serves national defense, maritime interests, and reinforces the Royal Thai Navy's strategic capabilities on par with international standards. The military and police oath-taking parade in honor of the royal coronation ceremony in 2019 and Armed Forces Day in 2020 was the first such event conducted directly before His Majesty, signifying the loyalty, unity, capability, strength, and discipline of the armed forces, and paying tribute to His Majesty as the highest commander of the Royal Thai Armed Forces. In fostering diplomatic relations, a vital royal responsibility for national security, His Majesty has granted royal audiences to Thai ambassadors departing for their tour of duty, bestowing royal guidance to support them in representing the nation. In addition, His Majesty has granted audiences to foreign ambassadors presenting their letters of credence to serve in Thailand, reinforcing the close and friendly ties with other nations. His Majesty has accompanied Their Majesties King Bhumibol Adulyadej the Great and Queen Sirikit the Queen Mother on numerous royal visits to the people since his time as Crown Prince. Upon ascending the throne, His Majesty has steadfastly upheld his commitment to continue, preserve, and build upon his royal parents' initiatives, particularly in the areas of water resource development. For instance, His Majesty inaugurated the Narubadintarachinda Reservoir in Prachinburi Province, the final major irrigation project initiated by King Bhumibol Adulyadej the Great. Furthermore, His Majesty has assumed responsibility for incomplete irrigation projects and new initiatives submitted by the people, ensuring their progress for the enduring benefits of all. His Majesty places significant emphasis on agriculture, the cornerstone of Thai livelihoods, and has consistently performed royal agricultural duties to boost the morale of Thai farmers. A notable example includes sowing the Pathum Thani 1 rice variety at a community seed production center in Suphanburi Province to bring blessings and joy to the farmers. His Majesty has also preserved ancient royal traditions, regularly presiding over the annual royal plowing ceremony at the Temple of the Emerald Buddha, Sanam Luang Ceremonial Grounds, and the demonstration paddy fields at Dusit Palace to promote agricultural prosperity and spirits. In highland agricultural development, His Majesty continues the Royal Projects Foundation and highland research stations to improve the livelihoods of hill tribe communities. His Majesty initiated the construction of the Royal Agricultural Research and Development Center in Mae Hia Sub-District, Chiang Mai Province, for research and development of crops suitable for high altitude areas. Another significant undertaking is the Pacharasutha Gajanurak Elephant Conservation Project in the eastern provinces, following the royal guidance of His Majesty's parents to foster harmonious coexistence among humans, nature, and wildlife. His Majesty presided over the opening of the project's board meeting to provide strategic direction for concrete actions. Furthermore, His Majesty has supported community development initiatives in wildlife sanctuaries and national parks in Kanchanaburi Province, particularly benefiting those in border areas, in tandem with environmental conservation and watershed protection. All these royal endeavors embody the continuation of the national legacy, alleviating hardship and enhancing the quality of life for all citizens through sustainable livelihood, income security, and enduring happiness, in line with His Majesty's oath of accession. We shall treasure, preserve, and build on our heritage, and shall reign in righteousness for the great enduring good of the people. His Majesty the King has undertaken royal duties both domestically and internationally to improve the lives and well-being of the Thai people. These activities are presented in the second episode of the royal documentary series commemorating His Majesty's birthday anniversary on 28 July 2023, titled A Steadfast Heart in Uplifting the Quality of Life for the Thai People. His Majesty has dedicated his strength and attention to royal endeavors aimed at improving the quality of life for all Thai people. These endeavors are carried out through royal visits and a wide range of duties both within and outside the kingdom, closely accompanied by Her Majesty the Queen. These royal duties encompass a wide range of important areas. In promoting arts and culture, His Majesty has carried forward the royal aspirations of Her Majesty Queen Sirikit, the Queen Mother, and Her Royal Highness Princess Galyani Vadhana Kromluang Naradhiwas Rajanagarindwin in supporting classical music. His Majesty has promoted classical music through public performances to enhance appreciation among the Thai public. His Majesty graciously attended the classical music performance in remembrance of the kindness, commemorating the centenary of the birth of Her Royal Highness Princess Galyani Vadhana, held at the main auditorium of the Thailand Cultural Center. The event was organized by the Fund for Classical Music Promotion under Her Royal Highness's patronage, in collaboration with the Department of Cultural Promotion, Ministry of Culture. His Majesty also attended the 49th Red Cross concert in 2023, organized under the theme Divine Light of Apakon, Celestial Sounds from the Royal Navy, a collaboration between the Royal Thai Navy and the Thai Red Cross Society. The promotion of classical music in Thailand holds equal importance to the preservation of Thai arts and traditional music, as it broadens the Thai public's exposure to globally revered musical traditions. Another important royal endeavor to which His Majesty has devoted continued attention is in the area of public health. His Majesty is particularly concerned with ensuring that Thai citizens, especially women in remote and underprivileged rural areas who are at risk of breast cancer, have access to modern diagnostic tools at no cost. To this end, His Majesty graciously commissioned the Kanchanabharami Foundation to implement a breast cancer screening project using mammography units for high-risk and underprivileged women in the four regions across the country. The initiative was launched in honor of His Majesty's 70th birthday anniversary on 28 July 2022. Since October 2014, the Foundation's mobile screening units have served more than 300,000 individuals. Early-stage breast cancer cases detected through these advanced medical technologies have been treated promptly and effectively. His Majesty's attendance at the coronation ceremony of Their Majesties King Charles III and Queen Camilla from the 4th to 7th May 2023 at Westminster Abbey in London, at the invitation of His Majesty King Charles III of the United Kingdom of Great Britain and Northern Ireland, was another remarkable demonstration of royal diplomacy that left an immense impression on both the Thai people and the global community. In addition to participating in the state reception hosted by the British monarch at Buckingham Palace, His Majesty also attended the coronation ceremony at Westminster Abbey. This historic engagement reaffirmed the enduring royal and diplomatic ties between Thailand and the United Kingdom, which have lasted more than 400 years, with the formal establishment of diplomatic relations through the Bowring Treaty signed in Bangkok in 1855. During this visit, His Majesty graciously granted a royal audience to Thai nationals, students, and scholars residing or studying in the United Kingdom. His Majesty personally engaged in conversation with them, bringing great joy and pride to all in attendance. All royal duties undertaken by His Majesty since his accession to the throne stem from his unwavering determination to improve the quality of life for the Thai people in every dimension. This mission reflects the oath of accession. We shall treasure, preserve, and build on our heritage, and shall reign in righteousness for the great enduring good of the people. ཨེ་ཌུ་ཀེ་རིསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེ་རིསི་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེ་རིསི་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེ་རིསི་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD sign in ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེ་རིསི་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེ་རིསི་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེ་རིསི་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱི་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀ་རའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཡང་ཨེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལབ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་ཁར་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱིས་བརྒྱུད་འཕྲིན་ཅིག་ལས་དཀྲོག་སྟེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚགས་ཁར་མ་ཚུདཔ་ཨིན་ན་ཟེར་བ་ཅིན་ཚགས་ཁར་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་རའི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲགཔ་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་0232260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བཟོ་སྐྲུན་ཚོགས་པ་གཞི་བཙུགས་འབད་དེ་མི་ལོ་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་དུས་ཅི་སྤྱི་ཟླ་4པའི་སྤྱི་ཚེས་25ལས་28ཚུན་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བཟོ་སྐྲུན་འགྲེམས་སྟོན་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་མས། འགྲེམས་སྟོན་ལས་རིམ་ནང་འབྲུག་ནང་འཁོད་ཀྱི་ཁག་འབག་ལཱ་འབད་མི་ཚུ་གིས་རྒྱབ་སྐྱོར་འབད་དེ་ཁ་རྗེ་གདམ་འཐུ་ཤོག་འཛིན་ཚུ་རིན་མེད་སྟོངམ་སྦེ་བཞེས་ཏེ་གསོལ་རས་ཚུ་ཡང་ཐོབ་ནིའི་གོ་སྐབས་ཡོདཔ་མ་ཚད་འབྲུག་བཟོ་སྐྲུན་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཡང་གཅིག་ཁར་སྦེ་ཚོགས་ནི་ཟེར་མས། དེ་བཟུམ་སྦེ་ཉིནམ་མཇུག་ལུ་སྤྱི་ཚེས་28འདི་འཛམ་གླིང་གསོ་བ་དང་ཉེན་སྲུང་གི་ཉིནམ་ཨིནམ་ལས་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་གསོ་བའི་ལྷན་ཁག་དེ་ལས་Vajra Builders Private Limited ཚུ་མཉམ་འབྲེལ་འབད་དེ་ཉིནམ་འདི་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་ཨོ་ཊོ་མེ་ཊིག་ཨི་མར་ཇེན་སི་བྷི་རེཀ་སིས་ཊེམ་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་བི་ལའིནཌ་སི་པོཊ་ཌི་ཊེཀ་ཤཱན་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལང་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་ཆ་འོག་གིས་སྤྱི་ཟླ་4པའི་གི་སྤྱི་ཚེས་25ལས་28ཚུན་ཐའི་རྒྱལ་ཁབ་ཀྱི་རྒྱལཔོ་དང་བཙུནམོ་མཆོག་འབྲུག་རྒྱལ་ཁབ་ནང་ལུ་གཞུང་འབྲེལ་གཟིགས་སྐོར་གྱི་དོན་ལུ་བྱོན་ནི་དང་འབྲེལ་སྣུམ་འཁོར་བརྒྱུད་འབྲེལ་གྱི་སྐོར་ལས་གསལ་བསྒྲགས་འབདཝ་ཨིན། ཏེ་དེ་ཡང་སྤྱི་ཟླ་4པའི་གི་སྤྱི་ཚེས་25དྲོ་པ་ཆུ་ཚོད་8ལས་11ཚུན་ཐིམ་ཕུག་དང་སྤ་རོ་གི་གཞུང་ལམ་དང་སྣུམ་འཁོར་གྱི་རིགས་ག་ཅི་ཡང་བརྒྱུད་འབྲེལ་འཐབ་མི་ཆོག་ཟེར་ཨིནམ་ད་དྲོ་པ་ཆུ་ཚོད་11ལས་ཉིནམ་ཆུ་ཚོད་1ཚུན་ཨེགསི་པི་རེསི་ཝེ་ནང་ལས་ཡང་ཏེ་བརྒྱུད་འབྲེལ་བཀག་ཆ་འབད་བཞག་འོང་ཟེར་མས། དེ་བཟུམ་སྦེ་སྤྱི་ཟླ་4པའི་སྤྱི་ཚེས་24གི་ཕྱི་རུ་ལས་སྤྱི་ཚེས་25གི་ཉིནམ་ཆུ་ཚོད་1ཚུན་ནོར་འཛིན་ལམ་ཡང་སྒོ་བསྡམས་བཞག་ནི་ཟེར་ཨིནམ་ད་ཆུ་བ་ཆུ་རའུནཌ་ཨེ་བའུཊ་ལས་ཧོ་ཊེལ་པདྨ་བཀོད་ཀྱི་ལམ་དེ་སྤྱི་ཟླ་4པའི་སྤྱི་ཚེས་25ལས་28ཚུན་བརྒྱུད་འབྲེལ་འཐབ་མ་བཅུག་པར་བཞག་ནི་ཟེར་མས། ཏེ་སྤྱི་ཟླ་4པའི་གི་སྤྱི་ཚེས་28ལུ་ད་རུང་ཐིམ་ཕུག་དང་སྤ་རོ་གི་གཞུང་ལམ་དང་དྲོ་པ་ཆུ་ཚོད་10དང་ཕྱེད་ལས་ཉིནམ་ཆུ་ཚོད་1ཚུན་བརྒྱུད་འབྲེལ་འཐབ་མི་བཅུག་ནི་དང་དེའི་ཚེ་ཨེགསི་པི་རེསི་ཝེ་ལས་ཡང་དྲོ་པ་ཆུ་ཚོད་10དང་ཕྱེད་ལས་ཆུ་ཚོད་11དང་ཕྱེད་ཚུན་བརྒྱུད་འབྲེལ་འཐབ་མི་བཅུག་ཟེར་མས། དེ་མ་ཚད་སྤྱི་ཟླ་4པའི་གི་སྤྱི་ཚེས་25ལས་28ཚུན་ཁྲོམ་ནང་འཁོད་དང་གཞན་མི་འཁོར་ལམ་ཚུ་ནང་ལུ་སྣུམ་འཁོར་བརྒྱུད་འབྲེལ་ལུ་དུམ་གྲ་རེ་སྟབས་མ་བདེཝ་ཐོན་སྲིད་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་གི་ལས་འཆར་དང་བསྟུན་ཏེ་གིས་སྔོན་མ་ལས་བཅའ་སྒྲིག་འབད་དེ་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534དང་1001ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། ཞི་གནས་གསལ་སྟོན་འབད་དགོ་པའི་དམིགས་དོན་འདི་ག་ཅི་ཨིན་ན། ཞི་གནས་གསལ་སྟོན་འབད་དགོ་པའི་དམིགས་དོན་གཙོ་བོ་ར་ཚུལ་མཐུན་མེན་པའི་ཞི་གནས་ཚུ་རྟོག་ཞིབ་དང་སྔོན་འགོག་འབད་ནི། དེ་ལས་སྤྱི་འོག་ཚུ་ཡི་ཞི་གནས་ལས་བརྟེན་ཏེ་བྱུང་མི་ཁེ་ཕན་བརྟག་དཔྱད་གནས་སྟངས་ཚུ་རྟོག་ཞིབ་དང་འཛིན་སྐྱོང་འཐབ་ཐོག་ལས་འགན་འཁྲི་དང་མི་མང་བློ་གཏད་དང་ཡིད་ཆེས་ཡར་འཕེལ་གཏང་ནི་ལུ་དམིགས་གཏད་བསྐྱེདཔ་ཨིན། ཞི་གནས་གསལ་སྟོན་འདི་ག་དང་ག་གིས་འབད་དགོཔ་ཨིན་ན། ཞི་གནས་གསལ་སྟོན་བཅའ་ཡིག་2022ཅན་མའི་ཟུར་དེབ་དང་པ་དང་གཉིས་པའི་ཐོག་ནང་ཚུད་ཡོད་པའི་སྤྱི་འོག་ཚུ་གིས་ཞི་གནས་གསལ་སྟོན་འདི་འབད་དགོ། ཞི་གནས་གསལ་སྟོན་འདི་ནམ་དང་ནམ་ར་འབད་དགོཔ་ཨིན་ན། དབང་ཁྱབ་ལུ་ཚུད་པའི་ཉིནམ་ལས་འགོ་བཟུང་ཟླ་ངོ་གསུམ་གྱི་ནང་འཁོད་ཡིག་ཚང་འགན་ལེན་གྱིས་ཞི་གནས་གསལ་སྟོན་འདི་འབད་དགོ། དེའི་ཤུལ་ལོ་ལྟར་བཞིན་དུ་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་ལོ་ལྟར་གྱི་ཞི་གནས་གསལ་སྟོན་འདི་འབད་དགོ། གལ་སྲིད་ལོ་ལྟར་གྱི་ཞི་གནས་གསལ་སྟོན་འདི་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་ཞི་གནས་གསལ་སྟོན་གཅིག་འདི་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་ལས་སྤྱི་ཟླ་6པའི་སྤྱི་ཚེས་1ལས་བརྒལ་ཏེ་གསལ་སྟོན་འབད་བ་ཅིན་ཞི་གནས་གསལ་སྟོན་མ་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་མ་ཚད་དབང་ཁྱབ་ལུ་ཚུད་པའི་མི་ངོའི་གྲས་ལས་ཕྱིར་འཐེན་འགྱོ་བའི་སྐབས་ལུ་ཞི་གནས་གསལ་སྟོན་འདི་འབད་དགོ། དེ་ཡང་འཆར་གཞིའི་ཐོག་ལས་ཨིན་པ་ཅིན་ཕྱིར་འཐེན་མ་འགྱོ་བའི་ཧེ་མ་ཟླ་ངོ་གཅིག་གི་ནང་འཁོད་འབད་དགོཔ་དང་ཡང་ན་ཉིན་མཚན་མ་མཐོང་པའི་གནས་སྟངས་ཅིག་ཨིན་པ་ཅིན་ཕྱིར་འཐེན་འགྱོ་བའི་ཤུལ་ཟླ་ངོ་གཅིག་གི་ནང་འཁོད་གསལ་སྟོན་འབད་དགོ། ཞི་གནས་གསལ་སྟོན་འབད་བའི་སྐབས་ལུ་གནད་དོན་ཚུ་ག་ཅི་ར་གསལ་སྟོན་འབད་དགོཔ་ཨིན་ན། ཞི་གནས་གསལ་སྟོན་འབད་བའི་སྐབས་གནད་དོན་ཚང་དགོཔ་ཚུ་ཡང་རང་གི་ཞི་གནས་འོང་འབབ་བུ་ལོན་དང་འཁྲི་བ་དེ་ལས་ཟད་འགྲོ་ཚུ་ཁ་གསལ་སྦེ་གསལ་སྟོན་འབད་དགོཔ་དང་གལ་སྲིད་རང་གི་བཟའ་གྲོགས་ཡང་ན་རང་ལུ་བརྟེན་ཏེ་སྡོད་པའི་མི་ངོམ་ཚུ་དབང་ཁྱབ་ལུ་ཚུད་པའི་མི་ངོམ་མེན་པ་ཅིན་ཁོང་གི་ཞི་གནས་འོང་འབབ་བུ་ལོན་དང་ཟད་འགྲོ་ཚུ་རང་དང་གཅིག་ཁར་སྦེ་གསལ་སྟོན་འབད་དགོ། ཞི་གནས་གསལ་སྟོན་འདི་ག་དེ་སྦེ་འབད་ནི་ཨིན་ན། ads.acc.org.bt ནང་འཛུལ་ཞིནམ་ལས་རང་གི་དཔྱད་ཡིག་ཨང་དང་གསང་ཡིག་ཚུ་བཙུགས་ཞིནམ་ད་ཁ་ཡིག་ལོག་ཨིན་གུ་ཨེབ་ནི། དེ་ལས་ཕའིལ་ཌེ་ཀ་རེ་ཤཱན་གུ་ཨེབ་ནི། དེ་ལས་ཞི་གནས་གསལ་སྟོན་འབྲི་ཤོག་ཚུ་རེ་རེ་བཞིན་དུ་བཀང་ཞིནམ་ད་ཁ་ཡིག་པི་རི་བིའུ་ཨེནཌ་སབ་མིཊ་གུ་ཨེབ་ནི། གལ་སྲིད་རང་སོའི་ཞི་གནས་གསལ་སྟོན་འདི་ལེགས་བཅོས་འབད་ནིའི་དོན་ལུ་ཕྱིར་ལོག་བཏང་པ་ཅིན་ལེགས་བཅོས་འབད་ཞིནམ་ད་ཉིན་གྲངས་15གི་ནང་འཁོད་ལུ་ལོག་བཏང་དགོ། ཞི་གནས་གསལ་སྟོན་གྱི་བཅའ་ཡིག་ལས་འགལ་བ་ཅིན་ཉེས་བྱ་ཚུ་ག་དེ་སྦེ་ར་ཡོདཔ་ཨིན་ན། ཞི་གནས་གསལ་སྟོན་ཕྱིས་ཏེ་འབད་བ་ཅིན་མི་ངོམ་དེ་གིས་ཞི་གནས་གསལ་སྟོན་མ་འབད་ཚུན་ཉིན་ལྟར་བཞིན་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། དེ་ལས་ཞི་གནས་གསལ་སྟོན་མ་འབད་མི་ཅིག་ཨིན་པ་ཅིན་མི་ངོམ་དེ་ལུ་ལོ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རྒྱུ་མཚན་ལྡན་པའི་ར་ཁུངས་བཀལ་ནི་མེད་པར་དོན་ཚན་མ་ཚང་པར་ཞི་གནས་གསལ་སྟོན་དེ་འབད་བ་ཅིན་མི་ངོམ་དེ་ལུ་ཟླ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རང་གི་ཞི་གནས་དང་འོང་འབབ་དེ་ལས་འཁྲི་བ་ཚུ་སྦ་གསང་འབད་ནི་ལུ་དམིགས་ཏེ་ཤེས་བཞིན་དུ་རྫུན་ཞུགས་ཐོག་ལས་གསལ་སྟོན་འབད་བ་ཅིན་རྫུན་ཞུགས་ཅན་གྱི་གསལ་སྟོན་གྱི་གནད་འགལ་ཅིག་སྦེ་བརྩི་འཇོག་འབད་ནི་ཨིན། གཞི་ནས་གསལ་སྟོན་འདི་དྲང་བདེན་དང་ཡོངས་རྫོགས་སྦེ་དུས་ཚོད་ཁར་གསལ་སྟོན་འབད་ནི་འདི་རང་གི་འགན་ཁུར་ཨིན། Kuzuzangpo and welcome to the English news of the BBS. I am Yeshi Gyaltsuen. In the headlines, Prime Minister Tshering Tobgay highlights thriving Bhutan-Thailand relations ahead of a royal visit. Clock Tower transforms into open-air theatre for Thai film screening. And after years of struggle, Sukreti residents rejoice as construction of reliable bridge begins. Now the details. Preparations to welcome Their Majesties King Maha Vajiralongkorn and Queen Suthida of Thailand are in full swing. Their Majesties will be in Bhutan on a state visit at the invitation of His Majesty the King. Announcing the visit officially, the Prime Minister said that the occasion is expected to further strengthen the bonds of goodwill, mutual understanding and multifaceted cooperation between the two nations. From carrying out road maintenance and hoisting flags to installation of portraits and flowers, the country is radiating excitement. Led by the Ministry of Foreign Affairs and External Trade, hundreds of people in Paro and Thimphu have spent months preparing for the state visit. Preparations to receive Their Majesties with ceremonial honours, beginning with a traditional reception at the Paro International Airport, are now complete. Their Majesties, the King and Queen of Thailand, will arrive on Friday. ཐའི་ལེནཌ་གི་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་གིས། His Majesty King Maha Vajiralongkorn of Thailand, after ascending the throne as the 10th monarch, is making his first official state visit to Bhutan, among many other countries in the world. གཟིགས་སྐོར་དང་པམ་འདི་ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་ནང་བྱོནམ་ཨིན་ཟེར་ཞུ་ནི། The visit will mark His Majesty the King of Thailand's second visit to Bhutan, the first being in 1991 as the Crown Prince. Since the establishment of diplomatic ties in 1989, the Prime Minister says relations between the two nations have continued to thrive. ཐད་ཁམས་ཅིག་ཁར་རྒྱལ་ཁབ་གཉིས་ཀྱི་ཏེ་ཚོང་ The two countries have also successfully concluded and signed the free trade agreement, which has further strengthened the economic partnership and create new opportunities for businesses and investors in both countries. ཚོང་ལཱ་གི་གོ་སྐབས་ཚུ་ཡང་སྦོམ་སྦེ་ཐོན་འོང་ཟེར་ཞུ་ནི། During the state visit, Their Majesties will meet His Majesty the King, Her Majesty the Gyaltsuen, and His Majesty the Fourth Druk Gyalpo. Their Majesties will also visit spiritual and cultural sites and grace special events commemorating the friendship between Bhutan and Thailand. Their Majesties are scheduled to return on 28th April. Kinzang Lhaden, BBS News. With hearts full of joy and streets adorned in anticipation, people of Bhutan are eagerly looking forward to the arrival of Their Majesties the King and Queen of Thailand. The royal visit has sparked a wave of excitement across the country, symbolizing the deep-rooted friendship between the two nations. Bhutanese have expressed deep excitement and admiration, with many adorning the town and hoisting flags along the roads with dedication. In the days leading up to the royal arrival, a series of cultural events and community programs are being held in the capital, including a Thai festival, a friendly football match, and an open-air cinema screening of Thai films. People said they're ready to welcome their majesties with open hearts. So we have experts from Thailand. They brought their one of the oldest film projector. It's almost 60 years plus. So we are doing this all for the Royal Thai visit lah. So I'm really excited about it and I'm really looking forward to it lah. སྤ་རོ་རྫོང་ཁག་གི་བདག་སྐྱོང་གི་བཀོད་ཁྱབ་ཀྱི་འོག་ལུ་སྦེ། Under the Paro District Administration, staff are filled with excitement and have been preparing for the royal visit late into the night, often working until 9 or 10 p.m. We hope this visit further strengthens the enduring friendship between the two countries. བཅའ་སྒྲིག་གི་ནང་ལས་སྣ་ནང་ལུ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། The people of all 10 gewogs in Paro district are wholeheartedly preparing for the visit of Their Majesties of Thailand. It's the summer season, and despite the rains, typically a time for farming, communities are dedicating their time and energy to the preparations. Bhutan and Thailand established bilateral relations in 1989. The visit signifies a renewed commitment to deepening ties in areas such as education, trade, tourism, and spiritual exchange. Over the years, many Bhutanese students have pursued studies in Thailand, and Thai tourists have long found Bhutan to be a place of serenity and spiritual kinship. With additional information from Namgay Wangchuk, this is Samten Dolkar, BBS News. Residents of Thimphu and nearby districts can anticipate a cinematic treat under the stars. For the first time ever, the Film Association of Bhutan, with support from the government, is introducing an outdoor cinema experience in the heart of the capital. Starting tomorrow, a renowned outdoor cinema and film distributor from Thailand will bring some of the most popular Thai films to life at the Clock Tower Square for 3 days. The open-air screenings are part of the curtain raiser events leading up to the much-anticipated state visit of Their Majesties the King and Queen of Thailand. For three consecutive days, the Clock Tower Square in Thimphu will be transformed into an open-air theatre, screening three Thai films each evening. The event kicks off tomorrow with the screening of Ong Bak, Thailand's blockbuster martial arts film. Screenings will begin at 7 p.m., with audiences expected to arrive by 6:30 p.m. to grab a good spot and soak in the atmosphere. Master Picture, the biggest outdoor cinema in Thailand, is bringing a state-of-the-art dual projection digital technology, giving viewers a high-end cinematic experience. ພູฏานได้รับชมกันนะครับ. We have brought the film industry and the digital system, which will be broadcast on the IMAX system. We use two projectors to stream at the same time. In addition, the highlight of this event is that we have brought the film industry, which is more than 60 years old. จะเป็นการฉายในระบบ IMAX. He also expressed hopes for future collaboration with Bhutan, especially in co-producing films and cultural exchange programs. We're looking at opportunities whereby we can adopt such outdoor cinema facilities in Bhutan, whereby we screen our own Bhutanese film to the crowd. We collaborate with them and then have expertise. The Film Association of Bhutan hopes that this event will not only enrich appreciation for local films but also open doors for Bhutanese filmmakers to reach audiences beyond borders. This is Sonam Yuden for BBS News. Farming is gradually turning out to be a lucrative venture for many farmers across the country, particularly for those willing to embrace change. This narrative is true for a middle-aged man from Trashigang's Lumang Gewog, who has been earning a substantial income since he started mixed farming around 6 years ago. 54-year-old Chedup from Riserbu in Lumang Gewog uses greenhouse, a relatively new farming technology that makes crops grow faster. He raises his vegetable saplings in the greenhouse and transplants them outdoor once ready. Chedup grows different kinds of vegetables such as cabbage, cauliflower, broccoli, radish, carrot, and pea on more than 1 acre of land. To boost production, he also rears hybrid Jersey cattle. As his settlement is conveniently located along the Trashigang-Samdrup Jongkhar highway, market has never been an issue for Chedup. Besides, he supplies vegetables to three schools in Wamrong Drungkhag. ཨོམ་མོམ་སི་ཕིན་ནན་དེ་ཉེ་ལ་ཉེ་ཝ་མ་ཉེ་ལ་ཏིག་ཏན་ཐུར་ཉེ་ནམ་ས་མེ་ཐིན་ཁོང་If we don't have cattle, our vegetable production won't be as good. We can use cow dung as manure, which improves the yield. Water, manure, and hard work are all very important for a good production. From vegetables alone, I earn around 150,000 ngultrum a year. Including the income from cattle, I make nearly 250,000 ngultrum annually. སྟོང་ཕྲག་30 40 ཕང་ཙི་ཏ་འོ་ནི་གི་མྱོང་ཆ་ཨན་ཤུན་ཆ་གོ་ལགས། Chedup's family cultivate vegetables on four different plots of land to ensure a continuous supply throughout the year. མ་པ་ཨོམ་རང་ཏིག་ག་ག་རི་ཐུར་ཆོ་དེ་ཀེ་ལ་ཏིག་ཏན་མང་པོ་ཤོ་ཉེ། I use my own vehicle to sell excess vegetables. In the past, I even used to travel to Samdrup Jongkhar, but now I harvest the vegetables and keep them at home. Travelers stop by to purchase vegetables from me. It's convenient being along the highway, and I also supply vegetables for three nearby schools. མ་པ་རང་རོག་ཏེ་ག་རི་དང་ཧན་ག་བ་ཀི་བུ་བུ་ན། Chedup also plans to cultivate cardamom in the coming years to increase his earnings from farming. For Sonam Dargay in Trashigang, Devika Pradhan for BBS News. Despite repeated pleas from residents, students and teachers, the road leading to Garpawung Middle Secondary School in Samdrup Jongkhar remains in a poor condition. The deteriorated road continues to disrupt daily commute and poses safety risks. Over 3 kilometers stretch of road is managed by two different administrations. While Samdrup Jongkhar Thromde has blacktopped around 1.5 kilometers of the road, the remaining section under Dewathang Gewog remains neglected. The unmaintained stretch is riddled with potholes, an eroded surface and water flowing over it, making travel difficult and dangerous, especially during the rainy season. The road not only serves the school, but also connects around nine households in Bangso Chiwog to the rest of the district. The portion under the Gewog is in terrible shape. We don't know who is responsible. Neither the Gewog administration nor the school is taking care of it. We are struggling. The road here is like a parent caring for one child and neglecting the other. The Thromde's part is maintained, but Gewog's side is full of potholes and lacks drainage. We can't even transport our farm produce properly. The issue was also raised during the recent Dzongkhag Tshogdu. Thromde maintained it once, but they received an audit memo and stopped. The Gewog administration does not have the budget. We have only 7 million ngultrum, and we are only allowed to use it for primary schools. Middle and higher school road fall under district's responsibility. We could say it is not our responsibility, but in the end, it is our children and people who suffer. The district education sector said they could not carry out road maintenance due to a limited budget. However, they have submitted budget proposals to both the Ministry of Education and Skills Development and the district administration. If we do not receive funds from the ministry, we have also proposed a budget at the Dzongkhag level in the current financial year. We are hoping that we'll get a budget, and if approved, we will start the maintenance work within 2 to 3 months. The Dzongkhag Tshogdu has instructed the district education sector to raise the issue to the Agriculture and Livestock Minister, who oversees both Samdrup Jongkhar and Pema Gatshel. Until a sufficient funding is secured, students, teachers, and villagers will continue to endure the risks and inconveniences posed by the road. For Kinley Wangchuk in Samdrup Jongkhar, this is Singye Dema for BBS News. A long-standing issue of connectivity facing the residents of Sukreti in Samtse is finally being addressed. a 5.5-meter wide multi-cell box culvert set to serve as a permanent concrete bridge is under construction over the Sukreti River, bringing much needed hope to villagers who often remain cut off during the monsoon season. The Sukreti River may look harmless now, but during monsoon, it turns into a powerful and dangerous stream. For years, the river has cut off villages like Gawadu and Kibadu from the rest of Samtse. With no other road access, over 35 households face this problem every rainy season. Temporary bridges built by villagers never lasted long. Strong currents would wash them away. In the past, the Gewog spent around 40 to 50,000 ngultrum each time to rebuild temporary bridges. Earlier, without a bridge here, the village would come together and build temporary bridges, but they never lasted. The river would wash them away during heavy rains. A few children even got injured. We are happy that a permanent bridge is finally being built. Without a reliable bridge, school-going children had a tough time. This new bridge will help us in many ways. We are very happy. Bridge बनाइदिएको छ, ब्रिज बनाएर चाहिँ एकदम खुसी छ। म यहाँ बसेको अब I have been here for 35 years and this problem has been around longer than that. We wrote letters and kept requesting, and now it's finally happening. We thank the government. यताउता जानुको लागि, नानीहरूलाई स्कुल जानुको लागि धेरै। The multi-cell box culvert is designed to handle large volumes of water and fast flows, ideal for flash flood-prone areas like Sukreti. According to the contractor, around 40% of the work is complete as of today. Although the contract duration is 8 months, the contractor hopes to finish before the monsoon hits. According to the Gewog administration, the project is part of the 10 million ngultrum budget from the High Impact Community Development Project recently allocated to the Gewog, with 6.6 million ngultrum embarked for the culvert. While a suspension bridge was initially proposed, frequent flash floods and a site inspection led to a change in plan. The multi-cell box culvert was seen as a more durable and safer alternative. The Sukreti River may rise again this monsoon, but this time the villagers are hoping they won't be left stranded. For Pasang Dorji in Samtse, Namgay Dem, BBS News. And in the football friendlies played between the Thai and Bhutanese under-17 men's national teams, the visitors won by a scoreline of 10 goals to nil. The Thai team scored four goals in the first half of the match and six more in the second half. The match was played today at the Changlimithang Stadium as part of the build-up for the upcoming state visit of Their Majesties the King and Queen of Thailand. A recap of the headlines. Prime Minister Tshering Tobgay highlights thriving Bhutan-Thailand relations ahead of royal visit. Clock Tower transforms into open-air theatre for Thai film screening. And after years of struggle, Sukreti residents rejoice as construction of reliable bridge begins. In the weather forecast from the NCHM, mostly cloudy weather with isolated light rain is expected over the country towards the evening and night hours during the next 3 days. Thunderstorms with gusty wind are likely over isolated places of the country during the same period. Well, that is all from the newsroom. Catch all our stories on our website and social media platforms. Thank you for joining us. Take care. Looking for style, performance, and cutting-edge technology? Welcome to Daksho MG Motors, your exclusive MG Motors for dealership. Explore the incredible MG Hector for power and space, the AI-powered MG Astor for next-level intelligence, the eco-friendly MG ZS EV, and the compact, the urban-friendly MG Comet EV. All manufactured in India and available for booking now. Our showroom is located conveniently in Chubachu, just opposite to the Jigme Losel Primary School. Please visit us today and drive home your dream MG. Daksho MG Motors, your journey starts here. The Anti-Corruption Commission hereby reminds all AD covered persons who have not filed annual asset declaration for the income year 2024 to file on or before 30th April 2025. AD filed within the month of May will be considered as late declaration, while from 1st June onwards will be considered as non-declaration of AD for the income year 2024. From the total of registered 24,909 declarants, only 20,318 declarants have filed AD to date, while 4,591 declarants have not yet filed asset declaration. Kindly be reminded that it is the responsibility of individuals to file AD timely and accurately. In case of your AD being returned for correction, ensure to make changes accordingly and resubmit it within 15 days from the date of return or on or before the declaration deadline. Failing to file AD on time shall be levied penalty as per Section 38(4) of the Anti-Corruption Act of Bhutan 2011 and Section 53 and 54 of the Asset Declaration Rules 2022. For assistance and queries, please contact the AD administrator of your agency or the Asset Declaration Management Division, ACC, at admd@acc.org.bt or call 02337423. The Traffic Division of the Royal Bhutan Police notifies the general public of the following traffic restrictions during the royal visit of Their Majesties the King and Queen of Thailand to Bhutan from 25th to 28th April 2025. On April 25th, all types of vehicles will be restricted on the Thimphu-Paro Highway from 8 a.m. to 11 a.m., followed by a complete closure of the expressway from 11 a.m. to 1 p.m. Additionally, Norzin Lam will be closed from the night of April 24 until 1 p.m. on April 25, and Handicrafts Road, located Chubachu Roundabout to Hotel Pemako, will remain closed from April 25th to 28. On April 28, Thimphu-Paro Highway will again be closed to all vehicles from 10:30 a.m. to 1 p.m., while the expressway will be closed from 10:30 a.m. to 11:30 a.m. Throughout April 25th to 28th, the core city and other routes will experience frequent vehicle movement freezes and diversions. The public is kindly advised to plan travel in advance, including air travel, and to strictly follow all traffic advisories. Full cooperation with traffic personnel is requested during this period. For inquiries, contact 17119534 or 1010. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02-322-600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་ནི་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་བྱིན་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལབ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་ར་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02-322-600 during office hours, or you may log on to www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Sawasdee ka. Welcome everyone. It's a pleasure to have you here with us. Today we invite you to embark on a journey beyond borders, not just across maps, but into the heart of two incredible cultures, Bhutan and Thailand. Though separated by distance and geography, these countries are united by a shared devotion to Buddhism, a commitment to peace, and a deep reverence for tradition. Come and experience this beautiful blend of cultures and spiritual beliefs. We hope you have a wonderful time watching. Two countries distinct in their geography, history, and people. Bhutan, nestled in the rugged peaks of Himalayas, a kingdom of peace and spirituality. Thailand, the land of smiles, where bustling cities blend with ancient traditions. Despite their differences, Bhutan and Thailand share profound cultural and religious connections that bind them together. Bhutan, a small kingdom in South Asia, is deeply rooted in the principles of Buddhism. The spiritual teachings of the Buddha not only shape the nation's history but continue to influence its modern identity. Monasteries are not just places of worship. They are the symbols of Bhutan's commitment to maintaining a harmonious connection between culture and religion. Like Bhutan, Thai society is built on Buddhist values. Its temples and stupas are monuments to faith, and its people practice the teachings of the Buddha through daily rituals, ceremonies, and meditation. Buddhism in Thailand is more than just a religion. It is a way of life, influencing our social values, ethics, and even our governance. The teachings of the Buddha, especially those of peace and mindfulness, resonate with us every day. Both Bhutan and Thailand follow the school of Buddhism and focuses on the path of meditation and personal enlightenment. Though their traditions and practices may vary, both countries share a reverence for the Buddha's teachings and the role of monks in preserving spiritual wisdom. The Buddhist tradition emphasizes the importance of the Sangha, the monastic community, in guiding society towards enlightenment. In both Bhutan and Thailand, monks hold a revered status, offering spiritual guidance, blessings, and teachings. Among many similarities, I can give two examples. Number one is summer retreat, where we call it Yarne. So this summer retreat is one of the important tradition that has been introduced and practiced during the time of Buddha. So it was introduced to protect or to abstain the monks walking during rainy seasons, so that they do less harm to living beings or the living creatures. Instead of walking away, so they are given or they are subject to remain in isolated place to practice. So this is one common practice that Thailand and Bhutan, like in Bhutan, in every institute, we observe or we practice the summer retreat. And second is the Vesak Day. Vesak in the Thailand and in other ASEAN country, it is, they have include among many historical deeds, they include three historical deeds of Buddha in the Vesak Day, where in Bhutan we consider, it is better known as Dechen Ngazom in Bhutan. So this Vesak Day is, I think it is commonly practiced not only in Thailand, in Bhutan, but also in other parts of Asian country. So these are some of the two examples that Thailand and Bhutan share in terms of practice. If we define Buddhism, Buddhism can be defined in any way. Buddhism is something, a tradition that was introduced, established by Buddha himself. It is a tradition that the human being live a way, live a life. It is a tradition that we build up the society. It is a tradition that we promote and uphold the Buddhist doctrine. And as a result, when we have this mechanism promoting, upholding, contributing to the society, then it, what to say, it built up a vitality and a resilient society. And also, like, Buddhism can be again defined as a philosophy. Philosophy here, it is a holistic approach for something like a balanced life between spiritual and a materialistic world. Again, Buddhism is a path that leads to the liberation. So, if we have this mechanism, then we build up the society, then we contribute for the nation, then we contribute for the national peace and harmony, which again we build a very resilient, a very livable society. Both Bhutan and Thailand view the concept of collective well-being as essential. These practices reinforce the importance of connecting with others, whether in prayer, festival, or daily life. The warmth and kindness of the people reflect their deeply held spiritual values. The cultural exchange between Bhutan and Thailand is not limited to religion alone. Traditional arts, dance, and music have also crossed borders. Bhutan's vibrant festivals, such as the Tshechu, with its colorful dances and sacred rituals, have found admiration in Thailand. Similarly, Thailand's Thai classical dance and music, known for its grace and storytelling, are now performed at cultural events in Bhutan. Our festivals and traditions are a reflection of our beliefs and history. When we share these with Thailand, we see how much we have in common. Through our respect for nature, our reverence for the divine, and our sense of community. The deep respect for community and spirituality is one of the strongest connections between Bhutan and Thailand. In both nations, a collective sense of belonging thrives, reinforced by communal rituals, festivals, and celebrations. From the blessing ceremonies in Bhutanese villages to Thailand's vibrant Songkran Water Festival, these traditions unite people in shared joy and reverence. Though separated by geography, Bhutan and Thailand share an unshakable cultural bond. Picking up from 2014, we took the Bhutan-Thailand Friendship was launched in Thailand. So we took a culture troupe there. Similarly, numerous exchange programs, including a exhibition in Chiang Mai, a Bhutan exhibition in Chiang Mai. Similarly, there are quite a few culture exchange programs happen in Thailand. And also in Bhutan, we have the Thai consulate office here. So they also organized Thai culture events, especially in Clock Tower. So I think it is an annual event that's happening. So these are all leading to exchange of relationship between two countries, not to undermine the tourism contribution that takes place as a person-to-person level, at a tourism level. It's also very significant between two countries. Thailand, tourists from Thailand love our culture. Like most tourists do, you know, they love our culture, the Bhutanese way of life, Bhutanese people. And in addition, tourists from Thailand really like the spiritual experience of Bhutan. So they are into religious experiences, they are into meditation, wellness. So these are some of the top experiences for Thai people coming to visit Bhutan. Of course, they also like trekking, and we like to see more Thai tourists enjoy our mountains and the beautiful valleys. In the heart of Asia, Bhutan and Thailand stand as vibrant symbols of culture, tradition, and harmony. Though miles apart, they are united by a shared appreciation for food, art, and heritage, where happiness is measured not only by wealth but by well-being. Bhutanese cuisine reflects its philosophy, with simple yet rich flavors deeply tied to the land and its people. Dishes like ema datshi and momos are more than food. They are a communal experience, bringing families and friends together. In Thailand, food is a way of life. From the bustling markets to the serene temples, Thai cuisine balances bold flavors, sweet, sour, salty, and spicy, telling the story of a culture shaped by centuries of tradition. Meals are a celebration shared with loved ones in the spirit of joy and connection. Beyond nourishment, food serves as a bridge between Bhutan and Thailand. Culinary exchanges blend the best of both worlds. Spicy Bhutanese chilies meeting Thai aromatic herbs, creating flavors that symbolize their growing friendship. From the peaks of the Himalayas to the shores of the Andaman Sea, these nations continue to strengthen their bond through culture, cuisine, and shared values. proving that the most meaningful connections are built at the table. Thailand has long been a steadfast supporter of Bhutan's cultural and religious preservation, strengthening the deep spiritual bond between the two nations. United by a shared reverence for Buddhism, Thailand has contributed to Bhutan's efforts in maintaining its heritage through education, religious exchanges, and cultural initiatives. Beyond religion, Thailand has played a vital role in preserving Bhutan's traditional arts, from textiles to sacred iconography. Through grants and expertise, Thai support has helped safeguard Bhutan's artistic and cultural legacy. Thailand's support of Bhutan goes beyond financial aid. It is a commitment to deepening spiritual and cultural dialogue between the two nations. One shining example of this collaboration is Tsulak Lobpon Samten Dorji, a revered figure in Bhutan's monastic community. In October 2018, he was honored with the International Buddhist Peace Award in Bangkok, recognizing his lifelong contributions to Buddhism. Later that year, he was also conferred an honorary doctorate in philosophy, morality, theology, and global peace promotion by the International University of Morality. As Bhutan and Thailand look ahead, their diplomatic, cultural, and educational ties continue to strengthen. Rooted in shared Buddhist values and a vision for mutual prosperity, both nations are expanding their collaboration, from environmental conservation to academic exchange. The Bhutan-Thailand Friendship Park stands as a testament to their enduring bond, symbolizing decades of friendship and cooperation. Through spirituality, cultural exchange, and mutual respect, they are paving the way for a more harmonious world. Though separated by distance, Bhutan and Thailand remain connected by a common thread, one of peace, respect, and the timeless wisdom of Buddhism. Small in size but rich in spirit, these two nations serves as an inspiration, proving that unity and shared values can shape a brighter, more enlightened future. As we end today's documentary, one thing is clear. Bhutan and Thailand share a deep alignment in values. They are united by common beliefs and shared traditions. It genuinely illustrates how the borders we draw on maps seem less important when cultures interact personally. Thank you for watching. ขอบคุณค่ะ. ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་སྦྱོང་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱེ་འདི་ལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲགཔ་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Looking for style, performance, and cutting-edge technology? Welcome to Daksho MG Motors, your exclusive MG Motors for dealership. Explore the incredible MG Hector for power and space, the AI-powered MG Astor for next-level intelligence, the eco-friendly MG ZS EV, and the compact, the urban-friendly MG Comet EV. All manufactured in India and available for booking now. Our showroom is located conveniently in Chubachu, just opposite to the Jigme Losel Primary School. Please visit us today and drive home your dream MG. Daksho MG Motors, your journey starts here. The Anti-Corruption Commission hereby reminds all AD covered persons who have not filed annual asset declaration for the income year 2024 to file on or before 30th April 2025. AD filed within the month of May will be considered as late declaration, while from 1st June onwards will be considered as non-declaration of AD for the income year 2024. From the total of registered 24,909 declarants, only 20,318 declarants have filed AD to date, while 4,591 declarants have not yet filed asset declaration. Kindly be reminded that it is the responsibility of individuals to file AD timely and accurately. In case of your AD being returned for correction, ensure to make changes accordingly and resubmit it within 15 days from the date of return or on or before the declaration deadline. Failing to file AD on time shall be levied penalty as per Section 38(4) of the Anti-Corruption Act of Bhutan 2011 and Section 53 and 54 of the Asset Declaration Rules 2022. For assistance and queries, please contact the AD administrator of your agency or the Asset Declaration Management Division, ACC, at admd@acc.org.bt or call 02337423. The Traffic Division of the Royal Bhutan Police notifies the general public of the following traffic restrictions during the royal visit of Their Majesties the King and Queen of Thailand to Bhutan from 25th to 28th April 2025. On April 25th, all types of vehicles will be restricted on the Thimphu-Paro Highway from 8 a.m. to 11 a.m., followed by a complete closure of the expressway from 11 a.m. to 1 p.m. Additionally, Norzin Lam will be closed from the night of April 24 until 1 p.m. on April 25, and Handicrafts Road, located Chubachu roundabout to Hotel Pemako, will remain closed from April 25th to 28. On April 28, Thimphu-Paro Highway will again be closed to all vehicles from 10:30 a.m. to 1 p.m., while the expressway will be closed from 10:30 a.m. to 11:30 a.m. Throughout April 25th to 28th, the core city and other routes will experience frequent vehicle movement freezes and diversions. The public is kindly advised to plan travel in advance, including air travel, and to strictly follow all traffic advisories. Full cooperation with traffic personnel is requested during this period. For inquiries, contact 17119534 or 1010. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Kuzuzangpo and welcome to the English news of the BBS. I am Ishi Gyaltshen. In the headlines, Prime Minister Tshering Tobgay highlights thriving Bhutan-Thailand relations ahead of royal visit. Clock Tower transforms into open-air theatre for Thai film screening. And after years of struggle, Sukre Tei residents rejoice as construction of reliable bridge begins. Now the details. Preparations to welcome Their Majesties King Maha Vajiralongkorn and Queen Suthida of Thailand are in full swing. Their Majesties will be in Bhutan on a state visit at the invitation of His Majesty the King. Announcing the visit officially, the Prime Minister said that the occasion is expected to further strengthen the bonds of goodwill, mutual understanding and multifaceted cooperation between the two nations. From carrying out road maintenance and hoisting flags to installation of portraits and flowers, the country is radiating excitement. Led by the Ministry of Foreign Affairs and External Trade, hundreds of people in Paro and Thimphu have spent months preparing for the state visit. Preparations to receive Their Majesties with ceremonial honours, beginning with a traditional reception at the Paro International Airport, are now complete. Their Majesties, the King and Queen of Thailand, will arrive on Friday. ཐའི་ལེནཌ་གྱི་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་གིས། His Majesty King Maha Vajiralongkorn of Thailand, after ascending the throne as the 10th monarch, is making his first official state visit to Bhutan, among many other countries in the world. གཟིགས་སྐོར་དང་པམ་འདི་ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་ནང་བྱོནམ་ཨིན་ཟེར་ཞུ་ནི། The visit will mark His Majesty the King of Thailand's second visit to Bhutan, the first being in 1991 as the Crown Prince. Since the establishment of diplomatic ties in 1989, the Prime Minister says relations between the two nations have continued to thrive. ཐད་ཁམས་གཅིག་ཁར་རྒྱལ་ཁབ་གཉིས་ཀྱི་ཏེ་ཚོང་ The two countries have also successfully concluded and signed the free trade agreement, which has further strengthened the economic partnership and create new opportunities for businesses and investors in both countries. ཚོང་ལཱ་གི་གོ་སྐབས་ཚུ་ཡང་སྦོམ་སྦེ་ཐོན་འོང་ཟེར་ཞུ་ནི། During the state visit, Their Majesties will meet His Majesty the King, Her Majesty the Gyaltsuen, and His Majesty the Fourth Druk Gyalpo. Their Majesties will also visit spiritual and cultural sites and grace special events commemorating the friendship between Bhutan and Thailand. Their Majesties are scheduled to return on 28th April. Kinzang Lhaden, BBS News. With hearts full of joy and streets adorned in anticipation, people of Bhutan are eagerly looking forward to the arrival of Their Majesties the King and Queen of Thailand. The royal visit has sparked a wave of excitement across the country, symbolizing the deep-rooted friendship between the two nations. Bhutanese have expressed deep excitement and admiration, with many adorning the town and hoisting flags along the roads with dedication. In the days leading up to the royal arrival, a series of cultural events and community programs are being held in the capital, including a Thai festival, a friendly football match, and an open-air cinema screening of Thai films. People said they're ready to welcome their majesties with open hearts. So we have experts from Thailand. They brought their one of the oldest film projector. It's almost 60 years plus. So we are doing this all for the Royal Thai visit lah. So I'm really excited about it, and I'm really looking forward to it lah. སྤ་རོ་རྫོང་ཁག་གི་བདག་སྐྱོང་གི་བཀོད་ཁྱབ་ཀྱི་འོག་ལུ་སྦེ། Under the Paro District Administration, staff are filled with excitement and have been preparing for the royal visit late into the night, often working until 9 or 10 PM. We hope this visit further strengthens the enduring friendship between the two countries. བཅའ་སྒྲིག་གི་ནང་ལས་སྣ་ནང་ལུ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། The people of all 10 gewogs in Paro district are wholeheartedly preparing for the visit of Their Majesties of Thailand. It's the summer season, and despite the rains, typically a time for farming, communities are dedicating their time and energy to the preparations. Bhutan and Thailand established bilateral relations in 1989. The visit signifies a renewed commitment to deepening ties in areas such as education, trade, tourism, and spiritual exchange. Over the years, many Bhutanese students have pursued studies in Thailand, and Thai tourists have long found Bhutan to be a place of serenity and spiritual kinship. With additional information from Namgay Wangchuk, this is Samten Dolkar, BBS News. Residents of Thimphu and nearby districts can anticipate a cinematic treat under the stars. For the first time ever, the Film Association of Bhutan, with support from the government, is introducing an outdoor cinema experience in the heart of the capital. Starting tomorrow, a renowned outdoor cinema and film distributor from Thailand will bring some of the most popular Thai films to life at the Clock Tower Square for 3 days. The open-air screenings are part of the curtain raiser events leading up to the much-anticipated state visit of Their Majesties the King and Queen of Thailand. For three consecutive days, the Clock Tower Square in Thimphu will be transformed into an open-air theatre, screening three Thai films each evening. The event kicks off tomorrow with the screening of Ong Bak, Thailand's blockbuster martial arts film. Screenings will begin at 7 PM, with audiences expected to arrive by 6:30 PM to grab a good spot and soak in the atmosphere. Master Picture, the biggest outdoor cinema in Thailand, is bringing a state-of-the-art dual projection digital technology, giving viewers a high-end cinematic experience. ພູฏานได้รับชมกันนะครับ We have brought the film industry and the digital system, which will be broadcast on the IMAX system. We use two projectors to stream at the same time. In addition, the highlight of this event is that we have brought the film industry, which is more than 60 years old. จะเป็นการฉายในระบบ ไอแม็กซ์ He also expressed hopes for future collaboration with Bhutan, especially in co-producing films and cultural exchange programs. We're looking at opportunities whereby we can adopt such outdoor cinema facilities in Bhutan, whereby we screen our own Bhutanese film to the crowd la. We collaborate with them and then have expertise la. The Film Association of Bhutan hopes that this event will not only enrich appreciation for local films, but also open doors for Bhutanese filmmakers to reach audiences beyond borders. This is Sonam Yuden for BBS News. Farming is gradually turning out to be a lucrative venture for many farmers across the country, particularly for those willing to embrace change. This narrative is true for a middle-aged man from Trashigang's Lumang Gewog, who has been earning a substantial income since he started mixed farming around 6 years ago. 54-year-old Chedup from Riserbu in Lumang Gewog uses greenhouse, a relatively new farming technology that makes crops grow faster. He raises his vegetable saplings in the greenhouse and transplants them outdoor once ready. Chedup grows different kinds of vegetables such as cabbage, cauliflower, broccoli, radish, carrot, and pea on more than 1 acre of land. To boost production, he also rears hybrid Jersey cattle. As his settlement is conveniently located along the Trashigang-Samdrup Jongkhar highway, market has never been an issue for Chedup. Besides, he supplies vegetables to three schools in Wamrong Dongkhag. If we don't have cattle, our vegetable production won't be as good. We can use cow dung as manure, which improves the yield. Water, manure, and hard work are all very important for a good production. From vegetables alone, I earn around 150,000 ngultrum a year. Including the income from cattle, I make nearly 250,000 ngultrum annually. Chedup's family cultivate vegetables on four different plots of land to ensure a continuous supply throughout the year. I use my own vehicle to sell excess vegetables. In the past, I even used to travel to Samdrup Jongkhar, but now I harvest the vegetables and keep them at home. Travelers stop by to purchase vegetables from me. It's convenient being along the highway, and I also supply vegetables for three nearby schools. Chedup also plans to cultivate cardamom in the coming years to increase his earnings from farming. For Sonam Dargay in Trashigang, Devika Pradhan for BBS News. Despite repeated pleas from residents, students and teachers, the road leading to Garpawung Middle Secondary School in Samdrup Jongkhar remains in a poor condition. The deteriorated road continues to disrupt daily commute and poses safety risks. Over 3 kilometers stretch of road is managed by two different administrations. While Samdrup Jongkhar Thromde has blacktopped around 1.5 kilometers of the road, the remaining section under Dewathang Gewog remains neglected. The unmaintained stretch is riddled with potholes and eroded surface and water flowing over it, making travel difficult and dangerous, especially during the rainy season. The road not only serves the school but also connects around nine households in Bangso Chiwog to the rest of the district. The portion under the Gewog is in terrible shape. We don't know who is responsible. Neither the Gewog administration nor the school is taking care of it. We are struggling. The road here is like a parent caring for one child and neglecting the other. The Thromde's part is maintained, but Gewog's side is full of potholes and lacks drainage. We can't even transport our farm produce properly. The issue was also raised during the recent Dzongkhag Tshogdu. Thromde maintained it once, but they received an audit memo and stopped. The Gewog administration does not have the budget. We have only 7 million ngultrum, and we are only allowed to use it for primary schools. Middle and higher school road fall under district's responsibility. We could say it is not our responsibility, but in the end, it is our children and people who suffer. The district education sector said they could not carry out road maintenance due to a limited budget. However, they have submitted budget proposals to both the Ministry of Education and Skills Development and the district administration. If we do not receive funds from the ministry, we have also proposed a budget at the Dzongkhag level in the current financial year. We are hoping that we'll get a budget, and if approved, we will start the maintenance work within 2 to 3 months. The Dzongkhag Tshogdu has instructed the district education sector to raise the issue to the Agriculture and Livestock Minister, who oversees both Samdrup Jongkhar and Pema Gatshel. Until a sufficient funding is secured, students, teachers, and villagers will continue to endure the risks and inconveniences posed by the road. For Kinley Wangchuk in Samdrup Jongkhar, this is Singye Dema for BBS News. A long-standing issue of connectivity facing the residents of Sukreti in Samtse is finally being addressed. A 5.5 meter wide multi-cell box culvert, set to serve as a permanent concrete bridge, is under construction over the Sukreti River, bringing much needed hope to villagers who often remain cut off during the monsoon season. The Sukreti River may look harmless now, but during monsoon, it turns into a powerful and dangerous stream. For years, the river has cut off villages like Gawadu and Kibadu from the rest of Samtse. With no other road access, over 35 households face this problem every rainy season. Temporary bridges built by villagers never lasted long. Strong currents would wash them away. In the past, the Gewog spent around 40 to 50,000 ngultrum each time to rebuild temporary bridges. Earlier, without a bridge here, the village would come together and build temporary bridges, but they never lasted. The river would wash them away during heavy rains. A few children even got injured. We are happy that a permanent bridge is finally being built. Without a reliable bridge, school-going children had a tough time. This new bridge will help us in many ways. We are very happy. Bridge बनाइदिएको छ, ब्रिज बनाएर चाहिँ एकदम खुसी छ। हामी यहाँ बसेको अब I have been here for 35 years and this problem has been around longer than that. We wrote letters and kept requesting, and now it's finally happening. We thank the government. यताउता जानुको लागि, नानीहरूलाई स्कुल जानुको लागि धेरै The multi-cell box culvert is designed to handle large volumes of water and fast flows, ideal for flash flood-prone areas like Sukreti. According to the contractor, around 40% of the work is complete as of today. Although the contract duration is 8 months, the contractor hopes to finish before the monsoon hits. According to the Gewog administration, the project is part of the 10 million ngultrum budget from the High Impact Community Development Project recently allocated to the Gewog, with 6.6 million ngultrum embarked for the culvert. While a suspension bridge was initially proposed, frequent flash floods and a site inspection led to a change in plan. The multi-cell box culvert was seen as a more durable and safer alternative. The Sukreti River may rise again this monsoon, but this time the villagers are hoping they won't be left stranded. For Pasang Dorji in Samtse, Namgay Dem, BBS News. And in the football friendlies played between the Thai and Bhutanese under-17 men's national teams, the visitors won by a scoreline of 10 goals to nil. The Thai team scored four goals in the first half of the match and six more in the second half. The match was played today at the Changlimithang Stadium as part of the build-up for the upcoming state visit of Their Majesties the King and Queen of Thailand. A recap of the headlines. Prime Minister Tshering Tobgay highlights thriving Bhutan-Thailand relations ahead of royal visit. Clock Tower transforms into open-air theatre for Thai film screening. And after years of struggle, Sukreti residents rejoice as construction of reliable bridge begins. In the weather forecast from the NCHM, mostly cloudy weather with isolated light rain is expected over the country towards the evening and night hours during the next 3 days. Thunderstorms with gusty wind are likely over isolated places of the country during the same period. Well, that is all from the newsroom. Catch all our stories on our website and social media platforms. Thank you for joining us. Take care. ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གི་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་བྱིན་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས་པ། གཅིག་འདི་རང་སོ་ར་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ཀྱིས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་རའི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Looking for style, performance, and cutting-edge technology? Welcome to Daksho MG Motors, your exclusive MG Motors for dealership. Explore the incredible MG Hector for power and space, the AI-powered MG Astor for next-level intelligence, the eco-friendly MG ZS EV, and the compact, the urban-friendly MG Comet EV. All manufactured in India and available for booking now. Our showroom is located conveniently in Chubachu, just opposite to the Jigme Losel Primary School. Please visit us today and drive home your dream MG. Daksho MG Motors, your journey starts here. The Anti-Corruption Commission hereby reminds all AD-covered persons who have not filed annual asset declaration for the income year 2024 to file on or before 30th April 2025. AD filed within the month of May will be considered as late declaration, while from 1st June onwards will be considered as non-declaration of AD for the income year 2024. From the total of registered 24,909 declarants, only 20,318 declarants have filed AD to date, while 4,591 declarants have not yet filed asset declaration. Kindly be reminded that it is the responsibility of individuals to file AD timely and accurately. In case of your AD being returned for correction, ensure to make changes accordingly and resubmit it within 15 days from the date of return or on or before the declaration deadline. Failing to file AD on time shall be levied penalty as per Section 38(4) of the Anti-Corruption Act of Bhutan 2011 and Section 53 and 54 of the Asset Declaration Rules 2022. For assistance and queries, please contact the AD administrator of your agency or the Asset Declaration Management Division, ACC, at admd@acc.org.bt or call 02337423. The Traffic Division of the Royal Bhutan Police notifies the general public of the following traffic restrictions during the royal visit of Their Majesties the King and Queen of Thailand to Bhutan from 25th to 28th April 2025. On April 25th, all types of vehicles will be restricted on the Thimphu-Paro Highway from 8 a.m. to 11 a.m., followed by a complete closure of the expressway from 11 a.m. to 1 p.m. Additionally, Norzin Lam will be closed from the night of April 24 until 1 p.m. on April 25, and Handicrafts Road, located Chubachu Roundabout to Hotel Pemako, will remain closed from April 25th to 28. On April 28, Thimphu-Paro Highway will again be closed to all vehicles from 10:30 a.m. to 1 p.m., while the expressway will be closed from 10:30 a.m. to 11:30 a.m. Throughout April 25th to 28th, the core city and other routes will experience frequent vehicle movement freezes and diversions. The public is kindly advised to plan travel in advance, including air travel, and to strictly follow all traffic advisories. Full cooperation with traffic personnel is requested during this period. For inquiries, contact 17119534 or 1010. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Sawasdee ka. Welcome everyone. It's a pleasure to have you here with us. Today we invite you to embark on a journey beyond borders, not just across maps, but into the heart of two incredible cultures, Bhutan and Thailand. Though separated by distance and geography, these countries are united by a shared devotion to Buddhism, a commitment to peace, and a deep reverence for tradition. Come and experience this beautiful blend of cultures and spiritual beliefs. We hope you have a wonderful time watching. Two countries distinct in their geography, history, and people. Bhutan, nestled in the rugged peaks of Himalayas, a kingdom of peace and spirituality. Thailand, the land of smiles, where bustling cities blend with ancient traditions. Despite their differences, Bhutan and Thailand share profound cultural and religious connections that bind them together. Bhutan, a small kingdom in South Asia, is deeply rooted in the principles of Buddhism. The spiritual teachings of the Buddha not only shape the nation's history but continue to influence its modern identity. Monasteries are not just places of worship. They are the symbols of Bhutan's commitment to maintaining a harmonious connection between culture and religion. Like Bhutan, Thai society is built on Buddhist values. Its temples and stupas are monuments to faith, and its people practice the teachings of the Buddha through daily rituals, ceremonies, and meditation. Buddhism in Thailand is more than just a religion. It is a way of life, influencing our social values, ethics, and even our governance. The teachings of the Buddha, especially those of peace and mindfulness, resonate with us every day. Both Bhutan and Thailand follow the school of Buddhism and focuses on the path of meditation and personal enlightenment. Though their traditions and practices may vary, both countries share a reverence for the Buddha's teachings and the role of monks in preserving spiritual wisdom. The Buddhist tradition emphasizes the importance of the Sangha, the monastic community, in guiding society towards enlightenment. In both Bhutan and Thailand, monks hold the revered status, offering spiritual guidance, blessings and teachings. Among many similarities, I can give two examples. Number one is summer retreat, where we call it Yarne. So this summer retreat is one of the important tradition that has been introduced and practiced during the time of Buddha. So it was introduced to protect or to abstain the monks walking during rainy seasons, so that they do less harm to living beings or the living creatures. Instead of walking away, so they are given or they are subject to remain in isolated place to practice. So this is one common practice that Thailand and Bhutan, like in Bhutan, in every institute, we observe or we practice the summer retreat. And second is the Vesak Day. Vesak in the Thailand and in other ASEAN country, they have include among many historical dates, they include three historical deeds of Buddha in the Vesak Day, where in Bhutan we consider it is better known as Dechen Ngazom in Bhutan. So this Vesak Day is, I think it is commonly practiced not only in Thailand, in Bhutan, but also in other parts of Asian country. So these are some of the two examples that Thailand and Bhutan share in terms of practice. If we define Buddhism, Buddhism can be defined in any way. Buddhism is something, a tradition that was introduced, established by Buddha himself. It is a tradition that the human being live a way, live a life. It is a tradition that we build up the society. It is a tradition that we promote and uphold the Buddhist doctrine. And as a result, when we have this mechanism promoting, upholding, contributing to the society, then it, what to say, it built up a vitality and a resilient society. And also, like, Buddhism can be again defined as a philosophy. Philosophy here, it is a holistic approach for something like a balanced life between spiritual and a materialistic world. Again, Buddhism is a path that leads to the liberation. So, if we have this mechanism, then we build up the society, then we contribute for the nation, then we contribute for the national peace and harmony, which again we build a very resilient, a very livable society. Both Bhutan and Thailand view the concept of collective well-being as essential. These practices reinforce the importance of connecting with others, whether in prayer, festival, or daily life. The warmth and kindness of the people reflect their deeply held spiritual values. The cultural exchange between Bhutan and Thailand is not limited to religion alone. Traditional arts, dance, and music have also crossed borders. Bhutan's vibrant festivals, such as the Tshechu, with its colorful dances and sacred rituals, have found admiration in Thailand. Similarly, Thailand's Thai classical dance and music, known for its grace and storytelling, are now performed at cultural events in Bhutan. Our festivals and traditions are a reflection of our beliefs and history. When we share these with Thailand, we see how much we have in common. Through our respect for nature, our reverence for the divine, and our sense of community. The deep respect for community and spirituality is one of the strongest connections between Bhutan and Thailand. In both nations, a collective sense of belonging thrives, reinforced by communal rituals, festivals, and celebrations. From the blessing ceremonies in Bhutanese villages to Thailand's vibrant Songkran Water Festival, these traditions unite people in shared joy and reverence. Though separated by geography, Bhutan and Thailand share an unshakable cultural bond. Picking up from 2014, we took the Bhutan-Thailand Friendship was launched in Thailand. So we took a culture troupe there. Similarly, numerous exchange programs, including a exhibition in Chiang Mai, a Bhutan exhibition in Chiang Mai. Similarly, there are quite a few culture exchange programs happening in Thailand. And also in Bhutan, we have the Thai consulate office here. So they also organized Thai culture events, especially in Clock Tower. So I think it is an annual event that's happening. So these are all leading to exchange of relationship between two countries, not to undermine the tourism contribution that takes place as a person-to-person level, at a tourism level. It's also very significant between two countries. Thailand, tourists from Thailand love our culture. Like most tourists do, you know, they love our culture, the Bhutanese way of life, Bhutanese people. And in addition, tourists from Thailand really like the spiritual experience of Bhutan. So they are into religious experiences, they are into meditation, wellness. So these are some of the top experiences for Thai people coming to visit Bhutan. Of course, they also like trekking, and we like to see more Thai tourists enjoy our mountains and the beautiful valleys. In the heart of Asia, Bhutan and Thailand stand as vibrant symbols of culture, tradition, and harmony. Though miles apart, they are united by a shared appreciation for food, art, and heritage, where happiness is measured not only by wealth but by well-being. Bhutanese cuisine reflects its philosophy, with simple yet rich flavors deeply tied to the land and its people. Dishes like ema datshi and momos are more than food. They are a communal experience, bringing families and friends together. In Thailand, food is a way of life. From the bustling markets to the serene temples, Thai cuisine balances bold flavors, sweet, sour, salty, and spicy, telling the story of a culture shaped by centuries of tradition. Meals are a celebration shared with loved ones in the spirit of joy and connection. Beyond nourishment, food serves as a bridge between Bhutan and Thailand. Culinary exchanges blend the best of both worlds. Spicy Bhutanese chilies meeting Thai aromatic herbs, creating flavors that symbolize their growing friendship. From the peaks of the Himalayas to the shores of the Andaman Sea, these nations continue to strengthen their bond through culture, cuisine, and shared values. proving that the most meaningful connections are built at the table. Thailand has long been a steadfast supporter of Bhutan's cultural and religious preservation, strengthening the deep spiritual bond between the two nations. United by a shared reverence for Buddhism, Thailand has contributed to Bhutan's efforts in maintaining its heritage through education, religious exchanges, and cultural initiatives. Beyond religion, Thailand has played a vital role in preserving Bhutan's traditional arts, from textiles to sacred iconography. Through grants and expertise, Thai support has helped safeguard Bhutan's artistic and cultural legacy. Thailand's support of Bhutan goes beyond financial aid. It is a commitment to deepening spiritual and cultural dialogue between the two nations. One shining example of this collaboration is Tsulha Lopen Samten Dorji, a revered figure in Bhutan's monastic community. In October 2018, he was honored with the International Buddhist Peace Award in Bangkok, recognizing his lifelong contributions to Buddhism. Later that year, he was also conferred an honorary doctorate in philosophy, morality, theology, and global peace promotion by the International University of Morality. As Bhutan and Thailand look ahead, their diplomatic, cultural, and educational ties continue to strengthen. Rooted in shared Buddhist values and a vision for mutual prosperity, both nations are expanding their collaboration, from environmental conservation to academic exchange. The Bhutan-Thailand Friendship Park stands as a testament to their enduring bond, symbolizing decades of friendship and cooperation. Through spirituality, cultural exchange, and mutual respect, they are paving the way for a more harmonious world. Though separated by distance, Bhutan and Thailand remain connected by a common thread, one of peace, respect, and the timeless wisdom of Buddhism. Small in size but rich in spirit, these two nations serves as an inspiration, proving that unity and shared values can shape a brighter, more enlightened future. As we end today's documentary, one thing is clear. Bhutan and Thailand share a deep alignment in values. They are united by common beliefs and shared traditions. It genuinely illustrates how the borders we draw on maps seem less important when cultures interact personally. Thank you for watching. Khop khun kha. Looking for style, performance, and cutting-edge technology? Welcome to Daksho MG Motors, your exclusive MG Motors for dealership. Explore the incredible MG Hector for power and space, the AI-powered MG Astor for next-level intelligence, the eco-friendly MG ZS EV, and the compact, the urban-friendly MG Comet EV. All manufactured in India and available for booking now. Our showroom is located conveniently in Chubachu, just opposite to the Jigme Losel Primary School. Please visit us today and drive home your dream MG. Daksho MG Motors, your journey starts here. The Anti-Corruption Commission hereby reminds all AD-covered persons who have not filed annual asset declaration for the income year 2024 to file on or before 30th April 2025. AD filed within the month of May will be considered as late declaration, while from 1st June onwards will be considered as non-declaration of AD for the income year 2024. From the total of registered 24,909 declarants, only 20,318 declarants have filed AD to date, while 4,591 declarants have not yet filed asset declaration. Kindly be reminded that it is the responsibility of individuals to file AD timely and accurately. In case of your AD being returned for correction, ensure to make changes accordingly and resubmit it within 15 days from the date of return or on or before the declaration deadline. Failing to file AD on time shall be levied penalty as per Section 38(4) of the Anti-Corruption Act of Bhutan 2011 and Section 53 and 54 of the Asset Declaration Rules 2022. For assistance and queries, please contact the AD administrator of your agency or the Asset Declaration Management Division, ACC, at admd@acc.org.bt or call 02337423. The Traffic Division of the Royal Bhutan Police notifies the general public of the following traffic restrictions during the royal visit of Their Majesties the King and Queen of Thailand to Bhutan from 25th to 28th April 2025. On April 25th, all types of vehicles will be restricted on the Thimphu-Paro Highway from 8 a.m. to 11 a.m., followed by a complete closure of the expressway from 11 a.m. to 1 p.m. Additionally, Norzin Lam will be closed from the night of April 24 until 1 p.m. on April 25, and Handicrafts Road, located Chubachu Roundabout to Hotel Pemako, will remain closed from April 25th to 28. On April 28, Thimphu-Paro Highway will again be closed to all vehicles from 10:30 a.m. to 1 p.m., while the expressway will be closed from 10:30 a.m. to 11:30 a.m. Throughout April 25th to 28th, the core city and other routes will experience frequent vehicle movement freezes and diversions. The public is kindly advised to plan travel in advance, including air travel, and to strictly follow all traffic advisories. Full cooperation with traffic personnel is requested during this period. For inquiries, contact 17119534 or 1010. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ཡུམ་མཁནམ་འདི་གིས་ད་ཨ་ནི་སྦེ་མདའ་དར་གསུམ་བཙུགས། དེ་ལས་ཏེ་ཚོགས་འདི་ཚུ་ཕུལ་བཞག་སྦེ་ཁོ་ར་ཞག་ཉལ་ད་ཡི་ཟེར་མས། གནམ་མེད་ས་མེད་ཧོབ་སུ་ཅིག་སྟོནམ་ཅིག་ཧར་དང་ཧོར་ཟེར་ད་ཨ་ནི་སྦེ་ཞག་ཉལ་སྦེ་སྡོད་ཞིནམ་ལས་ད་དེ་ལས་ཏེ་གཉིད་འདི་དཔེ་རྩ་བའི་ཧོབ་སྟོན་ཏེ་ར་ལོག་སྦེ་དེ་འཕྲོ་ལས་ར་ཧང་སྟོང་པ་གཉིད་སདཔ་ཅིག་གཉིད་ཚོརཝ་ཅིག་བྱང་སྟེ་ཧེ་མ་ཡར་ལོང་མི་ཤུལ་དེ་ལས་ཏེ་བལྟཝ་ད་འབད་བ་ཅིན་མདའ་དར་གསུམ་བཙུགས་བཞག་ནུག་སྨོ་ལགས། ཨ་ནི་མདའ་དར་གསུམ་བཙུགས་བཞགཔ་ད་ལུ་ཏེ་མདའ་དར་ཁྲ་བོ་འདི་དང་གནགཔོ་གཉིས་འདི་རྒྱལ་སོ་ལོ་ཟེར་ཨིན་པས་ལགས། ཁོ་གིས་བཙུགས་བཞག་མི་གི་བཏེགས་བཞག་མི་གི་ཨ་ནི་མདའ་གསུམ་དེ་ཁ་ལས་ཏེ་མདའ་དཀརཔོ་ཅིག་གནགཔོ་ཅིག་ཁྲ་བོ་ཅིག་བཙུགས་བཞགཔ་ད་ལུ་དེ་ལས་ཏེ་མདའ་དར་ཁྲ་བོ་འདི་དང་གནགཔོ་གཉིས་འདི་ག་གིས་བདའ་མི་མེད་པར་མར་འགྱེལ་ཡར་སོ་ལོ་ཟེར་མས། ཏེ་མདའ་དར་དཀརཔོ་འདི་ཡར་ལོང་སྦེ་སྡོད་ནུག་ཟེར་ཨིན་པས། ཨ་ནི་སྦེ་འབདཝ་ད་ལུ་ཁོ་གིས་ཏེ་ཨ་ནི་ལུ་བལྟ་སྦེ་འབད་ཞིནམ་དེ་ལས་ཏེ་ཁོ་གིས་ད་ཏེ་བཟང་ངན་གྱི་རྟགས་མཚན་འདི་ཚུ་ཁོ་གི་རྨི་ལམ་ནང་ལུ་ག་དེ་སྦེ་ཤར་ཡི་ག་ཨ་ནི་འདི་ཚུ་གི་ལོ་རྒྱུས་འདི་ཏེ་གུར་དཀར་